ཙན་དན་བཀོད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་འདི་ཚུ་དངོས་མཐོང་དངོས་གསལ་སྦེ་ཕུལ་ནི་འགོ་བཙུགསཔ་ཨིན། ལས་རིམ་འདི་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་རེས་ཀྱི་ལས་རིམ་འགོ་བཙུགསཔ་ད་གཅིག་ཁར་ལུ་དང་པ་ར་གནས་ཚུལ་འཕྲོ་མཐུད་དེ་གི་སྦེ་གཟའ་སྐར་དང་གནམ་བཟང་ངན། དེ་ལས་ཏེ་མི་མང་གི་ཁྱབ་བསྒྲགས་དང་གསལ་བསྒྲགས། ད་རུང་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་འོང་ཟེར་ཞུ་ནི། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་དོན་ལས་གཞུང་འབྲེལ་གྱི་བཀའ་ཤོག་གནང་ནུག། ཏེ་དེ་གིས་སྦེ་ད་རེས་ཆོས་ཕྱོགས་ཀྱི་ལས་འགུལ་ཁག་22ལུ་ལྷོད་དེ་ཡོདཔ་ཨིན། བཀའ་ཤོག་ཚུ་ཡང་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་རྟེན་འབྲེལ་གྱི་མཛད་སྒོ་ཅིག་ནང་ལུ་གཞུང་འབྲེལ་དུ་རྩིས་སྤྲོད་ནུག། ལས་འགུལ་ཚུ་ཡང་གསུང་སྤྲུལ་རིན་པོ་ཆེ་གི་དབུ་ཁྲིད་འོག་ལུ་པད་གླིང་རྫོགས་ཆེན་གླིང་ག་དང་མཁའ་འགྲོ་རྡོ་རྗེ་ཕག་མོ་གིས་དབུ་ཁྲིད་མཛད་དེ་རྡོ་རྗེ་ཕག་མོའི་དཀྱིལ་འཁོར་དེ་ལས་ཀརྨ་ལེགས་བཤད་གླིང་གཞི་ཚོགས་ཀྱིས་འགོ་འདྲེན་འཐབ་ནི་ཨིན་མི་འཇམ་དཔལ་དགྱེས་པའི་དང་ལྡན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྡོ་རྗེ་ཕག་མོའི་དཀྱིལ་འཁོར་བཞེངས་ནི་ཨིན་མི་དེ་ཆོས་ཀྱི་དབུ་ཁྲིད་མཁའ་འགྲོ་གིས་འགོ་འདྲེན་མཛད་མི་ལས་འགུལ་དང་པ་ཅིག་སྦེ་ཐོན་ཏེ་འདུག། དེ་ལས་གཞན་མི་ལས་འགུལ་ཚུ་འབད་བ་ཅིན་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱི་དབུ་ཁྲིད་འོག་ལུ་བདེ་བ་ཅན་གྱི་ཆོས་སྤྱོད་ལྟེ་བ་དང་རྒྱལ་བ་མདོ་ཁམས་པ་གིས་དབུ་ཁྲིད་མཛད་དེ་འབྲུག་ཡོ་ག་དང་དྲན་ཤེས་ལྟེ་བ། དེ་ལས་ཀཿཐོག་སི་ཏུ་རིན་པོ་ཆེ་གི་དབུ་ཁྲིད་འོག་ལུ་ཀཿཐོག་ཞི་ཁྲོའི་དཀྱིལ་འཁོར་དང་ཧས་པོ་སྤྲུལ་སྐུ་གི་དབུ་ཁྲིད་ཐོག་སངས་རྒྱས་སྨན་བླ་དང་སྦྲགས་ཏེ་ཡོད་པའི་སྨན་ལྗོངས་ནད་འཇོམས་ལྡུམ་ར་དེ་བཟུམ་སྦེ་གཅུང་སྤྲུལ་སྐུ་གིས་དབུ་ཁྲིད་མཛད་དེ་རྟེན་འབྲེལ་ནད་སེལ་གྱི་ལྟེ་བ་ཚུ་ཨིན་མས། ཏེ་ལས་འགུལ་ཚུ་ཡང་མཐོ་ཚད་ཕུཊ་200འབད་མི་མཆོད་རྟེན་དང་བར་དོའི་ཚོར་སྣང་ཚུ་འབྱུང་ཚུགས་པའི་དཀྱིལ་འཁོར་དེ་ལས་སངས་རྒྱས་འོད་དཔག་མེད་ཀྱི་ཞིང་བཀོད་སྦེ་འོང་ནི་ཨིན་མས། ད་རུང་ནད་འཇོམས་ལྡུམ་ར་དང་ནད་སེལ་ལྟེ་བ་དེ་ལས་སྒོམ་རྐྱབ་སའི་ས་གོ་དང་ཡོ་ག་དང་དྲན་ཤེས་ལྟེ་བ་དེ་བཟུམ་སྦེ་དྲན་ཤེས་དང་བསམ་ཞིབ་ཀྱི་འགོ་ཁྲིདཔ་ལྟེ་བ་ཚུ་ཡང་འོང་ནི་ཨིན་མས། ཏེ་ལས་འགུལ་ཚུ་ཡང་ཧི་མ་ལ་ཡ་གི་ནང་པའི་ཤེས་ཡོན་དང་འབྲུག་པའི་གཞུང་གྲྭ་ཚང་དེ་ལས་རྒྱལ་སྤྱིའི་ཁྱད་ལྡན་གྱི་བླ་སློབ་ཚུ་བརྩིས་ཏེ་ནང་པའི་ཆོས་ལུགས་མ་འདྲཝ་ཚུ་ལས་སེམས་ཤུགས་ཐོབ་སྟེ་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་པའི་གདན་ས་ལྟེ་བ་ཅིག་སྦེ་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་རྫོང་ཁག་ཡར་ལང་རྒེད་འོག་ཕྱི་མ་མེ་ལོང་མཁར་དང་དེ་བཟུམ་སྦེ་གནམ་ཐིག་ཡར་འཕེལ་སྤྱི་འོག་ནང་ལུ་སོ་ནམ་པ་ཚུ་ལུ་སྟབས་མ་བདེཝ་ཚུ་ཡོད་རུང་རང་མགོ་རང་འདྲོངས་སྦེ་སྡོད་དོ་ཡོདཔ་ཨིན་མས། ཏེ་དེ་ཡང་སྤྱི་འོག་འདི་གཉིས་ནང་ལུ་སྣུམ་འཁོར་ལམ་མེད་མི་དང་རི་དྭགས་སེམས་ཅན་ཚུ་གིས་ལོ་ཐོག་ཚུ་ལུ་གནོདཔ་བཀལ་བའི་གི་དཀའ་ངལ་ཡོད་དེ་ར་འབད་རུང་སོ་ནམ་པ་ཚུ་གིས་ལྕང་ལཱ་ཚུ་རྩ་འགེངས་ཏེ་ར་རྐྱབ་སྟེ་སྦེ་ཁོ་ར་བཟའ་ནི་གི་ལམ་སྦེ་སྡོད་དོ་ཡོདཔ་ཨིན་མས། ཕྱི་མ་མེ་ལོང་མཁར་དང་གནམ་ཐིག་ཡར་འཕེལ་སྤྱི་འོག་ནང་སོ་ནམ་པ་ཚུ་གིས་ལྕང་ལཱ་རྐྱབ་སྟེ་རས་དང་ཆུམ་ཚུ་ཤིང་སྒྲོམ་དང་ཕད་ཙི་ནང་བརྡེག་བཞག་དོ་ཡོདཔ་ཨིན་མས། དེ་འབདཝ་ལས་ཁྱེད་ཀྱིས་བྱ་དང་ལོ་ཐོག་གུ་གནོད་པ་བྱུང་བའི་སྐབས་བསགས་བཞག་མི་ཆུམ་ཚུ་བཟའ་སྟེ་བཟའ་འཐུང་གི་དཀའ་ངལ་མེད་པར་སྡོད་ཚུགས་དོ་ཡོདཔ་ཨིན་མས། ང་བཅས་ཀྱི་ཁྱིམ་ཚང་དག་པ་ཅིག་གིས་ཆུམ་ལྷག་ལུས་མི་ཚུ་བཙོངམ་མས། ཨིན་རུང་ང་བཅས་འབད་བ་ཅིན་རང་བཟའ་ནི་དང་བུ་གཞི་ལུ་བཏང་ནི་ལངམ་ཅིག་སྦེ་བཅའ་ནི་རྐྱབ་པས། ང་བཅས་ཉོ་དགོཔ་ཟེར་རུང་ར་ཚོད་ཏོ་མར་ཁུ་དང་གཞན་ཁག་ཆེཝ་དག་པ་ཅིག་ཡོད། ཚོད་བསྲེ་ཚུ་ཡང་ནཱ་ར་བཙུགསཔ་ཨིན། ཏེ་སྤྱི་འོག་གཉིས་པ་དེ་ནང་ཆུམ་གྱི་ཐོན་ཤུགས་དེ་ཡར་དྲག་འགྱོ་དོ་ཡོདཔ་ཨིན་མས། དེ་ཡང་ཞིང་ཆུའི་དབྱེ་བ་ལེགས་ཤོམ་སྦེ་སེལ་མི་དང་ཆུ་རླངས་ཚུ་གཡོག་བཀོལ་མི་ལུ་བརྟེན་ཨིནམ་སྦེ་བཤད་ཅི། ནཱ་ལུ་ཆུམ་གྱི་ཐོན་ཤུགས་འདི་ལོག་ལྟབ་སྦེ་ཡར་སེང་ཡར་སོ་ཡི། དེ་ཡང་གཙོ་བོ་ར་ཞིང་ཆུ་བརྟན་ཏོག་ཏོ་སྦེ་བཏོན་ཚུགསཔ་ལས་བརྟེན་ཏེ་ཨིན། ཏེ་ཆུམ་ཐེབས་ལུས་མི་ཚུ་བཙོང་དོ་ཡོདཔ་ལས་འོང་འབབ་ཀྱི་གཞི་ཅིག་ལུ་འགྱུར་སོ་ཡི། ཏེ་སྤྱི་འོག་འདི་ནང་ལུ་ཆུམ་གྱི་ཐོན་ཤུགས་ཡར་དྲག་འགྱོ་སྟེ་འབད་རུང་ཧ་ལམ་ཅིག་ར་རི་ཁའི་སེམས་ཅན་གྱི་ཁ་ལུ་ཤོར་དོ་ཡོདཔ་སྦེ་བཤད་ཅི། ནཱ་ལུ་ལོ་ཐོག་བརྒྱ་ཆ་30་དེ་ཅིག་ར་རི་ཁའི་སེམས་ཅན་གྱི་ཁ་ལུ་ཤོར་ཡི། ཏེ་ས་གཞི་གཡུས་ཀྱི་མཐའ་མར་འབད་མི་ཚུ་ནང་འདི་རི་དྭགས་སེམས་ཅན་གྱིས་ཧེང་སྐལ་ར་གནོདཔ་བཀལཝ་མས། སོ་ནམ་པ་ལ་ལུ་ཅིག་གིས་ལོ་ཐོག་ཕྱེད་ཀ་དེ་ཅིག་ར་རི་ཁའི་སེམས་ཅན་གྱིས་གནོདཔ་བཀལ་དཔ་མས། ནཱ་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོད་པ་ཅིན་རི་དྭགས་སེམས་ཅན་ཚུ་གིས་གནོད་པ་བཀལ་མི་ཚུགས་ནི་ཨིནམ་ལས་ཐོན་ཤུགས་ཕྱེད་ཀ་དེ་ཅིག་ར་བཙོང་ཚུགས་ནི་མས། ད་རེས་རི་ཕག་འདབ་ཆགས་ཚུ་གིས་ལོ་ཐོག་ཚུ་གནམ་མེད་ས་མེད་གནོདཔ་བཀལཝ་ཨིན། ཏེ་དཀའ་ངལ་ཚུ་སེལ་ནིའི་དོན་ལུ་རྫོང་ཁག་ནགས་ཚལ་སྡེ་ཚན་དང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་གྲོགས་རམ་འབད་དེ་ས་ཞིང་དག་པ་ཅིག་ནང་གློག་མེའི་ར་བ་བསྒོར་ཡོདཔ་ཨིན་མས། ཨིན་རུང་ས་ཞིང་ག་ར་ཁྱབ་སྦེ་བསྒོར་མ་ཚུགསཔ་ལས་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་མས། ཁག་འབག་གི་ཐོག་ལས་ཊེན་ཌར་གྱི་ཐོག་ལས་ཏེ་ཁག་འབག་རིལ་བ་སྦེ་གཞུང་གིས་གནང་ཐབས་ཅིག་ཡོད་པ་ཅིན་ཟེར་ཞུ་བ་ཅིག་འདི་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ལུ་ཏེ་ང་བཅས་བཀྲ་ཤིས་གཡང་རྩེ་རྫོང་ཁག་ནང་འབདཝ་ད་ལུ་ཕར་ལྗང་བུ་རྩེ་གི་གཡུས་ཚན་འདི་ནང་ལུ་གནང་སྟེ་འདུག། ཏེ་ང་བཅས་ཏེ་སང་ཕོད་དེ་ཅིག་ཁ་ལས་ཏེ་ང་བཅས་ནཱ་གནང་འོང་མེན་ན་མནོ་བའི་གི་ཏེ་རེ་བ་འདི་ཨིན། ཏེ་ང་བཅས་ཀྱིས་ཏེ་སོ་སོ་མ་དངུལ་བཞག་སྟེ་མེད། སོ་སོ་བགོ་བཀྲམ་འབད་དེ་མེད་ཟེར་ཞུ་ནི་ལགས། ཏེ་མ་འབད་མི་འདི་ད་ཅི་གོང་ལས་ཞུ་དོ་བཟུམ་ཨིན་ཟེར་ཞུ་ནི་ལགས། ཏེ་ན་ཧིང་སྤྱི་འོག་གཉིས་པ་དེ་ལས་ཆུམ་སྣུམ་འཁོར་ཊཱག་10་དེ་ཅིག་གི་རྩིས་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་གི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་སྟེ་ར་འབད་རུང་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལྷ་བའི་དོན་གྲུབ་འབད་ནི་དང་དར་འཕྱར་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་སྦྱིན་སྲེག་འབད་ནི་དང་རིག་གནས་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་ས་བཅར་ནི་ལྷ་བའི་དོན་གྲུབ་འབད་ནི་དང་དེ་བཟུམ་སྦེ་ལམ་འགྲུལ་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་འདི་གསན་གནང་ཟེར་ཞུ་ནི། ད་འཕྲོ་མཐུད་ཀྱི་ཏེ་ལས་རིམ་ནང་ལུ་ནངས་པ་ཏེ་ང་བཅས་ར་སློབ་དཔོན་གྱི་ཉིནམ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གི་སྦེ་ཏེ་འདི་དང་གཅིག་ཁར་འབྲེལ་བ་ཡོད་པའི་གི་སློབ་དཔོན་གྱི་ཉིནམ་བརྩི་སྲུང་ཞུ་དགོ་པའི་གི་ཏེ་ཕན་པ་དང་དེ་བཟུམ་སྦེ་ཁག་ཆེ་བའི་གི་སྐོར་ལས་གྲོས་བསྡུར་གྱི་ལས་རིམ་ཅིག་ཏེ་དུས་ཡུན་དུམ་གྲ་ཅིག་གི་ཤུལ་ལས་ཕུལ་འོང་ཟེར་ཞུ་ནི། གཟིགས་གནང་བཀའ་དྲིན་ཆེ་ལགས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་ད་ཚུ་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གི་བསྟན་འགྱུར་ཐེངས་12པ་དེ་སྤྱི་ཟླ་4པའི་གི་ཚེས་21དང་22། སྤྱི་ཟླ་6པའི་གི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་ཀྱིས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་110,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་ཨིན་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་5པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་20གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་5པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་5ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་ཆ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་ཆ་གི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1ལས་སྤྱི་ཟླ་7པའི་གི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་ལའིཕ་སི་ཊོག་ཨེག་རི་གེ་ཊར་ཀོ་པོ་རེ་ཊིབ་ཀྱིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་ སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་སྐྱེལ་བའི་541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་5ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊར་སི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་རྐྱབ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་རྐྱབ་ཀྱི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1ལས་སྤྱི་ཟླ་7པའི་གི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ཨ་ནི་སྦེ་ད་བློ་གྲོས་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་དང་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་5པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་20གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་5པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། དབང་འདུས་རྫོང་ཁག་རྒྱ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གི་བསྟན་འགྱུར་ཐེངས་12པ་དེ་སྤྱི་ཟླ་4པའི་གི་ཚེས་21དང་22། སྤྱི་ཟླ་6པའི་གི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་ཀྱིས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Live Stock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་1783-281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། སྐུ་གཟུགས་བཟང་པོ། ད་རྒྱང་བསྒྲགས་འཕྲུལ་ཁང་ནང་ལས་འཕྲལ་གྱི་གྲོས་བསྡུར་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་དང་པ་ར་ཏེ་རྒྱང་བསྒྲགས་འཕྲུལ་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྦེ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ཏེ་ང་བཅས་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཞུ་ནི། ད་དམིགས་བསལ་གྱི་ལས་རིམ་འདི་ཡང་ག་ར་གིས་མཁྱེན་ས་དང་གཟིགས་ས་ཨིན། ཏེ་ནངས་པ་གི་ཉིནམ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མི་དབང་ཞིང་གཤེགས་དམ་པ་འཇིགས་མེད་རྡོ་རྗེ་དབང་ཕྱུག་གི་འཁྲུངས་སྐར་དུས་ཆེན་དང་དེའི་ནང་དོན་གཉིས་ལས་ཏེ་ང་བཅས་སློབ་དཔོན་གྱི་ཉིནམ་སྦེ་བརྩི་སྲུང་ཞུ་དོ་ཞུ་ནི། ཨ་ནི་འབདཝ་ད་ལུ་ང་བཅས་ར་མི་ཚེ་འདི་ནང་ལུ་ཏེ་སློབ་དཔོན་འདི་ག་དེམ་ཅིག་ཁག་ཆེ་ཨིན་ན། སློབ་དཔོན་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་མི་ཚེ་རྒྱུན་སྐྱོང་འཐབ་ནི་དང་འདི་ཚུ་ནང་ལུ་ག་དེམ་ཅིག་ཁེ་ཕན་ཡོད་ག་འདི་ག་ར་གིས་མཁྱེན་ས་དང་གཟིགས་ས་ཨིན། དེ་འབདཝ་ལས་བརྟེན་ཏེ་གིས་སྦེ་ད་རེས་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་ཞུ་རུང་སློབ་དཔོན་འདི་ཁག་ཆེཝ་ལས་བརྟེན་ཏེ་གིས་སྦེ་དེ་གི་དམིགས་བསལ་གྱི་ཏེ་ཉིནམ་འདི་ཡང་ང་བཅས་ར་ཏེ་མི་དབང་ཞིང་གཤེགས་དམ་པ་གི་ཏེ་འཁྲུངས་སྐར་དུས་ཆེན་དང་འབྲེལ་ཏེ་གིས་སྦེ་ཏེ་བརྩི་སྲུང་དེ་སྦེ་ཞུ་དོ་ཞུ་ནི། དེ་སྦེ་ཞུ་དགོ་མི་འདི་ཡང་ཏེ་ང་བཅས་ར་རྒྱལ་ཁབ་ནང་ལུ་ཏེ་ཤེས་ཡོན་གྱི་ཏེ་སྒྲོན་མེ་སྤར་མི་འདི་ཏེ་ང་བཅས་ར་མི་དབང་ཞིང་གཤེགས་དམ་པ་འབདཝ་ལས་བརྟེན་ཏེ་གིས་སྦེ་ད་འདི་ལུ་གུས་བཏུད་ཞུ་ནི་བཟུམ་ཅིག་དང་དེ་ནང་དོན་གཉིས་ལས་ཏེ་རང་གི་སློབ་དཔོན་ལུ་ཏེ་གུས་བཏུད་ཞུ་ནི་གི་ཏེ་འདི་ནང་ལུ་ཏེ་དུས་ཆེན་སྐལ་བ་བཟང་པོ་ཅིག་ཨིནམ་བཟུམ་སྦེ་ཏེ་ང་ར་གིས་ཏེ་དེ་སྦེ་ཚོརཝ་མས་ཞུ་ནི། དེ་འབདཝ་ལས་བརྟེན་ཏེ་གིས་སྦེ་ད་ཉིནམ་འདི་ག་དེམ་ཅིག་ཁག་ཆེ་ཨིན་ན། ཉིནམ་འདི་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་ཚེ་འདི་ནང་ལུ་འགྱུར་བ་འདི་ཚུ་ག་དེ་སྦེ་འོང་ནི་གི་ཁེ་ཕན་ཡོད་ག། ད་འདི་ཚུ་གི་དོན་ལུ་ཏེ་ང་བཅས་ནཱ་ལས་མར་ད་གྲོས་བསྡུར་གྱི་ལས་རིམ་ཅིག་ཕུལ་གེ་ཞུ་ནི། ལས་རིམ་འདི་གི་དོན་ལུ་ད་རེས་ང་བཅས་རྒྱང་བསྒྲགས་ཞུ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་ཏེ་སྐུ་མགྲོན་ཁོང་གསུམ་དེ་ཅིག་ནཱ་བྱོན་ཏེ་ཡོད་ལགས། དང་པ་ར་ནཱ་ངེའི་རྩ་བར་བཞུགས་ཏེ་ཡོད་མི་འདི་ཏེ་ཁོ་ར་གི་མཚན་འབད་བ་ཅིན་མཁན་པོ་ཐོས་པ་རྒྱ་མཚོ་ཟེར། ཏེ་ཁོ་ར་ཡང་རྟ་མགོ་ལུ་ཏེ་སྤྱི་འཛིན་འོགམ་སྦེ་དེ་སྦེ་ཕྱག་ཞུཝ་མས་ཟེར་ཞུ་ནི། དེ་བཟུམ་སྦེ་ར་འདི་གི་རྩ་བར་བཞུགས་ཏེ་ཡོད་མི་འདི་ང་བཅས་ར་ཤེས་རིག་གི་ཁ་ཐུག་ལས་ཨིན། ཏེ་སློབ་པདྨ་རྡོ་རྗེ། ཏེ་ཁོ་ར་འབད་བ་ཅིན་ཏེ་དབུ་འཛིན་འོགམ་སྦེ་ཕྱག་ཞུ་དོ། ད་འདི་གིས་མ་དོ་བར་ང་བཅས་སློབ་ཕྲུག་ཅིག་ནཱ་ད་རེས་གདན་འདྲེན་ཞུ་དོ་ཞུ་ནི། ཏེ་སློབ་ཕྲུག་མོ་ར་གི་མཚན་འདི་འབད་བ་ཅིན་འཇིགས་མེད་ཀུན་དབྱངས་སྒྲོལ་དཀར་ཟེར། ཏེ་མིང་ཡང་ཅིག་ཆེ་ཆེ་སྦེ་ཏེ་ད་རེས་ནཱ་ང་བཅས་ཏེ་ཆོས་སྡེ་གི་ཁ་ཐུག་ལས་འབད་རུང་སློབ་དཔོན་གྱི་ཁ་ཐུག་ལས་སློབ་ཕྲུག་གི་ཁ་ཐུག་ལས་ད་ང་བཅས་ར་ནངས་པ་གི་ཉིནམ་འདི་ཏེ་ག་དེ་སྦེ་བརྩི་སྲུང་ཞུ་ནི་ཨིན་ན། ཉིནམ་འདི་ཁར་ལུ་ང་བཅས་ར་གིས་ཏེ་མནོ་བསམ་བཏང་དགོཔ་དང་ཏེ་ཐུགས་བཞེད་གནང་དགོཔ་འདི་ཚུ་ག་ཅི་ར་ཡོད་ག་དེ་གུ་གཞི་བཞག་སྟེ་གིས་སྦེ་ཏེ་གྲོས་བསྡུར་གྱི་ལས་རིམ་འདི་ཕུལ་གེ་ཞུ་ནི། དང་པ་ར་ནཱ་མཁན་པོ་ལས་སྦེ་འགོ་བཙུགས་གེ་ཞུ་ནི་ལགས། ད་ད་ལྟོ་ང་གིས་ནཱ་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ང་བཅས་ར་སློབ་དཔོན་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཆོས་སྡེ་གི་ཁ་ཐུག་ལས་འབད་རུང་འདྲ། ང་བཅས་ར་ནང་པའི་ཁ་ཐུག་ལས་འབད་རུང་འདྲ། ད་དང་པ་ར་ད་མཁན་པོའི་ཁ་ཐུག་ལས་ཏེ་ང་བཅས་སྤྱིར་བཏང་འབྲུག་པའི་གི་སློབ་ཕྲུག་ག་ར་དང་ཏེ་བྱེ་བྲག་ཏུ་ཏེ་ནང་དོན་གཉིས་ལས་ཏེ་ད་རེས་ང་བཅས་རྒྱང་མཐོང་གཟིགས་བཞུགས་མི་ཚུ་དང་སྙན་གསན་བཞུགས་མི་ཚུ་གི་ཁ་ཐུག་ལས་ད་སློབ་དཔོན་འདི་ག་དེམ་ཅིག་ཁག་ཆེ་ན་འདི་གི་ཁུངས་ཐུང་ཀུ་ཅིག་དང་པ་ར་ཨ་ནི་གུ་ལས་སྦེ་འགོ་བཙུགས་གེ་ཞུ་ནི། ནཱ་ཡང་ཨ་ནི་ཅིག་གསུང་གནང་ཟེར་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་མཐའ་དབུས་མེད་པའི་གི་ས་གོ་ནང་ལས་མར་བཞུགས་ཏེ་གིས་སྦེ་ཏེ་འབྲུག་རྒྱང་བསྒྲགས་ཀྱི་ལས་རིམ་འདི་ཚུ་ཏེ་གསན་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ང་ར་བཟུམ་ཅིག་འབད་རུང་ཏེ་ལས་རིམ་རྩ་ཆེ་ཏོག་ཏོ་ཨ་ནི་བཟུམ་ཅིག་ནང་ལུ་ཏེ་ད་དེ་བཟུམ་མའི་གི་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་སྤྱིར་བཏང་གི་ཏེ་ད་ང་བཅས་ར་སློབ་དཔོན་ཟེར་མི་འདི་ཁག་ཆེཝ་དང་མ་ཆེཝ་སྐོར་ལས་དྲི་བ་གཙོ་བོ་འདི་ཨ་ནི་ཨིན་པས་ལགས། ཏེ་དང་པ་ར་སློབ་དཔོན་འདི་ཁག་ཆེཝ་དང་མ་ཆེཝ་ལུ་འབད་བ་ཅིན་ཆེ་ཟེར་ཞུ་ནི་ཨིན་ལགས། ནང་པའི་ཆོས་ནང་ལས་འབད་བ་ཅིན་ད་དེ་གི་ཁུངས་ལེ་ཤ་ཅིག་བཀལ། དཔེ་ཆ་རེ་རེ་སྟོནམ་ད་ལུ་རེ་རེ་ང་བཅས་ར་ཡར་འགོ་ལས་མར་མཆོད་བརྗོད་བརྩམ་པ་དམ་བཅའ་བ་ཟེར་མི་འདི་ནང་ལུ་ཏེ་རང་རང་སོ་སོ་གི་སློབ་དཔོན་འདི་ཚུ་གི་ ཏེ་ད་ཐོ་ནི་ལུ་སློབ་དཔོན་གྱི་ཆོས་རྒྱུགས་ཅིག་ཐོན་ར་ཐོན་འོང་ལགས། དེ་ནང་ལས་དགེ་བའི་བཤེས་གཉེན་འདི་ཚུ་བསྟེན་ཚུལ་འདི་ཚུ་ཐོན་ར་ཐོན་འོང་། དགེ་བའི་བཤེས་གཉེན་གྱི་མཚན་ཉིད་འདི་ཚུ་ཐོན་ར་ཐོན་འོང་ལགས། ད་ཨ་ནི་སྦེ་འབདཝ་ད་ལུ་དཔེ་ཆ་འདི་ཚུ་ནང་ལུ་ནང་པའི་གི་གཞུང་ག་ར་ནང་ལུ་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ད་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་སློབ་དཔོན་ཟེར་མི་འདི་ཏེ་ད་རྒྱུ་ང་བཅས་ར་ལུ་ཚངམ་ད་ལུ་ཏེ་ད་རྐྱེན་འདི་མེད་པ་ཅིན་རྩ་ལས་ང་བཅས་ར་གིས་རྒྱུ་འདི་ལཱ་འབད་མ་བཏུབ་དོ་ཡོད་པས། དཔེ་སྦེ་བཞག་པ་ཅིན་ཏེ་ད་ང་བཅས་ཀྱི་ནང་ལུ་ཏེ་ད་དཀར་དང་ནག་གི་སོན་ཅིག་འདུག་པ། ཏེ་དེ་འབདཝ་ད་ལུ་ཏེ་ང་བཅས་ར་ལུ་ཆུ་ལུད་དེ་ལས་དེ་དང་བསྟུན་ཏེ་སྦེ་གི་ས་འདི་ཚུ་མེད་པ་ཅིན་ཁོ་ལོ་སྟོང་སྦེ་བདག་འཛིན་འབད་བཞག་སྟེ་འབད་ས་ཅིག་རུང་སྐྱེ་མི་བཏུབ་དོ་ཡོད་པས་ལགས། ད་ཨ་ནི་རྐྱེན་བཟུམ་ཅིག་འདི་ཏེ་སློབ་དཔོན་འདི་ཨིན་ཟེར། ཏེ་ད་ང་བཅས་ར་རྒྱུ་ནི་བདེ་གཤེགས་སྙིང་པོ་སྟེ། རྐྱེན་ནི་དགེ་བའི་བཤེས་གཉེན་ཏེ། རྟེན་ནི་མི་ལུས་རིན་ཆེན་ཡིན་ཟེར། དཔེར་ན་ང་བཅས་ར་གི་ལུས་འདི་གི་སྟེང་དུ་ལུ་ཡོད་པའི་གི་ལུས་རྟེན་འདི་ནང་ལུ་ཡོད་པའི་གི་སེམས་འདི་གི་ཡོན་ཏན་འདི་སེམས་འདི་རྒྱ་སྐྱེད་འགྱོ་ནི་འདི་སེམས་འདི་གོང་འཕེལ་འགྱོ་དགོཔ་བཟུམ་ཅིག་འབད་བ་ཅིན་ཏེ་ད་འགྱོ་སའི་གི་ས་གོ་འདི་ལུས་རྟེན་དབང་པོའི་སྟེང་དུ་ལུ་ར་ཨིན་ལགས། ང་བཅས་ར་ཏེ་དབང་པོ་འདི་གི་སྟེང་དུ་ལུ། དེ་ལས་ཡོད་ནི་འདི་ང་བཅས་ར་ནང་ལུ་ར་ཏེ་ཕར་སློབ་དཔོན་འདི་གིས་སྟོནམ་ད་ནཱ་ཤེས་བཏུབ་པའི་ནུས་པ་ཅིག་ཡོད་ནི་འདི་གིས་ཏེ་རྒྱུ་འདི་ཨ་ནི་ཨིན་ཟེར་ཞུ་ནི་ཨིན་ལགས། རྐྱེན་འདི་སློབ་དཔོན་འདི་གིས་ད་ཁྱོད་ཀྱིས་མནོ་བསམ་བཏང་ཐངས་འདི་ཨ་ནི་སྦེ་བཏང་ཤིག་ཟེར། ལཱ་འབད་ཐངས་འདི་ཨ་ནི་སྦེ་འབད་ཤིག་ཟེར། དེ་ལས་ད་ང་བཅས་ར་གིས་དེམ་འདི་ཨ་ནི་སྦེ་འབད་ཤིག་ཟེར་འབདཝ་ད་ལུ་དེ་ཚུ་ག་ར་རང་རང་སོ་སོ་གི་རྣམ་དཔྱོད་དང་རྩལ་འཕྲལ་གྱི་དགོས་མཁོ་རང་གི་ལྷབ་སྦྱང་ག་ཅི་འབད་ཡི་ག་དང་འཁྲིལ་ཏེ་གི་སྦེ་གོང་འཕེལ་འགྱོ་བཏུབ་མི་འདི་ཏེ་གཙོ་བོ་འདི་ར་སློབ་དཔོན་འདི་ལུ་བརྟེན་ཏེ་གི་སྦེ་འགྱོ་དགོ་ཟེར། ཏེ་དེ་མ་ཚད་ང་བཅས་ར་བྱ་བ་འཛིན་པ་མེད་པ་ཡིས། གྲུ་ཡི་ཕ་རོལ་ཕྱིན་མི་འགྱུར། ཡོན་ཏན་ཐམས་ཅད་རབ་རྫོགས་ཀྱང་། བླ་མ་མེད་ན་སྲིད་མཐར་མེད་ཟེར། ང་བཅས་ར་གྲུ་དེ་ནང་ལུ་མཚོ་ག་ར་ཡོད་དེ་འབད་ས་ཅིག་རུང་ར་ཏེ་དེ་ནང་ལུ་མི་སྟོང་ཕྲག་སྦེ་འཛུལ་ཏེ་ཡོད་ཟེར་འབད་ས་ཅིག་རུང་ར་ཨ་ནི་མི་སྟོང་ཕྲག་གཅིག་འདི་ཏེ་གྲུ་རྐྱབ་མི་ཏེ་ད་གྲུ་ཡི་ཁ་ལོ་པ་འདི་དེད་གཡོགཔ་འདི་མེདཔ་བཟུམ་ཅིག་འབད་བ་ཅིན་ཏེ་མི་སྟོང་ཕྲག་གཅིག་གྲུ་ནང་འཛུལ་ཏེ་འབད་ས་ཅིག་རུང་དེ་ནང་ལས་ཏེ་ད་ཨིན་ཅི་གང་ཡང་ཕར་ཡར་མི་འགྱོ་ལགས། ཏེ་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཆ་ཁྱབ་བཟུམ་ཅིག་འབད་དེ་འབད་ས་ཅིག་རུང་ར་མི་འདི་ག་དེམ་ཅིག་རིག་པ་ཡོད་ལྕོགས་གྲུབ་ཡོད་གཞུང་གི་མཐུན་རྐྱེན་ཡོད་སློབ་གྲྭ་གི་ཁ་ཐུག་ལས་ག་ཅི་གི་ལས་རིམ་ཡང་བཅའ་སྒྲིག་རྐྱབ་སྟེ་ཡོད་དེ་འབད་ས་ཅིག་རུང་ར་སློབ་གྲྭ་འདི་ནང་ལུ་སློབ་དཔོན་ཟེར་མི་ཅིག་མེད་པ་ཅིན་ཆོས་དང་འཇིག་རྟེན་གཉིས་ཀ་ར་གི་ཁ་ཐུག་ལས་ཏེ་གོང་འཕེལ་གོམ་པ་གང་ཡང་འགྱོ་ཐབས་མེད་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་སློབ་དཔོན་འདི་ཁག་ཆེ་དྲགས་ཨིན་ཟེར། ད་དེ་འབད་ནི་འདི་གིས་ང་བཅས་ར་མི་དབང་ཞིང་གཤེགས་དམ་པ་ཏེ་འབྲུག་རྒྱལ་གསུམ་པ་གིས་ཏེ་ད་འཁྲུངས་སྐར་གྱི་ཉིནམ་འདི་སློབ་དཔོན་གྱི་ཉིནམ་སྦེ་བརྩི་སྲུང་ཞུ་བཞག་ནུག། ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་སེར་ཆ་ཁྱབ་ལུ་ཧེ་མ་ལས་ལྕོགས་གྲུབ་སྡོད་ནུག། དེ་ལས་ད་ང་བཅས་ར་རྒྱལ་ཁབ་སྦེ་ཏེ་རང་དབང་རང་བཙན་སྦེ་སྡོད་ནུག། ཨིན་རུང་ང་བཅས་ར་ནང་འཁོད་ཀྱི་ནང་གི་འདི་སྒྲིང་སྒྲི་སྦེ་ཡོདཔ་མ་གཏོགས་ཅིག་པུ་ལས་ཏེ་ཕྱི་ཁ་ཕྱི་གི་ལམ་ལུགས་ཕྱི་དང་བསྟུན་ཞིནམ་ལས་ང་བཅས་ར་བེམ་རྔ་དང་བསྟུན་པའི་གི་འཆམ་རྐྱབ་ཟེར་སླབ་དོ་བཟུམ་སྦེ་ཨ་ནི་བཟུམ་སྦེ་རྐྱབ་ཤེསཔ་བཟོ་ནི་འདི་ཏེ་ད་དེ་གི་མིག་ཏོ་འདི་ཏེ་མི་དབང་ཞིང་གཤེགས་དམ་པ་འབྲུག་རྒྱལ་གསུམ་པ་མཆོག་གིས་ཕྱི་གནང་གནངམ་འབད་ནི་འདི་གིས་ཏེ་ང་བཅས་ར་སློབ་དཔོན་གྱི་ཉིནམ་བརྩི་སྲུང་ཞུ་ནི་བཟོ་བ་གིས་མ་ཚད་ཏེ་མི་དབང་ཞིང་གཤེགས་དམ་པའི་གི་ཏེ་དེ་ལས་མཚན་དང་འབྲེལ་ཏེ་གི་སྦེ་ཏེ་དེ་བཟུམ་མའི་གི་འཁྲུངས་སྐར་དང་འབྲེལ་ཏེ་སྦེ་བཟོ་མི་འདི་ལུ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར་དེ་སྦེ་ཞུ་ནི་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ལགས་ད་སློབ་དཔོན་རྡོ་རྗེ་ལུ་ད་ཁྱོད་ར་ཧེ་མ་སློབ་ཕྲུག་སྦེ་སློབ་དཔོན་བསྟེན་བཞུགས་བཞུགསཔ་དེ་ལས་ད་མར་ལས་སློབ་དཔོན་སྦེ་ཏེ་བཙག་སྟེ་གི་སྦེ་ད་དབུ་འཛིན་འོགམ་ཚུན་ཚོད་དེ་སྦེ་ཕྱག་ཞུ། ད་རེས་མི་ལོ་ཁལ་ལྷགཔ་ཅིག་ཏེ་དེ་སྦེ་ཕྱག་ཞུ། ཨ་ནི་འབདཝ་ད་ལུ་ད་ཁྱོད་ར་གིས་ཐུགས་བཞེད་ཅིག་ག་དེ་སྦེ་གནང་དོ། ད་སློབ་དཔོན་ལུ་གདམ་ཁ་རྐྱབ་དགོ་མི་འདི་སློབ་དཔོན་གྱི་ཕྱག་འགན་འདི་ལུ་སྤྲོ་བ་ཅིག་ག་དེ་སྦེ་སྐྱེས་ཅི་སྨོ་ལགས། ཨ་ནི་ཅིག་ལགས་དང་པ་ར་ལགས། ལགས། བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་རིས་ཏེ་དང་པ་ལུ་ནཱ་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་གོ་སྐབས་ཨ་ནི་བཟུམ་ཅིག་གནང་མི་འདི་ཏེ་གསེར་ལས་དཀོན་པའི་གི་གོ་སྐབས་ཅིག་ཨིན་པས་ལགས། ཏེ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་གཉིས་པ་ཟེརཝ་ད་ལུ་ཏེ་ནངས་པ་ཏེ་ང་བཅས་ཏེ་སློབ་དཔོན་གྱི་རིགས་སུ་གྱུར་པའི་མཚན་ཐོབ་མི་གི་ག་ར་ལུ་གནམ་མེད་ས་མེད་ཏེ་ཁྱད་པར་འཕགས་པའི་གི་ཉིནམ་ཅིག་འབད་ནི་འདི་གིས་ཏེ་སློབ་དཔོན་འདི་ཏེ་ཆོས་སྟོན་མི་སློབ་ཁང་ནང་འཛུལ་ཏེ་ཆོས་སྟོན་མི་སློབ་དཔོན་རྐྱངམ་ཅིག་ལུ་སློབ་དཔོན་ཨིན་ན་ཟེར་བ་ཅིན་དེ་ཐད་ར་ཨ་ནི་ཅིག་ལུ་མི་བཏུབ་པས་ལགས། ཏེ་སློབ་དཔོན་འདི་ང་སློབ་དཔོན་ཨིན་པས། ཏེ་ང་དེ་བཞིན་དུ་ང་སློབ་ཕྲུག་སྦེ་ཨ་ནི་ཨིན་ལགས། ད་ནི་ང་བཅས་ག་ར་དང་པ་ལུ་སློབ་ཕྲུག་དེ་ལས་སློབ་དཔོན་སློབ་དཔོན་དང་སློབ་ཕྲུག་གཅིག་ཁར་གཅིག་ཁར་སྦེ་ར་འགྱོཝ་ཨིན་ལགས། ད་ཨ་ནི་འབདཝ་ད་ལུ་ང་བཅས་ད་སློབ་དཔོན་ཟེརཝ་ད་ལུ་སློབ་གྲྭ་ནང་ལུ་བྱོན་མི་གི་སློབ་དཔོན་རྐྱངམ་ཅིག་དང་གྲྭ་ཚང་འཕགས་པའི་དགེ་འདུན་ནང་ལུ་བྱོན་མི་གི་ཏེ་ཆོས་གནང་མི་ལུ་སློབ་དཔོན་རྐྱངམ་ཅིག་མ་བརྩི་བར་ང་བཅས་ག་ར་སློབ་དཔོན་ཨིན་ཟེར། ཨ་ནི་འབདཝ་ད་ལུ་ནངས་པ་གི་ཉིནམ་འདི་ལུ་ཏེ་ང་བཅས་ག་ར་ལུ་ཏེ་ངེའི་ཁ་ཐུག་ལས་ད་ལྷག་པར་དུ་ཏེ་ང་བཅས་ཏེ་ཤེས་རིག་དགེ་རྩ་ཚང་གི་ཁ་ཐུག་ལས་ང་བཅས་ག་ར་ལུ་ཏེ་སློབ་དཔོན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ཏེ་ད་སློབ་དཔོན་ཚེ་དབང་གི་དྲི་བ་འདི་ང་ནཱ་ག་དེམ་ཅིག་སྦེ་ལྷོད་ལྷོདཔ་སྨོ་ཟེར། ཨ་ནི་ཨིན་པས་ལགས། ལགས། ཏེ་ཐུགས་བདེན་ལགས། དེ་སྒང་ང་བཅས་ཕམ་ཉམ་ཆུང་གི་བུ་ཅིག་སྦེ་ང་བཅས་ཀྱི་མིག་གིས་གཞན་མཐོང་ཡང་མ་མཐོང་པས་ལགས། ཏེ་མཐོང་རུང་མ་མཐོང་རུང་སློབ་དཔོན་ཅིག་ཟེར་སློབ་གྲྭ་ནང་ལུ་རང་སློབ་གྲྭ་ལུ་བརྟེན་སྡོད་དེ་སྦེ་འབདཝ་ད་ལུ་མཐོང་ཡང་སློབ་དཔོན་ཅིག་ལས་བརྒལ་མ་མཐོང་པས་ལགས། ཡར་མཇལཝ་ད་ཡང་ཏེ་འདི་ནང་ལུ་ང་བཅས་ཡིད་ཆེས་སློབ་དཔོན་ལུ་ལྷག་སྟེ་གཞན་ལུ་ཡིད་ཆེས་བསྐྱེད་མ་ཚུགས་པས་ཞུ་ནི་ལགས། སློབ་དཔོན་ཟེར་མཇལཝ་ཙམ་ཅིག་གིས་ཏེ་སེམས་ཁ་ལས་དད་པ་འདི་ཚུ་མ་འདྲཝ་བྱུང་། ཕམ་གྱིས་འབད་དེ་འབད་རུང་ཡ་ཤུལ་ལས་ཁྱོད་སྦོམ་འགྱོཝ་ད་སློབ་དཔོན་འབད་དགོ་སྨ་རེ་ཟེར། སློབ་དཔོན་འབད་ཞིནམ་ལས་གཞུང་གི་ཕྱག་ཞུ་དགོ་སྨ་རེ་ཟེར། དེ་ལས་ཕ་མའི་གི་དྲིན་ལན་འཇལ་དགོ་སྨ་རེ་ཟེར། ཕ་མའི་གི་བསླབ་བྱ་ཡང་ཨ་ནི་ར་ཨིན་ལགས། ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ཏེ་མཐོང་གསལ་ཡང་ཆེ། ཏེ་མི་སྡེ་བརྡ་བརྒྱུད་ནང་ལུ་ཕར་ང་བཅས་བ་ལྷག་སྦེ་ཨ་ལུ་ཚུ་ཁོ་ར་གིས་ར་ཤེས་པས། ཨ་ནི་འབདཝ་ད་ལུ་ད་ཁོང་གིས་སློབ་དཔོན་ཟེརཝ་ད་ལུ་ཨ་ཙི་ཅིག་སྤྲོ་བ་མི་སྐྱེ་དོ་འོང་། ཏེ་མ་སྐྱེ་མི་འདི་ཁོང་ཁོ་ར་གི་རྒྱུ་མཚན་འདི་ར་འོང་ལགས། ཏེ་ང་འདི་འདི་སྒང་ལས་ར་ཏེ་སློབ་དཔོན་ཅིག་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ང་རའི་དང་པ་ལུ་ང་རའི་གི་རྒྱུད་ལུ་ཡོན་ཏན་ཐོབ་དོ་བཟུམ་ཅིག་ངེ་གི་ཡོན་ཏན་འདི་ཚུ་རང་གི་ཁོག་པ་ལུ་རུལ་མ་བཅུག་པར་འབད་ཞིནམ་ལས་ཏེ་གཞན་ཁ་ལུ་སྤེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཕན་པ་འདི་སྦོམ་འདུག་མནོ་སྟེ་ཏེ་མནོ་བསམ་ཡང་འདི་སྒང་ལས་ར་ཏེ་སློབ་དཔོན་ཅིག་འབད་ཚུགས་པ་ཅིན་ཟེར་ཏེ་སྨོན་ལམ་ཡང་ཨ་ནི་སྦེ་ར་བཏབ་ཅི་ལགས། དེ་ལས་ཏེ་ད་ལྟོ་ཚུན་ཚོད་ནཱ་ཏེ་ཤེས་ཡོན་ཏན་གཞུང་གིས་གནང་ཞིནམ་ལས་སྦེ་ཏེ་ད་ལྟོ་ཚུན་ཚོད་ང་རའི་གི་རྩ་གི་དེ་ལས་ཏེ་སྦྱོང་བརྡར་ཅིག་ཐོབ་སྦེ་འབད་ཞིནམ་ལས་ཏེ་སློབ་དཔོན་འབད་དེ་གིས་སྦེ་ཏེ་སློབ་དཔོན་དཀྱུས་མ་ལས་འགོ་བཟུང་སྟེ་ད་ལྟོ་དབུ་འཛིན་འོག་མའི་གི་ས་ཁོངས་ནང་ལུ་ལྷོད་ཅི་ཟེར་ཞུ་ནི་ལགས། ད་ཨ་ནི་ཏེ་ང་བཅས་ཏེ་རང་སློབ་དཔོན་ཅིག་མ་འབད་བར་སློབ་དཔོན་གྱི་དཀའ་སྡུག་དང་ཁག་ཆེཝ་འདི་ཚུ་མི་ཤེས་པས་པ་ལགས། ཏེ་ད་ལྟོ་འབདཝ་ད་ལུ་ད་སློབ་དཔོན་གྱི་འགན་ཁུར་འདི་འབག་སྦེ་འབདཝ་ད་ལུ་སློབ་དཔོན་འདི་འདི་སྒང་ང་བཅས་ཀྱི་དྲོ་པའི་གི་སེ་ཤཱན་ནང་ལུ་སློབ་དཔོན་འདི་ལུ་གནམ་མེད་ས་མེད་ཏེ་གུས་འདུད་ཞུ། དེ་ལས་ཏེ་དྲོ་པའི་གི་སེ་ཤཱན་གྱི་ཏེ་ནི་གི་སློབ་དཔོན་གྱི་ཐོག་ལས་ར་ང་བཅས་ཀྱིས་ཨ་ནི་སྦེ་ཕུལ་ཡི་ལགས། ཏེ་འདི་སྒང་འདི་གནམ་མེད་ས་མེད་ཅིག་མ་ཤེས་པས་ལགས། ཏེ་ད་ལྟོ་འབདཝ་ད་ལུ་སློབ་དཔོན་ཟེར་མི་འདི་ཏེ་ལྟ་བའི་གི་མིག་ཏོ་ཟེར་རུང་སློབ་དཔོན་བཟུམ་ཅིག་སྦེ། དེ་ལས་ནཱ་མནོ་བའི་གི་ཁོག་དོན་ཧིང་ཟེར་རུང་སློབ་དཔོན་བཟུམ་ཅིག་སྦེ་མཇལཝ་ཨིན་པས་ཟེར། ད་ཅི་མཁན་པོ་གིས་ནཱ་ལས་མར་གསུངས་དོ་བཟུམ་ཅིག་ཨིན། ཏེ་རྒྱུ་དང་རྐྱེན་འབདཝ་ད་ལུ་རྒྱུ་འདི་ད་ཤེས་ནི་གི་རྒྱུ་རང་ལུ་འདུག། སོན་རང་ལུ་འདུག། དེ་འབདཝ་ད་ལུ་རྐྱེན་སློབ་དཔོན་ཅིག་མེདཔ་འདྲཝ་ཅིག་འབད་བ་ཅིན་རང་གི་རྒྱུ་འདི་ཏེ་འཚོ་བ་མ་ལས་ཡང་དང་པ་ལུ་ས་གཞི་ལས་ཡང་སྐྱེ། དེ་ལས་འབྲས་བུ་ཚུ་མི་ལྡན་མས་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཏེ་ང་སློབ་དཔོན་འབད་དེ་ལོ་ཡང་མ་ལྷོད་ཚུགསཔ་ཅིག་ཡར་སོ་ང་ར་བསམ་པ་རྫོགས་ཏེ་ར་ཡོད་ལགས། ཏེ་ཨ་ནི་འབདཝ་ད་ནཱ་ལས་ཕར་འབད་དེ་ར་འབད་རུང་ཏེ་ང་ར་ཏེ་ཕྱག་ཞུ་ཚུགས་ཚུགས་ར་སློབ་དཔོན་སྦེ་ར་ཕྱག་ཞུ་ནི་གི་བསམ་པ་ཡོད་ཟེར་ཞུ་ནི་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ལགས། འཇིགས་མེད་ད་ནངས་པ་ང་བཅས་སློབ་དཔོན་གྱི་ཉིནམ་མས། ད་སློབ་ཕྲུག་ཁྱོད་ར་ཅིག་ར་མེན། ད་ང་བཅས་ར་འབྲུག་རྒྱལ་ཁབ་ཀྱི་སློབ་ཕྲུག་ག་ར་གི་ངོ་ཚབ་བཟུམ་ཅིག་ཁྱོད་ཨིན། ཨ་ནི་འབདཝ་ད་ནངས་པ་གི་ཉིནམ་འདི་ལུ་ཁྱོད་རའི་ཁ་ཐུག་ལས་སྤྲོ་སྣང་ཅིག་ད་ནངས་པ་ཉིནམ་བརྩི་སྲུང་ཞུ་ནི་འདི་ལུ་ཁྱོད་རའི་ཁ་ཐུག་ཚོར་སྣང་ཅིག་ག་དེ་སྦེ་ཡོད་ལགས། ད་ང་ར་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ལགས། ཏེ་ད་ནངས་པ་སློབ་དཔོན་གྱི་ཉིནམ་ཅིག་སྦེ་འབད་བའི་སྒང་ལས་ད་ང་ར་འབདན་སང་ཡང་ལང་ཡི་ཟེར་ཞུ་ནི་ཨིན་ལགས། དེ་ལས་སེམས་ཡང་དགའ་ཡི་ཟེར་ཞུ་ནི་ཨིན་ལགས། ག་ཡ་ག་ཅི་སྦོ་ཟེར་བ་ཅིན་དང་པ་ར་རང་སློབ་དཔོན་ལུ་ད་བཀའ་དྲིན་བསམ་ནི་ད་རྒྱབ་སྐྱོར་གཟིགས་གནང་མི་སློབ་དཔོན་ཚུ་ལུ་བཀའ་དྲིན་བསམ་ནི་གི་གོ་སྐབས་ཅིག་གོ་སྐབས་བཟུམ་ཅིག་སྦེ་འོང་ལགས། ཏེ་ད་རུང་དེའི་ཐོག་ཁ་ལས་འབྲུག་གི་མི་དབང་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་མཆོག་གི་འཁྲུངས་སྐར་དུས་ཆེན་ཅིག་འབད་ནི་དེ་གིས་སྦེ་ཏེ་ཉིནམ་དེ་གི་ཉིནམ་འདི་གཙོ་བོ་ཆེ་དྲགས་ཅིག་སྦེ་བརྩི་ནི་གི་སྦེ། ལགས། མ་ཁྱོད་རའི་ཁ་ཐུག་ལས་ད་ཆ་རོགས་ཚུ་གི་ཁ་ཐུག་ལས་བཅའ་སྒྲིག་རྐྱབ་དོ་ག་དེ་སྦེ་འདུག་ལགས། ཧེ་མ་ང་བཅས་སློབ་ཕྲུག་སྦེ་སྡོདཔ་ད་འདི་ང་བཅས་ད་ཧ་ལམ་ཟླཝ་གཅིག་དེ་ཅིག་གི་ཧེ་མ་ལས་ར་སང་ལང་དེ་ལས་ཏེ་སློབ་དཔོན་འདི་ཚུ་སློབ་ཕྲུག་བཟོ་ཏེ་ང་བཅས་སློབ་ཕྲུག་ཚུ་སློབ་དཔོན་གྱི་ཆ་རྐྱེན་འདི་ཚུ་ཏེ་ཏེ་ང་བཅས་ར་གི་འཁྲབ་སྟོན་གྱི་ཐོག་ལས་སྦེ་འབད་དེ་གིས་སྦེ་ཨ་ནི་བཟུམ་འབད་དེ་ག་དེ་སྦེ་ཡོད། ཁྱོད་ཀྱི་ལས་རིམ་ཨ་ནི་ཚུ་ཡོད་ག། ད་རེས་ག་དེ་སྦེ་ཡོད་ལགས། ད་ང་བཅས་ར་སློབ་གྲྭ་ནང་བཟུམ་འབད་བ་ཅིན་ལས་རིམ་ཡོད་ཟེར་ཞུ་ནི་ཨིན་ལགས། ད་སྦྱོང་བརྡར་འབད་མི་སློབ་དཔོན་འདི་ཚུ་དང་ཡོངས་དཔོན་འདི་ཚུ་གིས་ལས་རིམ་སྤྲོ་བ་ཆེ་ཏོག་ཏོ་དང་འདྲ་མ་འདྲཝ་འདི་ཚུ་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ལས་རིམ་སྤྲོ་བ་ཆེ་ཏོག་ཏོ་ཟེར་རུང་ར་ཞབས་ཁྲ་རྐྱབ་ནི་ཞབས་ཁྲ་འཐེན་ནི་རྩེད་རིགས་ལ་སོགས་པ་འདི་ཚུ་ད་སློབ་དཔོན་མ་གཏོགས་སློབ་དཔོན་དང་སློབ་ཕྲུག་ཚུ་ག་ར་སྤྲོ་བ་འབྱུང་ནི་གི་ལས་རིམ་ཅིག་འགོ་འདྲེན་འཐབ་སྟེ་ཡོད་ཟེར་ཞུ་ནི་ཨིན་ལགས། དེ་ལས་སློབ་དཔོན་དང་སློབ་ཕྲུག་ཚུ་བཟའ་ནི་བཟའ་འཐུང་གི་རིགས་ལ་སོགས་པ་འདི་ཚུ་ཡང་བྱིན་ནི་གི་འཆར་གཞི་བརྩམས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས། དེ་བཟུམ་སྦེ་ར་ནཱ་མཁན་པོ་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ར་ད་རེས་ཁ་གིས་འབད་ས་ད་སློབ་དཔོན་གྱི་ཉིནམ་བརྩི་སྲུང་འབད་ཡི་ཟེར་སླབ་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ལ་ལུ་ཅིག་གིས་ཐུགས་བཞེད་ཨ་ནི་གནང་ཡང་ཉེན་ཁ་ཡང་འདུག་པ། ད་གཞུང་གི་ཁ་ཐུག་ལས་ཨ་ཙི་ཙི་བང་བཙོང་ས་ཅིག་ཨུ་ཚུགས་བཀལ་ས་ཅིག་སྦེ་སློབ་དཔོན་ལུ་བཀའ་དྲིན་བསམ་དགོཔ་འདི་ད་ཨ་ནི་གཞུང་གིས་སྦེ་ལམ་ལུགས་བཟུམ་ཅིག་སྦེ་བཟོཝ་འདྲ་མནོ་སྟེ་གིས་སྦེ་ད་ཨ་ནི་ཚུ་ཅིག་ག་དེ་སྦེ་ཨིན་ན། ད་ང་བཅས་ར་སྤྱིར་བཏང་སློབ་ཕྲུག་ཨིན་མི་གི་ཆ་ལས་ད་སློབ་དཔོན་ལུ་བཀའ་དྲིན་བསམ་དྲགས་ཅིག་འབད་བ་ཅིན་འདི་གི་ཁེ་ཕན་ཅིག་ག་དེ་སྦེ་ཡོད་ག། བསམ་དགོཔ་འདི་ག་དེམ་ཅིག་ཁག་ཆེ་ཨིན་ན། འདི་བསམ་དགོཔ་འདི་ང་བཅས་ཀྱི་ད་སློབ་ཕྲུག་རེ་རེ་བཞིན་འདི་གི་རྒྱུད་ལུ་འདི་ང་བཅས་ཀྱིས་མནོ་བསམ་ཅིག་ག་དེ་སྦེ་བཏང་དགོཔ་ཁག་ཆེ་ག་ཟེར་ལགས། ད་ཨ་ནི་ནཱ་གིས་གསུངས་མི་འདི་བདེན་ཟེར་ཞུ་ནི། ཏེ་མ་གཞི་ང་བཅས་ར་ཆོས་ནང་ལས་འབད་དེ་འབད་ས་ཅིག་རུང་རང་གི་རྩ་བའི་བླ་མ་ཟེར་རུང་རང་གི་བླ་མ་འདི་ཡང་ན་སྤྱི་བོ་བདེ་ཆེན་གྱི་འཁོར་ལོ་ལུ་སྒོམ་ཞིནམ་ལས་རྟག་པ་རྒྱུན་དུ་གསལ་བཏབ་ཞིནམ་ལས་གསོལཝ་བཏབ་དགོ། ཡང་ན་རང་གི་སྙིང་དབུས་པདྨའི་འདབ་བརྒྱད་ཀྱི་སྟེང་ལུ་སྒོམ་ཞིནམ་ལས་ཏེ་ཉིན་མཚན་དུས་དྲུག་ཏུ་གསལ་བཏབ་སྟེ་གི་སྦེ་གསོལཝ་བཏབ་དགོ། འབདཝ་ད་ལུ་སློབ་དཔོན་གྱི་ཉིནམ་ཟེར་མི་འདི་ད་རེས་ལས་སློབ་དཔོན་གྱི་ཉིནམ་མེན་ཟེར་མི་ཅིག་དང་ནངས་པ་སློབ་དཔོན་གྱི་ཉིནམ་ཨིན་ཟེར་མི་ཅིག་ཁ་ཙ་སློབ་དཔོན་གྱི་ཉིནམ་ཨིན་ད་རེས་ལས་མེན་ཟེར་མི་ཅིག་མེན་ཟེར་ཞུ་ནི་ལགས། རྟག་བུ་རྒྱུན་དུ་ར་སློབ་དཔོན་གྱི་ཉིནམ་ར་ཨིན་ཟེར། ད་ཨ་ནི་སྦེ་འབད་འབད་ནི་དེ་གིས་ཏེ་ད་ཏེ་ང་བཅས་ར་ཆ་ཁྱབ་ཀྱིས་རྟག་བུ་རྒྱུན་དུ་ཏེ་སློབ་དཔོན་གྱི་ལུ་བརྩི་མཐོང་དང་བརྩེ་གདུང་ཕྱག་རྒྱ་གུས་ཞབས་འདི་ཚུ་ཕུལ་ཏེ་གི་སྦེ་སྡོད་དགོ་པའི་ཉིནམ་ཨིན། ཉིནམ་གཅིག་དེ་སྦེ་བཟོ་མི་འདི་བུ་བང་ཆེན་གྱིས་མ་ཎི་བཟུམ་སྦེ་མནོ་བསམ་བཏང་ནི་མི་འོང་། ཏེ་འཛམ་གླིང་གཅིག་གྱུར་གྱི་འགྲོ་ལུགས་དང་བསྟུན་ཞིནམ་ད་སྦེ་ཏེ་དེ་ལས་ད་ང་བཅས་ར་ཆ་ཁྱབ་ཏེ་ད་ག་ཅི་ར་འབད་དེ་འབད་ས་ཅིག་རུང་བཀའ་དྲིན་ཟེར་མི་འདི་སེམས་ཁ་ལུ་དྲན་ཏེ་གི་སྦེ་སྡོད་ནི་ཅིག་འབད་ནི་དེ་གིས་ཕྱི་ཁ་ལུ་གཟུགས་ཁ་ལུ་གྱོན་གྱོན་པའི་གི་གོ་ལ་དང་རྒྱན་ཆ་བཟུམ་སྦེ་མཐོང་ནི་ཅིག་མིན་འདུག་པ་ལགས། དེ་འབད་བ་ཅིན་འབདན་ཏེ་ད་རེས་བལྟ་སྡོད་ནུག་ད་མ་བལྟ་བར་སྡོད་ནུག་ཟེར་ཏེ་མནོ་བསམ་བཏང་ནི་མེད། ཏེ་རུང་ཡ་རབས་སྐྱེ་བོ་དམ་པ་སྐྱེས་བུ་དམ་པ་ཏེ་དེ་ལས་བུ་ཚུ་བསོད་ནམས་ཅན་འདི་ཚུ་གིས་ཏེ་སློབ་ཕྲུག་བསོད་ནམས་ཅན་འདི་ཚུ་གིས་རྟག་བུ་ར་སློབ་དཔོན་གྱི་བཀའ་དྲིན་འདི་དྲན་ཏེ་ར་སྡོད་འོང་། ཨིན་རུང་རེ་ཚ་གཉིས་ཚ་རེ་ཏེ་ད་མ་ཨ་ནི་བཟུམ་ཏེ་ཐ་མལ་པའི་གི་ཨ་ལུ་རེ་ཐོན། ད་ཁོང་ར་བསོད་ནམས་བསགས་པའི་གི་རྒྱུ་ངོ་མ་འདི་ཏེ་ཁོང་གི་སེམས་ཁ་ལུ་དྲན་མ་ཚུགས་པ་ཅིན་ཨ་ནི་དྲན་གསོ་བཟོ་ནི་གི་ཐབས་ཤེས་བཟུམ་ཅིག་སྦེ་གསུང་ཚུགས་ཨིན་མས། ཏེ་ཁྱེད་ཀྱིས་མནོ་བསམ་ལོག་པ་བཏང་ནི་མི་འོང་ཟེར་ཞུ་ནི་ཨིན་ལགས། ད་དེ་ལས་ད་སློབ་དཔོན་འདི་ལུ་བཀའ་དྲིན་དྲན་ཚུགས་པ་ཅིན་ཕན་པ་ག་དེ་སྦེ་ཡོད་ག་ཟེར་ཏེ་གསུངས་དེས་ལགས། ད་ང་བཅས་ར་ཏེ་སློབ་དཔོན་འདི་ལུ་ཏེ་ད་ང་གིས་ད་ནཱ་ལས་མར་ཆོས་ཀྱི་ལུང་འདི་ཚུ་ལེ་ཤ་ཅིག་དྲངས་ཏེ་སྦེ་མི་ཞུ་ལགས། ཏེ་ད་ང་བཅས་ར་ཆ་ཁྱབ་ཀྱིས་ཏེ་ད་དཔེར་ན་ང་གིས་ཨ་ནཱ་གདོང་ཁ་ལུ་བཤལ་ཏེ་ཡོད་མི་གི་ཆུ་འདི་བཟུམ་ཅིག་ང་བཅས་ཀྱིས་ཏེ་ད་རྩ་ཆེ་དྲགས་སྦེ་བརྩི་ནི་ཨིན་ན། རྩ་མ་ཆེཝ་ཅིག་སྦེ་བརྩི་ནི་ཨིན་ན། ཏེ་རང་གི་སེམས་དང་འཁྲིལ་ཏེ་སྦེ་འགྱོ་དགོ་ཟེར་ཞུ་ནི་ཨིན་ལགས། དེ་འབདཝ་ད་ཆུ་འདི་ཁོ་རྩ་ཆེ་དྲགས་ཅིག་འབད་ནི་འདི་གིས་ཆེ་དྲགས་སྦེ་ར་སྡོད་འོང་ཟེར་ཞུ་ནི་ཨིན་ལགས། རང་གིས་རྩ་ཆེ་དྲགས་སྦེ་མ་བརྩི་རུང་ཁ་སྐོམ་མི་ཟེར་ཁོ་འཐུང་ར་འཐུང་དགོ། གོ་ལ་འཁྱུ་དགོ་པས་ཟེར་ཁོ་གིས་ར་འཁྱུ་དགོ། དེ་ལས་གཟུགས་ཆུ་བཤལ་རྐྱབ་དགོ་པས་ཟེར་ཁོ་གིས་ར་རྐྱབ་དགོ། རྩ་ཆེ་དྲགས་སྦེ་མ་བརྩི་བ་ཅིན་ང་བཅས་ཆ་ཁྱབ་ཀྱིས་ཆུ་འདི་བདག་འཛིན་མི་འབད། བདག་འཛིན་མ་འབད་ཟེར་ན་ལུ་དགོ་པས་ཟེར་ན་མེད་ཟེར་ཞུ་ནི་ཨིན་ལགས། ཏེ་རྩ་ཆེ་དྲགས་སྦེ་བརྩི་བ་ཅིན་ཏེ་ཆུ་འདི་བདག་འཛིན་འབད་སྡོད་འོང་། དགོ་པས་ཟེར་ན་ཀྲིག་ཀྲི་སྦེ་སྡོད་འོང་ཟེར་ཞུ་ནི་ཨིན་ལགས། ད་སློབ་དཔོན་ཆ་ཁྱབ་ལས་སློབ་དཔོན་ཆ་ཁྱབ་འདི་རྩ་ཆེ་དྲགས་སྦེ་སྤྱིར་བཏང་གི་མི་གཅིག་ལུ་འདི་རྩ་ཆེ་དྲགས་སྦེ་བརྩི་དགོ། སྤྱིར་བཏང་བ་འདི་ཁོ་རྩ་ཆེ་དྲགས་སྦེ་བརྩི་དགོ་མི་འདི་ག་ཅི་ལས་བརྟེན་ཏེ་ཡར་སོངམ་སྨོ་ཟེར་བ་ཅིན་སློབ་དཔོན་དེ་ལས་ལྷག་ལྷག་པའི་གི་ཡོན་ཏན་འདི་ལུ་བརྟེན་ཏེ་གི་སྦེ་ཡར་སོངམ་ཨིན་ཟེར་ཞུ་ནི་ཨིན་ལགས། སློབ་དཔོན་དེ་ལས་ལྷག་ལྷག་པའི་ཡོན་ཏན་འདི་གིས་ང་བཅས་ར་གི་མི་ཚེ་ནང་ལུ་ད་སྤྱིར་བཏང་ཏེ་འཇིག་རྟེན་གྱི་ཡོན་ཏན་ཨིན་པ་ཅིན་མི་ཚེ་ནང་ལུ་ཕན་ཐོགསཔ་ཅིག་སྦེ་འགྱོ་དགོ་པ་ཅིན་ཆོས་ཀྱི་ཡོན་ཏན་ཨིན་པ་ཅིན་སངས་རྒྱས་ཚུགསཔ་ཅིག་སྦེ་འགྱོ་དགོ་པ་ཅིན་ཨ་ནི་ཏེ་དེ་ལས་ད་ཡོན་ཏན་འདི་ལུ་བརྩི་བཀུར་དང་ཏེ་ཨ་ནི་ཡོན་ཏན་ལེན་སའི་གི་ས་གོ་ནང་གི་ད་ང་བཅས་འབད་བ་ཅིན་ད་མི་འདི་ལུ་ཏེ་བརྩི་བཀུར་ཅིག་ཡོད་པ་ཅིན་ཨ་ནི་ལས་ལྷག་ལྷག་པའི་ཡོན་ཏན་འདི་གིས་རྒྱུ་རྐྱེན་རྟེན་འབྲེལ་ཕུན་སུམ་ཚོགས་འགྱོ་སྟེ་གི་སྦེ་ནཱ་ལས་མར་རང་གིས་བེད་སྤྱོད་བཏངམ་ད་ལུ་ཕན་ཐོགས་སྦོམ་སྦེ་འབྱུང་ཟེར་ཞུ་ནི་ཨིན་ལགས། ཕན་ཐོགས་སྦོམ་སྦེ་འབྱུང་ཟེར། ང་བཅས་ར་ནཱ་ཏེ་སྦེ་བརྟག་ཞིབ་དཔྱད་བལྟ་ཤིག་ལགས། ཡོན་ཏན་ལྷག་ལྷགཔ་ལེ་ཤ་ཡོད་ལགས་ང་བཅས་ཀྱི། དེ་འབདཝ་ད་ང་བཅས་ཀྱི་མི་ཚེ་གཅིག་ནང་ལུ་ལོ་རང་བཟའ་ནི་འཐུང་ནི་གྱོན་ནི་ཟེར་རུང་འདྲ། རང་གི་མི་ཚེ་སྐྱོང་ནི་ཟེར་རུང་འདྲ། ཡང་ན་ང་བཅས་ར་སངས་རྒྱས་ནི་ཟེར་རུང་འདྲ། ཆོས་གཅིག་གིས་སྦེ་ཕན་ཐོགས་སྡོད་འོང་ཟེར་ཞུ་ནི་ཨིན་ལགས། ཨ་ནི་ཆོས་གཅིག་གིས་སྦེ་ཕན་ཐོགས་སྡོད་མི་འདི་ང་བཅས་ཀྱིས་ནཱ་ཏེ་སྦེ་དབྱེ་ཞིབ་རྐྱབ་བལྟ་བ་ཅིན་རང་གིས་ཧེ་མ་ལྷབ་པའི་ནང་ལས་ཡོན་ཏན་སྣ་ཁ་ཁག་10་དེ་ཅིག་ལྷབ་པའི་ནང་ལས་གཅིག་གཉིས་ཅིག་གནམ་མེད་ས་མེད་སྤྲོ་བ་སྐྱེ་ལྷག་ལྷགཔ་འབད་ནི་འདི་གིས། དེ་ལས་དེ་སྟོན་མི་གི་སློབ་དཔོན་འདི་ལུ་གཞན་དང་མ་འདྲཝ་ཅིག་བལྟ་བལྟཝ་འབད་ནི་འདི་གིས་ད་ཨ་ནི་ལས་སྦེ་ཏེ་དེ་ལས་ད་རང་ལུ་ཕན་ཐོགས་འོང་མི་འདི་རྒྱུ་མཚན་ཨ་ནི་ལས་བརྟེན་ཏེ་ཨིན་ཟེར། སྤྱིར་བཏང་ཡོན་ཏན་གྱིས་འདི་གནོད་ནི་རྩ་ལས་མི་གནོད། ཕན་ཐོགས་འདི་ར་ཐོན། དེ་འབདཝ་ད་ཕན་ཐོགས་པའི་ནང་ལས་ཐོབ་རང་ལུ་ཐད་ཀར་དུ་ཕན་ཐོགས་མི་འདི་རང་གི་བརྩེ་གདུང་དང་ཏེ་ཕྱག་རྒྱ་ཡོད་པའི་གི་སློབ་དཔོན་འདི་ལས་ཚུར་ཞུ་ཞིནམ་ལས་དང་བླངས་དང་གུས་ཞབས་ཀྱི་སྒོ་ནས་ལྷག་ལྷག་པའི་གི་བརྩོན་པ་གི་སྒོ་ནས་ལྷག་ལྷག་པའི་གི་ཡོན་ཏན་འདི་ཏེ་དེ་ལས་སྒྲོ་འདོགས་ཆོད་པའི་རྒྱུ་དེ་གིས་ལག་ལེན་འཐབ་རུང་འཐབ་དགོ་དེ་རང་ལུ་ཕན་ཐོགས་ཏེ་ཆེ་ཏོག་ཏོ་སྦེ་འོང་མི། དེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་སློབ་དཔོན་འདི་ཚུ་ལུ་བརྩེ་གདུང་ཕྱག་རྒྱ་བསྐྱེད་ཞིནམ་ལས་ཏེ་དེ་ལས་ད་ཁོང་ལས་ཡོན་ཏན་ཚུར་ཞུ་མི་འདི་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་ཆུང་ཀུ་ཅིག་ལས་བརྒལ་མ་ཐོབ་སྟེ་འབད་ས་ཅིག་རུང་དེ་ངེ་གི་མི་ཚེ་ནང་གི་མིག་ཏོ་ཕྱིས་བྱིན་མི་གི་ཏེ་ད་ནོར་བུ་ཅིག་བཟུམ་ཅིག་ཨིན་ཟེར། ད་དེ་ངེ་གི་མི་ཚེ་ནང་གི་ཏེ་ད་ང་བཅས་འབད་བ་ཅིན་མུན་པ་སེལ་ནི་གི་སྒྲོན་མེ་བཟུམ་ཅིག་ཨིན་ཟེར་མི་འདི་ང་བཅས་ཀྱིས་ཧ་གོ་དགོ་ཟེར་ཞུ་ནི་ཨིན། ལགས་ལགས་ལགས་བཀའ་དྲིན་ཆེ། ལགས་དེ་བཟུམ་ར་སློབ་དཔོན་མོ་ལུ་ཨ་ནི་ཞུ་ད་གེ་ལགས། ད་ ད་ཅི་ང་ཞུ་དོ་བཟུམ་སྦེ་སློབ་དཔོན་གྱིས་ཏེ་ཕྱག་འགན་བསྣམས་ཏེ་གིས་སྦེ་ལོ་ངོ་མང་རབས་ཅིག་ཡར་སོང་། ཨ་ནི་འབདཝ་ད་ལུ་ད་ང་བཅས་མི་ཚུ་གིས་བལྟ་ཟེར་ཏེ་ང་བཅས་སློབ་དཔོན་ཟེརཝ་ད་འཇམ་ཏོང་ཏོ་སྦེ་དེ་ལས་ཏེ་ཏོ་ལོབ་ཅིག་ལེན་སྦེ་སྡོད་དོ་བཟུམ་གྱི་ཚོར་སྣང་ཅིག་བྱུངམ་མས་པ་ལགས། ང་བཅས་ར་ད་ཨ་དེ་སྦེ་ར་ད་གཞུང་གི་དངུལ་ཕོགས་ཅིག་ལེན་ཟ་ནི་ཁོ་གི་ཕྱག་འགན་ཨིན། ཁོ་གི་འགན་ཁུར་ཨིན། ཏེ་འདི་འགན་ཁུར་འབག་དགོ་ཟེར། ཨ་ནི་འབདཝ་ད་སློབ་དཔོན་ཅིག་ཨིན་པའི་ཆ་ལས་འདི་ཚུ་གི་གདོང་ལེན་ཅིག་ག་དེ་སྦེ་འདུག་ལགས། ད་ཨ་ནི་འདི་ཚུ་གཅིག་ཁར་འབྲེལ་བ་འཐབ་ནི་དང་དེ་ལས་ཏེ་ཕར་དཔེ་ཆ་སྟོན་ནི་རང་གི་བཟའ་ཚང་དང་གཅིག་ཁར་སྡོདཔ་འབད་ནི་གི་ཨ་ནི་ཚུ་ཅིག་ད་ད་རེས་སློབ་དཔོན་གྱིས་ཨ་ནི་ཚུ་ཡང་ང་བཅས་ཀྱིས་ཧ་གོ་ཁག་ཆེ་བས་ལགས། ག་དེ་འདུག་ལགས་འདི་ཚུ་ཅིག་ལགས། ལགས་སོ་ལགས། ད་ནི་གོ་སྐབས་གནམ་མེད་ས་མེད་བཟང་པོ་ཅིག་ཨིན་པས་ལགས། ཏེ་ད་ང་བཅས་མི་འདི་ཏེ་འདི་ནང་ལུ་མནོ་བསམ་བཏང་མི་འདྲ་མི་འདྲ་ལེ་ཤ་ཅིག་ཐོན་མི་ཡོདཔ་ད་ལུ་ད་ཨ་ནི་བཟུམ་མའི་མནོ་བསམ་བཏང་མི་ཐོན་སྲིད་པས་ཟེར་ཞུ་ནི་ལགས། ཏེ་ང་བཅས་ཀྱི་སྡོང་རྒྱུན་འདི་འོང་མི་ཐོན་ཡི་ལགས། ལ་ལུ་གུ་རུ་ཟེར་ཅིག་སྦེ་སླབ་མི་ཐོན་ཡི་ལགས། སློབ་དཔོན་ཟེར་མི་ཚུ་ད་ལན་ག་ནི་ཡང་མེད། ལྟོ་ལོན་ག་བ་ཆོས་ཐོབ་ཟེར་སླབ་མི་ཚུ་ཡང་ཐོན་ཏེ་ཡོད་ལགས། ལགས། ད་ཨིན་རུང་ཡང་ད་འདི་ཁོང་ར་ད་ཁ་སླབ་མི་ཁོང་ར་ཁ་ཉམས་མ་སོ་འདྲ་ཅིག་འབད་བ་ཅིན་ང་བཅས་རྣམ་ཅོ་འདི་ཉམས་མི་སོ་ཟེར་ཞུ་ནི། འདི་ཁྱད་ར་མེད་ཟེར་ཞུ་ནི་ལགས། འདི་ཁྱད་མེད་ཟེར་ཞུ་དགོ་མི་འདི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་ང་བཅས་ལྟོ་ལོབ་དང་བསྟུན་བསྟུན་པའི་གི་ཏེ་ཕྱག་འདི་ག་དེ་སྦེ་ཞུ་ཡི་ན་ཏེ་ང་བཅས་ར་གིས་ཤེས་ང་བཅས་བ་ལྷག་སྟེ་མི་ཤེས་པས་པ་ལགས། ལགས། ང་བཅས་ག་དེ་སྦེ་སྡོད་དེ་ར་འབད་རུང་ས་གནས་ག་ཏེ་ར་སྡོད་དེ་ར་འབད་རུང་མནོ་བསམ་བཏང་ཐངས་འདི་སློབ་གྲྭ་ཟེར། དེ་ལས་ཏེ་ཉལ་བའི་གི་གཉིད་ནང་ལུ་ཏིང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 ་འགུལ་དོ་བཟུམ་ཅིག་ཨ་ནི་སྦེ་ཚོར་ཡི་ལགས། ད་ང་བཅས་ཨ་ནི་བོད་པའི་ཁ་ལས་སླབ་སྲོལ་ཅིག་འདུག་ལགས། འབདཝ་སྡོད་ས་ས་ནང་ན་ཨིན་དེ་ར་འབད་རུང་ཏེ་མནོ་བསམ་འདི་གླིང་དཀར་སྟོད་ལུ་ཟེར། ད་ཨ་ནི་བཟུམ་སྦེ་ཏེ་འབདཝ་འདི་མར་ས་ནང་ན་སྡོད་དེ་ར་འབད་རུང་མནོ་བསམ་འདི་གླིང་དཀར་སྟོད་ཟེར་མི་འདི་རང་སློབ་དཔོན་ཅིག་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་དང་པར་དུ་སློབ་དཔོན་གྱི་འགན་ཁག་འདི་ཆོས་སྟོན་མི་གཅིག་ལས་ཐར་མི་ཐུབ་ལགས། ད་ཆོས་སྟོན་ནི་འདི་ད་རང་རང་སོ་གི་ཆོས་ཚན་དང་འཁྲིལ་ཏེ་གིས་ཆོས་སྟོན་ནི་འདི་འདི་འགན་ཁུར་ངོ་མ་མས་ལགས། ད་ནི་དང་འདྲ་འདྲ་བའི་གི་ད་རེས་ནངས་པ་གི་གནས་སྟངས་ནང་ལྷོདཔ་ད་ལུ་ཏེ་ཆོས་ཚན་འདི་ཚུ་འདྲཝ་མ་འདྲཝ་འདི་ཚུ་བཙུགས་ཐོན། དེ་ལས་རྩ་གཞུང་འདི་ཚུ་ཏེ་གསརཔ་འདི་ཚུ་གཞན་ཁ་ལས་ཕར་ལེགས་ཤོམ་ག་ཏེ་ཡོད་ག་ཨ་ནི་ཚུ་རང་གི་རྒྱལ་ཁབ་ནང་ལུ་བཙུགས་འབདཝ་ད་ལུ་དང་པར་དུ་སློབ་དཔོན་རང་སྦྱང་དགོཔ་འདི་ཁག་ཆེ་ལགས། ད་ཨ་ནི་སྦྱང་མི་ཟེར་བློ་གྲོས་དང་ལྡན་ཏེ་ར་དཀའཝ་སྤྱད་པས་ཞུ་ནི་ལགས། གཉིས་པར་དུ་ཆོས་སྟོན་མི་ཟེར་ཆོས་སྟོན་པའི་གི་ཚེ་སློབ་ཁང་རེ་རེ་ནང་ལུ་ཨ་ལུ་ཉུང་ཤོས་40་རེ་ཡོད་ལགས། དེ་ནང་ལུ་ཨ་ལུ་40་འགོ་བཙུགས་40་ཏེ་རིག་པ་མཐོ་མཐོ་ཐོན་མི་40་འབདཝ་ད་ལུ་ག་ར་འདྲན་འདྲ་མེན་མིན་འདུག་ལགས། དེ་ལུ་ང་བཅས་རའི་མནོ་བསམ་བཏང་མི་གི་ཆོས་ཡོན་ཏན་འདི་ཕར་སྤྲོདཔ་ད་ལུ་དེ་ཅིག་ཐབས་ཤེས་40་ཉུང་ཤོས་40་དེ་ཅིག་བཏོན་དགོ་པས་ཟེར་ལགས། དེ་ལས་ནི་དང་འདྲཝ་སྦེ་ཏེ་ང་བཅས་ར་གིས་སྟོན་གནང་མི་འདི་ཕར་སློབ་དཔོན་ཚུ་གིས་སྟོན་གནང་མི་འདི་ཕྱི་རུ་དེ་ཡང་ནངས་པ་དེ་ཅིག་ཁར་ལུ་ཏེ་ཨ་ལུ་ཚུ་གིས་སྦྱང་ནུག་ག་མ་སྦྱང་ནུག་ག་ཟེར། འབྲི་དེབ་ནང་ལུ་ལེགས་ཤོམ་སྦེ་ད་དཔེ་ལེགས་ཤོམ་སྦེ་བལྟ་སྟེ་འབྲི་ཚུགས་ནུག་ག་མ་ཚུགས་ནུག་ག་ཟེར། ཧ་གོ་ནུག་ག་མ་གོ་ནུག་ཞིབ་དཔྱད་འབད་ཡི་ཟེར། འདི་ནང་ལུ་ཨ་ལུ་རེ་རེ་གི་ཀི་དེབ་འདི་ཞིབ་དཔྱད་འབད་ཡི་ཟེར། ད་ཨ་ནི་ཚུ་འདི་ང་བཅས་ཀྱི་ལཱ་འགན་ཨ་ནི་ད་ངོ་མ་འདི་ཨིན་ལགས། འདི་གིས་མ་ཚད་པར་འབད་ཞིནམ་ལས་ང་བཅས་དྲུང་འཚོ་ཡང་ང་བཅས་འབད་དགོ་ལགས། སློབ་གྲྭ་ནང་ལུ་སྡོདཔ་ད་ལུ་ཁྲིམས་ཁང་ཁྲིམས་དཔོན་ཡང་ང་བཅས་འབད་དགོ་ལགས། དེ་ལས་རྩོདཔ་ཅིག་བཏོན་པ་ཅིན་རྩོད་མི་གི་སློབ་དཔོན་ཡང་ང་བཅས་ར་འབད་དགོ་ལགས། ཏེ་དེ་ནང་ལུ་ང་བཅས་ཀྱི་སློབ་དཔོན་འདི་ད་གུ་རུ་རིན་པོ་ཆེ་བཟུམ་ཅིག་སྦེ་ཡར་སོ་ཡི་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་མཐར་ཐུག་པ་ཅིན་ད་སློབ་དཔོན་ཆོས་སྟོན་ནི་གི་སློབ་དཔོན་ལཱ་འགན་འདི་ནང་ལུ་ཐར་མི་ཐུབ་ཟེར། ཏེ་ལཱ་རྣམ་པ་སྣ་ཚོགས་ཡོད། ད་ག་ར་རེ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 ་སྦེ་ཞུ་དགོཔ་ཅིག་འབད་བ་ཅིན་ད་རེས་དུས་ཚོད་ཀྱིས་མི་ལང་ཟེར། ཨིན་རུང་ཡང་ཏེ་ང་བཅས་སློབ་དཔོན་ག་ར་གིས་ག་ཏེ་ར་ཞུ་མི་གི་སློབ་དཔོན་འབད་དེ་ར་འབད་རུང་ཏེ་འགན་ཁུར་འདི་ཨ་ནི་སྦེ་བསྣམས་ཏེ་ཡོད། ཏེ་ཐུགས་རྒྱ་ཆེ་ས་ལས་སྦེ་གནང་སྟེ་གིས་ཏེ་ང་བཅས་ཕྱག་ཞུ་མི་འདི་མཁྱེན་པའི་མཛད་གནང་ཟེར་ཏེ་གསོལཝ་བཏབ་ཨིན་ལགས། ལགས་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། ལགས། འཇིགས་མེད་ལགས་ཞུ་ད་གེ། ད་ང་བཅས་ག་ར་གིས་མཁྱེན། ང་བཅས་སློབ་དཔོན་འདི་ག་དེམ་ཅིག་བཀའ་དྲིན་ཆེ་ཨིན་ན། ང་བཅས་སློབ་དཔོན་ལས་བརྟེན་ཏེ་གིས་སྦེ་ད་ལྟོ་ས་གོ་ཨ་ནེམ་ཅིག་ནང་ལྷོད་མི་འདི་སློབ་དཔོན་བཀའ་དྲིན་མས་ལགས། ཨ་ནི་འབདཝ་ད་ད་ཁྱོད་ར་སློབ་ཕྲུག་ཅིག་སྦེ་སྡོད། ད་ལྟོ་སློབ་ཕྲུག་ནང་ལས་ད་གནམ་མེད་ས་མེད་ཁྱོད་ན་ཚོད་ཆུང་ཀུ་ཨིན་མས། ཨ་ནི་འབད་རུང་ད་རེས་ང་བཅས་ར་སློབ་དཔོན་འདི་ཚུ་དང་གཅིག་ཁར་མཇལ། སློབ་དཔོན་འདི་ཚུ་གཅིག་ཁར་འབྲེལ་བ་འདི་ཚུ་ག་དེ་སྦེ་ར་འཐབ་དོ། ཁྱོད་རའི་ཁ་ཐུག་ལས་ད་སློབ་དཔོན་ཚུ་ལུ་ད་ང་བཅས་གུས་ཞབས་ཕུལ་དགོཔ་ད་ཟེར་ཁག་ཆེ་བས། ད་ང་བཅས་མང་ཤོས་ཀྱིས་སླབ་མི་ད་རེས་ནངས་པ་ཨ་ལུ་ཚུ་གིས་སློབ་དཔོན་ཚུ་ལུ་བརྩི་མཐོང་གནམ་མེད་ས་མེད་ཅིག་ར་བསྐྱེད་མི་བཏུབ་པས་ཟེར། ད་འདི་བདེན་མི་བདེན་སྨོ། རང་སོ་གི་བསམ་སྤྱོད་དང་འཁྲིལ་ཏེ་ཡར་འོངམ་མས། ཏེ་ཁྱོད་རའི་ཁ་ཐུག་ལས་འབད་བ་ཅིན་ག་དེ་ག་དེ་སྦེ་མཐོངམ་མས། ད་ང་བཅས་སློབ་དཔོན་ཟེར་མི་མཚན་འདི་རྣ་བར་གོ་ཙམ་ཅིག་གིས་ག་དེ་སྦེ་བྱུངམ་མས་ཚོར་སྣང་ཅིག་ལགས། ད་ང་ར་སློབ་དཔོན་ཟེར་གོ་ཙམ་ཅིག་གིས་ར་ད་ཧ་ཅང་ལེགས་མས་ལགས། ཏེ་ལགས། ཏེ་སྐབས་ཨ་ཙི་འདྲོག་ཡང་འདྲོག་པས་ལགས། ག་ཅི་སྦེ་ཟེར་བ་ཅིན་ད་སློབ་དཔོན་སླབ་ད་རུང་ད་ང་བཅས་ར་ཆུང་ཀུ་སྒང་ལས་ར་ད་ཕམ་མ་ལས་སློབ་དཔོན་གྱིས་ང་བཅས་ར་ལུ་རྒྱབ་སྐྱོར་མཛད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སློབ་དཔོན་ཚུ་གིས་ང་བཅས་ར་ལུ་ད་དེ་ནང་ཡོན་ཏན་རྐྱངམ་ཅིག་མེན་དོ་བས་ལགས། དེ་བ་བྱ་བ་རང་གི་བྱ་བ་འབད་བྱ་བ་སྤྱོད་ལམ་འདི་ཚུ་སྟོན་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ ཨམ་ཅིག་ར་ཨིན་མས་ལགས། ལགས། མེན་བཏུབ་ལགས། མ་པ་ད་ང་བཅས་སློབ་དཔོན་ཚུ་ག་ལས་སློབ་དཔོན་ལ་ལུ་ཅིག་ང་བཅས་སློབ་གྲྭ་ནང་ལུ་ཕར་ཆབ་གསང་ཡང་ཆོག་ཅིག་མི་ཐོན་མས་སྨོ། ཏེ་ང་བཅས་འབད་བཞག་བཅའ་བཞག་ག་ཅི་སླབ་ཐངས་ཟེར་ཐངས་སྒྲིག་ལམ་ཆོས་གསུམ་ག་ར་སློབ་དཔོན་ལུ་བསྟུན་ཏེ་ར་ལྷབ་དགོ་པས། ང་བཅས་སློབ་གྲྭ་ནང་ལུ་ཕར་ད་ང་བཅས་བཟུམ་ཅིག་འབད་རུང་དེ་སྦེ་ར་ལྷབ་ལྷབ། ད་རེས་ཁྱོད་སློབ་གྲྭ་ནང་ལུ་ཕར་དེ་སྦེ་ར་འབད་དོ་ག་ག་དེ་སྦེ་ཡོད་ལགས་དེ་ཚུ་ཅིག་ལགས། ད་སློབ་གྲྭ་ནང་འདི་དེ་སྦེ་འདི་འབད་ནི་མེད་ཟེར་ཞུ་ནི་ཨིན་ལགས། ཏེ་ད་སློབ་དཔོན་ཚུ་གིས་ང་བཅས་ར་སློབ་ཕྲུག་ཚུ་རུང་ཁོང་ར་གི་བུ་གཞི་བཟུམ་སྦེ་ར་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས་ལགས། བཀའ་དྲིན་ཆེ། ལགས་འཆི་མེད་ཁྱོད་རའི་ཁ་ཐུག་ལེགས་ཤོམ་སྦེ་ར་གསུངས་གནང་སྟེ། ད་ང་བཅས་བཟུམ་ཅིག་འབད་རུང་ང་བཅས་ཆུང་ཀུ་སྒང་ལས་ར་ད་གཞུང་གིས་གསོ་སྟེ་སྦེ་ང་ཆ་རོགས་ཚུ་ལུ་གུ་རེ་སྦེ་སླབ་ཨིན། ད་ང་བཅས་སློབ་རིམ་དང་པ་གཉིས་པ་ལས་ར་ཏེ་ཕམ་དང་ཆ་མེན་པར་ཏེ་གཞུང་དང་ཆ་གཞུང་གིས་སྟོབས་བྱིན་གསོ་སྟེ་གིས་སྦེ་ཏེ་ང་བཅས་སློབ་རིམ་15་ལྷོདཔ་དེ་སྦེ་ཚར་འོང་། ད་ག་དེམ་ཅིག་སྦེ་ད་ཨ་ནི་ང་བཅས་སློབ་རིམ་15་ཕམ་དང་གཅིག་ཁར་ཟླཝ་གཉིས་དེ་ཅིག་དེ་ལས་སློབ་དཔོན་དང་ཆ་ཟླཝ་དགུ་10་ཐམ་དང་ཨ་ནི་སྦེ་སྡོད་དེ་ར་ཕོགས་བཞག་མི་ཙང་ཙང་ཡོད་པ་ལགས། ང་བཅས་ཀྱི་གྲ་སྒྲིག་འདི་ཚུ་ཨ་ནི་འབདཝ་ད་ཏེ་ང་བཅས་རའི་ཁ་ཐུག་ལས་དམིགས་བསལ་གྱིས་ཏེ་སློབ་དཔོན་ཚུ་ལུ་བཀའ་དྲིན་བསམ་དགོཔ་དང་བཀའ་དྲིན་དེ་ལས་ཁོང་གི་བཀའ་དྲིན་རྗེས་སུ་དྲན་དགོཔ་འདི་ཁག་ཆེ་ར་ཆེ་ལགས། ཏེ་འདི་ད་མ་པ་ཁ་ཙམ་ཚིག་ཙམ་མེན་པར་ང་བཅས་རའི་ཁ་ཐུག་ལས་འབད་ཚུགས་ཚུགས་ཅིག་ད་ཁྲེ་ཁྲེ་སྦེ་ར་སེམས་ཁ་ལས་ཡོད་མྱོང་མས་ལགས། དེ་ཚུ་ཡང་ཨ་ནི་འབདཝ་ད་མཁན་པོ་ལུ་ཨ་ནི་ཅིག་ཞུ་དགོ་པས་ལགས། ད་ང་བཅས་ལ་ལུ་ཅིག་ནང་ལས་ཕར་ཏེ་ཚིག་ཅིག་སྟོན་མི་སློབ་དཔོན་ལུ་ཡང་ཏེ་སློབ་དཔོན་བདག་ཏུ་མ་ཟིན་འགྱོ་ཅིག་འབད་བ་ཅིན་ཏེ་ཁྱི་སྐྱེ་བ་500་ལང་ལོ་ཟེར་བའི་གི་འདི་འཇིགས་སྐྲག་ཁོག་ཁོག་སྦེ་ཏེ་ལུང་དྲངས་འདི་ཚུ་དེ་སྦེ་འདུག། འདི་ཚུ་བདེན་ག་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་ང་བཅས་ད་རེས་ནངས་པ་གི་ཚུ་གིས་གནམ་མེད་ས་མེད་ཆ་ཅིག་མི་བཞག་དོ་བཟུམ་སྦེ་ང་ར་གིས་འདི་ཨ་ནི་སྦེ་ཚོརཝ་མས། འདི་སློབ་དཔོན་ཚུ་གི་ཁ་ཐུག་ལས་འཇིགས་སྐྲག་སྟོན་ཏེ་གིས་སྦེ་བརྩི་བཀུར་འབད་བཅུག་ནི་གི་དོན་ལུ་སྦེ་དེ་སྦེ་གསུངས་བཞག་བཞགཔ་རེ་མེན་ན་མནོ་དོགས་པ་ཡང་ཟཝ་མས་ལགས། ག་དེ་སྦེ་ཡོད་ལགས། འདི་ཚུ་ཅིག་ལགས། ད་ལ་ལུ་ཅིག་ནང་ལས་ནཱ་གིས་གསུངས་པའི་མདོ་འདི་སྐྱེ་བ་100་ཅིག་ལེན་འོང་ཟེར། ལ་ལུ་ཅིག་ནང་ལས་སྐྱེ་བ་500་ལེན་འོང་ཟེར། ཏེ་དེ་ལས་ཏེ་སྨེ་ཤ་ཅན་དུ་སྐྱེ་འོང་ཟེར། ཨ་ཙི་བཟོ་ལྟ་དེ་ཚུ་འབད་རུང་ངོམ་ཏོག་ཏོ་དེ་བཟུམ་སྦེ་སྐྱེ་འོང་ཟེར་ཏེ་དེ་སྦེ་བཤད་དེ་ཡོད་ལགས། ཏེ་ད་དེ་ཚུ་འདི་ཏེ་ནཱ་ལས་ཕར་ད་ལུ་སྨད་པ་རྐྱབ་པའི་གནས་སྐབས་ནང་གི་བསམ་པ་དྲག་པོ་གི་སྒོ་ལས་བཤད་མི་བཤདཔ་ཅིག། དེ་ལས་ཅིག་འདི་དེ་ལས་ད་ཕར་སྨད་སའི་གི་ཡུལ་དེ་ཡུལ་གཉན་པོ་ཏེ་ད་ཅིག་ལུ་ཨིན་ན་མེན་ན་ཚུ་ཏེ་དེ་ནང་མ་ཕྱི་དགོཔ་ལེ་ཤ་ཐོན་འོང་ལགས། ཏེ་ཨིན་དེ་འབད་ས་ཅིག་རུང་ཏེ་ད་ཡོངས་གྲགས་ལུ་ཏེ་ཚིགས་བཅད་གཅིག་དམ་བཙན་པ་ལ་སློབ་དཔོན་བདག་ཏུ་མ་བཟུང་ན་ཏེ་ཁྱིའི་སྐྱེ་བ་500་ལ་སྨེ་ཤ་ཅན་དུ་སྐྱེ་བར་འགྱུར་ཟེར་དེ་སྦེ་གསུངས་ཏེ་ཡོད་ལགས། ཏེ་ད་དེ་ལས་འབྲས་ཨིན་པས་ཏེ་བདེན་ཟེར་ཞུ་ནི་ཨིན་ལགས། བདེན་འོང་ཟེར། ག་ཅི་སྨོ་ཟེར་བ་ཅིན་ལས་རྒྱུ་འབྲས་ཀྱི་ཆོས་ཟེར་མི་འདི་ལུ་ཏེ་ཁྱད་ཆོས་འདི་ར་བསླུ་བ་མེད་མི་འདི་རྫུན་མ་ཤོར་མི་འདི་ཤོབ་མ་ཤོར་མི་འདི་འབད་དེ་འབདཝ་ལས་བདེན་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཆ་ཁྱབ་ཀྱིས་ཡིད་ཆེས་བསྐྱེད་མ་ཚུགས་མི་འདི་ལས་འབྲས་ནང་ལུ་དེའི་སྐོར་ལས་མེད། དེ་འདི་ཤུལ་ཤུལ་སྦེ་སྟོན་ཏེ་གིས་སྦེ་ཡིད་ཆེས་བསྐྱེད་མ་ཚུགསཔ་མེན་མ་ཤེས་ད་ང་བཅས་ར་བློ་འདི་གིས་མཐོང་མ་ཚུགས་པར་ཡིད་ཆེས་བསྐྱེད་མ་ཚུགས་པའི། དཔེར་ན་ང་བཅས་ང་ནཱ་འདི་ཨ་མ་སྒོ་ཁ་ལུ་ཏེ་དེ་ལས་ད་རོ་ཁྱི་ཅིག་ཡོད་ག་མེད་ག་གི་ཡིད་ཆེས་འདི་ང་གིས་ཏེ་དེ་ལས་ཡོད་ཟེར་ཐག་བཅད་རུང་ང་གིས་ཏེ་ཡིད་ཆེས་བསྐྱེད་དེ་སྦེ་ཐག་བཅདཔ་མེན། ཕོ་ཚོད་ཁར་སྦེ་ཐག་བཅད་དགོ། མེད་ཟེར་བསྐྱེད་རུང་ཡིད་ཆེས་བསྐྱེད་དེ་གིས་སྦེ་ཏེ་དེ་ལས་ད་ཐག་བཅདཔ་མེན། ཕོ་ཚོད་ཁར་སྦེ་ཐག་བཅད་དགོ། ཨ་མ་ལས་མི་ཅིག་འོང་དྲིས་ཏེ་སྦེ་བལྟ་ཞིན་ན་སྦེ་འབད་བ་ཅིན་ཏེ་ཡིད་ཆེས་བསྐྱེད་ཞིན་ན་སྦེ་ཐག་བཅད་ནི་ཅིག་ཡོད། ཨ་ནཱ་ཨ་ནི་འདི་སླབ་མི་ཁ་ལུ་མ་ཉན་པར་ཐག་རོ་ཁྱི་འདུག་ཟེར་སླབ་རུང་ཁོ་གིས་སླབ་མི་ཁ་ལུ་མ་ཉན་པར་སྦེ་ཏེ་ཡིད་མ་ཆེས་པར་སྦེ་ཏེ་དེ་ལས་མིན་ནུག་ཟེར་ལོ་ཡོད་རུང་མིན་ནུག་ཟེར་ཐག་བཅད་ནི་གི་ཉེན་ཁ་ཡོད་པ་ལགས། དཔེ་ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་ཀྱིས་དེ་སྦེ་འགྱོ་འོང་ཟེར། ཏེ་ཨ་ནི་འབདཝ་ད་སློབ་དཔོན་ཟེར་མི་འདི་ཏེ་ད་ངོ་མ་འདི་ཏེ་ད་ལ་ཚིག་འདི་ཚུ་གསུང་དགོ་མི་འདི་ཚིག་འདི་ཚུ་གསུང་དགོ་མི་འདི་ར་ཏེ་སློབ་དཔོན་ཟེར་མི་འདི་ག་དེམ་ཅིག་ཁག་ཆེ་ཨིན་ན། ཏེ་ང་བཅས་ར་ཆ་ཁྱབ་ཀྱིས་དགེ་བའི་བཤེས་གཉེན་ཟེར་ད་ཆོས་ནང་ལས་ཐོནམ་ད་ལུ་དགེ་བའི་བཤེས་གཉེན་ཟེར་ཐོན་མི་ལགས། ད་ཨ་ནི་ག་དེམ་ཅིག་ཁག་ཆེ་ཨིན་ན་འདི་ཚུ་ཧ་གོ་བཅུག་ནི་གི་དོན་ལས་ཏེ་དེ་སྦེ་གསུངས་གསུངསམ་ཨིན་པས་ཟེར་ལགས། ད་ང་བཅས་ར་ཆ་ཁྱབ་ཀྱིས་དེ་ལས་ད་སངས་རྒྱས་ཀྱི་བཀའ་དང་བསྟན་བཅོས་དེ་ལས་གཞན་མི་གི་དེམ་ག་ཅི་ར་ཡོད་དེ་འབད་ས་ཅི་རུང་ར་སློབ་དཔོན་ལུ་མ་བརྟེན་པར་སྦེ་ཤེས་ཐབས་ག་ནི་ཡང་མེད། ཏེ་ང་བཅས་ར་ཆ་ཁྱབ་འགྲོ་བ་རིགས་དྲུག་ལས་ཁྱད་ཆོས་མ་འདྲཝ་ཅིག་འདི་ང་བཅས་ཀྱི་མི་འདི་ཚུ་ནང་ལུ་ཏེ་ད་ག་ཅི་སྨོ་ཟེར་བ་ཅིན་ཀླདཔ་འདི་ཏེ་སྐད་ཅིག་སྐད་ཅིག་གིས་ཏེ་ང་བཅས་ར་གི་ཕར་སེམས་ཀྱི་རང་བཞིན་ངོ་བོ་འདི་ལུ་འགྱུར་ནི་མེད་དེ་འབད་ས་ཅི་རུང་རྣམ་འགྱུར་འདི་གནམ་མེད་ས་མེད་འགྱུར་འགྱུར་འགྱོ་ནི་ཅིག་ཡོད་པས་ལགས། ཨ་ནི་འགྱུར་འགྱུར་འགྱོ་སྟེ་འོང་མི་གནས་སྐབས་ནང་ལུ་འགྱུར་བ་ལེགས་ཆ་གི་ཕྱོགས་སུ་འབག་ནི་གི་ཐབས་འདི་སློབ་དཔོན་ལུ་མ་གཏོགས་གཞན་ག་ལུ་ཡང་མེད་ལགས། དེ་ལས་ད་འགྱུར་བ་ཉེས་ཆ་གི་ཐོག་ཏུ་ལུ་འགྱོ་ནི་འདི་ང་བཅས་མ་པ་ལས་ར་རང་བཞིན་གྱིས་ར་ང་བཅས་ར་དཔེར་ན་ཅ་ལ་རྡོ་ཅིག་ཡར་ད་ཤུགས་སྦེ་བཀོ་རུང་ལོག་མར་ད་ཁོ་རའི་བུད་མཐོངམ་བཟུམ་སྦེ་ཏེ་དེ་ལས་ང་བཅས་ར་ཆ་ཁྱབ་འདི་ལེ་ཤ་ནང་ལུ་ག་གིས་ཕམ་སྤུན་ཆ་དེ་ལས་ཆ་རོགས་སློབ་དཔོན་ག་ར་རུབ་ཡར་བཀལ་རུང་ར་ཉེས་ཆ་ནང་རང་གཅིག་གིས་འཇམ་ཏོང་ཏོ་སྦེ་འགྱོ་ཚུགས་པ་ལགས། ད་ཨ་ནི་འགྱོ་དོ་བཟུམ་སྦེ་ཏེ་ཨིན། ཏེ་ཨ་ནི་ང་བཅས་ར་ཆ་ཁྱབ་ཏེ་སེམས་ཀྱི་འགྱུར་བ་མ་འདྲཝ་མ་འདྲཝ་འབག་འོང་མི་འདི་ལེགས་ཆ་གི་ལམ་བདའ་སྟེ་ཕུལ་ཕུལ་ངོ་སྤྲོད་འབད་འབད་ཨ་ཕི་དང་གསུམ་མི་འདི་སློབ་དཔོན་མ་གཏོགས་ཅིག་གཞན་མེད། ད་ཨ་ནི་འབད་ནི་འདི་གིས་ཏེ་སློབ་དཔོན་འདི་ཁག་ཆེ་དྲགས་ཏེ་དེ་ལས་ད་ཡུལ་གཉན་པོ་སྦེ་རྩིས་ཞིནམ་ལས་སྦེ་དེ་ལུ་ང་བཅས་ཀྱིས་སྨད་པ་རྐྱབ་པ་ཅིན་ཏེ་དེ་ལས་མར་ལུ་སྐྱེ་ཏེ་ཨ་ནི་བཟུམ་སྦེ་ཁྱིའི་སྐྱེ་བ་500་བླང་འོང་ཟེར་ཤེས་དགོ་མི་འདི་རྒྱུ་མཚན་གཅིག་འདི་ཏེ་གཅིག་འདི་སློབ་དཔོན་ཟེར་མི་འདི་གིས་དུས་ནམ་དང་ནམ་ར་འབད་ས་ཅི་རུང་ད་ཁོ་ར་དང་མ་འགྲིག་མི་གི་མི་འདི་ལུ་ཁོ་ག་དེམ་ཅིག་གིས་རྩུབ་ བསད་ནི་དང་བརྡུང་ནི་བཟུམ་གྱི་ཁོ་ལུ་ཞེ་སྡང་འབར་ཏེ་འབད་ས་ཅིག་རུང་ཁོ་རའི་སློབ་ཕྲུག་འདི་ལུ་ཁོ་དེ་སྟོན་མི་ཟེར་ན་ལུ་ཁོ་དེ་ལུ་ཕན་སེམས་ཀྱི་སྒོ་ལས་སྟོནམ་མས། དཔེར་ན་ཀྲོབ་མདའ་གིས་ཚ་ཧམ་ནི་སྟོན་མི་གི་སློབ་དཔོན་ཅིག་གིས་ཁོ་རའི་སློབ་ཕྲུག་འདི་ལུ་མ་གཞི་ངོ་མ་འདི་ད་ཏེ་སྟབས་བདེཝ་མ་བདེཝ་རེ་ཐོན་པ་ཅིན་ཟེར་ཏེ་དེ་སྟོན་མི་སྨོ་ཤིག་ལགས། ཕར་ལུ་མི་སྲོག་ལུ་བརྟེན་འབད་ནི། ཨིན་རུང་ཁོ་རའི་སློབ་ཕྲུག་འདི་ལུ་སྟོན་མི་ཟེར་ན་ལུ་ཁོ་ག་ཅི་སྟོན་དགོ་ཟེར་འབད་བ་ཅིན་ཁོ་གིས་ཏེ་ཨ་ཕི་ཁོ་ལུ་ཕན་ཐོགས་བཅུག་དགོ་ཟེར། ཁོ་གིས་ཤེས་བཅུག་དགོ་ཟེར། ཁོ་གིས་ང་བཟུམ་སྦེ་འབད་བཅུག་དགོ་ཟེར་སྟོནམ་མས་ད་པ་ལགས། བསམ་པ་འདི་ཨ་ནི་ང་བཅས་འབད་བ་ཅིན་ཕི་འདི་ལུ་ཕན་བཏགས་ནི་གི་བསམ་པ་འདི་ཏེ་ཁོ་ར་ཨ་ནི་ཁོ་བསམ་པ་མ་བཟང་རུང་རང་བཞིན་གྱིས་ར་ཨ་ནི་ཕན་བཏགས་ནི་གི་བསམ་པ་སྐྱེ་དགོ་པའི་མི་ཅིག་འབད་ནི་འདི་གིས་སྐྱེ་འོང་མི་མི་ཅིག་འབད་ནི་འདི་གིས་ང་བཅས་ལུ་ཡུལ་གཉན་པོ་ཟེར་ཏེ་དེ་ལས་ད་དེ་ལུ་བསྟོད་པ་རྐྱབ། དེ་ལས་རང་གིས་བརྩི་བཀུར་འབད་བ་ཅིན་བསོད་ནམས་སྦོམ་སྦེ་ཐོབ་ནི་གི་རྐྱེན། དེ་ལས་དེ་ལུ་སྨད་པ་རྐྱབ། དེ་ལུ་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་གནོདཔ་བཀལ་བ་ཅིན་ཏེ་ཉེས་པ་སྦོམ་སྦེ་བསགས་ནི་གི་རྐྱེན་འདི་ད་ཨ་ནི་བསམ་པ་དེ་ལས་བརྟེན་ཏེ་གིས་སྦེ་ཡར་སོ་བས་ལགས། ཨ་ནི་འབད་ནི་འདི་གིས་སློབ་དཔོན་ཟེར་མི་འདི་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་ཁྱི་སྨད་པ་རྐྱབ། སློབ་དཔོན་དག་ཏུ་མ་འཛིན་པ་ཅིན་སྨད་ཤ་ཅན་དུ་སྐྱེ་འོང་ཟེར་མི་འདི་བདེན་དགོ་ཟེར། བདེན་དགོ་མི་འདི་འབྲེལ་བ་ཨ་ནི་སྦེ་ཡོད་པས་ཟེར། ལགས་ལགས་ལགས་ལགས། བཀའ་དྲིན་ཆེ་ལགས། ལགས་ད་ཧ་ལམ་སྐར་མ་གཉིས་གསུམ་ཅིག་འདུག་ལགས། ནཱ་ང་བཅས་སློབ་དཔོན་དབུ་འཛིན་འོགམ་ལུ་ཅིག་ཨ་ནི་ཞུ་ད་གེ་ལགས། ད་ད་རེས་ནངས་པ་གི་དུས་ལུ་ད་ཧ་ལམ་ང་བཅས་ཨ་ནི་ལྟ་འབདཝ་ད་ད་གློག་རིག་གི་དུས་མས་ལགས། ཨེ་ཨའི་ཟེར་སླབ་མས། ད་ཨ་ནི་འབདཝ་ད་ལུ་ད་འདི་ཚུ་ཐོན་མི་སྒང་ལས་ང་བཅས་སློབ་དཔོན་འདི་ཚུ་ཨ་ཙི་ཚ་གྱང་ལང་ནི་གི་གཞི་བཟུམ་ཅིག་སྦེ་ད་ང་བཅས་སློབ་ཕྲུག་ཚུ་གིས་སློབ་དཔོན་བ་འདི་མངམ་ཨེ་ཨའི་ལུ་བརྟེན་དོ་བཟུམ་གྱི་དེ་སྦེ་ཚོར་སྣང་ཅིག་མི་འབྱུང་མས་ག་ལགས། ག་དེ་སྦེ་འདུག་ལགས། ཨ་ནི་འབད་བ་ཅིན་ང་བཅས་སློབ་དཔོན་གྱི་བརྩི་བཀུར་འདི་ཚུ་མར་ཉམས་འགྱོ་ནི་བཟུམ་སྦེ་ཨ་ནི་ཅིག་མི་ཚོར་ཡ་ག་ལགས། ལགས་སོ་ལགས། ད་འདི་ནང་ལུ་མནོ་བསམ་བཏང་ཐངས་གཉིས་སྦེ་འབྱུང་འོང་ཟེར་ཞུ་ནི་ལགས། ད་འདི་ནང་ལུ་ད་སློབ་དཔོན་གྱི་ཚབ་འདི་ཨེ་ཨའི་འདི་ཚུ་གིས་ཏེ་འབད་ཚུགས་ག་ཟེར་ཞུ་ནི་ཏེ་མི་ཚུགས་ཟེར་ཞུ་ནི་ལགས། ཏེ་ད་ང་བཅས་ད་ལྷབ་ནི་གི་དོན་ལུ་ད་རེས་ནངས་པ་གློག་རིག་ལས་ཐོན་ནི་འདི་ག་ནི་ཐོནམ་མས་ལགས། དེ་འབདཝ་ད་ལུ་འདི་ནང་ལུ་ཐོན་རེ་ཐོན་ཚད་འདི་ཨིན་ན་མེན་ན་བརྟག་ཞིབ་དཔྱད་ཞིབ་ཨིན་ན་མེན་ན་འདི་ཚུ་ང་བཅས་ཀྱིས་ད་ལྟོ་ཏན་ཏན་ཅིག་མི་ཤེས་པས་པ་ལགས། ད་ཐོན་ཚད་འདི་ཐོན་ནི་འདི་ག་དེ་ཅིག་ཐོན་ཏེ་ཡོད་དེ་ར་འབད་དེ་ར་འབད་རུང་མཐར་ཐུག་ས་འདི་མི་གཅིག་གིས་མཐར་ཐུག་དགོ་པས་ཟེར། ཨིན་ན་མེན་ན་བརྟག་ཞིབ་འདི་ག་གིས་བྱེདཔ་སྨོ་ཟེར་སློབ་དཔོན་གྱིས་དཔྱད་ཞིནམ་ལས་སྦེ་འདི་ཁྱོད་ཀྱི་ནང་ལས་ཐོབ་མི་འདི་མཇུག་འདི་ལེགས་ཤོམ་ཨིན་པས་ཟེར། གསེར་འབད་བ་ཅིན་གསེར་ར་ཨིན་པས་ཟེར་སྨོ་ལགས། གསེར་འདི་མེ་ནང་བཏང་རུང་ཡང་གསེར་སྦེ་ར་ལུས་དགོ་པས་ལགས། ཆུ་ནང་བཀོ་རུང་ཡང་གསེར་སྦེ་ར་སྡོད་དགོ་པས་ལགས། ཨ་ནི་ཐད་རི་བ་རི་སྟོན་གནང་མི་འདི་སློབ་དཔོན་རྐྱངམ་གཅིག་གིས་མ་གཏོགས་ཨེ་ཨའི་འདི་ཚུ་གིས་འབད་ཚུགས་པར་ལཱ་ཁག་བཏང་ཟེར་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ད་སློབ་དཔོན་དང་གཞན་འདི་ཚུ་གིས་ང་ག་དེ་སྦེ་ཐུགས་བསམ་བཞེས་དོ་ག་ཞུ་ནི་མེད། ང་ར་གིས་ད་ལྟོ་ཚུན་ཚོད་སློབ་ཕྲུག་ནང་ལུ་སློབ་ཕྲུག་ཚུ་ལུ་ཆོས་སྟོནམ་ད་ལུ་ཨིན་ཅི་མིན་ཅི་ང་གིས་འབད་བ་ཅིན་ད་ང་བ་སློབ་ཕྲུག་དྲག་འོང་མནོ་བའི་ཚ་གྱང་རྩ་ལས་ར་མ་ལང་ཟེར་ཞུ་ནི་ལགས། ང་གིས་ནམ་ར་སྟོན་ཏེ་འབད་ང་བ་ལྷག་སྟེ་སློབ་ཕྲུག་འདི་གིས་ཤེས་དགོ་ཟེར། ཨ་ནི་འབདཝ་ད་ལུ་ཏེ་ང་གིས་སྟོན་མི་བ་དོ་རུང་ཡང་གཞན་ཁ་ལས་ཞུ་མི་ཡོད་པ་ཅིན་ཞུ་དགོ་སྨ་རེ་ཟེར། ལྷབ་ནི་ཡོད་པ་ཅིན་ལྷབ་དགོ་སྨ་རེ་ཟེར། ཨ་ནི་འབདཝ་ད་ལུ་ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་སློབ་དཔོན་གྱི་གཞི་འདི་ཐད་རི་བ་རི་མཐོ་སློབ་ཅིག་གུ་ལུ་བཞགཔ་ཨིན་ན་ཟེར། ཨ་ནི་མཐོ་སློབ་ཟླཝ་གཅིག་སློབ་ཁང་ནང་བཞུགས། མཐོ་སློབ་མཇུག་ཟླཝ་བཞི་པ་མཐོ་སློབ་ལེན་སྦེ་ང་སློབ་དཔོན་ཨིན་ཟེར་ཏེ་སློབ་དཔོན་གྱི་གྲལ་ཅིག་ཨ་ནི་བཞག་པ་ཅིན་ཏེ་འདི་རང་སློབ་དཔོན་མེན་པའི་གི་རྟགས་ཨིན་ལགས། སློབ་དཔོན་ངོ་མ། ཏེ་སློབ་དཔོན་ངོ་མ་ཨིན་པ་ཅིན་ང་ཤེས་པའི་ཡོན་ཏན་འདི་སློབ་ཕྲུག་གིས་ཤེས་བཅུག་དགོ། ང་གིས་མ་ཤེས་མི་འདི་ཡང་སློབ་ཕྲུག་གིས་ཤེསཔ་འདྲཝ་ཅིག་འབད་བ་ཅིན་ང་བསམ་པ་རྫོགས་ནི་ཅིག་མ་གཏོགས་ཅིག་པོ་འདི་ནང་ལུ་ཏེ་དང་བ་སྐྱེ་ནི་གི་ཏེ་ཨ་ནི་ཅིག་མིན་འདུག་ཞུ་ནི་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ཨེ་ཨའི་གིས་འདི་ང་བཅས་སློབ་དཔོན་གྱི་ཚབ་འདི་མ་དང་ཕུ་ལས་ར་ཏེ་ལེན་མི་ཚུགས་ཟེར། འདི་ནང་ལུ་སྒྲུབ་བྱ་འཐབ་དགོཔ་ཅིག་མིན་འདུག་ཟེར། ཏེ་ང་ར་མནོ་བསམ་འདི་ཨ་ནི་སྦེ་བཏང་དོ་ལགས། ལགས། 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 གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟོ་འདི་ནང་ང་བཅས་དུས་ཚོད་ཚང་སོང་། ཨ་ནི་འབདཝ་ལས་ཅིག་མི་ལུ་གོ་སྐབས་ཕུལ་མ་ཚུགས་པས། དགོངསམ་མ་ཁྲེལ། ད་མ་གོ་སྐབས་ཕུལ་གེ་ལགས་ང་གིས། ད་ད་ལྟོ་འདི་ནང་ལུ་ང་བཅས་གྲོས་བསྡུར་གཙོ་བོ་འདི་ར་ད་ང་བཅས་སློབ་དཔོན་འདི་ང་བཅས་ར་མི་ཚེ་ནང་ལུ་ག་དེམ་ཅིག་ཁག་ཆེ་ཨིན་ན། སློབ་དཔོན་ལུ་ང་བཅས་ར་གི་ཁ་ཐུག་ལས་བཀའ་དྲིན་ག་དེ་སྦེ་རྗེས་དྲན་དྲན་དགོཔ་ཨིན་ན། ཏེ་སློབ་དཔོན་ལུ་ང་བཅས་མ་བཏུབ་མ་བྱ་བའི་གི་སྐུར་པ་རེ་བཏབ། ཏེ་ང་བཅས་ཚུལ་དང་མ་མཐུན་པའི་གི་བྱ་སྤྱོད་རེ་འབདཝ་འདྲཝ་ཅིག་འབད་བ་ཅིན་འདི་གི་ཉེས་པ་འདི་ཚུ་ཡོད་ག་མེད་ག་འདི་གུ་གྲོས་བསྡུར་འབད་ཞུ་ནི། འདི་ཚུ་ད་ང་བ་ག་དེམ་ཅིག་གསལ་བོ་སྦེ་མཁན་པོ་དང་འདི་ཚུ་གི་ཁ་ཐུག་ལས་གསུང་གནང་སྟེ་དེ་ལུ་བཀའ་དྲིན་ཆེ་ཞུ་ནི། ད་ཅི་ག་ལུ་ད་ལྟོ་ང་བཅས་བར་མཚམས་ཐུང་ཀུ་ཅིག་ལེན་གེ་ལགས། ད་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ལོག་སྟེ་གི་སྦེ་ཏེ་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་ཕུལ་འོང་། ཨ་ནི་སྐབས་ལུ་གཟིགས་གནང་ཞུ་ནི། ད་ད་ལྟོའི་ལས་རིམ་གཟིགས་མི་འདི་ལུ་བཀའ་དྲིན་ཆེ་བཀའ་དྲིན་ཆེ་ཞུ་གེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819 དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་ཆ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5་ཕབ་འབདཝ་ད་བརྒྱ་ཆ་4་གཞུང་གིས་དང་བརྒྱ་ཆ་1་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་ཆ་གི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1ལས་སྤྱི་ཟླ་7པའི་གི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་དང་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་101021་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་སྤྲིན་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་5པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rvp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་5པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གི་བསྟན་འགྱུར་ཐེངས་12པ་དེ་སྤྱི་ཟླ་4པའི་གི་ཚེས་21དང་22། སྤྱི་ཟླ་6པའི་གི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་ཀྱིས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་ད་ ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་བཀའ་ཤོག་གནང་། Reporters Without Borders ཟེར་མི་གི་ལས་སྡེ་དང་འཁྲིལཝ་ད་ལུ་འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་དུམ་གྲ་ཅིག་ཡར་དྲག་སོང་སྟེ་ཡོད་རུང་གདོང་ལེན་ཚུ་བྱུང་སྟེ་ར་འདུག་ཟེར་ཨིན་མས། གནས་ཚུལ་ཁ་གསལ་དེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་དོན་ལས་གཞུང་འབྲེལ་གྱི་བཀའ་ཤོག་གནང་ནུག། ཏེ་དེ་གིས་སྦེ་ད་རིས་ཆོས་ཕྱོགས་ཀྱི་ལས་འགུལ་ཁག་22ལུ་ལྷོད་དེ་ཡོདཔ་ཨིན་མས། བཀའ་ཤོག་ཚུ་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་རྟེན་འབྲེལ་གྱི་མཛད་སྒོ་ཅིག་ནང་ལུ་གཞུང་འབྲེལ་དུ་རྩིས་སྤྲོད་ནུག། ལས་འགུལ་ཚུ་ཡང་གསུང་སྤྲུལ་རིན་པོ་ཆེ་གི་དབུ་ཁྲིད་འོག་ལུ་པད་གླིང་རྫོགས་ཆེན་གླིང་ག་དང་མཁའ་འགྲོ་རྡོ་རྗེ་ཕག་མོ་གིས་དབུ་ཁྲིད་མཛད་དེ་རྡོ་རྗེ་ཕག་མོའི་དཀྱིལ་འཁོར་དེ་ལས་ཀརྨ་ལེགས་བཤད་གླིང་གཞི་ཚོགས་ཀྱིས་འགོ་འདྲེན་འཐབ་ནི་ཨིན་མི་འཇམ་དཔལ་དགྱེས་པའི་དང་ལྡན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྡོ་རྗེ་ཕག་མོའི་དཀྱིལ་འཁོར་བཞེངས་ནི་ཨིན་མི་འདི་ཆོས་ཀྱི་དབུ་ཁྲིད་མཁའ་འགྲོ་གིས་འགོ་འདྲེན་མཛད་མི་ལས་འགུལ་དང་པ་ཅིག་སྦེ་ཐོན་ཏེ་འདུག། དེ་ལས་གཞན་མི་ལས་འགུལ་ཚུ་འབད་བ་ཅིན་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱི་དབུ་ཁྲིད་འོག་ལུ་བདེ་བ་ཅན་གྱི་ཆོས་སྤྱོད་ལྟེ་བ་དང་རྒྱལ་བ་མདོ་ཁམས་པ་གིས་དབུ་ཁྲིད་མཛད་དེ་འབྲུག་ཡོ་ག་དང་དྲན་ཤེས་ལྟེ་བ། དེ་ལས་ཀཿཐོག་སི་ཏུ་རིན་པོ་ཆེ་གི་དབུ་ཁྲིད་འོག་ལུ་ཀཿཐོག་ཞི་ཁྲོའི་དཀྱིལ་འཁོར་དང་ཧས་པོ་སྤྲུལ་སྐུ་གི་དབུ་ཁྲིད་ཐོག་སངས་རྒྱས་སྨན་བླ་དང་སྦྲགས་ཏེ་ཡོད་པའི་སྨན་ལྗོངས་ནད་འཇོམས་ལྡུམ་ར་དེ་བཟུམ་སྦེ་གཅུང་སྤྲུལ་སྐུ་གིས་དབུ་ཁྲིད་མཛད་དེ་རྟེན་འབྲེལ་ནད་སེལ་གྱི་ལྟེ་བ་ཚུ་ཨིན་མས། ཏེ་ལས་འགུལ་ཚུ་ཡང་མཐོ་ཚད་ཕུཊ་200འབད་མི་མཆོད་རྟེན་དང་བར་དོའི་ཚོར་སྣང་ཚུ་འབྱུང་ཚུགས་པའི་དཀྱིལ་འཁོར་དེ་ལས་སངས་རྒྱས་འོད་དཔག་མེད་ཀྱི་ཞིང་བཀོད་སྦེ་འོང་ནི་ཨིན་མས། ད་རུང་ནད་འཇོམས་ལྡུམ་ར་དང་ནད་སེལ་ལྟེ་བ་དེ་ལས་སྒོམ་རྐྱབ་སའི་ས་གོ་དང་ཡོ་ག་དང་དྲན་ཤེས་ལྟེ་བ་དེ་བཟུམ་སྦེ་དྲན་ཤེས་དང་བསམ་ཞིབ་ཀྱི་འགོ་ཁྲིདཔ་ལྟེ་བ་ཚུ་ཡང་འོང་ནི་ཨིན་མས། ཏེ་ལས་འགུལ་ཚུ་ཡང་ཧི་མ་ལ་ཡ་གི་ནང་པའི་ཤེས་ཡོན་དང་འབྲུག་པའི་གཞུང་གྲྭ་ཚང་དེ་ལས་རྒྱལ་སྤྱིའི་ཁྱད་ལྡན་གྱི་བླ་སློབ་ཚུ་བརྩིས་ཏེ་ནང་པའི་ཆོས་ལུགས་མ་འདྲཝ་ཚུ་ལས་སེམས་ཤུགས་ཐོབ་སྟེ་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་པའི་གདན་ས་ལྟེ་བ་ཅིག་སྦེ་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བུམ་ཐང་ལུ་ནང་བཟོ་དང་བཟོ་གྲྭ་ཆུང་བའི་གི་ཁྲོམ་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་ད་ལས་ཕར་ནང་འཁོད་ལས་ཐོན་པའི་གི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ཚུགས་ནི་མས། ཏེ་ཁྲོམ་འདི་ཡང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གཟའ་པ་སངས་ཀྱི་ཚེ་སྒོ་འབྱེད་འབད་ནུག། ཁྲོམ་འདི་ནང་ལུ་སིལ་ཚོང་རྐྱངམ་ཅིག་མེན་པར་ལུ་ཐོན་སྐྱེད་དུམ་གྲ་རེ་བཟོ་མི་ཚུ་གིས་ཁོང་ར་གི་ཐོན་སྐྱེད་ཚུ་ལྟེ་བ་འདི་ནང་ལུ་འབག་འོང་སྟེ་སྦེ་ཚོང་འབྲེལ་འཐབ་ཚུགས་ནི་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་བུམ་ཐང་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཁྲོམ་འདི་ལས་བརྟེན་ཁེ་ཕན་སྦོམ་བྱུང་འོང་ཟེར་ཨིན་མས། ལོ་ལྟར་བཞིན་དུ་ནཱ་ལུ་ལྟ་བཤལ་པ་འོང་མི་འདི་ཡར་སེང་འབད་བའི་སྒང་ལས་ནཱ་བུམ་ཐང་ལས་ཐོན་མི་གི་ཐོན་ཤུགས་ཚུ་ད་ལྟོ་རྡོག་ཏོ་རིལ་རི་སྦེ་ང་བཅས་ཀྱིས་ལེགས་ཤོམ་སྦེ་ནཱ་སེལ་ཏེ་འབད་མ་ཚུགས་ཡོད་པས་ལགས། བུམ་ཐང་ལས་ཐོན་མི་ཐོན་ཤུགས་ཚུ་ག་ར་གི་ནཱ་ལུ་ང་བཅས་ཀྱིས་ལེགས་ཤོམ་སྦེ་ནཱ་སེལ་ཏེ་འབད་བའི་སྒང་ལས་འདི་གིས་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ཞུ་ནི་ཨིན། ཏེ་ཁྲོམ་འདི་ཡང་ལྷན་ཁག་འདི་གིས་རྒྱབ་སྐྱོར་འབད་དེ་སྒེར་གྱི་ཚོང་པ་ཅིག་གིས་འཛིན་སྐྱོང་འཐབ་ནི་ཨིནམ་ད་ད་ལྟོ་ཚུན་ཚོད་རྫོང་ཁག་སོ་སོ་ཚུ་ནང་ལས་ཐོན་སྐྱེད་ཚུ་བསྡུ་ལེན་འབད་དེ་འདུག། ད་ལྟོ་འགོ་དང་པ་འདི་ཨ་ཙི་ཙི་ད་ག་ཅི་ར་འབད་རུང་ལཱ་ཁག་འདུག། ཨིན་རུང་ར་ཏེ་ང་བཅས་ཀྱིས་ད་ཁོ་གི་པེ་ཀེ་ཇིང་དང་ག་ཅི་འབད་རུང་ར་ཏེ་ཨ་ཙི་ཙི་ཁོང་ར་གིས་ང་བཅས་ཀྱིས་བཟོཝ་ད་ལུ་ཏེ་རྒྱ་ཆེ་ཆེ་སྦེ་ཡོངས་གྲགས་འགྱོ་ནི་གི་ཏེ་བཙོང་ཚུགས་ནི་དེ་ལས་ཁོང་གིས་སོ་ནམ་པ་ཚུ་གཅིག་ཁར་སྦེ་ཏེ་གྲོས་བསྟུན་འབད་དེ་གིས་ནང་འཁོད་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་ད་ཨིན་ཊར་ནེ་ཤ་ནཱལ་མར་ཀེཊ་ཟེར་གི་བཅའ་མར་གཏོགས་སྦེ་བཙོང་ཚུགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། ཏེ་ས་གནས་ཀྱི་ཚོང་པ་ཚུ་ལུ་ཚོང་ལམ་ལེགས་ཤོམ་མེད་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ལས་ད་ལས་ཕར་ནང་བཟོ་དང་བཟོ་གྲྭ་ཆུང་བའི་ཁྲོམ་ལས་བརྟེན་ཁྱད་པར་སྦོམ་བཟོ་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་ང་བཅས་ཀྱིས་ཨ་ནི་ཚོང་འབྲེལ་ནང་ལུ་རྒྱབ་སྐྱོར་འབད་མི་ངོ་མ་ར་CSI ཨིན་ཟེར་ཞུ་ནི་ལགས། ད་ལྟོ་ཕར་ཐིམ་ཕུག་ཕུན་ཚོགས་གླིང་དེ་ལས་སྤ་རོ་ལུ་ཡང་ང་བཅས་ཀྱིས་ད་ཁོ་ན་ལུ་CSI ལུ་ཨ་ནི་སྦེ་བཏང་ལགས། ཏེ་ནཱ་བུམ་ཐང་གཞི་བཙུགས་འབད་འབད་དེ་ཧེང་སྐལ་ཅིག་ར་ང་བཅས་ལུ་རྒྱབ་སྐྱོར་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་བཟའ་འཐུང་དང་ལག་བཟོ་དེ་ལས་རྒྱུན་སྤྱོད་ཚུ་བརྩིས་ཏེ་འབྲུག་པའི་ཐོན་སྐྱེད་ཚུ་དར་ཁྱབ་བཏང་ནི་གི་དོན་ལས་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ཚུ་ནིའུ་ཡོག་དང་པརཐ་ལུ་ཡང་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་བཟོ་གྲྭ་ཆུང་བ་ཚུ་ལུ་ཚོང་ལམ་ཡར་དྲག་བཏང་སྟེ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་ལོ་བཞི་གི་རིང་མར་ཕབ་འགྱོ་སྟེ་ཡོད་རུང་ཏེ་ད་རེས་དུམ་གྲ་ཅིག་ཡར་དྲག་སོང་སྟེ་ཡོདཔ་ཨིན་མས། ཏེ་Reporters Without Borders ཟེར་མི་གི་ལས་སྡེ་གིས་བཏོན་མི་གི་སྙན་ཞུ་དང་འཁྲིལཝ་ད་ལུ་འབྲུག་གི་གནས་རིམ་འདི་ན་ཧིང་152འབད་ས་ལས་དུས་ཅི་150ལུ་ལྷོད་དེ་ཡོདཔ་ཨིན་མས། ཏེ་མ་གཞི་འབྲུག་གི་གནས་རིམ་འདི་ཡར་དྲག་སོང་སྟེ་ཡོད་རུང་གནམ་མེད་ས་མེད་ཚབས་ཆེན་གྱི་དབྱེ་ཁག་ནང་ལུ་ཚུད་དོ་ཡོདཔ་ལས་བརྡ་བརྒྱུད་ཀྱི་ཐོབ་དབང་ལུ་གདོང་ལེན་ཚུ་ཡོད་པའི་གི་བརྡ་སྟོནམ་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་ཡར་ལང་རྒེད་འོག་ཕྱི་མ་མེ་ལོང་མཁར་དང་དེ་བཟུམ་སྦེ་གནམ་ཐིག་ཡར་འཕེལ་སྤྱི་འོག་ནང་ལུ་སོ་ནམ་པ་ཚུ་ལུ་སྟབས་མ་བདེཝ་ཚུ་ཡོད་རུང་རང་མགོ་རང་འདྲོངས་སྦེ་སྡོད་དོ་ཡོདཔ་ཨིན་མས། དེ་ཡང་སྤྱི་འོག་འདི་གཉིས་ནང་ལུ་སྣུམ་འཁོར་ལམ་མེད་མི་དང་རི་དྭགས་སེམས་ཅན་ཚུ་གིས་ལོ་ཐོག་ཚུ་གུ་ལུ་གནོདཔ་བཀལ་བའི་གི་དཀའ་ངལ་ཡོད་དེ་ར་འབད་རུང་སོ་ནམ་པ་ཚུ་གིས་ལྕང་ལཱ་ཚུ་རྩ་འགེངས་ཏེ་ར་རྐྱབ་སྟེ་སྦེ་ཁོ་ར་གི་བཟའ་ནི་ལངམ་སྦེ་སྡོད་དོ་ཡོདཔ་ཨིན་མས། ཕྱི་མ་མེ་ལོང་མཁར་དང་གནམ་ཐིག་ཡར་འཕེལ་སྤྱི་འོག་ནང་སོ་ནམ་པ་ཚུ་གིས་ལྕང་ལཱ་རྐྱབ་སྟེ་རས་དང་ཆུམ་ཚུ་ཤིང་སྒྲོམ་དང་ཕད་ཙི་ནང་བརྡེག་བཞག་དོ་ཡོདཔ་ཨིན་མས། དེ་འབདཝ་ལས་འཕྲལ་འཕྲལ་བྱཱ་དང་ལོ་ཐོག་གུ་གནོད་པ་བྱུང་བའི་སྐབས་བསགས་བཞག་མི་ཆུམ་ཚུ་བཟའ་སྟེ་བཟའ་འཐུང་གི་དཀའ་ངལ་མེད་པར་སྡོད་ཚུགས་དོ་ཡོདཔ་ཨིན་མས། ང་བཅས་ཀྱིས་ཁྱིམ་ཚང་དག་པ་ཅིག་གིས་ཆུམ་ལྷག་ལུས་མི་ཚུ་བཙོངམ་མས། ཨིན་རུང་ང་བཅས་འབད་བ་ཅིན་རང་བཟའ་ནི་དང་བུ་གཞི་ལུ་བཏང་ནི་ལངམ་ཅིག་སྦེ་ལྕང་ལཱ་རྐྱབ་པས། ང་བཅས་ཉོ་དགོཔ་ཟེར་རུང་ར་ཚོད་ཏོ་མར་ཁུ་དང་གཞན་ཁག་ཆེཝ་དག་པ་ཅིག་ཡོད། ཚོད་བསྲེ་ཚུ་ཡང་ནཱ་ར་བཙུགསཔ་ཨིན། ཏེ་སྤྱི་འོག་གཉིསཔོ་དེ་ནང་ཆུམ་གྱི་ཐོན་ཤུགས་དེ་ཡར་དྲག་འགྱོ་དོ་ཡོདཔ་ཨིན་མས། དེ་ཡང་ཞིང་ཆུའི་ཡུར་བ་ལེགས་ཤོམ་སྦེ་བསལ་མི་དང་ཁྲི་ལང་ཚུ་གཡོག་བཀོལ་མི་ལུ་བརྟེན་ཨིནམ་སྦེ་བཤད་ཅི། ནཱ་ལུ་ཆུམ་གྱི་ཐོན་ཤུགས་འདི་ལོག་ལྟབ་སྦེ་ཡར་སེང་ཡར་སོ་ཡི། དེ་ཡང་གཙོ་བོ་ར་ཞིང་ཆུ་བརྟན་ཏོག་ཏོ་སྦེ་བཏོན་ཚུགསཔ་ལས་བརྟེན་ཏེ་ཨིན། ཏེ་ཆུམ་ཐེབས་ལུས་མི་ཚུ་བཙོང་དོ་ཡོདཔ་ལས་འོང་འབབ་ཀྱི་གཞི་ཅིག་ལུ་འགྱུར་སོ་ཡི། ཏེ་སྤྱི་འོག་འདི་ནང་ལུ་ཆུམ་གྱི་ཐོན་ཤུགས་ཡར་དྲག་འགྱོ་སྟེ་འབད་རུང་ཧ་ལམ་ཅིག་ར་རི་ཁའི་སེམས་ཅན་གྱི་ཁ་ལུ་ཤོར་དོ་ཡོདཔ་སྦེ་བཤད་ཅི། ནཱ་ལུ་ལོ་ཐོག་30%་དེ་ཅིག་ར་རི་ཁའི་སེམས་ཅན་གྱི་ཁ་ལུ་ཤོར་ཡི། ཏེ་ས་གཞི་གཡུས་ཀྱི་མཐའ་མར་འབད་མི་ཚུ་ནང་འདི་རི་དྭགས་སེམས་ཅན་གྱིས་ཧེང་སྐལ་ར་གནོདཔ་བཀལཝ་མས། སོ་ནམ་པ་ལ་ལུ་ཅིག་གིས་ལོ་ཐོག་ཕྱེད་ཀ་དེ་ཅིག་ར་རི་ཁའི་སེམས་ཅན་གྱིས་གནོདཔ་བཀལ་དཔ་མས། ནཱ་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོད་པ་ཅིན་རི་དྭགས་སེམས་ཅན་ཚུ་གིས་གནོད་པ་བཀལ་མི་ཚུགས་ནི་ཨིནམ་ལས་ཐོན་ཤུགས་ཕྱེད་ཀ་དེ་ཅིག་ར་བཙོང་ཚུགས་ནི་མས། ད་རེས་རི་ཕག་དང་སྤྱ་ཚུ་གིས་ལོ་ཐོག་ཚུ་གནམ་མེད་ས་མེད་གནོདཔ་བཀལཝ་ཨིན། ཏེ་དཀའ་ངལ་ཚུ་སེལ་ནིའི་དོན་ལུ་རྫོང་ཁག་ནགས་ཚལ་སྡེ་ཚན་དང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་གྲོགས་རམ་འབད་དེ་ས་ཞིང་དག་པ་ཅིག་ནང་གློག་མེའི་ར་བ་བསྒོར་ཡོདཔ་ཨིན་མས། ཨིན་རུང་ས་ཞིང་ག་ར་ཁྱབ་སྦེ་བསྒོར་མ་ཚུགསཔ་ལས་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་མས། ཁག་འབག་གི་ཐོག་ལས་ཊེན་ཌར་གྱི་ཐོག་ལས་ཏེ་ཁག་འབག་ཧྲིལ་བུ་སྦེ་གཞུང་གིས་གནང་ཐབས་ཅིག་ཡོད་པ་ཅིན་ཟེར་ཞུ་བ་ཅིག་འདི་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ལུ་ཏེ་ང་བཅས་བཀྲ་ཤིས་གཡང་རྩེ་རྫོང་ཁག་ནང་འབདཝ་ད་ལུ་ཕར་ལྗང་བུ་རྩེ་གི་གཡུས་ཚན་འདི་ནང་ལུ་གནང་སྟེ་འདུག། ཏེ་ང་བཅས་ཏེ་སང་ཕོད་དེ་ཅིག་ཁ་ལས་ཏེ་ང་བཅས་ནཱ་གནང་འོང་མེན་ན་མནོ་བའི་གི་ཏེ་རེ་བ་འདི་ཨིན། ཏེ་ང་བཅས་ཀྱིས་ཏེ་སོ་སོ་མ་དངུལ་བཞག་སྟེ་མེད། སོ་སོ་བགོ་བཀྲམ་འབད་དེ་མེད་ཟེར་ཞུ་ནི་ལགས། ཏེ་མ་འབད་མི་འདི་ད་ཅི་གོང་ལས་ཞུ་དོ་བཟུམ་ཨིན་ཟེར་ཞུ་ནི་ལགས། ཏེ་ན་ཧིང་སྤྱི་འོག་གཉིསཔོ་དེ་ལས་ཆུམ་སྣུམ་འཁོར་ཊཱག་10་དེ་ཅིག་གི་རྩིས་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2026་ལོའི་ BOB Bhutan Women's National League གི་དོན་ལས་ད་རེས་གནས་ཚུལ་ཞལ་འཛོམས་ཅིག་ཚོགས་ནུག། རྩེད་འགྲན་དང་པ་དེ་ཏེ་ནངས་པ་ཕྱི་རུ་ཆུ་ཚོད་2་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ན་ཧིང་རྒྱལ་ཁ་ཐོབ་མི་ RTC FC དང་སྤ་རོ་FC གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་ད་རེས་ཀྱི་འགྲན་བསྡུར་ནང་ལུ་སྡེ་ཚན་ལེ་ཤ་ཅིག་གིས་ར་རིག་རྩལ་ཚུ་ཡར་དྲག་གཏང་ནི་གི་དོན་ལས་འབྲུག་པའི་གི་རྩེད་འགྲན་པ་ཚུ་བཙུགས་དོ་ཡོདཔ་ཨིན་མས། དེ་ཡང་སྐྱེས་ལོ་17་མན་ཆད་དང་19་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་དང་ཨོ་རྒྱན་རིག་པའི་འབྱུང་གནས་སྡེ་ཚན་དེ་ལས་ RTC FC སྡེ་ཚན་ཚུ་ཨིན་མས། ཨིན་རུང་ཏེ་གཞན་མི་སྡེ་ཚན་ཚུ་གིས་རྒྱལ་སྤྱི་གི་རྩེད་འགྲན་པ་ཚུ་བཙུགས་དོ་ཡོད་མི་དང་བསྟུན་རྩེད་འགྲན་པ་མང་སུ་ཅིག་མགྱོགས་པ་ར་ལྷོད་ཚུགས་པའི་གི་རེ་བ་འདུག། སྡེ་ཚན་མང་ཤོས་ཅིག་གིས་ར་སླབ་མི་ནང་ལུ་འགྲན་བསྡུར་འདི་གི་དོན་ལས་ཟླ་ངོ་གཉིས་ལྷགཔ་ཅིག་གི་རིང་སྦྱོང་བརྡར་ཚུ་འབད་ཡི་ཟེར་ཨིན་མས། ཏེ་འདི་དང་གཅིག་ཁར་ད་རེས་ཀྱི་འགྲན་བསྡུར་ནང་ལུ་རྩི་རང་ཨེཕ་སི་སྡེ་ཚན་གྱིས་འགོ་དང་པ་གྲལ་ཁར་གཏོགས་ནི་ཨིན་མས། སྡེ་ཚན་གྱི་སློབ་སྟོན་དང་འཁྲིལཝ་ད་ལུ་རྩེད་འགྲན་པ་ཚུ་འཚོལ་ནི་འདི་གདོང་ལེན་བྱུང་སྟེ་ར་ཡོད་རུང་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། པི་རི་པ་རེ་ཤཱན་འབད་བ་ཅིན་ནི་ང་བཅས་ཧབ་ཏ་གཅིག་ཙམ་ཅིག་ཡར་སོ་ཡི་ལགས། པི་རི་པ་རེ་ཤཱན་བི་ཀོ་སི་ང་བཅས་ཀྱིས་པི་ལེ་ཡར་མ་ཐོབ་པར་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཏེ་ཧེ་མ་ལས་ར་པི་ལེ་ཡར་འདི་ཚུ་འདི་སོ་སོ་ཀ་ལབ་ནང་ར་ཨེན་གེཇ་བྱུང་ནུག་པ་ལགས། སོ་ང་བཅས་ཀྱིས་ད་ལྟོ་15 to 16 players ཙམ་ཅིག་ང་བཅས། གནས་ཚུལ་གཙོ་དོན་དུ་གསར་ཞུ་ལོག་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་བཀའ་ཤོག་གནང་ནུག། Reporters Without Borders ཟེར་མི་གི་ལས་སྡེ་དང་འཁྲིལཝ་ད་ལུ་འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་དུམ་གྲ་ཅིག་ཡར་དྲག་སོང་སྟེ་ཡོད་རུང་གདོང་ལེན་ཚུ་བྱུང་སྟེ་ར་འདུག་ཟེར་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་འཕྲོ་མཐུད་དེ་སྦེ་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་གི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་སྟེ་ར་འབད་རུང་ཉི་ནག་ཕོགཔ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་དོན་འགྲུབ་འབད་ནི་དང་དར་འཕྱར་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་ཚེས་17་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་སྦྱིན་སྲེག་འབད་ནི་དང་རིག་གནས་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་ལེགས་པའི་དོན་འགྲུབ་འབད་ནི་ལས་འགུལ་ལམ་འགྲུལ་འབད་ནི་དང་དེ་བཟུམ་སྦེ་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ཏེ་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། འཕྲོ་མཐུད་དེ་གི་སྦེ་ཏེ་ནངས་པ་གི་ཉིནམ་འདི་སློབ་དཔོན་གྱི་ཉིནམ་འབདཝ་ལས་བརྟེན་ཏེ་དེ་དང་གཅིག་ཁར་ལུ་འབྲེལ་བ་ཡོད་པའི་གི་ལས་རིམ་ཅིག་ཏེ་ད་ཅི་ཆུ་ཚོད་6་གི་ཤུལ་ལས་ཕུལ་ཡི་ཟེར་ཞུ་ནི། ད་རུང་ཡང་ཏེ་ད་ལྟོ་གི་གནས་ཚུལ་ཞུ་སྦེ་དུས་དུམ་གྲ་ཅིག་གི་ཤུལ་ལས་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི་ལགས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་བློ་གྲོས་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་འདི་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་དང་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། དབང་འདུས་རྫོང་ཁག་རྒྱ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གི་བསྟན་འགྱུར་ཐེངས་12་པ་དེ་སྤྱི་ཟླ་4་པའི་གི་ཚེས་21་དང་22། སྤྱི་ཟླ་6་པའི་གི་སྤྱི་ཚེས་6་དང་7་ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་ཀྱིས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18་ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་110,000་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11་གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80,000་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་ཨིན་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5་པའི་སྤྱི་ཚེས་19་ཕྱི་རུ་ཆུ་ཚོད་5་ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་5་པའི་སྤྱི་ཚེས་22་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་5་པའི་སྤྱི་ཚེས་2་དྲོ་པ་ཆུ་ཚོད་9་དང་སྐར་མ་30་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12་དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་20་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་ལྔ་པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་ཆ་སྦེ་ཐོབ་ཚུགས་ཟེར་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་ཆ་གི་དོན་ལུ་ཞུ་ཡིག་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་1ལས་སྤྱི་ཟླ་བདུན་པའི་གི་སྤྱི་ཚེས་31ཚུན་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་ལའིཕ་སི་ཊོག་ཨེག་རི་གེ་ཊར་ཀོ་པོ་རེ་ཊིབ་ཀྱིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་ཆ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་ཆ་གི་དོན་ལུ་ཞུ་ཡིག་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་1ལས་སྤྱི་ཟླ་བདུན་པའི་གི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་ད་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་འཐུས་དངུལ་ཀྲམ་110,000སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་འཐུས་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲིང་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་5པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rvp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་5པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གི་བསྟན་འགྱུར་ཐེངས་12པ་དེ་སྤྱི་ཟླ་4པའི་གི་ཚེས་21དང་22་སྤྱི་ཟླ་6པའི་གི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་ཀྱིས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ལགས་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་ལྟོ་རྒྱང་མཐོང་གཟིགས་མི་དང་སྙན་གསན་ཏེ་བཞུགས་མི་ཡོདཔ་འདྲཝ་ཅིག་འབད་བ་ཅིན་ད་ང་བཅས་ཀྱི་ལས་རིམ་འདི་ག་ཅི་ཨིན་ན་མནོ་སྟེ་སྦེ་ཐུགས་བཞེད་གནང་མི་འོང་ལགས། ལས་རིམ་འདི་ཏེ་ད་ཅི་ང་བཅས་ཆུ་ཚོད་6གི་གནས་ཚུལ་གྱི་ཤུལ་ལས་ཕུལ་མི་གི་ལས་རིམ་གྱི་འཕྲོ་མཐུད་དེ་ར་ཨིན། ཏེ་ལས་རིམ་གྱི་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ག་ར་གིས་མ་མཁྱེན་མི་ནངས་པ་ཏེ་ང་བཅས་ར་སློབ་དཔོན་གྱི་ཉིནམ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་སློབ་དཔོན་འདི་ག་དེམ་ཅིག་གལ་ཆེ་ཨིན་ན། ཏེ་ང་བཅས་ར་ད་འབྲུག་མི་ཟེར་ནི་མེད། སྤྱིར་བཏང་གི་ཏེ་ང་བཅས་ར་མི་ག་ར་འབད་དེ་འབད་ཟེར་རུང་ཏེ་རང་ལུ་ཏེ་སློབ་དཔོན་ཅིག་མེད་མི་ག་ཡང་མེད་ལགས། ཨ་ནི་འབདཝ་ད་ལུ་རང་གི་སློབ་དཔོན་འདི་ལུ་ཏེ་ང་བཅས་རའི་ཁ་ཐུག་ལས་བརྩི་བཀུར་འདི་ཚུ་ག་དེ་སྦེ་བསྐྱེད་དགོཔ་ཨིན་ན། གུས་ཞབས་ག་དེ་སྦེ་བསྐྱེད་དགོཔ་ཨིན་ན། ཏེ་སློབ་དཔོན་འདི་ལུ་འདི་བསྐྱེདཔ་འདྲཝ་ཅིག་འབད་བ་ཅིན་རང་ལུ་ཁེ་ཕན་ག་ཅི་ཡོད་ག། མ་བསྐྱེད་པར་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་ལས་བརྟེན་ཏེ་གིས་སྦེ་གནོད་ངན་འདི་ཚུ་ག་ཅི་འབྱུང་ནི་ཡོད་ག། དེ་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱིས་འགྲན་བསྡུར་གྱི་ལས་རིམ་འདི་ཕུལ་དོ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་ཀྱིས་སྐུ་མགྲོན་འདི་ཚུ་ད་ཅི་ལས་ངོ་སྤྲོད་ཕུལ་ཚར་ཡི། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་ངོ་སྤྲོད་ལོགས་སུ་སྦེ་ཕུལ་དགོཔ་མེད་ལགས། ད་ཕྲང་ཕྲང་ས་ར་ད་ང་བཅས་མཁན་པོ་ལུ་སྦེ་ལོག་འགོ་བཙུགས་ད་གེ་ཟེར་ཞུ་ནི་ལགས། ད་མཁན་པོ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ཅི་ང་བཅས་ཀྱིས་འདི་ནང་ལུ་ད་ལམ་ལས་རྒྱུ་འབྲས་གུ་ཚར་ཅིག་སྦེ་ར་ཏེ་ང་བཅས་སློབ་དཔོན་ཉིནམ་བརྩི་སྲུང་འདི་འདི་གུ་ཡར་སོ་ཡི། དེ་མེན་པར་འབད་ཞིནམ་ལས་ད་ད་ལས་ཕར་ད་ང་བཅས་ར་སློབ་དཔོན་ཚུ་ལུ་ཏེ་རང་གི་ཁ་ཐུག་ལས་ད་ལ་ལུ་ཅིག་ང་བཅས་ར་སློབ་ཕྲུག་ལ་ལུ་ཅིག་གིས་ཏེ་སློབ་དཔོན་ལུ་གུས་ཞབས་བསྐྱེད་དགོ་དེ་འབད་རུང་ཏེ་ག་དེ་སྦེ་བསྐྱེད་དགོཔ་ཨིན་ན་བསྐྱེད་མ་ཤེས། ད་བསམ་པ་སེམས་བསྐྱེད་འདི་ཚུ་ད་ང་བཅས་ར་ཏེ་ག་ར་ཅོག་ར་འཐདཔ་མི་འོང་མས་པ་ལགས། ཨ་ནི་འབདཝ་ད་མནོ་བསམ་བཏང་མ་ཤེས་པའི་ཨ་ནི་བཟུམ་འབདཝ་ར་འབད་བ་ཅིན་ཏེ་སྤྱིར་བཏང་གི་ང་བཅས་ར་རང་ལུ་ཏེ་ཚིག་གཅིག་བསྟོད་པའི་སློབ་དཔོན་འབད་དེ་འབད་ཟེར་རུང་འདྲ། ཏེ་ང་བཅས་ར་མི་ཚེ་གཅིག་ཏེ་རང་གི་བླ་སློབ་སྦེ་བཞུགས་མི་འབད་ཟེར་འབད་དེ་འབད་ཟེར་རུང་འདྲ། དེ་ཚུ་ལུ་ང་བཅས་ཀྱིས་བསམ་པ་སེམས་བསྐྱེད་ཅིག་ག་དེ་སྦེ་བསྐྱེད་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར། དེ་ལུ་བཀའ་དྲིན་རྗེས་སུ་དྲན་དགོ་པ་ཅིན་དྲན་ཐངས་ཀྱི་ལམ་ལུགས་ཅིག་ད་འདི་དྲན་དགོཔ་ཀྱི་ཏེ་ང་བཅས་ཀྱིས་ག་དེ་སྦེ་ཧ་གོ་དགོཔ་ཁག་ཆེ་ག་ཟེར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས། བཀའ་དྲིན་ཆེ་ལགས། ད་ད་ལྟོ་ལོག་སྟེ་ར་ཚར་གཅིག་སྐུ་གཟུགས་བཟང་པོ་ཟེར་ཞུ་ནི། ད་ང་བཅས་ར་ཆ་ཁྱབ་ཀྱིས་ཏེ་ད་སློབ་དཔོན་འདི་ཚུ་ལུ་ཏེ་བརྩི་མཐོང་ཕྱག་རྒྱ་བསྐྱེད་དགོ་ཟེར། དེ་ལས་ང་བཅས་ར་ཆ་ཁྱབ་ཀྱིས་དེ་སྦེ་འབད་དགོ་ཟེར་ཞུ་མི་འདི་ར་ཏེ་ད་ང་བཅས་ཀྱི་ལུས་ངག་ཡིད་ཟེར་ང་བཅས་ལུ་ཡོད་རུང་མེད་རུང་ཨ་ནི་གསུམ་ཨིན་ལགས། ཏེ་ད་སྤྱིར་བཏང་གི་སེམས་ཁ་ལས་ར་ཏེ་བརྩེ་གདུང་ཕྱག་རྒྱ་ཏེ་དེ་ལས་བསྐྱེད་ཤེས་པའི་གི་མི་ཐོན་ནི་འབད་ས་ཅིག་རུང་དེང་སང་དུས་ཀྱི་འགྱུར་བ་དང་བསྟུན་དེ་ལས་ད་ཕྱི་རྒྱལ་ཁབ་ཀྱི་ཏེ་དེ་ལས་བྱ་བ་སྤྱོད་ལམ་གྱི་རྣམ་པ་ཚུ་ནང་ལུ་འབག་འོང་བ་ལུ་བརྟེན་ཏེ་གིས་སྦེ་དེ་མ་ཤེས་མི་ལེ་ཤ་ཐོན་ནི་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་དེ་གིས་ང་བཅས་ར་ཆ་ཁྱབ་ཀྱིས་སློབ་དཔོན་འདི་ཚུ་ཏེ་རང་གི་ས་གོ་ནང་ལུ་བྱོན་མི་གནས་སྐབས་ནང་ལུ་ལུས་ཀྱི་སྒོ་ལས་གུས་ཞབས་བསྐྱེད་ཐངས་འདི་ཡར་ལོང་ནི། དེ་ལས་ང་བཅས་ར་ཆ་ཁྱབ་ཀྱིས་སློབ་དཔོན་འདི་ཚུ་ཨ་ནི་སྦེ་བྱོནམ་ད་ལུ་ཏེ་འདྲ་འདྲ་ཕར་ད་ཨེབ་མ་འགྱོ་བར་ཨ་ཙི་ཚུར་ཟུར་ཟུར་ཅིག་སྦེ་བཞུགས་ནི། དེ་ལས་སློབ་དཔོན་ཆ་འདི་ཚུ་གིས་ཏེ་ད་ཕྱག་ལུ་ཅ་ལ་རེ་བསྣམས་ཡོད་པ་ཅིན་ཏེ་དེ་ལས་ཨ་ནི་འདི་ཚུ་ཏེ་དེ་ལས་རང་གིས་ལེན་ཏེ་གིས་སྦེ་ཏེ་འབག་ཆ་རོགས་འབད་ནི། དེ་ལས་སློབ་དཔོན་འདི་ཕྱག་ལཱ་ག་དྲག་ཅིག་ཨ་ནི་སྦེ་གནང་ས་མཐོང་པ་ཅིན་སློབ་དཔོན་བ་ཛ་བུ་ར་མཇལ་ཏེ་འབད་ས་ཅིག་སློབ་དཔོན་ང་ཕྱག་ཞུ་གེ། ཏེ་རང་ཁོམ་པ་ཅིན་ཏེ་ཟེར་མཐོང་པ་ཅིན་ཏེ་ད་རབ་ཏུ་བྱུང་སོང་རང་མ་ཁོམ་རུང་སློབ་དཔོན་འདི་ག་ས་མཐོང་པ་ཅིན་ཆ་རོགས་འབད་དགོ་ནི་ཨིན་མས་ལགས། ཏེ་ཨིན་རུང་ཏེ་དེ་འབད་མ་ཚུགས་པ་ཅིན་ཨ་ནི་བཟུམ་སྦེ་ཕྱག་ཞུ་ནི། ཏེ་ང་ལུས་ཀྱི་ཏེ་འགྲོ་སྟངས་མས་ལགས། ད་དེ་བཟུམ་སྦེ་ངག་གི་ཁ་ཐུག་ལས་སེམས་ཀྱི་ཁ་ཐུག་ལས་ཏེ་བློ་སླབ་ཐངས་ཀྱི་ཁ་ཐུག་ལས་ང་བཅས་འབྲུག་པའི་གི་ཁྱད་ཆོས་ཅིག་ཏེ་ཞེ་ས་རིམ་པ་བཞིན་དུ་ཏེ་ཕལ་ཚིག་རེ་ལུ་ཞེ་ས་རེ་ཕལ་ཚིག་རེ་ལུ་ཞེ་ས་རེ་ཡོད། དཔེར་ན་མེ་ཏོག་ལུ་ང་བཅས་ཕལ་སྐད་ནང་ལུ་མེ་ཏོག་ཟེར་སླབ་སྟེ་འབད་ས་ཅིག་རུང་ཏེ་ཞེ་ས་ནང་ལུ་སྤྱན་ཟེར། དེ་ལས་ད་མགུ་ཏོ་ལུ་ཕལ་སྐད་ནང་མགུ་ཏོ་ཟེར་སླབ་སྟེ་འབད་ས་ཅིག་རུང་ཏེ་དེ་ལས་ཞེ་ས་ནང་ལུ་དབུ་ཟེར། མ་གཞི་དོན་དག་འདི་གོ་ཐངས་གཅིག་ར་ཨིན། ཏེ་ང་བཅས་གུས་ཞབས་ཡོད་ཟེར་བའི་བརྡ་མཚོན་བཟུམ་ཅིག་སྦེ་ཏེ་སླབ་ནི་ཨིན་མས་པ་ལགས། ཏེ་ད་རེས་ནངས་པ་ན་གཞོན་འདི་ཚུ་གིས་ད་དེ་ཚུ་གི་རྣམ་གཞག་འདི་ཚུ་ཡང་ག་ར་ཕར་བརྗེད་དེ་སྦེ་འགྱོ་དེས་ཟེར། ཏེ་དེ་ལས་ད་ཨ་ནི་འབད་ནི་དེ་གིས་ཏེ་ཨ་ནི་ཚུ་ཡང་ཏེ་སློབ་དཔོན་ལུ་གུས་ཞབས་བསྐྱེད་པའི་གི་འགྲོ་སྟངས་ཀྱི་གྲངས་སུ་ཚུད་ཟེར། ཏེ་ཁག་ཆེ་ཤོས་ཆེ་ཤོས་འདི་ར་ཏེ་གཅིག་སེམས་ཀྱི་ཁ་ཐུག་ལས་ཏེ་ང་བཅས་ར་དུས་ནམ་དང་ནམ་ཡང་འབད་དེ་འབད་ས་ཅིག་རུང་ར་ཏེ་དཔེར་ན་རང་འདི་ནདཔ་བཟུམ་ཅིག་ཨིན་པ་ཅིན་སློབ་དཔོན་འདི་ཏེ་ཌོག་ཊར་མཁས་མཆོག་བཟུམ་ཅིག། སློབ་དཔོན་འདི་ལས་ཐོབ་པའི་གི་ཆོས་འདི་ཡོན་ཏན་འདི་ཏེ་ང་བཅས་ཆ་ཁྱབ་ཀྱིས་སྨན་བཟུམ་ཅིག་སྦེ་མནོ་བསམ་བཏང་ཤེསཔ་བཟུམ་ཅིག་འབད་བ་ཅིན་དཔེར་ན་ཌོག་ཊར་མཁས་མཆོག་འདི་གིས་རང་གི་ནད་གཞི་ག་ཅི་ཨིན་མེན་ག་བལྟ་ཞིནམ་ལས་ནད་གཞི་དང་འཁྲིལ་འཁྲིལ་བའི་སྨན་བཏང་མི་འདི་གིས་ནཱ་ལུ་མ་ཕན་མི་ཟེར་རྩ་ལས་མེད་པ་ལགས། ཨ་ནི་འབད་ནི་འདི་གིས་སློབ་དཔོན་འདི་ལས་ལྷག་ལྷག་པའི་ཡོན་ཏན་འདི་གིས་ཏེ་དེ་ལས་ཕན་ཐོགས་ར་ཐོགས་ཟེར་དེ་སྦེ་ཞུ་ནི་ལགས། ཏེ་སློབ་དཔོན་འདི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་མར་སློབ་ཕྲུག་འདི་ཚུ་ལུ་སློབ་ཕྲུག་རྐྱངམ་གཅིག་གི་འགན་ཁུར་མེན་ལགས། ཨིན་ཅི་མིན་ཅི་ར་མར་སློབ་ཕྲུག་འདི་ལུ་ཡོན་ཏན་ག་ཅི་བསྟན་ཏེ་འབད་ས་ཅིག་རུང་ར་ང་ལྟོ་ལོག་ཟ་དོ་ང་དེམ་འབད་དོ་ཟེར་སྟོན་ནི་མནོ་ས་ཅིག་མེན་པར་ཞིནམ་ད་ཏེ་ད་རེས་ང་གིས་ཨ་ནེམ་ཅིག་ཤེས་ཚུགསཔ་ཅིག་ཟེར། སློབ་དཔོན་འདི་ད་མར་ལས་སྦེ་སློབ་ཕྲུག་འདི་ཚུ་ལུ་དཔེ་ཆ་ལྟ་ཟེར་ཟེརཝ་ཅིག་ཡོད་ལགས། སློབ་དཔོན་འདི་ཚུ་ལུ་མེད་ཟེར་ཞུ་ནི་ལགས། ནམ་ར་འབད་དེ་འབད་ས་ཅིག་རུང་ར་སློབ་ཁང་ནང་རྐྱངམ་གཅིག་སློབ་སྟོན་པ་ཨིན་ལགས། ཏེ་ཁྱིམ་ནང་སྡོད་རུང་ག་ཏེ་སྡོད་རུང་ཁོ་སློབ་ཕྲུག་སྦེ་ར་ལྷབ་ལྷབ་ས་ར་སྦུག་ཅིག་སྦྱང་ཐུ་ལྷབ་ག་ཅི་ཅིག་འབད་དོ་རུང་ང་བཅས་སྦྲང་མ་སྟོན་དོ་བཟུམ་སྦེ་ར་ཏེ་ད་རེས་མར་སློབ་ཁང་ནང་ལུ་སྟོན་ནི་འདི་ད་རེས་ད་ལྟོ་ནཱ་རྒྱབ་ཁར་སྦེ་ཡུལ་ལི་གི་རྒྱབ་ཁར་ཚར་སྦྱང་བ་ཆ་ཚང་ཅིག་འབད་ནི་ཡོད་པ་ལགས། ད་ཨ་ནི་བཟུམ་སྦེ་སློབ་དཔོན་འདི་ཆ་ཚང་ཅིག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་སློབ་དཔོན་འདི་ཁོ་རའི་ཁ་ཐུག་ལས་འབད་ས་ཅིག་རུང་གྲ་སྒྲིག་ལེགས་ཤོམ་སྦེ་རྐྱབ། མར་སྟོན་མི་གནས་སྐབས་ནང་ལུ་ཏེ་ད་རེས་ང་གིས་ཁོང་ལུ་རིག་པ་མ་འདྲཝ་ཅིག་ག་དེ་སྦེ་བྱིན་ཚུགས་ག་མ་ཟེར། ཏེ་ངོམ་སེམས་ཀྱི་སྒོ་ལས་མེན་པར་ཞིནམ་ད་ད་རེས་ང་ཨ་ནེམ་ཅིག་སླབ་ཞིནམ་ད་ཁོང་ཧ་ལས་བཅུག་གེ་ཟེར་མེན་པར་ཞིནམ་ད་ང་གིས་ད་རེས་ཁོང་ལུ་ཕན་ཐོགས་པའི་གི་ཡོན་ཏན་ཅིག་ག་དེ་སྦེ་བྱིན་ཚུགས་ག་མ་ཟེར་མི་འདི་དགོ་ཟེར། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ཅི་ནཱ་གི་དྲི་བ་ནང་ལུ་ཞུ་དེས་པ་ཨེ་ཨའི་གི་འདི་དང་ང་བཅས་རའི་མི་ཨ་ནི་ཨེ་ཨའི་འདི་དང་སློབ་དཔོན་མི་གིས་སྟོན་མི་འདི་མི་འདྲ་ཟེར་ཞུ་ནི་ཨིན་ལགས། སློབ་ཕྲུག་འདི་གིས་མར་ལས་དང་བ་དང་གུས་ཞབས། སློབ་དཔོན་འདི་གིས་ཡར་ལས་མར་བརྩེ་གདུང་དང་ཕྱག་རྒྱ་གཉིས་ཨ་ནི་གཉིས་ཀྱི་འབྲེལ་མཐུད་བཟོ་ཞིནམ་ད་སྦེ་ཧ་ཧ་སྦེ་ཡོན་ཏན་འདི་ཡོན་ཏན་ག་དེམ་ཅིག་རྒྱ་ཆུང་སྟེ་འབད་ས་ཅིག་རུང་ཕན་ཐོགས་ལ་བ་ཅིག་བཏུབ་པ་ལགས། སློབ་ཕྲུག་འདི་ལུ། བྱུང་སའི་གི་ས་གོ་འདི་ཧ་གོ་ཞིནམ་ལས་ཏེ་བྱུང་སའི་ས་གོ་འདི་ལུ་བརྩི་བཀུར་ཅིག་བསྐྱེད། ཕར་ལས་ཐོབ་པའི་ཡོན་ཏན་འདི་ལུ་རང་གིས་གནམ་མེད་ས་མེད་ཆ་འཇོག་ཅིག་བསྐྱེད་པ་ཅིན་དེ་ཡོདཔ་ཙམ་ཅིག་ཧ་ཧ་པ་གི་མི་ཚེ་ག་དེ་སྦེ་བྱུང་། ཐ་ན་ཏེ་བུ་གཞི་དགའ་བ་དྲག་སྦེ་ཡང་ག་དེ་སྦེ་ཐོན་སྦེ་འགྱོ་དེས་ལགས། ཏེ་ཡི་གུ་ཅིག་བྲི་མི་ཤེས་པས། དེ་ལས་ད་ཕར་ལམ་བར་ཧ་ཤེསཔ་ཅིག་ར་མེད་ལགས། མང་ཤོས་ཅིག་ར་དེ་ཁ་གི་དེ་ཡོདཔ་ཚུ་ད་ད་ནཱ་སྦེ་དེ་ཡོདཔ་ཚུ་ཞུཝ་མེན་ལགས། ད་ཨ་ནི་འབདཝ་ད་ཨ་ནེམ་ཅིག་གིས་ཕན་ཐོགས་བྱུང་འགྱོ་དེས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ཏེ་དེ་ལས་ད་དེ་ཁ་ད་ད་རེས་ནངས་པ་འབདཝ་ད་ལུ་ད་ད་རེས་ནངས་པ་ལྟོ་ལོག་ལེན་ནི་ཡོད་ནི་འདི་གིས་སློབ་དཔོན་འདི་ཚུ་དེ་ཅིག་གིས་བརྩི་བཀུར་འབད་མི་དགོཔ་ཟེར་ཁྱེད་བུ་ཚུ་ཚུ་མནོ་བསམ་དེ་སྦེ་བཏང་པ་ཅིན་འཛོལ་བ་ཨིན་ཟེར། དེ་ཁ་ད་རེས་བ་ང་མི་དེ་ཁ་ཕུལ་དོ། ད་རེས་འདི་འགྲིག་གི་ཅེས་ཅིག་ཕུལ་ར་ཨིན་ལགས། དེ་ཁ་འདི་ཏེ་མི་འདི་གིས་དད་པ་སྐྱེས་ཆི་བ་ཅིན་རང་གིས་ཆ་འཇོག་ཐོབ་ཆི་བ་ཅིན་སློབ་མ་སྒྲིང་སྒྲིང་ཅིག་ཡོད་པ་ཅིན་ག་དེམ་ཅིག་ཕུལ་ཕུལ་འབད་ད་པ་ཏེ་ལགས། ད་ནངས་པ་རོགས་གཞུང་གི་ཚད་གཞི་འགྱོ་ཡོད་སོང་སློབ་དཔོན་འདི་གིས་དཀའཝ་ག་དེམ་ཅིག་ཅིག་རུང་ར་ཅིག་སྟོང་ཕྲག་10་ཐོབ་མི་འབད་10་ཐོབ་མི་འདྲན་འདྲ་སྨོ་ཤིག་ལགས། ཁལ་གཅིག་ཐོབ་མི་འབད་ཁལ་གཅིག་ཐོབ་མི་འདྲན་འདྲ་སྦེ་སྡོད་པ་ལགས། ད་ཨ་ནི་ཚུ་ཐུགས་བཞེད་གནང་དགོཔ་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་འདི་དང་རིགས་བསྒྲེས་ཏེ་སྦེ་ང་བཅས་ར་ད་སློབ་ཕྲུག་ཚུ་ར་འབད་རུང་ཡང་ད་ཧེ་མ་བཟུམ་སྦེ་རང་གིས་འབུལ་བ་དང་འདི་ཚུ་ཕུལ་མ་དགོ། གཞུང་གི་ཁ་ཐུག་ལས་འབུལ་བ་འདི་གཞུང་གིས་ཕུལ། ཏེ་ཡོན་ཏན་འདི་རང་རྐྱང་ཐོབ་ད་ཏེ་སྐལ་བ་བཟང་མི་གི་གྲངས་སུ་ར་བརྩི་དགོ་པས་ལགས། ལགས་སློབ་དཔོན་མོ་ལུ་ཨ་ནི་ཞུ་གེ་ལགས། ད་སློབ་དཔོན་ཅིག་སྦེ་འབདཝ་ད་ལུ་ད་ཁྱོད་རའི་ཁ་ཐུག་ལས་ད་ཁྱོད་ར་སློབ་ཕྲུག་གི་ཏེ་འདི་ནང་ལུ་ཏེ་ད་ལོ་ངོ་མང་རབས་ཅིག་ཕྱག་ཞུ་འབདཝ་ད་ད་སློབ་ཕྲུག་ཚུ་གིས་ལ་ལུ་ཅིག་གིས་ཏེ་མགུ་འཐོམས་ཏེ་གིས་སྦེ་ཏེ་དཔོན་ཁག་གི་ཕྱག་འགན་བཞེས་མི་དང་དེ་ལས་གོ་གནས་གོ་ས་འདི་ཚུ་ཡར་སྦེ་བཞེས། ཏེ་ལ་ལུ་ཅིག་ད་ཙི་ཙི་སྐྱོབ་ཤ་སྦེ་ལུས་སྦེ་ཨ་ནི་འབདཝ་ད་ལུ་ད་ཁྱོད་ར་ལུ་ད་སེམས་ཕམ་དང་འདི་ཚུ་ཅིག་དེ་ལས་ངལ་རངས་ཅིག་ག་དེ་སྦེ་འོང་ནི་འདུག་ལགས། སློབ་དཔོན་འབདཝ་ད་ལུ་རང་གི་སློབ་ཕྲུག་འདི་ཚུ་བལྟ་སྟེ་སྦེ་འབདཝ་ད་ག་དེ་སྦེ་ད་ཚོར་སྣང་ཅིག་ག་དེ་སྦེ་འོང་འདུག་ལགས། ད་ལོག་ཤུལ་ལས་སློབ་ཕྲུག་འདི་ཚུ་ཕྱད་སྦེ་འབདཝ་ད་ལགས། ལགས་སོ་ལགས། ད་ནཱ་ལུ་ད་ལྟོ་ཚུན་ཚོད་སློབ་དཔོན་སྦེ་འབདཝ་ད་ལུ་ཏེ་ནཱ་སློབ་དཔོན་ཚེ་དབང་གིས་གསུངས་དོ་བཟུམ་སྦེ་ཨིན་ལགས། ཏེ་མགུ་འཐོམ་མི་ཡང་ལེ་ཤ་ཅིག་ར་ཡོད་ལགས། ཏེ་རེ་རེ་གཉིས་གཉིས་ཐུགས་སྐྱོ་མི་འདི་ཚུ་ཡང་མཐོངམ་མས་ལགས། ད་མང་ཤོས་ཅིག་གིས་ར་མགུ་འཐོམས་ཏེ་ར་ཡོད་ཟེར་ཞུ་ནི་ལགས། ད་ང་དཔེ་སྦེ་ཞུ་དགོཔ་ཅིག་འབད་བ་ཅིན་ད་ལྟོ་ང་བཅས་ཀྱི་སློབ་དཔོན་སློབ་སྟོན་མ་ཅང་ཇེ་ཇི་བློ་གསལ་གླིང་ལུ་འབད་དོ་བ་ལགས། ད་ཨ་ནི་བློ་གསལ་གླིང་གི་སློབ་ཕྲུག་འདི་ཚུ་ཀི་ལཱསི་10་འདི་མཇུག་བསྡུ་ཅིག་ཡར་དབྱངས་ཅན་ཕུག་ལུ་འགྱོ་ཡི་ལགས། ཏེ་མང་ཤོས་ར་དབྱངས་ཅན་ཕུག་ལུ་འགྱོ་ཡི། ཏེ་རེ་རེ་གཉིས་གཉིས་མུ་སྟེགས་ཐང་ལུ་འགྱོ་ཡི་ལགས། ད་ཨ་ནི་འབདཝ་ད་ལུ་དང་པ་ར་ཁོང་གི་ཁ་གི་རྫས་འདི་མ་ཐོབ་པའི་ཧེ་མ་ངེ་གི་མ་ལས་མཐར་ཕྱིན་ཞིནམ་ལས་ཡར་སློབ་ཚན་11་པ་ལྷག་པ་ག་ཏེ་འགྱོ་དེ་ར་འབད་རུང་ངེ་གི་སློབ་ཕྲུག་འདི་གིས་ཨ་ནི་གི་སྒྲིག་གུ་འདི་གྱོན་སྦེ་མཐོངམ་ད་ལུ་གནམ་མེད་ས་མེད་སེམས་ཁ་ལུ་ར་མ་འདྲཝ་ཅིག་སྦེ་ར་ངལ་རངས་ཏེ་འོངམ་མས་ལགས། ངེ་གི་སྟོན་སྡོད་པའི་སློབ་ཕྲུག་འདི་ད་རིས་ནཱ་དབྱངས་ཅན་ཕུག་ལུ་མཐོང་ནུག་ཟེར། མུ་སྟེགས་ཐང་ལུ་མཐོང་ནུག་ཟེར། དེའི་ནང་དེ་ཉིད་ལས་ད་ད་ལྟོ་ངེ་གི་ཨ་ནཱ་བྱིན་མི་བཟུམ་སྦེ་ཀེབ་ཊེན་གྱི་བེ་ཤ་རེ་བཏགས། ཏེ་འདི་ནང་ལུ་ཁོང་གིས་ཏེ་ལས་འགན་རེ་ལེན་སྦེ་འབདཝ་ད་ལུ་ཧེང་སྐལ་སྦེ་ར་སེམས་དགའ་སྦེ་འོངམ་མས་ལགས། ད་འདི་འདི་འཕྲོ་ལས་ཨིན་ལགས། ཏེ་ཤུལ་ལས་ཤུལ་ལས་འབདཝ་ད་ལུ་ལ་ལུ་སློབ་དཔོན་གཅིག་དང་གཉིས་ཀྱིས་སློབ་ཕྲུག་མང་ཤོས་ཅིག་སྟོན་སྦེ་འབདཝ་ད་ལུ་སློབ་དཔོན་ག་དེ་ཅིག་སློབ་ཕྲུག་ག་དེ་ཅིག་མཐོང་སྟེ་ར་འབད་རུང་མང་ཤོས་ཅིག་གིས་ང་བཅས་ཀྱིས་ངོ་ཤེས་མི་ཚུགས་པས་ལགས། དེ་འབདཝ་ད་ལུ་ཁོ་ར་གིས་ད་ཨ་ནི་བཀྲ་ཤིས་གཡང་རྩེ་གི་སློབ་ཕྲུག་ཨིན་ཟེར། བསམ་རྩེ་གི་སློབ་ཕྲུག་ཨིན་ཟེར། བློ་གསལ་གླིང་གི་སློབ་ཕྲུག་ཨིན་ཟེར་འོངམ་ད་ལུ་ཏེ་ད་ལྟོ་ག་ཅི་འབད་དོ་ཟེརཝ་ད་ཏེ་ང་ཨ་ནི་སྦེ་ཡོད་ཟེརཝ་ད་ལུ་སེམས་ཀྱི་གཏིང་ལས་ར་ངལ་རངས་མས་ལགས། ད་ངལ་རངས་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་ལྟོ་སློབ་གྲྭ་ནང་ལུ་ཚོགས་ཇ་ཆུང་ཀུ་ཅིག་མ་བཏངམ་འདི་ར་འབད་རུང་དེ་ལས་ལཱ་ཆུང་ཀུ་ཅིག་མ་བཀོལ་ཏེ་ར་འབད་རུང་མཐར་ཐུག་ས་ལུ་འདི་ཨ་ནི་ལཱ་འདི་གིས་ཁོང་ལུ་ཕན་ཐོགས་དགོ་ཟེར། ཚོགས་བདའ་འདི་ལས་བརྟེན་ཏེ་ཁོ་ཡོན་ཏན་ཐེབས་ཅིག་ཐོབ་དགོ། ཡོན་ཏན་འདི་ཐོབ་ཞིནམ་ལས་ཁོང་གི་མི་ཚེ་སྐྱོང་དགོ་ཟེར། ནི་རྐྱངམ་ཅིག་མེན་མི་གཙོ་བོ་གཙོ་དེ་རང་གི་མི་ཚེ་འདི་ལེགས་ཤོམ་སྦེ་སྐྱོང་ཚུགསཔ་འགྱོ་ཅི་པ་ཅིན་ཏེ་ཕ་མའི་གི་དྲིན་ལན་ཡང་འདི་གིས་ཞུཝ་མས་ལགས། གཞུང་གི་ཞབས་ཏོག་ཡང་འདི་གིས་མས་ལགས། ད་ཨ་ནི་འབདཝ་ད་ལུ་ག་ར་ལུ་ཏེ་ཉམས་ཅིག་སྦེ་ཕྱག་ཞུ་ཚུགས་པས་ཟེར། ད་ཨ་ནི་འབདཝ་ད་ལུ་གནམ་མེད་ས་མེད་ངལ་རངས་མས་ལགས། སློབ་དཔོན་ཅིག་འབད་དེ་ང་ར་འབད་དེ་ར་འབད་རུང་ད་ལྟོ་ང་རའི་གི་སློབ་དཔོན་འདི་ཚུ་ད་ལྟོ་ལ་ལུ་ནཱ་ཐིམ་ཕུག་ཁྲོམ་ལུ་ར་དབུ་འཛིན་འབད་དེ་ཡོད་ལགས། ཏེ་ང་བཅས་ཏེ་ཞལ་འཛོམས་རེ་གནང་ཏེ་ག་དེམ་ཅིག་སྦེ་གཅིག་ཁར་རེ་ཚོགས་སྦེ་འབདཝ་ད་ལུ་ཏེ་ངེའི་སློབ་དཔོན་འདི་ལྟོ་ཟ་བར་འགྱོཝ་ད་ལུ་ང་ག་དེམ་ཅིག་སྦེ་གྱལ་ཁ་ལུ་ང་ཧེ་མ་ཚུད་ངེའི་སློབ་དཔོན་འདི་རྒྱབ་ཁར་མཐོང་པ་ཅིན་དེ་ལས་མནོ་བསམ་ར་བཏང་མི་ཚུགས་པས་ལགས། དེ་ནང་ལས་མེནམ་བཟུམ་སྦེ་ཐོན་ཏེ་མར་ལས་རྒྱབ་ཁ་ལས་སྦེ་འཛུལ་སྦེ་སློབ་དཔོན་འདི་གི་རྒྱབ་ཁ་ལས་དེ་ནི་ཡར་གྱལ་མཇུག་ལས་སྦེ་ལོག་འགོ་བཙུགས་ཏེ་འོང་མི་ཟེར་ཞུ་ནི་ལགས། ད་ཨ་ནི་ཅིག་ང་བཅས་ཀྱི་སློབ་དཔོན་འདི་ལུ་ང་བཅས་ར་སློབ་དཔོན་ཅིག་འབད་ནི་འདི་གིས་དེ་ལས་སློབ་དཔོན་ལུ་བརྩི་བཀུར་ཡང་ཨ་ནི་སྦེ་བསྐྱེད་ནི་འདི་གིས་ཨ་ལུ་ཚུ་གིས་ཨ་ནི་ཅིག་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་འདི་ག་ལས་ར་ཏེ་གནམ་མེད་ས་མེད་ཡར་མཐོ་སྦེ་ར་ཨ་ནི་སྡོད་ནུག་ལགས། ནཱ་ལས་ཕར་འབད་དེ་འབད་རུང་ཨ་ནེ་སྦེ་ར་འགྱོ་འོང་ཟེར། དེ་ལས་ཏེ་ཅིག་ཏེ་རེ་རེ་གཉིས་གཉིས་ཀྱིས་ཏེ་ད་ང་ཨ་ལུ་ཚུ་ལུ་ག་ནམ་ར་འབད་དེ་ར་འབད་རིག་པ་ལུ་རྐྱངམ་ཅིག་ཏེ་རག་ལས་ནི་མི་འོང་ཟེར། གཙོ་བོ་འདི་ར་རང་གི་སེམས་འདི་བདག་འཛིན་འབད་དགོ་སྨ་རེ་ཟེར། ཡོན་ཏན་འདི་ལྷབ་དགོ། འདི་ལྷག་གི་ཡོན་ཏན་འདི་ཁག་ཆེ་ར་ཆེ། འདི་ནང་ན་ལས་ཁག་ཆེ་ཤོས་འདི་མནོ་བསམ་གཏང་ཐངས་འདི་ ཕམ་ངོ་ཤེས་དགོ་ཟེར། སློབ་དཔོན་ངོ་ཤེས་དགོ་ཟེར། ང་བཅས་རའི་དགོན་པའི་ངོ་ཤེས་དགོ་ཟེར། རང་གི་གཞུང་ངོ་ཤེས་དགོ་ཟེར། རྒྱལ་ཁབ་ངོ་ཤེས་དགོ་ཟེར། ད་ཨ་ནི་ར་སླབ་ཨིན་ལགས། ཏེ་རེ་རེ་གཉིས་གཉིས་རེ་ཏེ་ཕྱདཔ་ད་ལུ་ཏེ་དེད་གཡོགཔ་སྦེ་ཕྱད། ཏེ་ན་ཧིང་ཅིག་ངེའི་སློབ་ཕྲུག་ཅིག་ཏེ་འགྲོ་སར་ཅིག་བཏང་སྦེ་ཕྱད་ཡི་ལགས། ད་ཨ་ནི་འབདཝ་ད་ལུ་ཏེ་ཁོ་འདི་ཁྲལ་ལས་ཡར་ལས་མར་འབབ་ཞིནམ་ལས་སློབ་དཔོན་སྐུ་གཟུགས་བཟང་པོ་ཟེར། ད་ཨ་ནི་འོངམ་ད་ལུ་ཏེ་ད་ཁྱོད་ཨ་ནི་བཏང་འདུག་ག་ཟེར། གནམ་ལས་ལྷབ་ཅི་ཟེར་ནི། ད་ལྷབ་འདི་ཨ་ནི་སྦེ་ཡར་སོ་ཡི། ཏེ་འབུ་སོ་གཉིས་འདི་ཅིག་ཐོན་ཅི། ད་ཨ་ནཱ་ལས་བཏོན་ཏེ་ང་ཟ་དོ་ཟེར། ཏེ་དྲག་ཟེར་ང་ཨ་ནི་སྦེ་སླབ་ཅི་ལགས། དྲག་ནུག་ཟེར། མི་ཚེ་ནང་ལུ་ཨིན་ཅི་མིན་ཅི་རྐང་ཁྲི་པད་ཀོ་གི་མི་ཅིག་ནང་ལུ་སྡོད་དེ་གི་སྦེ་ལྟོ་ཟ་དགོ་ཟེར་མནོ་བསམ་འདི་བཏང་ནི་ར་མི་འོང་ཟེར། སློབ་གྲྭ་ནང་ལུ་འཛུལ་ཏེ་གི་སློབ་དཔོན་གྱི་ད་རིག་རྩལ་ཡང་བསྟན་ཏེ་མི་ཤེས་ཡོན་ག་ཅི་ཅིག་བསྟན་ཏེ་མི་དེ་འབདཝ་ད་ལུ་རིག་རྩལ་ཆུང་ཀུ་ཅིག་འབག་སྟེ་གི་སྦེ་ཏེ་ཨ་ནི་རིག་རྩལ་བསྟན་ཏེ་གི་སྦེ་ལཱ་ཆུང་ཀུ་ཅིག་འབད་རང་གི་བཟའ་ཚང་འདི་སྐྱོང་ཚུགས་པ་ཅིན་འདི་རབ་ཨིན་ཟེར། ད་ང་བཅས་ང་ཨ་ལུ་ཚུ་ལུ་ནམ་ར་འབད་དེ་ར་འབད་རུང་ད་ང་བཅས་ཀྱི་མི་གིས་མཐོངམ་ད་ལུ་ཨིན་ཇི་ནིར་མཁས་ཤོས་ཌོག་ཊར་མཁས་ཤོས་མཐོངམ་མས་ལགས། དེ་ལས་དམག་མི་ནང་ལུ་འབད་བ་ཅིན་དམག་མི་གོ་ས་གནམ་མེད་ས་མེད་སྦོམ་ཏག་ཏག་འདི་ཚུ་ང་བཅས་ཀྱིས་ཨ་ནི་སྦེ་མཇལཝ་མས་ལགས། དེ་འབདཝ་ད་ལུ་གོ་ས་གནམ་མེད་ས་མེད་ཚད་ལས་བརྒལ་ཏེ་བཏགས་ཏེ་ར་འབད་དེ་ར་འབད་རུང་འདྲ། དེ་ལས་ཨིན་ཇི་ནིར་གནམ་མེད་ས་མེད་མཁས་ཏེ་ར་འབད་རུང་འདྲ། ནང་ན་གི་སེམས་འདི་གིས་གཞན་ཁ་ལུ་ཕན་མ་ཐོགས་དྲགས་ཅིག་འབད་བ་ཅིན་ཏེ་དེ་ལས་ཏེ་ཡོན་ཏན་ཡང་ཆུད་ཟོས་བཟུམ་ཅིག་འདུག་ཟེར། ད་ཨ་ནི་འབདཝ་ད་ནམ་ར་འབད་དེ་འབད་རུང་རང་གི་སེམས་འདི་བཅོས་ཁ་རྐྱབ་དགོ་ཟེར། ཡོན་ཏན་འདི་ལས་བརྟེན་ཏེ་གི་ཁོང་ཁྲོ་དང་ང་རྒྱལ་ལང་ནི་མི་འོང་། ཨ་ནི་ག་དེ་དྲག་དྲག་མ་ཞི་དགོ་ཟེར། ད་ཨ་ནི་སྦེ་ར་སླབ་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ད་ཨ་ལུ་ལེགས་ཤོམ་འདི་ཚུ་ལུ་ཏེ་ག་དེ་དྲག་དྲག་ཏེ་ང་རའི་ད་ལྟོ་ལས་ལྷག་སྟེ་ཕྱག་ཞུ་ཟེར། ཏེ་མེད་མི་འདི་ཚུ་ཡང་ཏེ་གནས་སྐབས་ཅིག་ཨིན། གཙོ་བོ་གཙོ་བོ་འདི་ར་རང་གི་བསམ་པ་བཟང་པོ་གི་ཐོག་ལས་ལེགས་ཤོམ་སྦེ་མནོ་བསམ་བཏང་སྟེ་མི་ཚེ་འདི་ཏེ་ད་རེས་སློབ་རིམ་10པ་ནང་ལས་ཕར་ཐེམ་ཅིག་ལ་ལུ་གིས་ག་ཅི་མནོ་བསམ་བཏངམ་སྨོ་ཟེར་བ་ཅིན་ད་འབདན་ངེའི་མི་ཚེ་རྫོགས་ད་ཡི་ཟེར་འཕྲོ་བརླག་ཡར་སོ་ཡི་ཟེར་མནོ་བསམ་བཏངམ་མས་པ་ལགས། ང་བཅས་ཀྱི་མི་ཚེ་ནང་ལུ་ཅཱནསི་ཟེར་སླབ་མས་སྨོ་ལགས། གོ་སྐབས་གཉིས་པམ་འདི་ཡོད་ར་ཡོད། ཨ་ནི་ལེན་ནི་འདི་ལུ་ཏེ་རང་གིས་ར་ལེན་དགོ་ཟེར། སེམས་དཔའ་ཞུམ་སྟེ་མ་སྡོད་ཟེར། ད་ཨ་ནི་ཅིག་ཞུ་ནི་ལགས། ལགས་ལགས་ལགས་བཀའ་དྲིན་ཆེ། ལགས། འཇིགས་མེད་ཁྱོད་ར་ལུ་སྤྱིར་བཏང་གི་དྲི་བ་ཅིག། ད་ཁྱོད་ར་ད་ཧ་ལམ་སློབ་རིམ་10པ་ལྷོདཔ་མས། ཏེ་མར་ད་སློབ་རིམ་བློ་གསར་པི་པི་ལས་འགོ་བཙུགས་ཏེ་10པ་ཚུན་ཚོད་ཨ་ནི་སློབ་དཔོན་ཚུ་དང་གཅིག་ཁར་ཁྱོད་ར་འབྲེལ་བ་ཅིག་ག་དེ་སྦེ་འཐབ་སྟེ་གི་སྦེ་ད་པི་པི་གི་སློབ་དཔོན་འདི་ཚུ་ལས་འགོ་བཙུགས་ཏེ་ད་ལྟོ་སློབ་རིམ་10པ་ཚུན་ཚོད་འབདཝ་ད་ལུ་ཁྱོད་ཡང་ཅིན་སློབ་གྲྭ་གཉིས་གསུམ་ཅིག་སོང་ད་འོང་། ཨ་ནི་འབྲེལ་བ་ག་དེ་སྦེ་འཐབ་དོ། སློབ་དཔོན་ཚུ་ལུ་ཏེ་ཁྱོད་རའི་ཁ་ཐུག་ལས་བརྩེ་གདུང་འདི་ཚུ་ག་དེ་སྦེ་ར་བསྐྱེད་དོ་དེ་ལགས། ད་ང་ར་གིས་སློབ་དཔོན་ཚུ་ལུ་བརྩེ་གདུང་ག་དེ་སྦེ་བསྐྱེད་དོ་ཟེར་ད་ད་ཁྲིད་ཁྲིད་ར་སློབ་དཔོན་གྱི་ཉིནམ་ནང་རུང་ང་ར་ཁོང་ལུ་ད་སློབ་དཔོན་གྱི་ཉིནམ་ལུ་ད་ཁོང་གི་དོན་ལས་སྨོན་ལམ་ཡང་བཏབ་དོ་ཟེར་ཞུ་ནི་སྦེ་ཨིན་ལགས། ད་སྐུ་ཚེ་ཚེ་ལས་རིང་བཞུགས་ཟེར། ཏེ་ཁྲིད་ཁྲིད་ད་ལམ་ཁར་ཕར་ཡང་ཕྱད་ནི་འདུག་ལགས། ཏེ་ཁོང་ལུ་སྐུ་གཟུགས་བཟང་པོ་ཟེར་ད་ལགས། ད་བཀའ་དྲིན་བསམ་ནི། ལགས། འོ་ཁྱོད་ར་གི་ཧེ་མ་གི་སློབ་དཔོན་ཚུ་དང་འབྲེལ་བ་ཡོད་ག་ལགས། ད་ང་བཅས་ད་འབདཝ་ད་ངེའི་ཨམ་སྲུ་སློབ་དཔོན་འབདཝ་ད་ལགས། ད་ངེའི་ཨམ་སྲུ་གིས་མོ་ར་གི་ཧེ་མ་གི་སློབ་ཕྲུག་ཚུ་གིས་ད་ཨ་ནི་བཟུམ་སློབ་དཔོན་ཉིནམ་ད་ཨ་ནི་བཟུམ་སྦེ་འབདཝ་ད་ཏེ་ཁོ་ར་ཆུངམ་ཏེ་སྦོམ་སྦོམ་ཆུང་ཆུང་རེ་ཨ་ནི་བཟུམ་སྦེ་དེ་ལས་ལམ་བདའ་སྟེ་འབདཝ་ད་རོགས་སློབ་དཔོན་ཚུ་གི་ཁ་ཐུག་ལས་སློབ་ཕྲུག་ཚུ་ལུ་དང་ན་མ་འདྲཝ་ཅིག་སྦེ་ར་བསྐྱེདཔ་མས་ལགས། ཨ་ནི་འབདཝ་ད་ཏེ་ཁྱོད་རའི་ཁ་ཐུག་ལས་འདི་ལུ་ཅིག་ད་སློབ་དཔོན་ཧེ་མ་གི་སློབ་དཔོན་ཚུ་དང་གཅིག་ཁར་ཕྱད་ཨ་ནི་བཟུམ་སྦེ་འབད་ནི་ཡོད་ག་འབྲེལ་བ་བཞག་ནི་ཡོད་ག་ག་དེ་སྦེ་ཡོད་ད། ད་ཧེ་མ་གི་སློབ་དཔོན་ཚུ་དང་གཅིག་ཁར་འབྲེལ་བ་བཞག་ནི་ཡོད་ལགས། ད་ག་ཅི་སྦེ་ཟེར་བ་ཅིན་ད་དང་པ་ཟེརཝ་ད་ལུ་ད་ང་ར་ཡང་སློབ་རིམ་10པ་ཨིན་ལགས། ཏེ་ད་རང་གི་སློབ་དཔོན་ཚུ་ལུ་ད་རང་ཁྲིད་ཁྲིད་སྐབས་ཁག་ཆེ་སྨོ་ཤིག། ད་ཏེ་ཁོང་ལུ་ཁྲིད་ཁྲིད་སྐབས་ད་དོགས་སེལ་དེ་འབད་དགོ། དོགས་སེལ་དེ་འབད་ཏེ་ཁྲིད་ཁྲིད་ད་ནི་ཅིག་མས། ད་ལོག་འཕྲོ་ཏེ་ད་ར་ཁྱོད་ལུ་ཅིག་ཞུ་གེ་མས། ད་འཇིགས་མེད་ད་ད་རིས་ཁྱོད་ར་ནཱ་ང་བཅས་ར་སློབ་ཕྲུག་ཡོད་ཚད་ཅིག་གི་ངོ་ཚབ་བཟུམ་ཅིག་སྦེ་ཨིན་མས། ད་ཨ་ནི་འབདཝ་ད་ལུ་ད་ང་བཅས་དུས་ཚོད་ཚང་ཡི་ར་འགྱོ་དོ། ད་ཁྱོད་རའི་ཁ་ཐུག་ལས་ད་ང་བཅས་ནངས་པ་སློབ་དཔོན་གྱི་ཉིནམ་འདི་ལུ་ཏེ་ཁྱོད་ར་གི་ད་སློབ་དཔོན་ཚུ་ལུ་འབད་རུང་འདྲ་ཁྱོད་ར་གི་སློབ་དཔོན་ད་འབྲུག་རྒྱལ་ཁབ་ཀྱི་སློབ་དཔོན་ཡོད་ཚད་ཅིག་ལུ་ད་བཀའ་དྲིན་དགའ་ཚོར་རེ་ད་སློབ་ཕྲུག་གི་ངོ་ཚབ་བཟུམ་ཅིག་སྦེ་ཁྱོད་རའི་ཁ་ཐུག་ལས་ཞུ་ནི་རེ་ཡོད་པ་ཅིན། ད་ང་བཅས་ར་བློ་གསལ་སློབ་གྲྭ་ད་སློབ་དཔོན་ཆེ་འབྲིང་ཆུང་གསུམ་ག་ར་ལུ་སློབ་དཔོན་ཉིནམ་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་སློབ་ཕྲུག་ཚུ་གིས་འབད་རུང་འབད་རུང་ར་ད་ནངས་པ་གི་སློབ་དཔོན་གྱི་ཉིནམ་ཅིག་འབད་བའི་སྒང་ལས་དང་པ་ར་བཀའ་དྲིན་བསམ་ནི་དང་སྨོན་ལམ་སྐུ་ཚེ་ཚེ་ལས་རིང་བཞུགས་ཟེར་བའི་གི་སྨོན་ལམ་བཏབ་ནི་འདི་གལ་ཆེ་ཟེར་ཞུ་ནི་སྦེ་ཨིན་ལགས། ད་རུང་ཚར་གཅིག་སློབ་དཔོན་ཉིནམ་ལུ་བཀྲ་ཤིས་བདེ་ལེགས་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ། འཇིགས་མེད་བཀའ་དྲིན་ཆེ། ལགས་དེ་བཟུམ་སྦེ་ར་ལགས། ད་ང་བཅས་དུས་ཚོད་ཚང་ཡི་ར་འགྱོ། ད་ཨ་ནི་འབདཝ་ད་ལུ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ་ལགས། ད་ནཱ་སློབ་དཔོན་མོ་ལུ་ཡང་ད་ནངས་པ་གི་ཉིནམ་འདི་ག་དེམ་ཅིག་གལ་ཆེ་ཡོད་ན་འདི་ང་བཅས་ལོགས་སུ་སྦེ་ཞུ་དགོཔ་མེད། ད་ཨ་ནི་འབདཝ་ད་ལུ་ད་འདི་ལུ་ད་སློབ་དཔོན་ཁྱོད་ར་གི་ཡང་ཧེ་མ་སློབ་དཔོན་འདི་ཚུ་འོང་། འདི་ལུ་ད་ང་བཅས་ར་སློབ་དཔོན་ཚུ་གིས་ཏེ་ནངས་པ་གི་ཉིནམ་འདི་གལ་ག་དེམ་ཅིག་ཡོད་ན་སློབ་ཕྲུག་གིས་ཧ་གོ་དགོཔ་ག་ཅི་ད་ཁྱོད་ར་གི་སྤྱིར་བཏང་གི་བསམ་འཆར་ཅིག་ལགས། ལགས་སོ་ལགས། ད་དུས་ཚོད་ཀྱི་ཁེ་ཕན་ལུ་ད་ལེགས་སྦེ་ཆུང་ཀུ་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ང་བཅས་ཀྱི་མི་གི་མི་ཚེ་འདི་ད་ལྟོ་པདྨ་རྡོ་རྗེ་འདི་ད་ལྟོ་གི་མི་ཚེ་ཨིན་ལགས། ཏེ་ང་སྐྱེ་བ་ཐོག་མ་ལས་ད་ལྟོ་གི་བར་དུ་ལུ་སློབ་དཔོན་མ་ཧེ་བཟུམ་ཅིག་བསྟེན་དོ་སྨོ་ལགས། ཏེ་ཚེ་ཧེ་མ་ཡང་སྟོན་ཏེ་འོང་། ཚེ་ཤུལ་ལས་ཕར་ཡང་སློབ་དཔོན་མ་ཡོད་ཚུགསཔ་ཅིག་སྟོན་ནི་འོང་ལགས། ད་ཨ་ནི་འབདཝ་ད་དང་པ་ར་ཏེ་ངེ་གི་སློབ་དཔོན་གྱི་མཚན་ལུ་གྱུར་པའི་གི་ཏེ་སྐྱེས་བུ་དམ་པ་ག་ར་ལུ་ཏེ་བཀའ་དྲིན་ཆེ་ཟེར་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ད་ལྟོ་ང་བཅས་ཀྱི་འཛམ་གླིང་གི་རྒྱལ་ཁབ་ཏེ་ང་བཅས་འབྲུག་རྒྱལ་ཁབ་རྐྱངམ་ཅིག་ལུ་ཏེ་མཐར་ཐུག་མེན་པས་ལགས། འཛམ་གླིང་རྒྱལ་ཁབ་ནང་ལུ་ཏེ་སློབ་དཔོན་མ་ཡོད་ཚུགསཔ་ཅིག་འདུག་ལགས། སློབ་དཔོན་ཆ་མཉམ་ལུ་ཏེ་ང་རའི་གི་ཁ་ཐུག་ལས་ཏེ་ཧིང་དྭངས་མའི་དཀྱིལ་ལས་ར་ཏེ་བཀྲ་ཤིས་བདེ་ལེགས་ཡོད་ཟེར་ལགས། དེ་ནང་དེ་ཉིད་ལས་ཏེ་ད་རིས་ང་བཅས་ནངས་པ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་མི་དབང་ཞི་གཤེགས་དམ་པའི་གི་འཁྲུངས་ཚེས་ཀྱི་ཉིནམ་ཅིག་སྦེ་འབདཝ་ད་ལུ་ཏེ་མི་དབང་ཁོ་རའི་གི་མཛད་རྗེས་དང་བསྟུན་ཏེ་གིས་སྦེ་རྒྱལ་ཡོངས་ཀྱི་སློབ་དཔོན་གྱི་ཉིནམ་འདི་ཡང་ནི་གུ་ར་བཞག་ནུག། ཏེ་ཨ་ནི་སྦེ་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཧེ་མ་ལས་ཐུགས་བསམ་བྱང་ཆུབ་སེམས་དཔའི་གི་ཐུགས་ལས་འཁྲུངས་པའི་གི་ཏེ་ཐུགས་འདུན་འདི་ཚུ་ད་ལྟོ་ཚུན་ཚོད་ང་བཅས་ཀྱིས་ག་དེ་དྲག་དྲག་སྒྲུབ་ཚུགསཔ་སྦེ་ར་ཏེ་ང་བཅས་ཀྱིས་ཕྱག་ཞུ་སྟེ་ཡོད། དོ་རུང་འབད་དེ་ར་འབད་རུང་ཏེ་མི་དབང་མངའ་བདག་རིན་པོ་ཆེ་ཁོ་ནཱ་མར་ཞིང་གཤེགས་ཁོ་ར་ཏེ་ཞིང་ཁམས་ལས་ཨིན་དེ་ར་འབད་རུང་བསམ་པ་རྫོགས་ཏོག་ཏོ་ང་རའི་གི་བྱ་བ་བརྩམས་མི་འདི་ལེགས་ཤོམ་སྦེ་གྲུབ་དོ་ཟེར་མི་ཏེ་བསམ་པའི་ཨ་ནི་ལགས་ཐུགས་ངལ་རངས་ཅིག་བྱུང་བཅུག་ཟེར། དེ་ལས་ནི་གི་ནང་དེ་ཉིད་ལས་ཏེ་ད་རིས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སློབ་དཔོན་ཏེ་སློབ་གྲྭ་གི་སློབ་དཔོན་རྐྱངམ་ཅིག་གིས་མི་ཚད་ང་ད་ཅི་གོང་ལས་ཞུ་ལགས། སློབ་དཔོན་འདི་ང་བཅས་ཀྱི་ཕམ་ཡང་ང་བཅས་ཀྱི་སློབ་དཔོན་ཨིན། དེ་ལས་ཏེ་གྲྭ་ས་འཕགས་པའི་དགེ་འདུན་ནང་ལས་ཕར་སློབ་དཔོན་མ་ཡོད་ཚུགསཔ་ཅིག། གཞན་ཁ་ལས་ཕར་ད་སློབ་དཔོན་ཟེརཝ་ད་ལུ་སློབ་གྲྭ་ནང་ལུ་འགྱོ་མི་གི་སློབ་དཔོན་རྐྱངམ་ཅིག་ལུ་སློབ་དཔོན་བརྩི་མས་ལགས། ཏེ་ང་བཅས་མར་ཝརཀ་ཤོབ་ནང་ལུ་ཕར་འགྱོ་བ་ཅིན་དེ་ནང་ལུ་སྣུམ་འཁོར་བཅོཝ་ད་ལུ་ག་དེ་སྦེ་བཅོཝ་ཨིན་ན་དེ་སྟོན་མི་ཡོད། སྣུམ་འཁོར་བཏངམ་ད་ལུ་བཏང་ཐངས་སྟོན་མི་ཡོད། དེ་ལས་ནི་དང་འདྲཝ་སྦེ་ཏེ་ད་རེས་ནངས་པ་འདི་ཏེ་རིག་གསར་གྱི་ཐོག་ལས་ཏེ་སློབ་དཔོན་བསྟེན་དགོཔ་ལེ་ཤ་བྱུང་མས་ལགས། ད་ཨ་ནི་སློབ་དཔོན་གྱི་མཚན་ཐོབ་མི་ཁག་ཆ་མཉམ་ལུ་ནངས་པའི་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཞུ་ནི་ལགས། དེ་ལས་ཏེ་སློབ་དཔོན་གྱི་འདི་ཚུ་ཡང་ག་ར་ཏེ་ཆོས་ཡོན་ཏན་མ་བཏུབ་བཏུབ་སྦེ་སྟོན་གནང་ཐུགས་སྨོན་འདི་ཚུ་མ་བཏུབ་བཏུབ་སྦེ་གནང་མི་འདི་འགྲུབ་བཅུག་ཟེར། ཏེ་བློ་གྲོས་བུ་ཚ་འབུམ་འདི་ཚུ་འབད་དེ་ར་འབད་རུང་ཏེ་ཁོ་ར་ཡང་ཏེ་ད་ལྟོ་ཡང་ད་ཅི་གོང་ལུ་ཞུ་དོ་ཁོང་ཡང་སློབ་དཔོན་ར་ཨིན་ལགས། ནམ་ཅིག་གི་ཚེ་སློབ་དཔོན་ངོ་མ་སྦེ་ཐོབ་ལགས། ད་ཨ་ནི་འབདཝ་ད་ལུ་ཏེ་ཁོང་ལུ་ཡང་ཏེ་ད་ཡོན་ཏན་འདི་སློབ་དཔོན་བསྟེན་ཡོན་ཏན་འདི་ལེགས་ཤོམ་སྦེ་ལྷབ་ཞིནམ་ལས་ཁོང་ཁོ་རའི་གི་བསམ་པའི་གི་དོན་ཚུ་ངམ་ངམ་ཤུགས་ཀྱིས་འགྲུབ་བཅུག་ཟེར་བའི་སྨོན་ལམ་ད་ཨ་ནི་ཅིག་བཏབ་ནི་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ལགས་ད་ནཱ་མཁན་པོ་ལུ་ལགས། ད་མཁན་པོ་ཟེརཝ་ད་ང་བཅས་ར་ཏེ་བསླབ་པ་སྦྱིན་པའི་མཁན་པོ་ཟེར་ཏེ་ནཱ་ལུ་མར་ཏེ་ང་བཅས་ར་ག་ཅི་ར་འབད་དེ་འབད་རུང་ཏེ་ང་བཅས་འཇིག་རྟེན་མི་ནགཔ་ཟེར་ནི་མིན་ནུག། དེ་ལས་ང་བཅས་ར་བླམ་ཆོསཔ་ཟེར་ནི་མིན་ནུག། ག་ར་ཏེ་ནཱ་ལས་ར་ཏེ་ཞུ་དགོ་པས། ཆོས་དང་འདི་ཚུ་ག་ཅི་ར་འབད་རུང་། ད་ཨ་ནི་འབདཝ་ད་ལུ་ཏེ་ནངས་པ་ཉིནམ་འདི་གི་ཏེ་ད་ཅི་གི་ད་ཅོག་ར་འཐད་ལགས། དོན་ཚན་ཨ་ནི་གུ་ད་ནཱ་གི་ཁ་ཐུག་ལས་ཐུགས་འཆར་ཅིག་ག་དེ་སྦེ་ག་ཨ་ནི་ཅིག་གསུངས་ཏེ་གིས་སྦེ་ཏེ་བཅུད་བསྡུ་སྟེ་སྦེ་ཏེ་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ནངས་པ་གི་ཉིནམ་འདི་ཏེ་ཁག་ཆེ་དྲགས་སྦེ་བརྩི་དགོ་མི་འདི་ནངས་པ་ཉིནམ་རྐྱངམ་ཅིག་ཁག་ཆེཝ་མེན་པར་ཞིནམ་ད་དུས་རྒྱུན་དུ་ར་ང་བཅས་ར་ཁག་ཆེ་དྲགས་ཨིན་ཟེར་སློབ་དཔོན་འདི་ཁག་ཆེ་དྲགས་ཨིན་ཟེར་གོ་བརྡ་སྤྲོད་ནི་གི་ཉིནམ་འདི་ནངས་པ་སྦེ་བརྩི་དགོ་ཟེར་ཞུ་ནི་ཨིན་ལགས། དང་པ་ར་གཅིག་འདི། ཏེ་ག་ཅི་སྨོ་ཟེར་བ་ཅིན་དུས་རྒྱུན་དུ་སློབ་དཔོན་འདི་ཁག་ཆེ་དགོ་མི་ཁུངས་འདི་རྒྱུ་མཚན་འདི་ག་ཅི་སྨོ་ཟེར་ཞུ་བ་ཅིན་ཏེ་ད་ག་ར་གིས་གཅེས་གཅེས་ཕངས་ཕངས་སྦེ་སྐྱེས་སྐྱེས་བུ་དང་བུམོ་འདི་མི་ཚེ་འདི་ནང་ལུ་འགན་ཁུར་འགོ་དང་པ་འབག་པ་འདི་སློབ་གྲྭ་ནང་ལུ་བཏངམ་ཨིན་ཟེར་ཞུ་ནི། སློབ་ཕྲུག་གི་འགན་ཁུར་འབག་པ། ག་དེམ་ཅིག་ཕངས་རུང་ག་དེམ་ཅིག་རང་དང་གཅིག་ཁར་ལུ་འབྲེལ་བ་མེད་པར་སྦེ་བཞག་ནི་གི་མནོ་བསམ་ཡོད་དེ་འབད་ས་ཅི་རུང་ར་ཨ་ལུ་འདི་གིས་ཨའི་འདི་དང་ཨ་པ་འདི་དང་གཅིག་ཁར་ཁ་མི་འབྱལ་ཟེར། ག་དེམ་ཅིག་རྐང་སེ་རྡོ་སེ་རྐྱབ་འོང་སྟེ་འབད་ས་ཅི་རུང་ར་ཨའི་དང་ཨ་པ་འདི་ཏེ་དེ་ལས་ད་མི་ཤུགས་ཚུ་ཁ་གི་ཆ་ཅིག་ར་ཨ་ལུ་འདི་སློབ་གྲྭ་འདི་ནང་ཨ་ནི་རང་ལས་ཁ་འབྱལ་ནི་ངོ་མ་འདི་སློབ་གྲྭ་འདི་ནང་ལུ་བཏངམ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་སློབ་གྲྭ་འདི་ནང་ལུ་ག་སྡོད་དགོ་ཟེར་བ་ཅིན་ཨ་ཕ་ལུ་ཁྱིམ་ག་དེམ་ཅིག་ལེགས་ཤོམ་ཡོད་དགོ་རུང་ཡོད། རྩེདམོ་རྩེ་ཨིན་རྩེད་ཆས་ག་དེམ་ཅིག་ལེགས་ཤོམ་ཡོད་དགོ་རུང་ཡོད། ཨ་ཕི་འདི་ནང་ལུ་མཐུན་རྐྱེན་ག་བཟུམ་ཅིག་ག་དེ་སྦེ་ལེགས་ཤོམ་ཡོད་དགོ་རུང་ཡོད། དེ་ཚུ་རྩ་ལས་ཁག་མི་ཆེ་ཟེར་ཞུ་ནི་ཨིན་ལགས། ཏེ་ཁག་ཆེ་བའི་ཡན་ལག་ཨིན་ལགས། ཏེ་ཁག་ཆེ་བའི་ཆེ་ཤོས་འདི་ཨ་ཕི་འདི་ནང་ལུ་གཅིག་སྡོད་རུང་གཉིས་སྡོད་རུང་བརྒྱ་ཅིག་སྡོད་རུང་མི་གཅིག་སྡོད་འོང་ཟེར་ཞུ་ནི་ཨིན་ལགས། མིང་སློབ་དཔོན་ཟེར་བཏགས་སྦེ་སྦེ། ད་ཨ་ནི་འདི་གིས་སླབ་པ་ཨིན་ཟེར་ལགས། སློབ་ཕྲུག་ཨ་ལུ་འདི་མི་ཚེ་ཏེ་རྒྱལ་ཁབ་ག་ཏེ་ལུ་ཨིན་རུང་རྒྱལ་ཁབ་དེ་ནང་གི་མི་སྡེ་ཅིག་སྦེ་འོང་ཞིནམ་ལས་འགན་ཁུར་འགོ་དང་པ་འབག་འོང་མི་ལེན་པར་འོང་མི་གི་མི་འདི་ལོ་ལྔ་ཨིན་རུང་དྲུག་ཨིན་རུང་ཁོ་ད་ལྟོ་ང་ཡང་མེན། ཨ་ལུ་ཆུང་ཀུ་འདི་ཁོ་གོ་མ་ཆོདཔ་སྦེ་མེན། ཁོ་བྱང་ངེ་མེན། ཁོ་བཀྲ་མ་ཤིསཔ་སྦེ་མེན། ཁོ་ལེགས་ཤོམ་སྦེ་མེན། ཁ་ཤ་བཟུམ་ཅིག་འབད་བ་ཅིན་དཀརཔོ་སྦེ་ཚོ་དཀརཔོ་རྐྱབ་དགོ་རུང་རྐྱབ་བཏུབ། དམརཔོ་རྐྱབ་དགོ་རུང་རྐྱབ་བཏུབ། ཧོནམ་རྐྱབ་དགོ་རུང་རྐྱབ་བཏུབ། སྡོད་མི་དུས་ཚོད་འདི་ཁར་ཨ་ནེམ་ཅིག་ཁར་ང་སློབ་དཔོན་ཚུ་གི་ལག་པར་སྤྲོདཔ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་སློབ་དཔོན་འདི་ཚུ་གི་ལག་པར་སྤྲོདཔ་ད་ལུ་སློབ་དཔོན་འདི་ཚུ་དེ་ནང་ལུ་སློབ་དཔོན་འབད་བཞག་ཉེས་དྲགས་ཐོན་པ་ཅིན་ཨ་ལུ་འདི་ དུས་ཤོར་ལས་ཏེ་ནཱ་བུ་ག་ང་བཅས་ར་རང་རང་སོ་སོ་གི་མྱོང་བ་གིས་ཤེས་ལགས། ང་བཅས་ར་ཆུང་ཁར་ག་མཐོང་མི་འདི་ར་མི་ཚེ་གཅིག་ཏེ་བརྗེད་ར་མི་བརྗེད་པས་ཏེ་སྨོ་ཤིག་ལགས། འགོ་དང་པ་ག་མཐོང་མི་འདི་ར། ཏེ་ཨ་ནི་འདི་སྦེ་འབད་བཞག་ཉེས་དྲགས་ཅིག་ཐོན་པ་ཅིན་ཁ་སླབ་ལུ་ཉེས་དྲགས་ཅིག་ཐོན་པ་ཅིན་ཞལ་ལས་གསུང་ལུ། དེ་ལས་འབད་བཞག་འབད་ལུ་ཉེས་དྲགས་ཅིག་ཐོན་པ་ཅིན་ལྷག་པར་དུ་བསམ་པ་ཅོག་ཅོག་གི་ཙང་ཙ་གི་འབད་བཞག་འབད་མི་ཅིག་ཐོན་པ་ཅིན་ལོ་དྲུག་དེ་འཇམ་ཏོང་ཏོ་སྦེ་ཨ་ནི་འདི་ང་བཅས་ར་ཡོད་མེན་ན་ལགས། ཨ་ནི་ཧུམ་ཡོད་པའི་ཁ་ཤ་ཧིང་སངས་ས་ཅིག་མར་ཧུམ་ཡོད་པའི་གི་ཆུ་ནང་སྦང་སྦེ་མར་བཙུགས་པ་ཅིན་བཏོན་ད་ར་ཧུམ་འདི་གིས་ཤེས་ཤེས་པས་ལགས། ཁ་ཤ་དཀརཔོ་འདི། ཨ་ནི་བཟུམ་སྦེ་ཤེས་ཡར་འོང་ཟེར་ཞུ་ནི་ལགས། དེ་འབད་ནི་འདི་གིས་སློབ་དཔོན་ཟེར་མི་འདི་ཁག་ཆེ་དྲགས་ཨིན་ཟེར། འཛམ་བུ་གླིང་བུང་གིས་བཀོད་དེ་སྦེ་འབད་བའི་དུས་ཚོད་འདི་གནམ་མེད་ས་མེད་མིན་འདུག་ལགས། བུང་གི་ཚབ་ག་ར་འཕྲུལ་ཆས་ཐོན་ཏེ་ལགས། འཕྲུལ་ཆས་ག་ཅི་གིས་བཟོ་དགོ་པས་ཟེར་བ་ཅིན་ཤེས་རིག་ཡོན་ཏན་ལས་བརྟེན་ཏེ་སྦེ་བཟོ་དགོ་པས་ལགས། ཤེས་རིག་ཡོན་ཏན་གྱི་འབྱུང་སྒོ་འདི་ག་ལུ་འདུག་གོ་ཟེར་བ་ཅིན་མི་རེ་རེ་བཞིན་དུ་གི་ཀླད་པའི་ནང་ལུ་མས་ལགས། ད་ཨ་ནི་དཔེར་ན་ནཱ་ད་ལྟོ་ཨ་ནི་བཟུམ་ཅིག་ཏེ་བརྡ་བརྒྱུད་པ་འབད་ནི་གི་ལྕོགས་གྲུབ་འདི་ནཱ་དེ་སྦེ་བལྟ་བ་ཅིན་ཏེ་ག་ཅི་ལོ་ཆོས་ཀྱི་ལྕོགས་གྲུབ་འདི་སློབ་དཔོན་གྱིས་བཙུགས་གནང་གནངམ་མས་པ་ལགས། དེ་འབདཝ་ད་ནཱ་ནང་ལུ་བཙུགས་བཙུགས་པའི་སློབ་དཔོན་འདི་སློབ་དཔོན་གཅིག་གིས་བཙུགས་བཙུགསཔ་རྩ་ལས་མེན་ལགས། སློབ་དཔོན་བརྒྱ་གཅིག་དེ་ཅིག་ནཱ་དང་འབྲེལ་བ་འཐབ་འཐབ་པ་ཅིན་ཨ་ནི་རེ་རེ་ནང་ལས་ང་བཅས་ཚོདམ་ལྷམ་བཞི་ལྔ་ཚོདམ་ཅིག་ཨ་ནི་ཚོད་བསྲེ་ལྷམ་བཞི་ལྔ་ཅིག་བསྡོམས་བཙོ་བཙོ་ཚོདམ་ཅིག་བཟུམ་སྦེ་ག་ར་ཆ་ཚང་ཅིག་འབདཝ་ད་ལས་ཀྱི་ཏེ་ནཱ་གི་ལྕོགས་གྲུབ་འདི་ཡར་འོང་མི་ཚུགས་ལགས། ཁྱིམ་རྐྱབ་ད་ལུ་ལྕགས་སི་མེནཊ་ཆུ་དེ་ལས་ཨི་ཊ་ག་ར་དགོ་དོ་བཟུམ་སྦེ་ཁྱིམ་ཕུན་སུམ་ཚོགས་དགོ་ཞིནམ་ལས་ནཱ་པར་ད་ཅིག་ལས་འགོ་བཙུགས། ཕུན་སུམ་ཚོགས་དགོ་དོ་བཟུམ་སྦེ། ཏེ་སློབ་དཔོན་ག་དེམ་ཅིག་མངམ་ལེགས་ཤོམ་དང་ཆེ་ཆེ་ག་དེ་མི་འདི་གི་ལྕོགས་གྲུབ་འདི་བལྟཝ་ད་ཤེས་ཟེར་ཞུ་ནི་ལགས། ཨ་ནི་གི་ཁོ་གི་ལྕོགས་གྲུབ་ཁོ་གིས་སྟོན་མི་ལྕོགས་གྲུབ་ཨ་ནི་འདི་ཏེ་ལྕོགས་གྲུབ་འདི་སྟོན་མི་གི་སློབ་སྟོན་པ་འདི་ལེགས་ཤོམ་ཅིག་ཤེས་ནུག། ད་ཨ་ནི་གི་ཐད་ཁར་འདི་ཁོ་གི་ལྕོགས་གྲུབ་འདི་ཨ་ཙི་ཞན་སུ་ཅིག་འདུག། ཨ་ནི་འདི་སློབ་སྟོན་པ་ལེགས་ཤོམ་ཅིག་དང་མ་ཕྱདཔ་འོང་མས་ཟེར་མི་འདི་ང་བཅས་ཀྱིས་བདའ་ཟུན་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་སློབ་དཔོན་ཟེར་མི་འདི་ཏེ་ང་བཅས་ཀྱིས་ཏེ་ཁག་ཆེ་དྲགས་ཨིན་ཟེར་ད་ཆོས་ཀྱི་ཁ་ཐུག་ལས་འདི་ཏེ་ཞུ་དགོཔ་མིན་ནུག་ལགས། ཏེ་ད་ཆོས་ཀྱི་ཁ་ཐུག་ལས་འདི་བཤད་དགོ་པ་ཅིན་ཏེ་ད་ཅི་ང་བཤད་དོ་བཟུམ་སྦེ་ད་དབང་ཅིག་ལས་བརྒལ་མ་གནང་སྦེ་ཟེར་ཅི་རུང་གང་གིས་ནོད་པའི་སློབ་དཔོན་གང་ལ་ནོད་པའི་སློབ་དཔོན་གང་གིས་ནོད་པའི་སློབ་མ་ལོ་ཟེར་ནང་ལུ་མ་ཏེ་དེ་ཚུ་གི་མཚན་ཉིད་དེ་ལས་ད་འདུལ་བ་ནང་ལས་ཅིག་བཤད་བཤདཔ། བྱང་ཆུབ་སེམས་དཔའི་གི་སྡེ་སྣོད་ཚུ་ནང་ལས་བཤད་བཤདཔ། མདོ་ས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 ོ་ཚུ་ནང་ལས་བཤད་བཤདཔ། དེ་ནང་ལས་ད་རུང་སྔགས་འདི་ཚུ་ནང་ལས་བཤད་བཤདཔ། དབང་ཅིག་ཞུ་དགོ་རུང་བླ་མ་འདི་ཚུ་མཚན་ཉིད་ག་དེ་སྦེ་ཚང་ང་། དེ་ལས་ཏེ་ག་ཅི་ལོ་དེ་བཟུམ་སྦེ་ར་འཇིག་རྟེན་གྱི་སློབ་དཔོན་ལོ་འཇིག་རྟེན་ལས་འདས་པའི་སློབ་དཔོན་ལོ་ཟེར་སློབ་དཔོན་ལེ་ཤ་ཅིག་ནི་ཡོད་ལགས། ད་དེ་ཚུ་གི་རྣམ་གཞག་ཅིག་དགོ་པ་ཅིན་ནི་རྣམ་གཞག་གནམ་མེད་ས་མེད་མཐའ་ཡས་པ་ཨིན་མས། དེ་འབདཝ་ད་ང་བཅས་ར་ད་ལྟོ་མི་འཇིག་རྟེན་འདི་ནང་གི་མི་ཚེ་གི་འགྲོ་ལུགས་སྡོད་ལུགས་དང་བསྟུན་མི་གི་ཁ་ཐུག་ལས་མནོ་བསམ་བཏང་ཞིནམ་ད་སྦེ་ང་བཅས་ར་ག་ར་གིས་མནོ་བསམ་བཏང་ཞིནམ་ད་སྦེ་འབད་བ་ཅིན་སློབ་དཔོན་ཟེར་མི་འདི་མི་གཅིག་རྒྱལ་ཁབ་ག་ཏེ་གི་ཨིན་ནི་འབད་ས་ཅི་རུང་ར་དེ་གི་རྒྱལ་ཁབ་དེ་ནང་གི་མི་སེར་སྦེ་འོང་ཚརཝ་ད་གི་ཏེ་དེ་ལས་མི་ཨིན་ཟེར་མི་འགན་ཁུར་འབག་ནི་གི་དོན་ལས་འགོ་དང་པ་འགན་ཁུར་ལེན་པར་འོང་མི་མི་འདི་གི་ལམ་སྟོན་པ་འདི་སློབ་དཔོན་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་སློབ་དཔོན་འདི་དུས་ནམ་དང་ནམ་ར་འབད་དེ་འབད་ས་ཅི་རུང་ར་ཏེ་དེ་ལས་ཏེ་ང་གིས་ད་ང་བཅས་ར་ཞུ་བ་ཅིན་ལྕོགས་གྲུབ་ཅན་གྱི་མི་གཅིག་གིས་བྱོན་གནང་ཟེར་ཞུ་ནི་ཨིན། ང་ལྕོགས་གྲུབ་ཡོད། དེ་འབདཝ་ད་ངེ་གི་ལཱ་འདི་སློབ་དཔོན་ནང་འདི་མི་བཏུབ། སློབ་དཔོན་ནང་སྡོད་པ་ཅིན་ཏེ་ང་ཏེ་ངེ་གི་ལྕོགས་གྲུབ། ཏེ་ནཱ་གི་ལྕོགས་གྲུབ་འདི་ལཱ་ག་ཅི་འབད་ཁྱིམ་རྐྱབ་རྐྱབ་སྟེ་རམ་ཉོ་ལགས། ཨིན་ཇི་ནར་ཅིག་འབད་དེ་འབད་སྨོ་ལགས། ཨིན་ཇི་ནར་འདྲ་འདྲ་ཅིག་ལེག་ཅར་འབད་ཅིག་ཨིན་ཇི་ནར་འབད་འབད་བ་ཅིན་ཏེ་ཁོ་གིས་ཤུལ་བཞག་ར་ཟེར་ཟེར་ཁྱིམ་རྐྱབ་ནི་འདི་འབད་ད་པ་སྨོ་ལགས། ལཱ་ཨ་ནི་འབད་མི་འདི་བཟོ་རིག་ཕར་འཛུལ་མི་འདི་ཁོ་གིས་ཏེ་དཔེར་ན་ད་ཕྲང་ཞུ་བ་ཅིན་སྤྲུལ་པའི་བཟོ་བོ་ཕར་ལས་དང་ཕུ་ཨིན་ཇི་ནར་མས་སྤུ་ན་ཁ་རྫོང་བཞེངས་མི། ད་ཁོ་གིས་འདི་མེད་པ་ཏེ་ལགས། གསརཔ་བཞེངས་ཡོད་པ་ཏེ་ལགས་སྤུ་ན་ཁ། དེ་འབདཝ་ད་ཁོ་ལས་ཧ་མི་གིས་ཁོ་གི་ཡོན་ཏན་མར་བརྒྱུད་སྤེལ་བཞག་མི་འདི་ཚུ་ད་ལྟོ་ཡང་སྤུ་ན་ཁ་ཕར་ལས་ལས་བཟོ་ཕལ་ཆེར་མ་ཆད་པར་སྡོད་ནི་ཡོད་ཟེར་མི་ཚུ་ག་ཅི་སྨོ་ལགས། ཏེ་སློབ་དཔོན་ཨིན་ཇི་ནར་གྱི་ལྕོགས་གྲུབ་འདྲ་འདྲ་འདུག། ད་ང་ནི་གི་ཨིན་ཇི་ནར་གྱི་ལྕོགས་གྲུབ་འདི་ང་ནི་སྦེ་ཏི་རུ་ཨ་ནཱ་ལུ་བཟོ་ནི་མང་མས། ཨ་ནཱ་འགྱོ་ནི་ཟེར། ཏི་རུ་བཟོ་ནི་མང་མས་ཟེར་རོགས་ཐོབ་ས་ཡོད་ས་ལུ་རང་འགྱོ་སྟེ་འདི་ཐོབ་པས་ཟེརཝ་འདི་རྩ་ལས་མེན་ལགས། རང་གི་སྐལཝ་ཅིག་རང་གི་སྐལཝ་དང་འཁྲིལ་འཁྲིལཝ་ཅིག་རང་མ་གཏོགས་ཅིག་འབདཝ་ལས་ནོར་བུ་གླིང་ལུ་འགྱོ་ཞིནམ་ལས་ལགཔ་སྟོངམ་སྦེ་ལོག་མི་ལེ་ཤ་ཡོད་ལགས། ཏེ་ད་ཕར་ལས་ས་ཁོངས་མེདཔ་སྦེ་ཞུ་ད་དགོ་པས། ལ་ལུ་ཅིག་ཕར་ཕྱི་རྒྱལ་ཁབ་ཨ་སི་ཊེ་ལི་ཡ་བྱོན་ཞིནམ་ལས་ཕར་ལས་ཕྱག་སྟོངམ་སྦེ་ལོག་མི་མེད་ག་མནོ་བའི་དོགས་པ་ཡོད་ལགས། ཨ་མི་རི་ཀའི་རྒྱལ་ཁབ་ཟེར་མི་འདི་ཚུ་ཡང་ནོར་བུ་གླིང་ར་ཨིན་མས་ལགས། དེ་ནང་ལུ་བྱོན་ཞིནམ་ལས་ཕྱག་སྟོངམ་སྦེ་ལོག་མི་མེད་ག་མནོ་བའི་དོགས་པ་ཡོད་ལགས། ད་ང་དངོས་སུ་སྦེ་འདི་མ་མཐོང་། ཏེ་ལས་འབྲས་ཀྱི་མནོ་བསམ་ཅིག་བཏང་སྟེ་སྦེ་བལྟཝ་ད་ལུ་ལགས། ད་ཨ་ནི་འབདཝ་ད་ལུ་ཏེ་སློབ་དཔོན་ཟེར་མི་འདི་འབད་ད་པ་ཅིན་ད་ལྟོ་ནཱ་སློབ་དཔོན་སྦེ་ལྕོགས་གྲུབ་བཟོ་མི་གི་སློབ་དཔོན་ཟེར་མི་ཨ་ནི་རིག་པ་འདི་གི་རྒྱུན་འདི་ཡར་ད་གྱངས་ཁ་གྱངས་ཚུ་གྱངས་ཁ་གྱངས་ཡར་ཨ་ཁ་ཐུབ་ས་ཟེར་ལྷོད་མི་ཚུགས་ལགས། ད་རུང་ནཱ་ལས་མར་ཅིག་ལུ་ སློབ་ཕྲུག་བརྒྱ་བརྒྱ་ལུ་སྟོན་བཞག་པ་ཅིན་དོ་རུང་ནཱ་ལས་མར་མར་བལྟ་སྟེ་གི་སྦེ་ག་དེམ་ཅིག་ཚུན་ཚོད་འགྱོ་སྡོད་ནི་སྨོ་ལགས། ཨ་ནི་རང་གི་ལྕོགས་གྲུབ་འདི་ཏེ་ང་བཅས་ར་མི་གཅིག་ཨིན་ཟེར་ནཱ་འཛམ་བུ་གླིང་ནང་སྐྱེས་ས་ཅིག་ལས་ཤིང་ཅིག་བཞག་དགོ་པས་མེན་ན་ཏེ་ལགས། ཏེ་མང་ཤོས་ཅིག་ར་ཤིང་འདི་རྡོག་ཐོ་རེ་རེ་ཅིག་སྦེ་མཐོང་ནི་ཅིག་སྦེ་དཔེར་ན་ཞབས་ཁྲ་ཅིག་བཟུམ་སྦེ་འཐེན་བཞག་ཨ་ནི་བཟུམ་ཅིག་སྦེ་འབད་འབདཝ་ད་ལུ་ཨ་ནི་བཟུམ་ཅིག་གིས་ཤིང་བཟུམ་ཅིག་སྦེ་བརྩིཝ་མས་པ། དེ་མེན་ཟེར། ཏེ་རོགས་ཁག་མིན་འདུག་ལགས། སློབ་དཔོན་ནང་ཕྱག་ལཱ་ནང་ལུ་སྤྲོ་བ་མ་སྐྱེ་མི་འདི། ཏེ་ཤིང་ལས་བལྟ་བ་ཅིན་དྲོ་པ་ལས་ཕྱི་རུ་ཚུན་ཚོད་ཉིནམ་གཅིག་ར་མ་སྡོད་པར་སྦེ་སྦེ་ཏེ་སྟོནམ་སྨོ། དེ་འབདཝ་ད་ཏེ་ག་ར་རིག་པ་སྦེ་མཐོང་སེམས་ནཱ་ལས་མར་ག་ཅི་ལོ་མཐོང་ནི་མེད་པའི་གི་དེམ་ཅིག་ཕར་སྟོན་བཞག། དེ་ནང་མཐོང་ནི་མེད་པའི་ས་གོ་ཅིག་ནང་སྡོད་པ་སྦེ་ཡར་སོང་ནི་འདི་གིས། ལགས། ཏེ་ང་བཅས་ར་ཆ་ཁྱབ་ག་ར་ཏེ་དེ་གིས་ཏེ་སྤྲོ་བ་མ་སྐྱེ་མི་འདི་ཨ་ནི་མས་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ག་ར་གི་ཁ་ཐུག་ལས་སློབ་དཔོན་ཟེར་མི་འདི་ལུ་སྤྲོ་བ་ཅིག་བསྐྱེད། དེ་ལུ་དེ་ནང་ལས་སྐུ་ཡོན་ཡོད་མི་འདི་ཚུ་གིས་སློབ་སྟོན་ནང་བྱོན་གནང་། མཛད་བྱ་ལེགས་ཤོམ་ཡོད་མི་ཚུ་གིས་སློབ་སྟོན་ནང་བྱོན་གནང་ཟེར། ལགས་ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ནཱ་མཁན་པོ་གིས་མ་བཏུབ་བཏུབ་སྦེ་གསུངས་གནང་སྟེ་དེ་བཟུམ་སྦེ་ར་ཏེ་ནཱ་སློབ་དཔོན་དང་ཏེ་སློབ་ཕྲུག་གི་ཁ་ཐུག་ལས་ཏེ་ད་རིས་ཏེ་ད་ང་བཅས་ལས་རིམ་ནང་བྱོན་ཞལ་གྱིས་བཞེས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ད་ང་བཅས་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མེན་པས། དེ་དང་གཅིག་ཁར་ལུ་ཏེ་ང་ར་གི་ཁ་ཐུག་ལས་ཏེ་ང་རྒྱང་བསྒྲགས་ལས་འཛིན་ནང་ལཱ་འབད་མི་ག་རའི་ཁ་ཐུག་ལས་ཟེར་ང་གིས་སྦེ་ཏེ་ནངས་པ་སློབ་དཔོན་གྱི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་5ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊར་སི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་ཆ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་ཆ་གི་དོན་ལུ་ཞུ་ཡིག་ཚུ་སྤྱི་ཟླ་ལྔ་པའི་གི་སྤྱི་ཚེས་1ལས་སྤྱི་ཟླ་བདུན་པའི་གི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ནི་སྦེ་ད་སློབ་ཕྲུག་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་དང་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་101001སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲིང་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་ལྔ་པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་ལྔ་པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་2དྲོ་པ་ཆུ་ཚོད་9དང་སྐར་མ་30ལས་ཐིམ་ཕུག་གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་བཀའ་ཤོག་གནང་ནུག། Reporters Without Borders ཟེར་མི་གི་ལས་སྡེ་དང་འཁྲིལཝ་ད་ལུ་འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་དུམ་གྲ་ཅིག་ཡར་དྲག་སོང་སྟེ་ཡོད་རུང་གདོང་ལེན་ཚུ་བྱུང་སྟེ་ར་འདུག་ཟེར་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་དོན་ལས་གཞུང་འབྲེལ་གྱི་བཀའ་ཤོག་གནང་ནུག། དེ་གིས་སྦེ་ད་རིས་ཆོས་ཕྱོགས་ཀྱི་ལས་འགུལ་ཁག་22ལུ་ལྷོད་དེ་ཡོདཔ་ཨིན། བཀའ་ཤོག་ཚུ་ཡང་ཐིམ་ཕུག་སེམས་རྟོགས་ཁ་རྫོང་ནང་ལུ་སྦེ་རྟེན་འབྲེལ་གྱི་མཛད་སྒོ་ཅིག་ནང་ལུ་གཞུང་འབྲེལ་དུ་རྩིས་སྤྲོད་ནུག། ལས་འགུལ་ཚུ་ཡང་གསུང་སྤྲུལ་རིན་པོ་ཆེ་གི་དབུ་ཁྲིད་འོག་ལུ་པད་གླིང་རྫོགས་ཆེན་གླིང་ག་དང་མཁའ་འགྲོ་རྡོ་རྗེ་ཕག་མོ་གིས་དབུ་ཁྲིད་མཛད་དེ་རྡོ་རྗེ་ཕག་མོའི་དཀྱིལ་འཁོར་དེ་ལས་ཀརྨ་ལེགས་བཤད་གླིང་གཞི་ཚོགས་ཀྱིས་འགོ་འདྲེན་འཐབ་ནི་ཨིན་མི་འཇམ་དཔལ་དགྱེས་པའི་དང་ལྡན་ཚུ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁར་རྡོ་རྗེ་ཕག་མོའི་དཀྱིལ་འཁོར་བཞེངས་ནི་ཨིན་མི་འདི་ཆོས་ཀྱི་དབུ་ཁྲིད་མཁའ་འགྲོ་གིས་འགོ་འདྲེན་མཛད་མི་ལས་འགུལ་དང་པ་ཅིག་སྦེ་ཐོན་ཏེ་འདུག། དེ་ལས་གཞན་མི་ལས་འགུལ་ཚུ་འབད་བ་ཅིན་གཞུང་གྲྭ་ཚང་གི་གཙུག་ལག་སློབ་དཔོན་གྱི་དབུ་ཁྲིད་འོག་ལུ་བདེ་བ་ཅན་གྱི་ཆོས་སྤྱོད་ལྟེ་བ་དང་རྒྱལ་བ་མདོ་ཁམས་པ་གིས་དབུ་ཁྲིད་མཛད་དེ་འབྲུག་ཡོ་ག་དང་དྲན་ཤེས་ལྟེ་བ། དེ་ལས་ཀཿཐོག་སི་ཏུ་རིན་པོ་ཆེ་གི་དབུ་ཁྲིད་འོག་ལུ་ཀཿཐོག་ཞི་ཁྲོའི་དཀྱིལ་འཁོར་དང་ཧས་པོ་སྤྲུལ་སྐུ་གི་དབུ་ཁྲིད་ཐོག་སངས་རྒྱས་སྨན་བླ་དང་སྦྲགས་ཏེ་ཡོད་པའི་སྨན་ལྗོངས་ནད་འཇོམས་ལྡུམ་ར་དེ་བཟུམ་སྦེ་གཅུང་སྤྲུལ་སྐུ་གིས་དབུ་ཁྲིད་མཛད་དེ་རྟེན་འབྲེལ་ནད་སེལ་གྱི་ལྟེ་བ་ཚུ་ཨིན་མས། ཏེ་ལས་འགུལ་ཚུ་ཡང་མཐོ་ཚད་ཕུཊ་200འབད་མི་མཆོད་རྟེན་དང་བར་དོའི་ཚོར་སྣང་ཚུ་འབྱུང་ཚུགས་པའི་དཀྱིལ་འཁོར་དེ་ལས་སངས་རྒྱས་འོད་དཔག་མེད་ཀྱི་ཞིང་བཀོད་སྦེ་འོང་ནི་ཨིན་མས། ད་རུང་ནད་འཇོམས་ལྡུམ་ར་དང་ནད་སེལ་ལྟེ་བ་དེ་ལས་སྒོམ་རྐྱབ་སའི་ས་གོ་དང་ཡོ་ག་དང་དྲན་ཤེས་ལྟེ་བ་དེ་བཟུམ་སྦེ་དྲན་ཤེས་དང་བསམ་ཞིབ་ཀྱི་འགོ་ཁྲིདཔ་ལྟེ་བ་ཚུ་ཡང་འོང་ནི་ཨིན་མས། ཏེ་ལས་འགུལ་ཚུ་ཡང་ཧི་མ་ལ་ཡ་གི་ནང་པའི་ཤེས་ཡོན་དང་འབྲུག་པའི་གཞུང་གྲྭ་ཚང་དེ་ལས་རྒྱལ་སྤྱིའི་ཁྱད་ལྡན་གྱི་བླ་སློབ་ཚུ་བརྩིས་ཏེ་ནང་པའི་ཆོས་ལུགས་མ་འདྲཝ་ཚུ་ལས་སེམས་ཤུགས་ཐོབ་སྟེ་འདུག། དེ་དང་གཅིག་ཁར་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་འདི་ནང་པའི་གདན་ས་ལྟེ་བ་ཅིག་སྦེ་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བུམ་ཐང་ལུ་ནང་བཟོ་དང་བཟོ་གྲྭ་ཆུང་བའི་གི་ཁྲོམ་གསརཔ་ཅིག་སྒོ་ཕྱེ་སྟེ་ཡོདཔ་ལས་ད་ལས་ཕར་ནང་འཁོད་ལས་ཐོན་པའི་གི་ཐོན་སྐྱེད་ཚུ་སྟབས་བདེ་ཏོག་ཏོ་སྦེ་ཚོང་འབྲེལ་འཐབ་ཚུགས་ནི་ཨིན་མས། ཁྲོམ་འདི་ཡང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་གཟའ་པ་སངས་ཀྱི་ཚེ་སྒོ་འབྱེད་འབད་ནུག། ཁྲོམ་འདི་ནང་ལུ་སིལ་ཚོང་རྐྱངམ་ཅིག་མེན་པར་ལུ་ཐོན་སྐྱེད་དུམ་གྲ་རེ་བཟོ་མི་ཚུ་གིས་ཁོང་ར་གི་ཐོན་སྐྱེད་ཚུ་ལྟེ་བ་འདི་ནང་ལུ་འབག་འོང་སྟེ་སྦེ་ཚོང་འབྲེལ་འཐབ་ཚུགས་ནི་ཨིན་མས། འགོ་དཔོན་ཚུ་དང་འཁྲིལཝ་ད་ད་རེས་བུམ་ཐང་ལུ་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཁྲོམ་འདི་ལས་བརྟེན་ཁེ་ཕན་སྦོམ་བྱུང་འོང་ཟེར་ཨིན་མས། ལོ་ལྟར་བཞིན་དུ་ནཱ་ལུ་ལྟ་བཤལ་པ་འོང་མི་འདི་ཡར་སེང་འབད་བའི་སྒང་ལས་ནཱ་བུམ་ཐང་ལས་ཐོན་མི་གི་ཐོན་ཤུགས་ཚུ་ད་ལྟོ་ལྡོག་ཏུ་རེ་རེ་སྦེ་ང་བཅས་ཀྱིས་ལེགས་ཤོམ་སྦེ་ནཱ་སེལ་ཏེ་འབད་མ་ཚུགས་ཡོད་པས་ལགས། བུམ་ཐང་ལས་ཐོན་མི་ཐོན་ཤུགས་ཚུ་ག་ར་འདི་ནང་ལུ་ང་བཅས་ཀྱིས་ལེགས་ཤོམ་སྦེ་ནཱ་སེལ་ཏེ་འབད་བའི་སྒང་ལས་འདི་གིས་གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ཞུ་ནི་ཨིན། ཏེ་ཁྲོམ་འདི་ཡང་ལྷན་ཁག་འདི་གིས་རྒྱབ་སྐྱོར་འབད་དེ་སྒེར་གྱི་ཚོང་པ་ཅིག་གིས་འཛིན་སྐྱོང་འཐབ་ནི་ཨིནམ་ད་ད་ལྟོ་ཚུན་ཚོད་རྫོང་ཁག་སོ་སོ་ཚུ་ནང་ལས་ཐོན་སྐྱེད་ཚུ་བསྡུ་ལེན་འབད་དེ་འདུག། ད་ལྟོ་འགོ་དང་པ་འདི་ཨ་ཙི་ཅིག་ད་ག་ཅི་ར་འབད་རུང་ལཱ་ཁག་འདུག། ཨིན་རུང་ར་ཏེ་ང་བཅས་ཀྱིས་ད་ཁོ་གི་པེ་ཀེ་ཇིང་དང་ག་ཅི་འབད་རུང་ར་ཏེ་ཨ་ཙི་ཅིག་ཁོང་ར་གིས་ང་བཅས་ཀྱིས་བཟོཝ་ད་ལུ་ཏེ་རྒྱ་ཆེ་ཆེ་སྦེ་ཡོངས་གྲགས་འགྱོ་ནི་གི་ཏེ་བཙོང་ཚུགས་ནི་དེ་ལས་ཁོང་གིས་སོ་ནམ་པ་ཚུ་གཅིག་ཁར་སྦེ་ཏེ་གྲོས་བསྟུན་འབད་དེ་གིས་ནང་འཁོད་ལུ་རྐྱངམ་ཅིག་མེན་པར་ཏེ་ང་བཅས་ར་གི་ད་ཨིན་ཊར་ནེ་ཤ་ནཱལ་མར་ཀེཊ་ཟེར་གི་བཅའ་མར་གཏོགས་སྦེ་བཙོང་ཚུགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། ཏེ་ས་གནས་ཀྱི་ཚོང་པ་ཚུ་ལུ་ཚོང་ལམ་ལེགས་ཤོམ་མེད་པའི་དཀའ་ངལ་འདི་ཐོན་ཏེ་ར་ཡོདཔ་ལས་ད་ལས་ཕར་ནང་བཟོ་དང་བཟོ་གྲྭ་ཆུང་བའི་ཁྲོམ་ལས་བརྟེན་ཁྱད་པར་སྦོམ་བཟོ་ཚུགས་པའི་རེ་བ་འདུག། ད་ལྟོ་ཚུན་ཚོད་ང་བཅས་ཀྱི་ཨ་ནི་ཚོང་འབྲེལ་ནང་ལུ་རྒྱབ་སྐྱོར་འབད་མི་ངོ་མ་ར་CSIཨིན་ཟེར་ཞུ་ནི་ལགས། ད་ལྟོ་ཕར་ཐིམ་ཕུག་ཕུན་ཚོགས་གླིང་དེ་ལས་སྤ་རོ་ལུ་ཡང་ང་བཅས་ཀྱིས་ད་ཁོ་ན་ལུ་CSIལུ་ཨ་ནི་སྦེ་བཏང་ལགས། ཏེ་ནཱ་བུམ་ཐང་གཞི་བཙུགས་འབད་འབད་དེ་ཧེང་སྐལ་ཅིག་ར་ང་བཅས་ལུ་རྒྱབ་སྐྱོར་བཟུམ་ཅིག་ཨིན་ཟེར་ཞུ་ནི་ལགས། ཏེ་བཟའ་འཐུང་དང་ལག་བཟོ་དེ་ལས་རྒྱུན་སྤྱོད་ཚུ་བརྩིས་ཏེ་འབྲུག་པའི་ཐོན་སྐྱེད་ཚུ་དར་ཁྱབ་བཏང་ནི་གི་དོན་ལས་ནང་བཟོ་དང་བཟོ་གྲྭ་ཆུང་བའི་ཚོང་ཁང་ཚུ་ནིའུ་ཡོརཀ་དང་པརཐ་ལུ་ཡང་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་བཟོ་གྲྭ་ཆུང་བ་ཚུ་ལུ་ཚོང་ལམ་ཡར་དྲག་བཏང་སྟེ་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་ལོ་བཞི་གི་རིང་མར་ཕབ་འགྱོ་སྟེ་ཡོདཔ་ཨིན་རུང་ད་རེས་དུམ་གྲ་ཅིག་ཡར་དྲག་སོང་སྟེ་འབད་འདུག། Reporters Without Borders ཟེར་མི་གི་ལས་སྡེ་གིས་བཏོན་མི་གི་སྙན་ཞུ་དང་འཁྲིལཝ་ད་ལུ་འབྲུག་གི་གནས་རིམ་འདི་ན་ཧིང་152འབད་ས་ལས་དུས་ཅི་150ལུ་ལྷོད་དེ་ཡོདཔ་ཨིན་མས། མ་གཞི་འབྲུག་གི་གནས་རིམ་འདི་ཡར་དྲག་སོང་སྟེ་ཡོདཔ་ཨིན་རུང་གནམ་མེད་ས་མེད་ཚབས་ཆེན་གྱི་དབྱེ་ཁག་ནང་ལུ་ཚུད་དེ་ཡོདཔ་ལས་བརྡ་བརྒྱུད་ཀྱི་ཐོབ་དབང་ལུ་གདོང་ལེན་ཚུ་ཡོད་པའི་གི་བརྡ་སྟོནམ་ཨིན་མས། ལས་སྡེ་འདི་གིས་རྒྱལ་ཁབ་180ནང་སྲིད་དོན་དང་དཔལ་འབྱོར་དེ་ལས་ཁྲིམས་བཟོ་དང་མི་སྡེ་དེ་བཟུམ་སྦེ་སྲུང་སྐྱོབ་ཚུ་ལུ་གཞི་བཞག་སྟེ་གནས་ཚུལ་ཐོབ་དབང་གི་དབྱེ་ཞིབ་ཚུ་འབད་དོ་ཡོདཔ་ཨིན་མས། ཏེ་འབྲུག་གི་གནས་རིམ་ཡར་དྲག་འགྱོ་མི་འདི་གཙོ་བོ་ར་སྲིད་དོན་ལས་བརྟེན་ཏེ་ཨིནམ་ད་དེ་ཡང་ན་ཧིང་གནས་རིམ་161ནང་འབད་ས་ལས་ད་རེས་133ལུ་ཡར་སེང་སོང་སྟེ་འདུག། དེ་བཟུམ་སྦེ་མི་སྡེ་གི་གནས་རིམ་འདི་ཡང་ན་ཧིང་174ནང་འབད་ས་ལས་དུས་ཅི་173ལུ་ཡར་སེང་སོང་སྟེ་འདུག། ཏེ་སྙན་ཞུ་དང་འཁྲིལ་བ་ཅིན་མི་སྡེ་དང་ལམ་སྲོལ་གྱི་གནད་དོན་ལས་བརྟེན་བརྡ་བརྒྱུདཔ་ཚུ་གིས་སྟབས་མ་བདེཝ་ཐོན་འོང་མནོ་སྟེ་གཞན་ལུ་ཕོག་ནི་ཨིན་མི་གི་དོན་ཚན་ལ་ལུ་ཅིག་གུ་ལུ་སྙན་ཞུ་མི་འབད་བས་ཟེར་ཨིན་མས། དེ་བཟུམ་སྦེ་ཁྲིམས་བཟོ་གི་ཐད་ཁར་ཡང་གདོང་ལེན་ཚུ་བྱུང་སྟེ་ར་ཡོདཔ་ལས་འབྲུག་གི་གནས་རིམ་འདི་ན་ཧིང་169འབད་ས་ལས་དུས་ཅི་172ལུ་མར་ཕབ་སོང་སྟེ་འདུག། དེ་ཡང་སྙན་ཞུ་དང་འཁྲིལ་བ་ཅིན་བརྡ་བརྒྱུད་རྒྱུན་སྐྱེལ་གྱི་ལས་སྡེ་ཅིག་ཨིན་མི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་འཐུས་མི་ཚུ་གཞུང་གིས་བསྐོ་བཞག་འབད་དོ་ཡོདཔ་ལས་བརྡ་བརྒྱུདཔ་ཚུ་ལུ་འགོ་དཔོན་ཚུ་ལས་གཞུང་གི་བརྡ་དོན་ཚུ་ཐོབ་ནི་འདི་གདོང་ལེན་བྱུང་སྟེ་ར་འདུག་ཟེར་ཨིན་མས། ཏེ་མི་རྐྱངམ་ལུ་ཞྭ་ནག་ཕུ་ནི་དང་རྒྱལ་ཡོངས་ཉེན་སྲུང་གི་ཁྲིམས་ལུགས་ཚུ་ལས་བརྟེན་ཁག་ཆེ་བའི་གནས་ཚུལ་ཚུ་སྙན་ཞུ་འབད་ནི་འདི་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ལས་གནས་ཚུལ་ཐོབ་དབང་དང་ཁག་ཆེ་བའི་བརྡ་དོན་ཚུ་ཐོབ་ནི་ནང་ཐོ་ཕོག་སྟེ་འདུག། ཏེ་སྲུང་སྐྱོབ་ཀྱི་གནས་རིམ་འདི་ཡང་ན་ཧིང་83འབད་ས་ལས་ད་རེས་95ལུ་མར་ཕབ་སོང་སྟེ་ཡོདཔ་ལས་བརྡ་བརྒྱུདཔ་ཚུ་གི་ཉེན་སྲུང་འདི་ཚ་གྱང་ཆེ་བའི་གནད་དོན་ཅིག་ལུ་འགྱུར་ཏེ་འདུག། ཏེ་སྤྱི་ལོ་2022ལུ་འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་30དང་སྤྱི་ལོ་2023ལུ་90། སྤྱི་ལོ་2024ལུ་147དང་སྤྱི་ལོ་2025ལུ་152ལུ་མར་ཕབ་སོང་སྟེ་ཡོདཔ་ཨིན་མས། ཏེ་ད་རེས་གནས་རིམ་འདི་དུམ་གྲ་ཅིག་ཡར་དྲག་སོང་སྟེ་ཡོད་རུང་བརྡ་བརྒྱུདཔ་ཚུ་ལུ་མི་སྡེ་དང་ཁྲིམས་ལུགས་ཚུ་ལས་བརྟེན་སྟབས་མ་བདེཝ་ཚུ་ཐོན་ཏེ་ར་ཡོདཔ་ཨིན་མས། ནཱ་ལས་ཕར་མིང་ཐོ་མ་ལང་པའི་དཀའ་ངལ་ད་བརྡ་བརྒྱུད་འགོ་དཔོན་འདི་ཚུ་ཡིག་ཚང་ནང་ལས་མེདཔ་ཡང་ད་ཁོང་ནཱ་བ་ད་ཡར་ལས་ཡར་ཞུ་དགོཔ་ད་ལུ་ད་རུང་ད་འགོ་དཔོན་འདི་ཚུ་མ་བཞུགས། དེ་ལས་ད་ཐད་ཀར་དུ་འབྲེལ་བ་ཡོད་པའི་གི་ད་ཆོས་ཚན་གྱི་ད་འབྲེལ་བ་ཡོད་པའི་གི་ལས་བྱེདཔ་འདི་ཚུ་ད་ཡིག་ཚང་ནང་ལས་ཕར་མ་བཞུགས། ད་མངམ་ར་ད་ཞལ་འཛོམས་ད་དེ་མེན་ད་ཕྱི་ཁ་ལས་ཕར་ལྟ་བཤལ་ནང་བྱོན། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཁོང་དང་གཅིག་ཁར་མཇལ་འཕྲད་ད་འབད་མ་ཚུགས། ཨ་ནི་སྦེ་ལུསཔ་མས། ཏེ་ཨ་ནི་འབདཝ་ད་ར་ད་ང་བཅས་གནས་ཚུལ་འདི་ཚུ་ཏེ་ཐོབ་མ་ཚུགས་པར་བརྡ་བརྒྱུད་ ཁབ་ནང་ལུ་འབད་བ་ཅིན་ད་བརྡ་བརྒྱུད་ཁང་འདི་ཚུ་ནང་ལུ་ཕྱག་ཞུ་མི་གི་གནས་ཚུལ་བསྡུ་ལེན་པ་འདི་ཚུ་མང་ཤོས་ར་ད་གཞོནམ་འདི་ཚུ་མས་པ་ལགས། ཏེ་ཨ་ནི་འབདཝ་ད་གནས་ཚུལ་འདི་ཚུ་བསྡུ་ལེན་འབད་བའི་སྐབས་ལུ་ད་དང་པ་ལུ་ཟེརཝ་ད་བརྡ་དོན་འདི་ཚུ་ཐོབ་ནི་གི་དོན་ལུ་གནམ་ས་ལཱ་ཁག་འདུག། ཏེ་བརྡ་དོན་ཚུ་ཐོབ་སྦེ་ད་གནས་ཚུལ་འདི་སྙན་ཞུ་འབད་ཚར་ཏེ་འབད་རུང་ཡང་ད་དེ་གི་ཤུལ་ལས་ལུ་གནས་ཚུལ་ནང་ལུ་འབྲེལ་བ་ཡོད་མི་གི་མི་འདི་ཚུ་གིས་ཁྲིམས་ཀྱི་ཐོག་ལས་སྦེ་ཁྱོད་ཀྱི་མིང་གཏམ་འདི་ཚུ་མེདཔ་བཏང་ཡི་ཟེར་སྨོ་ལགས། ཡང་ཅིན་ད་བརྡ་དོན་འདི་ཚུ་འཛོལ་སོ་ནུག་ཟེར་བའི་གི་དེ་བཟུམ་གྱི་གདོང་ལེན་འདི་ཚུ་བྱུང་སྲིད་པས་པ་ལགས། ད་ཨ་ནི་གི་གདོང་ལེན་ཅིག་ད་ཨ་ནི་ཨིན་པས་ཟེར་ཞུ་ནི་ལགས། ཏེ་སྤྱི་ལོ་2026ལོའི་འཛམ་གླིང་གནས་ཚུལ་ཐོབ་དབང་གི་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་རྒྱལ་ཁབ་ལེ་ཤ་ཅིག་ར་ལཱ་ཁག་ཅན་གྱི་དབྱེ་ཁག་ནང་ཚུད་དེ་ཡོདཔ་ལས་གནས་ཚུལ་ཐོབ་དབང་གི་གནས་སྟངས་འདི་ཚབས་ཆེན་སྦེ་ར་འདུག་ཟེར་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་འཛམ་གླིང་ནང་བརྡ་བརྒྱུད་ལས་ཁང་ཚུ་ལུ་རྩོམ་སྒྲིག་པའི་རང་དབང་ལུ་ཐོ་ཕོག་སྟེ་ཡོདཔ་མ་ཚད་འབྲུག་ལུ་ཡུན་བརྟན་མ་དངུལ་གྱི་དཀའ་ངལ་ལས་བརྟེན་བརྡ་བརྒྱུད་ལས་ཁང་ཆུང་ཀུ་ཚུ་ལུ་གདོང་ལེན་བྱུང་སྟེ་ར་འདུག་ཟེར་བཀོད་ནུག། འདི་དང་གཅིག་ཁར་ནོར་ཝེ་རྒྱལ་ཁབ་ཀྱི་གནས་རིམ་དང་པའི་ནང་ར་ཡོདཔ་ལས་བརྡ་དོན་གྱི་དབྱེ་ཁག་ག་ར་ནང་གྲུབ་འབྲས་ལེགས་ཤོམ་ཡོད་པའི་བརྡ་མཚོན་ཅིག་སྟོནམ་ཨིན་མས། ཨིན་རུང་རྒྱ་ནག་དང་ནོརཐ་ཀོ་རི་ཡ་དེ་ལས་ཨེ་རི་ཊི་རི་ཡ་རྒྱལ་ཁབ་ཚུ་ནང་འབད་བ་ཅིན་གནས་རིམ་དམའ་ཤོས་ནང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་གཡང་རྩེ་རྫོང་ཁག་ཡར་ལང་རྒེད་འོག་ཕྱི་མ་མེ་ལོང་མཁར་དང་གནམ་ཐེ་ཡར་འཕེལ་སྤྱི་འོག་ནང་ལུ་སོ་ནམ་པ་ཚུ་ལུ་སྟབས་མ་བདེཝ་ཚུ་ཡོད་དེ་ར་འབད་རུང་རང་མགོ་རང་འདྲོངས་སྦེ་སྡོད་དོ་ཡོདཔ་ཨིན་མས། དེ་ཡང་སྤྱི་འོག་འདི་གཉིས་ནང་ལུ་སྣུམ་འཁོར་ལམ་མེད་མི་དང་རི་དྭགས་སེམས་ཅན་ཚུ་གིས་ལོ་ཐོག་ཚུ་ལུ་གནོདཔ་བཀལ་བའི་གི་དཀའ་ངལ་ཡོད་རུང་སོ་ནམ་པ་ཚུ་གིས་ལྕང་ལཱ་ཚུ་རྩ་འགེངས་ཏེ་ར་རྐྱབ་སྟེ་སྦེ་ཁོ་ར་བཟའ་ནི་གི་ལངམ་སྦེ་སྡོད་དོ་ཡོདཔ་ཨིན་མས། ཕྱི་མ་མེ་ལོང་མཁར་དང་གནམ་ཐེ་ཡར་འཕེལ་སྤྱི་འོག་ནང་སོ་ནམ་པ་ཚུ་གིས་ལྕང་ལཱ་རྐྱབ་སྟེ་རས་དང་ཆུམ་ཚུ་ཤིང་སྒྲོམ་དང་ཕད་ཙི་ནང་བརྡེག་བཞག་དོ་ཡོདཔ་ཨིན་མས། དེ་འབདཝ་ལས་འཕྲལ་འཕྲལ་བྱ་དང་ལོ་ཐོག་གུ་གནོད་པ་བྱུང་བའི་སྐབས་བསགས་བཞག་མི་ཆུམ་ཚུ་བཟའ་སྟེ་བཟའ་འཐུང་གི་དཀའ་ངལ་མེད་པར་སྡོད་ཚུགས་དོ་ཡོདཔ་ཨིན་མས། ང་བཅས་ཀྱི་ཁྱིམ་ཚང་དག་པ་ཅིག་གིས་ཆུམ་ལྷག་ལུས་མི་ཚུ་བཙོངམ་མས། ཨིན་རུང་ང་བཅས་འབད་བ་ཅིན་རང་བཟའ་ནི་དང་བུ་གཞི་ལུ་བཏང་ནི་ལངམ་ཅིག་སྦེ་ལྕང་ལཱ་རྐྱབ་པས། ང་བཅས་ཉོ་དགོཔ་ཟེར་རུང་ར་ཚོགས་ཐོག་མར་ཁུ་དང་གཞན་ཁག་ཆེཝ་དག་པ་ཅིག་ཡོད། ཚོད་བསྲེ་ཚུ་ཡང་ནཱ་ར་བཙུགསཔ་ཨིན། ལའི་ཕི་ནན་ས་ག་ལའི་ཕི་ནན་ཟེར། ཏེ་སྤྱི་འོག་གཉིས་པ་དེ་ནང་ཆུམ་གྱི་ཐོན་ཤུགས་དེ་ཡར་དྲག་འགྱོ་དོ་ཡོདཔ་ཨིན་མས། དེ་ཡང་ཞིང་ཆུའི་དབྱེ་བ་ལེགས་ཤོམ་སྦེ་སེལ་མི་དང་ཁྲིད་གླང་ཚུ་གཡོག་བཀོལ་མི་ལུ་བརྟེན་ཨིནམ་སྦེ་བཤད་ཅི། ནཱ་ལུ་ཆུམ་གྱི་ཐོན་ཤུགས་འདི་ལོག་ལྟབ་སྦེ་ཡར་སེང་ཡར་སོ་ཡི། དེ་ཡང་གཙོ་བོ་ར་ཞིང་ཆུ་བརྟན་ཏོག་ཏོ་སྦེ་བཏོན་ཚུགསཔ་ལས་བརྟེན་ཏེ་ཨིན། ཏེ་ཆུམ་ཐེབས་ལུས་མི་ཚུ་བཙོང་དོ་ཡོདཔ་ལས་འོང་འབབ་ཀྱི་གཞི་ཅིག་ལུ་འགྱུར་སོ་ཡི། ཏེ་སྤྱི་འོག་འདི་ནང་ལུ་ཆུམ་གྱི་ཐོན་ཤུགས་ཡར་དྲག་འགྱོ་སྟེ་འབད་རུང་ཧ་ལམ་ཅིག་ར་རི་ཁའི་སེམས་ཅན་གྱི་ཁ་ལུ་ཤོར་དོ་ཡོདཔ་སྦེ་བཤད་ཅི། ནཱ་ལུ་ལོ་ཐོག་བརྒྱ་ཆ་30་དེ་ཅིག་ར་རི་ཁའི་སེམས་ཅན་གྱི་ཁ་ལུ་ཤོར་ཡི། ཏེ་ས་གཞི་གཡུས་ཀྱི་མཐའ་མར་འབད་མི་ཚུ་ནང་འདི་རི་དྭགས་སེམས་ཅན་གྱིས་ཧེང་སྐལ་ར་གནོདཔ་བཀལཝ་མས། སོ་ནམ་པ་ལ་ལུ་ཅིག་གིས་ལོ་ཐོག་ཕྱེད་ཀ་དེ་ཅིག་ར་རི་ཁའི་སེམས་ཅན་གྱིས་གནོདཔ་བཀལ་དཔ་མས། ནཱ་ལུ་ལྕགས་ཀྱི་དྲ་མིག་གི་ར་བ་བསྒོར་ཏེ་ཡོད་པ་ཅིན་རི་དྭགས་སེམས་ཅན་ཚུ་གིས་གནོད་པ་བཀལ་མི་ཚུགས་ནི་ཨིནམ་ལས་ཐོན་ཤུགས་ཕྱེད་ཀ་དེ་ཅིག་ར་བཙོང་ཚུགས་ནི་མས། ད་རེས་རི་ཕག་དང་སྤྱ་ཚུ་གིས་ལོ་ཐོག་ཚུ་གནམ་མེད་ས་མེད་གནོདཔ་བཀལཝ་ཨིན། ཏེ་དཀའ་ངལ་ཚུ་སེལ་ནིའི་དོན་ལུ་རྫོང་ཁག་ནགས་ཚལ་སྡེ་ཚན་དང་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་གྲོགས་རམ་འབད་དེ་ས་ཞིང་དག་པ་ཅིག་ནང་གློག་མེའི་ར་བ་བསྒོར་ཡོདཔ་ཨིན་མས། ཨིན་རུང་ས་ཞིང་ག་ར་ཁྱབ་སྦེ་བསྒོར་མ་ཚུགསཔ་ལས་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་མས། ཁག་འབག་གི་ཐོག་ལས་ཊེན་ཌར་གྱི་ཐོག་ལས་ཏེ་ཁག་འབག་ཧྲིལ་བུ་སྦེ་གཞུང་གིས་གནང་ཐབས་ཅིག་ཡོད་པ་ཅིན་ཟེར་ཞུ་བ་ཅིག་འདི་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་དུས་ཅི་འབདཝ་ད་ལུ་ཏེ་ང་བཅས་བཀྲ་ཤིས་གཡང་རྩེ་རྫོང་ཁག་ནང་འབདཝ་ད་ལུ་ཕར་ལྗང་བུ་རྩེ་གི་གཡུས་ཚན་འདི་ནང་ལུ་གནང་སྟེ་འདུག། ཏེ་ང་བཅས་ཏེ་སང་ཕོད་དེ་ཅིག་ཁ་ལས་ཏེ་ང་བཅས་ནཱ་གནང་མེན་ན་མནོ་བའི་གི་ཏེ་རེ་བ་འདི་ཨིན། ཏེ་ང་བཅས་ཀྱིས་ཏེ་སོ་སོ་མ་དངུལ་བཞག་སྟེ་མེད། སོ་སོ་བགོ་བཀྲམ་འབད་དེ་མེད་ཟེར་ཞུ་ནི་ལགས། ཏེ་མ་འབད་མི་འདི་ད་ཅི་གོང་ལས་ཞུ་དོ་བཟུམ་ཨིན་ཟེར་ཞུ་ནི་ལགས། ཏེ་ན་ཧིང་སྤྱི་འོག་གཉིས་པ་དེ་ལས་ཆུམ་སྣུམ་འཁོར་ཊཱག་10་དེ་ཅིག་གི་རྩིས་ཐོན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། སྤྱི་ལོ་2026་ལོའི་ BOB Bhutan Women National League གི་དོན་ལས་ཏེ་ད་རིས་གནས་ཚུལ་ཞལ་འཛོམས་ཅིག་ཚོགས་ནུག། རྩེད་འགྲན་དང་པ་འདི་ར་ནངས་པ་ཕྱི་རུ་ཆུ་ཚོད་2་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་ན་ཧིང་རྒྱལ་ཁ་ཐོབ་མི་ RTC FC དང་སྤ་རོ་FC གི་བར་ན་ལུ་རྩེད་འགྲན་འབད་ནི་ཨིན་མས། ད་རིས་ཀྱི་འགྲན་བསྡུར་ནང་ལུ་སྡེ་ཚན་ལེ་ཤ་ཅིག་གིས་ར་རིག་རྩལ་ཚུ་ཡར་དྲག་གཏང་ནི་གི་དོན་ལས་འབྲུག་པའི་གི་རྩེད་འགྲན་པ་ཚུ་བཙུགས་དོ་ཡོདཔ་ཨིན་མས། དེ་ཡང་སྐྱེས་ལོ་17་མན་ཆད་དང་19་མན་ཆད་ཀྱི་དགེ་ལེགས་ཕུག་གརལསི་ཨེ་ཀེ་ཌེ་མི་དང་ཨོ་རྒྱན་རིག་པའི་འབྱུང་གནས་ཀྱི་སྡེ་ཚན་དེ་ལས་ RTC FC སྡེ་ཚན་ཚུ་ཨིན་མས། ཨིན་རུང་གཞན་མི་སྡེ་ཚན་ཚུ་གིས་རྒྱལ་སྤྱིའི་རྩེད་འགྲན་པ་ཚུ་བཙུགས་དོ་ཡོད་མི་དང་བསྟུན་རྩེད་འགྲན་པ་མང་སུ་ཅིག་མགྱོགས་པ་ར་ལྷོད་ཚུགས་པའི་གི་རེ་བ་འདུག། སྡེ་ཚན་མང་ཤོས་ཅིག་གིས་ར་སླབ་མི་ནང་ལུ་འགྲན་བསྡུར་འདི་གི་དོན་ལས་ཟླ་ངོ་གཉིས་ལྷགཔ་ཅིག་གི་རིང་སྦྱོང་བརྡར་ཚུ་འབད་ཡི་ཟེར་ཨིན་མས། ཏེ་འདི་དང་གཅིག་ཁར་ལུ་ད་རིས་ཀྱི་འགྲན་བསྡུར་ནང་ལུ་རྩི་རང་ཨེཕ་སི་སྡེ་ཚན་གྱིས་འགོ་དང་པ་གྲལ་ཁར་གཏོགས་ནི་ཨིན་མས། སྡེ་ཚན་གྱི་སློབ་སྟོན་དང་འཁྲིལཝ་ད་ལུ་རྩེད་འགྲན་པ་ཚུ་ཏེ་འཚོལ་ནི་འདི་གདོང་ལེན་བྱུང་དོ་ཡོད་རུང་དོ་འགྲན་འབད་ནི་གི་དོན་ལས་གྲ་སྒྲིག་ཚུད་དོ་ཡོད་ཟེར་བཤད་ཅི། པི་རི་པ་རེ་ཤཱན་འབད་བ་ཅིན་ནི་ང་བཅས་ཧབ་ཏ་གཅིག་ཙམ་ཅིག་ཡར་སོ་ཡི་ལགས། པི་རི་པ་རེ་ཤཱན་བི་ཀོ་སི་ང་བཅས་ཀྱིས་པི་ལེ་ཡར་མ་ཐོབ་པར་གནམ་མེད་ས་མེད་ལཱ་ཁག་བཏང་ཡི་ལགས། ཏེ་ཧེ་མ་ལས་ར་པི་ལེ་ཡར་འདི་ཚུ་འདི་སོ་སོ་ཀ་ལབ་ནང་ར་ཨེན་གེཇ་བྱུང་ནུག་པ་ལགས། སོ་ང་བཅས་ཀྱིས་ད་ལྟོ་15 to 16 པི་ལེ་ཡར་ཙམ་ཅིག་ང་བཅས། ང་བཅས་གྲ་སྒྲིག་འབད་འབདཝ་ད་ཟླཝ་གཅིག་ལྷགཔ་ཅིག་ཡར་སོ་ཡི་ལགས། ཏེ་ཨ་ནི་གིས་སྦེ་ད་ཨ་ལུ་འདི་ཚུ་ཐད་ཁར་ཡང་སྟབས་མ་བདེཝ་འདི་ག་ནི་ཡང་མ་ཐོན། ང་བཅས་ཡང་པི་ལེ་ཡར་འདི་ཚུ་ག་ར་ཡང་ཨར་ཊི་སི་གི་ཨ་ལུ་ར་འབད་ནི་འདི་གིས་ད་ག་ཅི་འབད་རུང་གཅིག་ཁར་སྦེ་འབད། ཏེ་པི་ལེ་ཡར་ར་འབད་རུང་ང་ར་ཁ་ཐུག་ལས་འབད་རུང་ང་བཅས་ག་ར་ཀོན་ཕི་ཌེནཊ་ཏེ་མེཆ་གི་དོན་ལུ་རེ་ཌི་སྦེ་ཡོད། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འོག་ལུ་ཆོས་ཕྱོགས་ཀྱི་ལས་འགུལ་གསརཔ་བརྒྱད་ཀྱི་བཀའ་ཤོག་གནང་ནུག། Reporters Without Borders ཟེར་མི་གི་ལས་སྡེ་དང་འཁྲིལཝ་ད་ལུ་འབྲུག་གི་གནས་ཚུལ་ཐོབ་དབང་གི་གནས་རིམ་འདི་དུམ་གྲ་ཅིག་ཡར་དྲག་སོང་སྟེ་ཡོད་རུང་གདོང་ལེན་ཚུ་བྱུང་སྟེ་ར་འདུག་ཟེར་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག། དེ་བཟུམ་སྦེ་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་3པའི་གི་ཚེས་16གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཉི་ནག་ཕོགཔ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་དོན་འགྲུབ་འབད་ནི་དར་འཕྱར་ནི་གསོན་གཤིན་གྱི་མོ་རྩིས་བལྟ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་3པའི་གི་ཚེས་17གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོག་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་སྦྱིན་སྲེག་འབད་ནི་དང་རིག་གནས་ཡིག་རྩིས་ལྷབ་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་ལས་བྱེད་བསྟུན་གྲོས་འབད་ནི་ལམ་འགྲུལ་འབད་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་གི་སྦེ་ལས་རིམ་གཟིགས་གནང་། བཀའ་དྲིན་ཆེ་ལགས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་5ཉི་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉི་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊར་སི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་རྐྱབ་སྦེ་ཐོབ་ཚུགས་ཟེར་ཨིན་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་ཨིན་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་རྐྱབ་ཀྱི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1ལས་སྤྱི་ཟླ་7པའི་གི་སྤྱི་ཚེས་31ཚུན་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་ཨིན་མས། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ཨ་ནི་སྦེ་ད་བློ་གྲོས་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅོ་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་དང་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་20སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་80སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲིང་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་5པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་ལྔ་པའི་སྤྱི་ཚེས་2་དྲོ་པ་ཆུ་ཚོད་9་དང་སྐར་མ་30་ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12་དང་ཨམ་སྲུ་བརྒྱད་འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་20་གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་ལྔ་པའི་སྤྱི་ཚེས་22་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་2་ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། དབང་འདུས་རྫོང་ཁག་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གི་བསྟན་འགྱུར་ཐེངས་12་པ་དེ་སྤྱི་ཟླ་བཞི་པའི་གི་ཚེས་21་དང་22་སྤྱི་ཟླ་དྲུག་པའི་གི་སྤྱི་ཚེས་6་དང་7་ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་ཀྱིས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450་སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་1783-2181་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8་དང་སྐར་མ་30་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་55་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་35་ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541་འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་10་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8་དང་སྐར་མ་50་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་15་ལུ་ལྷོད་ནི་ཨིན་མས། ད་རྒྱལ་བློན་འབངས་གསུམ། ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ། ལགཔ་མཐུད་སྨོན་ལམ་བཏབ། རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། རྒྱང་མཐོང་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་རེས་ང་བཅས་འབྲུག་རྒྱང་བསྒྲགས་ཀྱི་འཕྲལ་གྱི་ལས་རིམ་གྱི་གྲངས་སུ་ཏེ་ག་ནི་བ་ཁག་ཆེ་བའི་གི་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ཅིག་ཏེ་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ལས་རིམ་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་འཕྲལ་གྱི་བདེ་ཐབས་དང་ཕུགས་ཀྱི་བཙན་ཐབས་ཀྱི་དོན་ལུ་ཏེ་ག་ནི་བ་ཁག་ཆེ་བའི་གི་ཏེ་འགོ་ཁྲིདཔ་གྲོས་བསྡུར་གྱི་ལས་རིམ་ཅིག་ཨིན་ཟེར་ཞུ་ནི། ཏེ་ལས་རིམ་གྱི་སྐབས་ལུ་གཙོ་བོ་ར་ཏེ་ང་བཅས་ར་མ་འོངས་པ་གི་དོན་ལུ་ཏེ་ཐབས་ཇུས་ཟེར་རུང་འདྲ་མདུན་ལམ་ཟེར་རུང་འདྲ་སྲིད་བྱུས་དང་ལམ་ལུགས་ཚུ་གུ་གསུང་གྲོས་གནང་ཞིནམ་ད་སྦེ་ཏེ་གཟིགས་གནང་མི་ཡོངས་ལུ་སྤྱན་འབུལ་ཞུ་ནི་ཨིན་ཟེར་ཞུ་ནི་ལགས། ད་འཛམ་བུ་གླིང་གི་དུས་ཀྱི་འཕོ་འགྱུར་དང་བསྟུནམ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཡར་རྒྱས་ཀྱི་གོམ་པ་མདུན་དུ་སྤོ་དགོཔ་འདྲཝ་འབད་བ་ཅིན་ཏེ་ང་བཅས་ར་གི་ལྷན་ཁག་ཟེར་ནི་མེད་ལས་ཁུངས་ཟེར་ནི་མེད་ལས་སྡེ་དང་ལས་ཁུངས་བཙུགས་ཏེ་ཁག་སོ་སོ་ཚུ་ནང་ལས་ཏེ་ཞབས་ཏོག་ཚུ་ལེགས་ཤོམ་སྦེ་དགོ་པས་ལགས། ཞབས་ཏོག་འདི་ལེགས་ཤོམ་ཕུལ་དགོཔ་འདྲཝ་འབད་བ་ཅིན་ཏེ་ང་བཅས་ར་ཞི་གཡོགཔ་ཚུ་སྒྲིང་སྒྲིང་དང་ངང་ལེགས་ཤོམ་ཙང་ཙང་དགོཔ་ཡོདཔ་གནམ་མེད་ས་མེད་ཁག་ཆེ་ཏོག་ཏོ་འདུག། འདི་ང་བཅས་ག་ར་གིས་མཁྱེན་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རེས་ཀྱི་ལས་རིམ་ནང་ལུ་ཏེ་ངེ་གི་མགྱོནམ་སྦེ་ཏེ་ང་བཅས་ར་ཞི་གཡོག་ལྷན་ཚོགས་ཀྱི་ཁྲི་འཛིན་ཨམ་བཀྲ་ཤིས་དཔལམོ་ནཱ་ལུ་བྱོན་གནང་སྟེ་སྦེ་ཡོད་ཟེར་ཞུ་ནི། ཏེ་ཨམ་ཁྲི་འཛིན་མཆོག་ཏེ་ད་ཡིག་ཚང་ནང་ལུ་ཁྱོད་ར་ཕྱག་ལཱ་ཁག་ཆེ་ཏོག་ཏོ་ལེ་ཤ་འོང་ལགས། ཡོད་དེ་ར་འབད་རུང་ད་རེས་ང་གིས་ཞུ་བ་འབདཝ་བཞིན་དུ་ཏེ་ནཱ་ལུ་བྱོན་གནང་མི་འདི་ལུ་ཏེ་དང་པ་ར་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ང་བཅས་ར་ད་འབྲུག་རྒྱང་བསྒྲགས་ལས་འཛིན་གྱི་ཡང་དབུ་ཁྲིདཔ་གི་ལས་རིམ་ཅིག་དེ་སྦེ་འགོ་བཙུགས་སྦེ་འབདཝ་ད་ལུ་ཏེ་འགོ་ཐོག་དང་པ་འདི་ང་བཅས་ཞི་གཡོག་ལྷན་ཚོགས་འབོ་སྦེ་འགོ་བཙུགས་ཏེ་གནང་མི་འདི་ལུ་ཡང་ང་རའི་ཧོངས་ལས་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ཏེ་དེ་གིས་སྦེ་ང་ར་གིས་ག་དེ་སྦེ་མཇལ་དོ་ཟེར་བ་ཅིན་ཏེ་ང་བཅས་ལུ་ཡང་ང་བཅས་ར་གི་ལཱ་འདི་ཚུ་ལས་རིམ་ཚུ་ག་དེ་སྦེ་བརྩམ་ག་ཅི་འབད་ནི་ཨིན་ན་དམིགས་པ་ག་ཏེ་ལས་ཕར་བསྐྱེད་དེ་ཡོད་ག་ཏེ་ཁ་གསལ་སྦེ་ཞུ་ཚུགས་ནི་ལུ་མི་མང་ལུ་ཁ་གསལ་སྦེ་ཞུ་ཚུགས་ནི་གི་གོ་སྐབས་ཅིག་ཨིན་མས་ཟེར་བཀའ་དྲིན་ཆེ་ཟེར་ཞུ་ནི། ལགས། ད་ངོ་སྤྲོད་ཀྱི་དྲི་བ་བཟུམ་ཅིག་སྦེ་ལགས། ཏེ་ད་ཞི་གཡོག་ལྷན་ཚོགས་ཀྱིས་མཛད་གནང་མི་གི་ཏེ་ད་ འཐབ་ཇུས་མདུན་ལམ་སི་ཊེ་ཊི་ཇིག་རོཌ་མེཔ་འདི་ཚར་གཅིག་མཇལ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ད་ཨ་ནི་མཇལ་བལྟ་འབདཝ་ད་ལུ་འདི་ནང་གི་འཆར་གཞི་ལས་རིམ་དམིགས་གཏད་ཚུ་གནམ་མེད་ས་མེད་ཏེ་ལེགས་ཤོམ་ངེས་རང་ཏོག་ཏོ་འདུག་ལགས། ད་ཨ་ནི་འབདཝ་ད་ལུ་ཏེ་ད་དང་པ་ར་ཏེ་ནཱ་ཨམ་ཁྲི་འཛིན་གྱི་ཁ་ཐུག་ལས་སྦེ་ཏེ་ཡིག་ཆ་འདི་བཟོ་ནི་གི་སེམས་ཤུགས་ཅིག་ག་ཅི་ལུ་བརྟེན་ཏེ་སྦེ་བཟོ་བཟོཝ་ཨིན་ན། སེམས་ཤུགས་ག་དེ་སྦེ་ཐོབ་ཅི་ག། ཏེ་ད་འཐབ་ཇུས་འདི་ལས་བརྟེན་ཏེ་སྦེ་ཏེ་དམིགས་གཏད་ག་ཅི་སྒྲུབ་ནི་གི་ཏེ་རེ་བ་ཡོདཔ་ཨིན་ན་ཟེར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ང་བཅས་ཀྱི་ད་ལྟོ་སི་ཊེ་ཊི་ཇིག་རོཌ་མེཔ་འདི་ཏེ་ག་དེ་སྦེ་ང་བཅས་ཀྱིས་སེམས་ཤུགས་ག་ཏེ་ལས་བསྐྱེད་ཡི་ཟེར་བ་ཅིན་ཏེ་སེམས་ཤུགས་བསྐྱེད་ས་ས་གོ་སོ་སོ་སྦེ་འཚོལ་ཏེ་མ་པ་ལས་འགྱོ་མི་དགོ་ཟེར། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ཏེ་སེམས་ཤུགས་འདི་ཧེ་མ་ར་མངའ་བདག་རིན་པོ་ཆེ་གིས་ང་བཅས་ལུ་ཡང་ལས་ཡང་གསུང་གསུང་ས་ར་ཡོད། ཏེ་ཕྱག་ཞི་གཡོགཔ་ལེགས་སྦྱོར་འབད་དགོ་པས་ཟེར། ཏེ་འབད་བ་ཅིན་ཧེ་མ་གནམ་ལོ་2021ལུ་ཡང་ཞི་གཡོག་ལེགས་སྦྱོར་གྱི་བཀའ་ཤོག་ཡང་གནང་སྟེ་ཡོད། ཏེ་ལྷག་པར་དུ་དེ་ལས་རྒྱལ་ཡོངས་དུས་ཆེན་117གྱི་སྐབས་ལུ་ཡང་མངའ་བདག་རིན་པོ་ཆེ་གིས་ག་དེ་སྦེ་གསུངས་ཡི་ཟེར་བ་ཅིན་ཏེ་མར་དགེ་ལེགས་ཕུག་ལུ་ཇེ་ཨེམ་སི་གི་ཁྲོམ་འདི་རྐྱབ་པའི་དུས་ལུ་ཏེ་One Country Two System སྦེ་འགྱོ་དགོ་པས། དེ་འབདཝ་ད་ལུ་དེ་སྦེ་བཞག་ནི་གི་རྩ་ལས་ར་མེད། ཏེ་ནམ་ཅིག་ཟེརཝ་ད་ང་བཅས་ཆ་ཁྱབ་One Country One System ནང་ལུ་ལོག་སྟེ་འོང་དགོ། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ནཱ་ཞི་གཡོགཔ་འདི་ཚུ་Enlightened Entrepreneurial Bureaucracy བཟོ་ཟེར་བཀའ་གནངམ་ལས་བརྟེན་ཏེ་གིས་སྦེ་ཏེ་ཌའི་མོནཌ་སི་ཊེ་ཊི་ཇི་ནང་ལུ་རི་ཕོརམ་བཞི་དེ་ཅིག་བཀའ་གནངམ་ད་ལུ་ཏེ་གལ་ཆེ་ཤོས་ཅིག་ལྷག་པར་དུ་ཡང་ཏེ་ཞི་གཡོགཔ་གི་བཅའ་གཞི་འབད་ནི་འདི་ཨིན་མས་ཟེར། ཏེ་ང་བཅས་ར་གི་ཨིནསི་པི་རེ་ཤཱན་འདི་ཨ་ནཱ་ལས་ལེན་ཞིནམ་ལས་དེ་ལས་ཞི་གཡོགཔ་ནང་ལས་ཕར་ང་བཅས་ར་ལྷན་འཛིན་འབད་ང་བཅས་ལྷན་འཛིན་བཞི་པ་ཨིན། ལྷན་འཛིན་བཞི་པ་གིས་ཕྱག་ལཱ་ཚུ་གནངམ་ད་ལུ་ཏེ་ག་ཏེ་ལས་ཕར་སེམས་ཤུགས་ག་ཏེ་ལས་ཕར་བསྐྱེད་ནི་ཨིན་ན་ཏེ་ག་དེ་སྦེ་འབད་དགོཔ་ཨིན་ན་གི་ཏེ་ནེམ་པི་ལཱན་ཅིག་ཨིན་ཟེར་ཞུ་ནི་སྦེ། ཏེ་དེ་ནང་ལུ་ང་བཅས་ཀྱིས་དེ་དང་འཁྲིལ་ཏེ་སྦེ་ག་ཅི་ཅིག་བསྒྱུར་བཅོས་འབད་ནི་གི་རྩིས་རྐྱབ་དོ་ཟེར་བ་ཅིན་ཏེ་དང་པ་ཅིག་ལུ་ང་བཅས་ར་ནཱ་རྒྱལ་ཁབ་ནང་གི་ཞི་གཡོགཔ་གི་དབུ་ཁྲིད་འདི་ཚུ་གནམ་མེད་ས་མེད་དབུ་ཁྲིད་གཞན་དང་མ་འདྲཝ་སྦེ་ཏེ་ང་བཅས་ར་ཨིང་སྐད་ནང་ཞུ་བ་ཅིན་High Impact Leadership ཟེར་མི་ཅིག་ལུ་གནམ་མེད་ས་མེད་བརྩོན་ཤུགས་བསྐྱེད་དོ་ཟེར་ཞུ་ནི། ད་High Impact Leadership དེ་ག་ཅི་སྦེ་བརྩོན་ཤུགས་བསྐྱེད་དགོཔ་སྨོ་ཟེར་བ་ཅིན་ཏེ་ག་ཅི་ར་འབད་རུང་དབུ་ཁྲིདཔ་འདི་ལུ་ར་རག་ལས་པས་ཟེར་སྨོ། དཔེ་འབད་བ་ཅིན་ང་བཅས་ར་ཁྱིམ་ནང་ཆུ་ཁོལ་ཅིག་བཏང་སྟེ་ར་འབད་རུང་ཚོགས་འགོཔ་འདི་ཡར་བཞུགས་པའི་ནང་ལས་ཏེ་ཚོགས་འགོཔ་འདི་ཏེ་མངའ་བདག་རིན་པོ་ཆེ་འབད་རུང་འདྲ། ཏེ་གནས་སྐབས་ཀྱི་གཞུང་འདི་ཚུ་བྱོན་ཏེ་འབད་རུང་འདྲ། དེ་འབདཝ་ད་དབུ་མཛད་འདི་ཚིག་གི་དྭངས་མ་དང་འདི་ཕར་ཆུ་ཁོལ་གྱི་ནེམ་ནུས་པ་འདི་ཏེ་སྒྲིང་སྒྲི་སྦེ་འབད་དགོ་པ་ཅིན་དབུ་མཛད་འདི་ཁག་ཆེ། ཏེ་ཞི་གཡོགཔ་འདི་ཚུ་དཔེ་ཕར་ཁྱིམ་ནང་ཆུ་ཁོལ་བཏངམ་ལུ་བཞག་སྟེ་སྦེ་དཔེ་ཅིག་བཞག་དགོ་པ་ཅིན་ཏེ་ང་བཅས་ར་གི་རྒྱལ་ཁབ་སྐྱོང་ག་ཝར་ནེནསི་ནང་ལུ་ཏེ་ཨ་ནི་དབུ་མཛད་ཀྱི་འགན་ཁུར་འདི་སྦོམ་སྦེ་ར་ང་བཅས་གུ་ཕོག་སྟེ་ཡོད་ཟེར། ཏེ་ཨ་ནི་འགན་ཁུར་འདི་འབགཔ་ད་ལུ་དབུ་ཁྲིདཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལྷག་པར་དུ་ཡང་དབུ་ཁྲིདཔ་འདི་ལས་ད་གཅིག་ཁར་ལུ་མར་འོག་ལས་མར་ཞི་གཡོགཔ་འདི་ཚུ་ག་ར་སྒྲིང་སྒྲི་དགོ། ཏེ་ད་ལྟོ་ང་བཅས་ལུ་བཀའ་སློབ་འདི་Enlightened Entrepreneurial ཟེར་གནང་བཞིན་དུ་ཏེ་སངས་རྒྱས་ནི་གི་ཞི་གཡོགཔ་འདི་མེན། ད་མི་འདི་ཚུ་གིས་ང་གིས་ཨེན་ལའི་ཊེན་སླབ་ད་དེ་སྦེ་གོ་བ་ཉན་ནི་གི་ཉེན་ཁ་འདུག། དེ་སྦེ་མེན་ཞིནམ་ལས་རྒྱལ་ཁབ་འདི་གི་དུས་དང་བསྟུན་ཞིནམ་ལས་རྒྱལ་ཁབ་འདི་ག་དེམ་ཅིག་ཁ་ལས་ཕར་འགྱོ་དེས་ཟེར་བའི་གི་འདི་ང་བཅས་ར་གིས་གནམ་མེད་ས་མེད་གསལ་རི་རི་སྦེ་རང་གི་ནང་ཁོངས་ནང་ཡོད་མི་གི་ཡོན་ཏན་དང་ཨིན་ཊེ་ལི་ཇེནསི་འདི་ཚུ་ལག་ལེན་འཐབ་ཞིནམ་ལས་སྦེ་རྒྱལ་ཁབ་འདི་ད་ལྟོ་གོམ་པ་ཨ་ནེམ་ཅིག་སྤོ་ཡི་འདི་ལུ་ད་ལྟོ་ཨ་ནཱ་ལྷོད་སོ་ནུག་ཟེར་མི་གི་ཧ་གོ་ཞིནམ་ལས་དེ་ལས་ང་བཅས་ར་གི་ལཱ་གི་བརྩོན་ཤུགས་འབད་རུང་འདྲ། ལཱ་འབད་ཐངས་འབད་རུང་འདྲ། ཧུམ་ཆ་འབད་རུང་འདྲ། མི་དང་གཅིག་ཁར་འབྲེལ་བ་འཐབ་ཐངས་འབད་རུང་འདྲ། འདི་ཚུ་ག་ར་ད་ལྟོ་གི་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་སྦེ་ང་བཅས་ར་བསྒྱུར་བཅོས་འབད་ཟེར་སླབ་ནི་གི་ཏེ་Talented Entrepreneurial Professional ཟེར་མི་འདི་ཨ་ནི་གུ་གཙོ་བོ་བཏོན་མི་ཨིན་ཟེར་ལགས། ཞི་གཡོགཔ་འདི་ཚུ་ག་ར་སྒྲིང་སྒྲི་བཟོ་ནི་གི། དེ་ལས་ལྷག་པར་དུ་ར་ཅིག་འདི་དེ་ལས་ང་བཅས་འདི་དབུ་ཁྲིདཔ་ལེགས་ཤོམ་སྦེ་བཟོ། ཞི་གཡོགཔ་འདི་ཚུ་ཡང་སྦྱོང་བརྡར་འདི་ཚུ་ལེགས་ཤོམ་སྦེ་སྒྲིང་སྒྲི་སྦེ་བྱིན་ཞིནམ་ལས་གལ་ཆེཝ་ཁག་ཆེཝ་འདི་མི་མང་གི་ཞབས་ཏོག་སྲིད་བྱུས་བརྩམས་ཏེ་འབད་རུང་འདྲ། ཞབས་ཏོག་མར་ཕུལ་ཏེ་འབད་རུང་འདྲ། ཨ་ནི་ཕུལ་བའི་སྐབས་སུ་ལུ་ཨ་རྟག་བཟུམ་སྦེ་ཧེ་ཀི་ཐང་ནང་འདི་མ་སྡོད་པར་མགྱོགས་སུ་མགྱོགས་སུ་སྦེ་ཕར་མི་སེར་ལུ་ཕན་ཐོགས་སྦེ་མི་སེར་ཚོང་རྐྱབ། ཨི་ཀོ་ནོ་མི་གི་GDP འབད་བ་ཅིན་ང་བཅས་5་བི་ལི་ཡོན་དང་10X of 5 billion གི་ལོ་རྒྱུས་སླབ་མས། ཏེ་ཨ་ནི་འབད་ནི་གི་དོན་ལས་ཕྱོགས་ཐམས་ཅད་སྤྲོད་དེ་འབད་རུང་ར་ཧེ་མ་ཞག་བདུན་འགོར་བ་ཅིན་ད་རེས་ང་བཅས་ཀྱིས་འཕྲུལ་ཆས་འདི་ཚུ་ལག་ལེན་འཐབ། ཉིནམ་གཅིག་ནང་ཕུལ་ཚུགསཔ་སྦེ་བཟོ་ཚུགས། ལགས། ད་ཨ་ནི་བཟུམ་འབད་ནི་འདི་གིས་ཧའི་པར་ཕོར་མིང་ཟེར་མི་འདི་ཨ་ནི། ལགས། ད་ཨ་ནི་ཧའི་པར་ཕོར་མིང་དང་འབྲེལ་སྦེ་ཏེ་ཞི་གཡོགཔ་འདི་ཚུ་ལུ་ཡང་ཁྱོད་འབད་ཁྱོད་ཨ་ཙི་སླབ་ད་ཙམ་ཅིག་མི་བཏུབ་པས། ཁོང་ཡང་མི་ཨིནམ་ལས་བརྟེན་ཏེ་གིས་སྦེ་ཁོང་ཆ་ཁྱབ་ཀྱི་སེམས་ཤུགས་འདི་ཚུ་ག་དེ་སྦེ་སྒྲིང་སྒྲི་སྦེ་བཞག་ནི་ཨིན་ན། མོ་ཊི་ཝེ་ཤཱན་ཐུགས་བདེན། ག་ཅི་འབད་བ་ཅིན་ཞི་གཡོགཔ་ཚུ་མོ་ཊི་ཝེཊ་ཐོན་ནི་ཨིན་ན། དེ་ལས་ད་ལྷག་པར་དུ་ད་རེས་ཀྱི་དུས་དང་བསྟུནམ་ད་དགོ་མི་ཅིག་ར་ཨེན་ཊར་པི་ནར་གྱི་ཀོ་ལི་ཊིས་ནང་ལུ་འབད་བ་ཅིན་པོརོབ་ལེམ་སོལ་ཝིང་དང་དེ་ལས་པོརོབ་ལེམ་སོལਵ་འབདཝ་ད་འདི་ཨི་ནོ་ཝེ་ཊིབ་སྦེ་འབད་དགོཔ་འདི་ཁག་ཆེ། ཏེ་ལཱ་ཨ་ནི་མི་གཅིག་གིས་འབད་ནི་གི་ལཱ་ནང་ལུ་མི་གཉིས་འཛུལ་ཏེ་མེན་པར་ཏེ་ཉིནམ་ལྔ་ནང་འབད་ཚར་མི་གི་ལཱ་འདི་ཉིནམ་ཞག་ཁལ་གཅིག་དང་ཟླཝ་སྦེ་འགོར་ནི་མེན་པར་ཏེ་ལགས། འཕྲུལ་ཆས་འཕྲུལ་རིག་འདི་ཚུ་ལག་ལེན་འཐབ། ལགས། རང་དང་མཉམ་ཡོད་མི་གི་མི་འདི་ཚུ་གི་རིག་པ་དང་འདི་ཚུ་གཡོག་བཀོལ་ཞིནམ་ལས་དེ་ལས་ཨ་རྟག་དང་ཧབ་སྦེ་ཨི་ནོ་ཝེ་ཊིབ་སྦེ་ཏེ་ལགས། ཕྱག་ལཱ་འདི་ཚུ་གནང་། ལགས། ཏེ་ང་གཙོ་བོ་འདི་ར་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཚུ་སྒྲུབ། ང་བཅས་ར་གི་རྒྱལ་ཁབ་འདི་ཕྱུགཔོ་བཟོ་ཚུགསཔ་གི་དམིགས་པ་བསྐྱེད་དེ་སྦེ་ཏེ་ང་བཅས་ཀྱི་ཧོངས་ལས་ཨ་ནི་འདི་ནི་གི་ཞི་གཡོགཔ་སྒྲིང་སྒྲི་བཟོ་ནི་གི་འཆར་གཞི་ཨིན་ཟེར་ཞུ་ནི། ལགས་ལགས། ད་ལྟོ་ཨམ་ཁྲི་འཛིན་ཁྱོད་ར་གིས་གསུང་ཐངས་ད་ཏེ་ང་གིས་དྲནམ་རྩེ་གཅིག་ཏུ་བསྐྱེད་དེ་སྦེ་ཉན་བལྟ་སྦེ་འབདཝ་ད་འདི་འཆར་གཞི་འདི་གནམ་མེད་ས་མེད་ལེགས་ཤོམ་བཟོ་ནུག་ལགས། ཏེ་གྲུབ་འབྲས་ཚུ་ཡང་དེ་སྦེ་ར་ཐོན་བཏང་ནུག་མས་ལགས། ཏེ་ནཱ་གི་དམིགས་གཏད་ཚུ་ཡང་ཏེ་ཨ་ནི་སྦེ་མཇལ་བལྟ་འབདཝ་ད་འདི་ཏེ་གནམ་མེད་ས་མེད་ཧིང་སངས་ས་སྦེ་ར་ཏེ་གཙོ་རིམ་འདི་ཚུ་ཡང་གནམ་མེད་ས་མེད་ཧིང་སངས་ས་ཏེ་འཆར་གཞི་ཚུ་ཡང་རིམ་པ་བཞིན་དུ་སྦེ་སྒྲིག་སྟེ་སྦེ་གནམ་མེད་ས་མེད་ལེགས་ཤོམ་སྦེ་བཟོ་གནང་ནུག་ཟེར་ཞུ་ནི། ད་དེ་འབདཝ་ད་མ་པ་ཨམ་ཁྲི་འཛིན་ཁྱོད་ར་གིས་མཁྱེན། ཏེ་ང་བཅས་ག་གིས་བལྟ་སྟེ་འབད་རུང་ད་འཆར་གཞི་དང་སྲིད་བྱུས་ཐབས་བྱུས་ལམ་ལུགས་བཟོ་ནི་འདི་ཏེ་གཅིག་ལས་བལྟ་ན་ལཱ་ཁག་ཡོད་དོ་བཟུམ་སྦེ་གཅིག་ལས་བལྟ་ན་ཏེ་འཇམ་ཤོས་ར་འདི་ཨིན་དོ་བཟུམ་སྦེ། ཏེ་ཁག་ཆེཝ་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ཡར་རྒྱས་ཀྱི་གོམ་པ་མདུན་དུ་སྤོ་དགོཔ་འདྲཝ་འབད་བ་ཅིན་ངོ་མ་འདི་འཆར་གཞི་དང་སྲིད་བྱུས་ཐབས་བྱུས་ག་ཅི་ར་ཡོད་དེ་འབད་རུང་ཏེ་ལག་ལེན་འཐབ་ད་ལུ་ཏེ་གཞུང་རྩ་བ་གསུམ་ལུ་ཕན་ཐོགས་སྦེ་ཏེ་ལག་ལེན་འཐབ་ནི་འདི་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་འདི་མ་འོངས་པའི་གི་ལོ་ད་ཐབས་བྱུས་ཀྱི་འདི་འབད་བ་ཅིན་ལོ་10གྱི་རིང་ལུ་ཨིན་མས། ད་ཨ་ནི་འབདཝ་ད་ལོ་10གྱི་ནང་འཁོད་ནང་ལུ་ད་ལྟོ་ཨམ་ཁྱོད་ར་གིས་གསུངས་མི་འགོ་ཁྲིདཔ་ལྕོགས་གྲུབ་ཅན་བཟོ་ནི། དེ་ལས་མནོ་བསམ་བཏང་ཐངས་ལས་འགོ་བཙུགས་ཏེ་སྦེ་བསྒྱུར་བཅོས་འབད་དེ་སྦེ་ཞབས་ཏོག་ཚུ་འབད་དེ་འབད་རུང་ཧེ་མ་ཉིནམ་10ནང་དགོ་པ་ཅིན་ཏེ་ད་རེས་ཉིནམ་གཅིག་དང་གཉིས་ཀྱི་ནང་ལུ་ཕུལ་ཚུགསཔ་སྦེ་བཟོ་ནི་གི་ཏེ་ཐུགས་བཞེད་དེ་སྦེ་འདུག། དེ་ཚུ་ཧ་ལམ་ཏེ་ལོ་10གྱི་ནང་འཁོད་ནང་ལུ་འགྲུབ་ཚུགས་ནི་བཟུམ་སྦེ་ཏེ་དེ་སྦེ་མཐོངམ་མས་ཟེར། ཨ་ནི་དྲི་བ་འདི་གནམ་མེད་ས་མེད་ཁག་ཆེ་ཡི་ཟེར་ཞུ་ནི་ཨིན། ལགས། ཏེ་སྲིད་བྱུས་འདི་ཚུ་ཙམ་ཨ་ནི་ཤོག་གུ་གུ་བཀལ་ནི་འདི་ཏེ་ད་ང་བཅས་ཡིབ་ཅིག་ཞི་གཡོགཔ་གི་ཁྱད་ཆོས་ཨིན་པས། དེ་འབདཝ་ད་ལུ་ད་ལྟོ་ང་བཅས་ཀྱིས་ཨ་ཙི་རེ་ག་ཏེ་ལས་ཕར་འཐུས་ཤོར་དོ་ཟེར་བ་ཅིན་རང་གིས་ཕར་བཀལ་དཀར་པོའི་གུ་ལུ་གནགཔོ་བཀལ་བཞག་མི་གི་བརྩམས་མི་གི་སྲིད་བྱུས་དང་འདི་ཚུ་མཐར་འཁྱོལ་སྦེ་མར་སེམས་ཤུགས་བསྐྱེད་དེ་སྦེ་ལག་ལེན་འཐབ་སྟེ་སྦེ་ཏེ་ཨ་ནི་སྦེ་འབད་ག་ཟེར་ཏེ་བལྟ་བ་ཅིན་མང་ཤོས་ཅིག་འབད་ཚུགསཔ་ཅིག་ཟེར་ཞུ་ནི། དེ་འབདཝ་ད་འབད་མ་ཚུགས་མི་ཡོད་དོ་འོང་ཟེར། ཨིན་ཏེ་ར་འབད་རུང་ད་ལྟོ་ང་བཅས་ར་གི་ལཱ་བཟུམ་ཅིག་འབད་བ་ཅིན་ང་བཅས་འདི་མི་སྟོབས་སྒྲིང་སྒྲི་བཟོ་མི་གི་ལཱ་ལུ་འབད་ནི་དེ་གིས་ཏེ་ང་བཅས་ཀྱི་ལཱ་གི་གྲུབ་འབྲས་འདི་ཨིན་ཅི་མིན་ཅི་ཕར་གྲུབ་འབྲས་འདི་འཁྱོལ་ག་མ་འཁྱོལ་ག་འདི་མི་གི་ནང་ལས་སྦེ་ཐོན་འགྱོ་དགོཔ་འབད་ནི་དེ་གིས་ཏེ་ཁྱོད་ཀྱིས་གསུངས་མི་འདི་བདེན། ཏེ་མི་བསྒྱུར་བཅོས་རྐྱབ་ཚུགས་པ་འདི་ཏེ་ལཱ་ཁག་འདི་འོང་ཟེར་མནོཝ་མས། ཨིན་ཏེ་ར་འབད་རུང་ང་བཅས་ར་ལྷན་འཛིན་རྐྱངམ་ཅིག་གིས་མེན་པར་ཞི་གཡོགཔ་ནང་ད་ལྟོ་ཡོད་མི་དབུ་ཁྲིདཔ་འདི་ཚུ་དང་གཅིག་ཁར་ཡང་ཁ་སླབ། གསུང་གྲོས་འདི་ཚུ་ལེགས་ཤོམ་སྦེ་བཀོད། ཏེ་ད་ལྟོ་གི་ང་བཅས་ར་གི་གནས་སྟངས་འདི་ཚུ་བལྟ། དེ་ལས་ང་བཅས་ར་སྒྲིང་སྒྲི་བཟོ་དགོཔ་འདི་ག་ཏེ་འདི་ཚུ་ནང་ལུ་ཕར་ལེགས་ཤོམ་སྦེ་བལྟ་སྦེ་བཟོ་བཟོཝ་འབད་ནི་དེ་གིས་ཏེ་གྲུབ་འབྲས་འདི་བྱུང་ཟེར་མནོཝ་མས། དེ་འབདཝ་ད་ང་བཅས་ཀྱིས་ཨེཀ་ཊི་བི་ཊི་སྦེ་བཀལ་མི་གི་གྲུབ་འབྲས་འདི་ཨེཀ་ཊི་བི་ཊི་25དེ་ཅིག་འདི་ནང་འཁོད་དེ་ཡོད། ལགས། དེ་འདི་ང་བཅས་ཀྱིས་འབད་ཚུགས། ག་སྨོ་ཟེར་བ་ཅིན་ང་བཅས་ཀྱི་ཨེཀ་ཊི་བི་ཊི་ནང་ལུ་ཞི་གཡོགཔ་15000དེ་ཅིག་ལུ་སྦྱོང་བརྡར་བྱིན་ནི་ཨིན་མས་ག། ཞི་གཡོགཔ་300དེ་ཅིག་ལུ་དབུ་ཁྲིདཔ་གི་སྦྱོང་བརྡར་བྱིན་ནི། ལགས། དེ་ལས་སིསི་ཊམ་ཚུ་བཟོ་ནི་ཟེར་མི་ཚུ་ང་བཅས་ཀྱིས་འབད་ཚུགསཔ་མཐའ་འཁྱོལ་ཚུགསཔ། དེ་འབདཝ་ད་ར་ཡང་ཆ་འདི་ར་ང་བཅས་ཀྱི་བསྒྱུར་བཅོས་འདི་ངོ་མ་འདི་མི་གི་ནང་ལས་སྦེ་ཐོན་འགྱོ་དགོ་ནི་དེ་གིས་མི་བསྒྱུར་བཅོས་འབད་འབད་དེ་གི་གྲུབ་འབྲས་ཐོན་ཚུགས་ཚུགས་འདི་དུས་ཚོད་འདི་ཨ་ཙི་ཙི་འགོར། ཏེ་དེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་འདི་ཚུ་ག་ཡང་མངའ་བདག་རིན་པོ་ཆེ་གིས་ཡར་ལས་མར་བཀའ་གནང་སྦེ་འབད་ནི་དེ་གིས་འབྲུགཔ་ག་གིས་ཨིན་རུང་ཞི་གཡོགཔ་གིས་ཨིན་རུང་འདི་མི་འབད་མི་བྱ་ཟེར་བསྒྱུར་བཅོས་མི་འབད་ཟེར་མི་གི་འདི་མ་པ་ལས་ར་ཨ་ནི་མེདཔ་ལས་བརྟེན་ག་ཡ་ར་གིས་མངའ་བདག་རིན་པོ་ཆེ་གིས་གསུངམ་ཨིན་པ་ཅིན་ང་བཅས་ག་ཅི་ཨིན་རུང་བཞག་སྟེ་སྦེ་འབད་ཚུགསཔ་འབད་དགོ་ཟེར། དེ་ལས་ལྷག་པར་དུ་ཡང་འདི་ཚུ་ག་ཡ་ད་རེས་གྲའུནཌ་ཛི་རོ་ཟེར་སླབ་མས། གསརཔ་སྦེ་བཟོཝ་མེན་མས་པ། ཧེ་མ་ལས་ཡོད་མི་གི་འབད་ཚར་ཚར་མི་འདི་ཚུ་གུ་ལུ་སྒྲིང་སྒྲི་སྦེ་ཡོད་མི་འདི་ཚུ་ཡང་ ལྷག་པར་དུ་དེ་ལས་སྒྲིང་སྒྲི་སྦེ་བཟོ་ནི་འབད་ནི་འདི་གིས་ཏེ་གྲུབ་འབྲས་འདི་ཐོན་ནི་འདི་ཐོན་ཚུགསཔ་འོང་ཟེར་ང་ར་འདི་གནམ་མེད་ས་མེད་ཨ་ནི་ཡོད་ཟེར་ཞུ་ནི། ལགས། རེ་བ་རེ་ཆེ་འདི་སྦོམ་ཡོད། ལགས། བཀའ་དྲིན་ཆེ་ལགས། གཙོ་བོ་ར་ཏེ་ཨམ་རྗེ་བཙུན་ཁྱོད་ར་གི་ཁ་ཐུག་ལས་སེམས་ཤུགས་འདི་དགོ་པས། ཁྱོད་ར་གི་ཁ་ཐུག་ལས་བློ་སྟོབས་འདི་དགོ་པས། ཏེ་འགོ་ཁྲིདཔ་གི་འགན་ཁུར་ངོ་མ་འབག་མི་ཁྱོད་ར་འབདཝ་ད་ཏེ་ཁྱོད་ར་གི་བློ་སྟོབས་ར་ཡོད་པ་ཅིན་ཏེ་སེམས་ཤུགས་ར་ཡོད་པ་ཅིན་འདི་ཚུ་འདི་ངམ་ངམ་ཤུགས་ཀྱིས་སྦེ་གྲུབ་ཚུགསཔ་འོང་མནོཝ་མས་ལགས། ཏེ་ད་ཅི་ནཱ་གིས་གསུངས་མི་མས། ཏེ་འགོ་ཁྲིདཔ་ལྕོགས་གྲུབ་ཅན། High impact leaders། ཏེ་ད་ནི་དགོངས་པ་ག་དེ་དྲག་དྲག་བཏང་ནི་ཨིན་ཟེར་ཏེ་ནཱ་གིས་དེ་སྦེ་གསུངས་གནངམ་ཨིན་མས། ཏེ་འདི་འདི་གནམ་མེད་ས་མེད་ལེགས་ཤོམ་ཨིན་མས་མནོཝ་མས་ལགས། ཏེ་ད་རེས་ནངས་པ་གི་དུས་དང་བསྟུནམ་ད་ལུ་འདི་དགོཔ་ཁྱོད་ར་གིས་གསུངས་དོ་བཟུམ་སྦེ་གནམ་མེད་ས་མེད་ཁག་ཆེཝ་འདུག་ལགས། ད་ནི་འབད་འབདཝ་ད་ཨམ་རྗེ་བཙུན་ཁྱོད་ར་གིས་ད་ལྟོ་ཚུན་ཚོད་ཏེ་ཞི་གཡོག་ལྷན་ཚོགས་ནང་ལུ་ཕྱག་ལཱ་གནང་མི་གི་འདས་པའི་གི་ཉམས་མྱོང་ཚུ་གཞི་བཞག་སྟེ་སྦེ་བལྟཝ་ད་ལུ་མ་འོངས་ལྕོགས་གྲུབ་ཅན་གྱི་འགོ་ཁྲིདཔ་ཏེ་ང་བཅས་ར་ཞི་གཡོག་ནང་ལུ་ལངམ་སྦེ་འདུག་ག་ཟེར། དེ་མེད་པ་ཅིན་ཏེ་ལྕོགས་གྲུབ་ཅན་བཟོ་ནི་གི་འཆར་གཞི་དང་ལས་སྣ་ཚུ་ཡང་ཏེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དབུ་ཁྲིདཔ་འདི་ཚུ་སྒྲིང་སྒྲི་བཟོ་ནི་ཟེར་སླབ་ཏེ་གྱངས་ཁ་གི་ཐོག་ལས་འདི་ང་བཅས་ལང་ར་ལང་ཟེར་ཞུ་ནི། ད་ལྕོགས་གྲུབ་ཀྱི་ཐོག་ལས་ལང་ག་ཟེར་བ་ཅིན་ཏེ་ང་གིས་དེ་གི་ལན་འདི་ལང་དོ་བཟུམ་སྦེ་མཐོངམ་མས། དེ་སྦེ་ཁ་སྐོང་བཀལ་དགོཔ་བཟུམ་སྦེ་མཐོངམ་མས། ལགས། ད་ཨ་ནི་འབད་ནི་འདི་གིས་ཁ་སྐོང་བཀལ་དགོཔ་མཐོང་ནི་འདི་གིས་སྦེ་ར་ང་བཅས་ཀྱིས་ཏེ་དབུ་ཁྲིདཔ་སྒྲིང་སྒྲི་བཟོ་ནི་གི་ལས་རིམ་འདི་ཚུ་ཨ་ནེ་སྦེ་བརྩམས་སྦེ་འབད་མི་འདི་ཨིན། ཏེ་ད་ལྟོ་དབུ་ཁྲིདཔ་དང་མེ་ནེཇ་མེནཊ་གི་སྐོར་ལས་སྦེ་བལྟ་སྦེ་འབདཝ་ད་ལུ་ཏེ་སྦྱོང་བརྡར་བྱིན། ཏེ་ཁོང་ར་གིས་སེམས་ཤུགས་ཅིག་བསྐྱེད། དེ་ལས་ང་བཅས་ཞི་གཡོག་ལྷན་ཚོགས་ཀྱིས་འབད་རུང་ར་ད་ཨ་ནི་སེམས་ཤུགས་འདི་གུ་ལུ་ལྷག་པར་དུ་ཡང་དོ་རུང་ང་བཅས་ཆ་ཁྱབ་ཀྱིས་ཁོང་དང་གཅིག་ཁར་དབུ་ཁྲིདཔ་འདི་ཚུ་དང་གཅིག་ཁར་ལཱ་འབདཝ་ད་ལུ་ཁོང་གིས་ལེགས་ཤོམ་འབད་བའི་སྐབས་སུ་ཕྱག་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་ནུག། བཀའ་དྲིན་དགའ་ཚོར་རེ་བསྐྱེད། མ་འབད་བའི་སྐབས་སུ་དྲི་བ་རེ་བཀོད་སྦེ་འབད་བ་ཅིན་ཏེ་ཨ་ནི་བཟུམ་འདི་ཚུ་ག་ར་གཅིག་ཁར་སྦེ་འབད་འབད་འགྱོཝ་ད་ལུ་དེ་ལས་དྲན་གསོ་བཟུམ་ཅིག་སྦེ་འབད་འབད་འབད་ནི་ལས་ཏེ་སྒྲིང་སྒྲི་འགྱོ་འོང་ཟེར་ར་མནོཝ་མས། དེ་ལས་ལྷག་པར་དུ་ཡང་ང་བཅས་ར་གི་ཁ་ཐུག་ལས་དེ་སྦེ་བཟོ་ནི་གི་ལས་རིམ་འདི་ཚུ་ག་དེ་སྦེ་ར་བརྩམས་ཏེ་ཡོད་ཟེར་བ་ཅིན་ད་ཧེ་མ་དང་ད་རེས་ཨ་ཙི་མི་འདྲ། དཔེ་རང་ལུ་བཞག་པ་ཅིན་རང་ད་ལྟོ་ཧེ་མ་ང་གནམ་ལོ་2015ནང་མདོ་ཆེན་འབད་བའི་སྐབས་སུ་ཏེ་ང་ལོ་16འདི་ཚང་མའི་ནང་ལས་དེ་ལས་རོགས་ཡང་ཨིན་ཊར་བིའུ་འདི་རྐྱབ་པའི་ནང་ལས་ང་གིས་ང་རའི་ནང་ལུ་ཉམས་མྱོང་ཡང་མིན་ནུག། དེ་འབདཝ་ད་ནེམ་ཅིག་འདུག། ད་ང་ལོ་ཚང་སོ་ཡི། ད་ང་མདོ་ཆེན་འབད་དགོ་པས་ཟེར་ཏེ་ང་གིས་ཨ་ནི་སྦེ་བཅའ་མར་གཏོགས་སྦེ་ཏེ་མདོ་ཆེན་འབད་འབདཝ་ཨིན། ལགས། ད་འབད་ཚར་བའི་ཤུལ་ལུ་ཨ་ནི་ང་གིས་ཧ་གོ་ཡི། ཝའི་ནི་འཇམ་ཏོང་ཏོ་ར་འདི་མེན་པས། ག་ཅི་ལས་ལཱ་ཁག་པས་ཟེར་བ་ཅིན་ཡིག་ཆ་དང་ཉེ་རིང་གི་ཐོག་ལས་སྦེ་མི་འདི་ཚུ་རང་གི་དབུ་ཁྲིདཔ་འབད་བའི་སྐབས་སུ་ལུ་ཨ་ནི་མི་འདི་ཚུ་ལཱ་བཀོལ་ནི་མི་འདི་ཚུ་གི་སེམས་ཤུགས་བསྐྱེད་བཅུག་ནི་ཨ་ནི་འདི་ཨ་ཙི་ལཱ་ཁག་བཏངམ་མས་ཟེར་ཞུ་ནི། ལགས། ཨ་ནི་འབད་ནི་འདི་གིས་དེ་ལས་དེ་ང་ལུ་ང་ཞི་གཡོག་ལྷན་ཚོགས་ཀྱི་མདོ་ཆེན་འབདཝ་ད་ལུ་ཏེ་ངེ་གི་ཁྲི་འཛིན་ནས་བཀྲ་ཤིས་ཀརྨ་ཚུལ་ཁྲིམས་འདི་ཏེ་ཁོ་གི་དབུ་ཁྲིད་བཟང་པོ་གི་འོག་ལས་སྦེ་ང་བཅས་ཆ་ཁྱབ་ཀྱིས་དེ་ལས་ཨ་ནི་ལི་ཌར་ཤིཔ་གི་ཊེ་ནིང་འདི་ཚུ་བྱིན་ནི་གི་འདི་འགོ་བཙུགས་ཡི་ཟེར། ཏེ་ད་ལྷག་པར་དུ་ཧེ་མ་གི་དང་ཕྱད་པ་ཅིན་ད་ལྟོ་འདི་ང་བཅས་ཀྱིས་ནི་གནམ་མེད་ས་མེད་ལེགས་ཤོམ་སྦེ་ཨ་ནི་རིམ་པ་སྒྲིག་སྟེ་བཟོ་སྟེ་ཡོད་ཟེར་ལགས། ལགས། དང་པ་ར་ཞི་གཡོགཔ་མར་གཡོག་ནང་འཛུལཝ་ད་ར་ང་བཅས་ཀྱིས་ཨིན་སར་བིསི་ཊེ་ནིང་ཟེར་བཙུགས་ཏེ་དེ་ལས་འགྱོ་ཡི་འགྱོ་ཡི་འབདཝ་ད་ལུ་བར་ན་སྦྱོང་བརྡར་ལེ་ཤ་བཙུགས་ཏེ་ཡོད། དེ་ལས་ཅིག་ཟེར་བ་ཅིན་ཏེ་ཡར་P2ཟེར་མི་འདི་ནང་ལྷོདཔ་ད་ལུ་Leadership Development Program ཟེར་ང་བཅས་མར་Royal Institute of Management དང་གཅིག་ཁར་ཁ་སླབ་ཞིནམ་སྦེ་དེ་ལས་ཨ་ནཱ་P2ནང་ལས་ལྷོད་པའི་ནང་ལས་people should self select themselves. Okay, I want to become a leader ཟེར་བ་ཅིན་then they have to register for a leadership program. So ཁོང་ཕར་ཨ་ནི་ནང་ཐོ་བཀོད་དེ་ལས་མར་ལྷབ་སྦེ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 ་དེ་ལས་ཨ་ནི་གི་ནེམ་གྲུབ་འབྲས་དང་བསྟུན་ཏེ་གིས་སྦེ་དེ་ལས་ཁོང་P1ནང་འགྱོ་དགོ་ཟེར་སླབ་ནི། ལགས། ད་རུང་P1ནང་ལྷོདཔ་ད་ལི་ཌར་ཤིཔ་ཞི་གཡོགཔ་གི་ལི་ཌར་ཤིཔ་པོརོ་གརམ་ཟེར་P1ནང་ལུ་ཚར་གཅིག་རྐྱབ་དགོ། དེ་ལས་ཨ་ནི་ནང་གི་ཁོང་ར་གིས་སྦྱོང་བརྡར་འབད་སོངམ་ད་ཨ་ནི་སྦྱོང་བརྡར་གྱི་ཉམས་མྱོང་དང་དེ་ལས་ཨ་ནི་སྦྱོང་བརྡར་ནང་ལས་ཀྱི་སྐུ་བཟུམ་ཅིག་སྦེ་བཞག་དགོ་པས། ད་ཨ་ཙི་ཙི་ང་བཅས་ཀྱིས་ཨ་ནི་རེ་ད་ནི་ཨ་ནི་འདི་ལེན་ཞིནམ་ལས་རྐྱངམ་ཅིག་དེ་ལས་ཨ་ནི་ཌའི་རེག་ཊར་དང་ཨ་ནི་ཚུ་གིས་དེ་འབདཝ་ཌའི་རེག་ཊར་ལྷོད་པའི་ནང་ལས་མི་འདི་གི་ལི་ཌར་ཤིཔ་ཟེར་མི་འདི་ག་ཅི་ཨིན་ན། མི་ག་དེ་སྦེ་བདག་འཛིན་འབད་དགོཔ་ཨིན་ན། ཀོ་ཆིང་ག་དེ་སྦེ་རྐྱབ་དགོཔ་ཨིན་ན། ལགས། KPI ཟེར་ཨ་སའིན་མེནཊ་ག་དེ་སྦེ་བྱིན་དགོཔ་ཨིན་ན། ཨ་ནི་འདི་ཚུ་ག་ར་སྦྱོང་བརྡར་བྱིན་ཞིནམ་ལས་ཏེ་ཨ་ནི་འབད་ནི་འདི་གིས་ང་བཅས་ར་གི་ཧོངས་ལས་འདི་ཨ་ནི་སྦྱོང་བརྡར་འདི་ཚུ་ཡང་ཕུལ་ཚར། མི་ཁོ་ར་གི་སེམས་ཤུགས་ཡང་ཡོད། དེ་ལས་ལྷག་པར་དུ་དེ་ལས་ཨིན་སེན་ཊིབསི་དང་འདི་ཚུ་ཡང་ག་ར་ཀྲིག་ཀྲི་སྦེ་གྲ་སྒྲིག་རྐྱབ་པའི་ནང་ལས་མི་འདི་ཚུ་དེ་ལས་ཀྱི་ར་ཨ་ནི་ཧའི་ཨིམ་པེཀཊ་ལི་ཌར་ཤིཔ་འགྱོ་འོང་ཟེར་བའི་གི་རེ་ཆེ་ཨིན་ལགས། ད་ནཱ་གི་འཆར་གཞི་ཡིག་ཆ་འདི་མཇལ་བལྟཝ་ད་ཅིག་སྤྲོ་བ་ཆེ་ཏོག་ཏོ་ག་ཅི་འདུག་ཟེར་བ་ཅིན་ཧེ་མ་མེད་མི་གི་ཏེ་གསརཔ་བཟུམ་ཅིག་སྦེ་ང་ར་གིས་འདི་དེ་སྦེ་ཚོར་ཡི་ལགས། ད་ཞི་གཡོགཔ་ཚུ་གི་ཁ་ཐུག་ལས་ཏེ་མར་སྒྲིག་གཞི་ནང་ལམ་ལུགས་ནང་དེ་ལས་རང་གི་གོང་མ་གི་བཀའ་རྒྱ་བཀོད་རྒྱ་གནང་མི་རྐྱངམ་ཅིག་གུ་གཞི་བཞག་སྟེ་མེན་པར་འབད་ཞིནམ་ད་རང་གི་རིག་པ་འདི་གཡོག་བཀོལ་ཏེ་སྦེ་ཏེ་ལཱ་འབད་ནི་གི་ཅིག། ཏེ་ནི་དང་འདྲཝ་སྦེ་ ཏེ་གཞུང་དང་མི་སེར་གྱི་ཕྱག་ཞུཝ་ད་ལུ་རྩ་བ་གསུམ་ལུ་ཕན་ཐོགས་ཅི་ཡོད་ཉེན་ཁ་འབག་དགོ་དེ་ར་འབད་རུང་འབག་ཚུགས་པས། Innovation and risk taking. ཏེ་ཨ་ནི་གཉིས་འདི་ཏེ་འབད་ཚུགས་པའི་གི་ཞི་གཡོགཔ་བཟོ་ནི་ཟེར་ཨ་ནི་སྦེ་འདུག་ལགས། ཏེ་ད་རེས་ཨ་ནི་སྦེ་བལྟཝ་ད་ལོགས་ཅིག་ཁ་ལས་ཏེ་ང་བཅས་ར་གི་གཞུང་གི་ལྷན་ཁག་ལས་ཁུངས་བཙུགས་ཏེ་ག་ཏེ་ལུ་ཡང་ཏེ་འབད་ཆོགཔ་དང་མ་ཆོགཔ་གི་སྒྲིག་གཞི་དང་ལམ་ལུགས་འདི་འདི་ར་འདུག་ལགས། ད་ཨ་ནི་འབདཝ་ད་ལུ་ད་ཞི་གཡོགཔ་བཟུམ་ཅིག་ཏེ་ཁོ་ར་གི་རིག་པ་གི་ལྕོགས་གྲུབ་ཅིག་ཡོད་དེ་འབད་རུང་ཏེ་ཉེན་ཁ་འབག་སྟེ་སྦེ་ལཱ་འབད་ནི་གི་སེམས་ཤུགས་ཡོད་དེ་འབད་རུང་ཏེ་འདི་འབད་བ་ཅིན་ད་རུང་སྒྲིག་གཞི་ལམ་ལུགས་ལས་འགལ་ས་ས་སྦེ། འདི་དང་འགལ་སོང་པ་ཅིན་ཏེ་ཁོ་གིས་གཞུང་དང་རྩ་བ་གསུམ་གྱི་མཐའ་དོན་ལུ་བལྟ་སྟེ་སྦེ་འབད་དེ་འབད་རུང་སྒྲིག་གཞི་དུམ་གྲ་ཅིག་འགལ་སོང་པ་ཅིན་འདི་དང་འཐུས་ཤོར་བའི་གི་འགན་འཁྲི་ཅིག་ཁོ་ལུ་བཀལཝ་ད་ལུ་ཏེ་ལཱ་འདི་འབད་ན་བཞག་ན་ཡང་སྟབས་མ་བདེ་ཁག་ཁ་སྦེ། ཏེ་ཞི་གཡོགཔ་ཚུ་གིས་ལ་ལུ་གིས་སླབ་སྦེ་སླབ་མས་ལགས། འདི་འབད་བྱིན་གེ་ཟེར་ཏེ་ད་ནི་ལམ་ལུགས་ཀྱིས་འདི་མ་བཏུབ་པར་སྦེ་ལུས་སོ་ཡི་ཟེར་ཨ་ནི་བཟུམ་སླབ་མི་ང་བཅས་ཀྱིས་དེ་སྦེ་ཤེསཔ་ཨིན་མས་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ག་དེ་སྦེ་རྟགས་ཐོན་དོ་ག་ཟེར་ག་དེ་སྦེ་མཛད་ནི་གི་འཆར་གཞི་ཡོད་ག་ཟེར་ལགས། ད་ལྟོ་ནཱ་གིས་གསུངས་མི་འདི་བདེན། ཏེ་ང་བཅས་ཞི་གཡོགཔ་གི་ཕྱག་ལཱ་གནངམ་ད་ལུ་ཏེ་ཞི་གཡོགཔ་གི་ལཱ་འདི་མི་མང་གི་ཞབས་ཏོག་གི་ལཱ་མི་མང་གི་དངུལ་རྩིས་དང་འདྲ་བའི་གི་ལཱ་མི་མང་གི་རྒྱུ་ནོར་ལོངས་སྤྱོད་འདི་ཚུ་སྤྱོད་དགོཔ་གི་ལཱ་དེ་ལས་ཞབས་ཏོག་འདི་ཚུ་ཞུ་བའི་སྐབས་སུ་ལུ་རང་གི་ཞུ་བའི་གི་སྐབས་ལུ་ཝེ་ལུས་འདི་ཚུ་འབད་རུང་ར་ཏེ་ངན་ལྷད་མེདཔ་ག་ར་ལུ་ཁྱབ་ཨ་ནི་སྦེ་ཞུ་དགོཔ་འབད་ནི་འདི་གིས་ཏེ་ཨ་ནི་ནང་ལུ་ག་དེམ་ཅིག་སྦེ་འཐུས་ཤོར་སོང་པ་ཅིན་ཝའེ་ང་ནཱ་ལྟོ་ས་མི་ཚུད་ག་ཟེར་བའི་གི་ཏེ་འདྲོག་བྱེལ་འདི་ཡོད་ར་ཡོད་ཟེར་ཞུ་ནི། ད་ཨ་ནི་འདྲོག་བྱེལ་འདི་གིས་སྦེ་ཏེ་ཁྲེ་ཁྲེ་ཕྱག་ཞུ་བའི་སྐབས་སུ་ལུ་ཏེ་རང་གུ་ལུ་ཨ་ནི་བཟུམ་གྱི་ཉེན་ཁ་འདི་ཚུ་མ་འབག་ནི་གི་དོན་ལས་ང་བཅས་ཀྱིས་ཏེ་ཁྲེ་ཁྲེ་ཕྱག་ཞུཝ་ད་ལུ་ཡུན་རིངམོ་སྦེ་དགོ། ཁྲེ་ཁྲེ་མི་སེར་ལུ་དེ་གི་ཞབས་ཏོག་འདི་ཚུ་གི་བརྡ་འདི་ཚུ་གསལ་རི་རི་སྦེ་མ་སྤྲོད་པར་སྦེ་ཏེ་མི་སེར་ཨ་ནི་སྦེ་ཨ་ཙི་རེ་མགུ་འཐོམ་དེ་ལས་ཨ་ནི་སྦེ་འབད་མི་དཔེ་ཡོད་དོ་འོང་ཟེར་ཞུ་ནི། ཨིན་ཏེ་ར་འབད་རུང་ང་བཅས་ཞི་གཡོགཔ་སྤྱིར་བཏང་གི་འདི་མ་པ་ཅིག་ར་གང་དྲག་ཐོག་ལས་ཕྱག་ཞུ་གེ་མནོ་མ་བཏུབ་ཅིག་ལུ་དེ་སྦེ་འདི་མི་འབད། ཏེ་ང་བཅས་ར་ད་ལྟོ་ཨ་ནེམ་ཅིག་གི་གནས་སྟངས་ལུ་ག་དེ་སྦེ་ལྷོདཔ་སྨོ་ཟེར་བ་ཅིན་གཞུང་གི་ལཱ་འབད་ནི་འདི་གིས་དེ་ལས་ཉེན་ཁ་དང་འཁྲིལ་ཏེ་འབད་ནི་འདི་གིས་ཝའེ་ཏེ་ཡང་ཅིན་མེན་ཁྲེ་ཁྲེ་སྐབས་སུ་ཝའེ་ནེ་སེང་སེ་ཉེན་ཁ་འབག་དགོ་འདི་རང་ཨ་ཙི་གཙང་བཏང་སྡོད་པ་ཅིན་མི་དྲག་ག་ལོ་ཟེར་ཨ་ནི་བཟུམ་གྱི་ད་ལྟོ་གི་གནས་སྟངས་འདི་ཨ་ནེམ་ཅིག་གིས་སྦེ་ལྷོདཔ་འོང་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་མངའ་བདག་རིན་པོ་ཆེ་གིས་Enlightened and Entrepreneurial Bureaucracy ཟེར་མི་འདི་ར་ཡ་ད་ལྟོ་ཚུན་ཚོད་འདི་this worked for us. ད་ལྟོ་ཚུན་ཚོད་འདི་གིས་ལཱ་འབད་བཏུབ་ཅི། ད་ནཱ་ལས་ཕར་དེ་སྦེ་ར་སྡོད་པ་ཅིན་ལཱ་འབད་མི་བཏུབ། ཨ་ནི་འབད་ནི་འདི་གིས་ཨ་ནི་གི་ཚོར་སྣང་འགྱོ་དགོ་པས་ཟེར་མནོཝ་ད་ལུ་ཏེ་ཨ་ནི་word enlightenment འདི་ཨ་ནི་མེན་ན་ཟེར་ང་ར་གིས་ཏེ་ཨ་ནི་སྦེ་མནོ་ཡི། དེ་ལས་ལྷག་པར་དུ་entrepreneurial ཟེར་མི་འདི་དེ་སྦེ་ར་ཞུ་ད་པ་ཅིན་མི་སེར་གྱི་སྟབས་བདེཝ་མ་བདེཝ་ཞབས་ཏོག་འདི་ཚུ་ཕར་སེལ་ཞིནམ་ལས་མི་སེར་གྱི་དགའ་སྐྱིད་བདེ་བ་དང་ཏེ་ག་ཅི་སླབ་སྨོ་པོརོ་སི་པེ་རི་ཊི་འདི་ཚུ་ཡར་སེང་བཏང་མ་ཚུགས། མི་སེར་དེ་ཅིག་ར་ང་བཅས་ཀྱི་ཞབས་ཏོག་འདི་ལེནམ་ད་སྐྱིད་སྡུག་ཕོག་དགོ་པ་ཅིན་ཏེ་དེ་སྦེ་མི་བཏུབ་པས་ཟེར། རུལ་འདི་rule of law འདི་rule of law ར་ཨིན། དེ་འདི་དེ་སྦེ་ར་བཞག་དགོ། དེ་འབདཝ་ད་ལུ་ཨ་ནི་རུལ་གྱི་ནང་འཁོད་ནང་ལུ་ང་བཅས་ར་གི་འགན་ཁུར་དང་འགན་འཁྲི་ཚུ་འབགཔ་ད་ལུ་འབད་བཏུབ་ག་ཅི་ཨིན་ན་འབད་མ་ཚུགསཔ་ག་ཅི་ཨིན་ན་as simple as སྨོ། དཔེ་འབད་བ་ཅིན་ཨ་ནི་རུལ་འདི་གུ་ཙམ་ཅིག་ཧེ་ད་ཕུད་དེ་མ་འབད་བ་ཏེ་རུལ་བཟོ་མི་རང་མེན་ཏེ་རུལ་འདི་རང་ཅན་རྐྱབ་ད་པ་ཏེ་མི་སེར་གྱིས་འདི་ཨ་ཙི་ཙི་སོ་སོ་སྦེ་དགོཔ་བཟུམ་ཅིག་འབད་བ་ཅིན་ཏེ་རྒྱལ་ཁབ་ཀྱི་སྲུང་སྐྱོབ་ལུ་ར་གནོད་པ་མེད་པ་ཅིན་མི་སེར་ལུ་ཕན་ཐབས་ར་ཡོད་པ་ཅིན་ཏེ་ཨ་ནི་འབད་མི་བཏུབ་པས། ཨ་ནི་འདི་བསྒྱུར་བཅོས་འབད་དགོ་པས་ཟེར་མི་འདི་ཏེ་ང་བཅས་ཀྱིས་འབད་བ་ཅིན་ཨི་ནོ་ཝེ་ཤཱན་ཟེར་རུང་ཏེ་ཅིག་འདི་ཨ་ནི་སྦེ་ཨིན། ཝ་འདི་ནི་ཞབས་ཏོག་འདི་ཕུལཝ་ད་ལུ་གཞུང་ལུ་གནམ་མེད་ས་མེད་སྐུ་གྱོང་འདུག། ནི་ཨ་ཙི་ཙི་ཁེ་ཏོག་ཏོ་དང་ཨ་ནི་ནེམ་སྦེ་འབད་མི་ཚུགས་ག་ཟེར་མནོ་བསམ་བཏང་སྟེ་འབད་རུང་ཏེ་ཨ་ནི་ཨེན་ཊར་པི་རི་ནོར་ཨལ་དང་ཨི་ནོ་ཝེ་ཤཱན་ཨིན། ཨི་ནོ་ཝེ་ཤཱན་ཟེརཝ་ད་ལུ་ང་བཅས་ཀྱི་ཁ་ཐུག་ལས་ཞི་གཡོགཔ་ཨི་ནོ་ཝེ་ཤཱན་འབད་དགོ། ག་ཅི་སླབ་སྨོ་ཨི་ལེག་ཊིག་ཀར་བཟོ་དགོ་ལོ་ཡར་མུན་ཅིག་རོ་ཀེཊ་ནང་བཏང་རོ་ཀེཊ་ཅིག་ཡར་མུན་ནང་བཏང་དགོ་ལོ་ཟེར་བའི་གི་རྩ་ལས་ར་མེན། ཨི་ནོ་ཝེ་ཤཱན་སླབ་མི་ད་ལྟོ་རང་གིས་སྦེ་འབད་སྡོདཔ་ད་ལུ་ཚོར་བ་གི་ཐོག་ལས་སྦེ་ཨ་ནེ་སྦེ་འབདཝ་ད་མི་བཏུབ་པས། ཨ་ནེ་སྦེ་བསྒྱུར་བཅོས་རྐྱབ་དགོ་པས་ཟེར་མི་འདི་ཏེ་ཆུང་ཀུ་ཆུང་ཀུ་འདི་ཚུ་མངམ་མངམ་བསྒྱུར་བཅོས་རྐྱབ་ཅི་རྐྱབ་ཅི་རྐྱབ་ཅི་that we improve our ཨ་ནི་ང་བཅས་ར་གི་སི་ཊེན་ཌརཌ་དང་ག་ཅི་འབད་རུང་ར་བསྒྱུར་བཅོས་འབད་ཚུགས་མི་འདི་ལུ་ང་བཅས་ཁ་ཐུག་ལས་འབད་ཨི་ནོ་ཝེ་ཤཱན་འདི་ཨ་ནི། ཏེ་དེ་འདི་གནམ་མེད་ས་མེད་གཞུང་གི་ཁྲིམས་དང་འདི་ཚུ་རམ་རུམ་བཏང་མ་བཅའ་མ་གྲུབ་མ་ར་འབད་ཚུགསཔ་འོང་དོ་བའི་གི་ཨ་ནི་རེ་བ་ར་ཨིན་ཟེར། ད་རིགས་བསྒྲེས་ཏེ་འབད་དོ་རུང་དེ་འདྲ་སུ་ཅིག་སྦེ་འོང་ནི་མས་ལགས། ཁ་ཙ་ང་གིས་ཀུན་གསལ་གྱི་གསར་ཤོག་ཅིག་མཇལ་བལྟ་འབདཝ་ད་དེ་ནང་ཁོང་གིས་ག་ཅི་འདུག་ཟེར་བ་ཅིན་ཚོང་རིག་ཅན་གྱི་ཞི་གཡོགཔ་ཟེར་ད་ཨ་ནི་སྦེ་འདུག་ལགས། ཏེ་དེ་ནང་ལུ་ཁོང་གིས་ལོ་རྒྱུས་འདི་ག་ཅི་སླབ་སྨོ་ཟེར་བ་ཅིན་མ་པ་བསམ་འཆར་བཟུམ་སྦེ་མས་ལགས། ད་མ་པ་ང་བཅས་ར་གི་ཞི་གཡོགཔ་ཚུ་ལུ་ཏེ་གུས་ཞབས་མེདཔ་བཟུམ་སྦེ་འགྱོཝ་མས། དེ་སྦེ་རྩ་ལས་ར་མེན། ཏེ་ཞི་གཡོགཔ་ལུ་ཏེ་ང་བཅས་གུས་ཞབས་བརྩི་མཐོང་དང་ནམ་སྦོམ་སྦེ་ར་ཡོད། ད་དེ་ནང་ལུ་བསམ་འཆར་ག་དེ་སྦེ་བཀོད་ནུག་ཟེར་བ་ཅིན་ཞི་གཡོགཔ་ཚུ་གིས་རྒྱལ་ཁབ་དང་མི་སེར་ལུ་ཕན་ཐོགས་མི་གི་ཐབས་ཤེས་འབྱུང་མ་བཅུག་ནི་གི་ཐབས་ཤེས་སྟོན་ནི་བ་ལྷགཔ་སྦེ་ ཏེ་ཁོང་གི་སྒྲིག་གཞི་དང་ལམ་ལུགས་ལས་འགལ་ནི་མས་ཟེར་བའི་གི་ཚ་གྱང་ལངས་ཏེ་སྦེ་འབད་མ་ནུམ་པར་སྡོད་མི་ཏེ་ལེ་ཤ་ཡོད་དོ་བཟུམ་སྦེ་འདུག་ཟེར། གཞན་དེ་ཅིག་གི་དཀའ་ངལ་ཨ་ནི་ཐོན་པ་ཅིན་དེ་གི་ཐབས་ལམ་ད་ཨ་ནི་ཟེར་དེ་ཅིག་ལས་ཨ་ནི་སྦེ་སྟོན་དགོཔ་བཟུམ་ཅིག་མས། དེ་འབདཝ་ད་ད་ལྟོ་གི་གནས་སྟངས་ནང་ལུ་ད་སྒྲིག་གཞི་དང་ལམ་ལུགས་ལས་འགལ་སོང་བའི་གི་ཚ་གྱང་གིས་སྦེ་ཏེ་རིག་པ་གསརཔ་བཏོན་ཏེ་ལཱ་འབད་མ་ནུམ། ཉེན་ཁ་འབག་སྟེ་སྦེ་ལཱ་མི་ནུམ། ཏེ་འབད་ད་པ་ཅིན་སྒྲིག་གཞི་ལམ་ལུགས་ལས་འགལ་ནི་མས་ཟེར་བའི་དེ་ཚ་གྱང་གིས་སྦེ་ཏེ་དུམ་གྲ་ཅིག་མི་སེར་གྱི་ཞབས་ཏོག་ཕུལ་ནི་ནང་ལས་དུམ་གྲ་ཅིག་བྱིནམ་ཕོག་དོ་བཟུམ་གྱི་བསམ་འཆར་ཅིག་སྦེ་དེ་སྦེ་བཀོད་བཞག་ནུག། ཏེ་དེའི་ཐད་ཁར་ཡོདཔ་ད་ནཱ་གིས་ག་ཅི་གསུང་ནི་ཡོད་ཟེར་ལགས། མ་པ་ཏེ་ད་ཅི་ཡང་གོང་ལས་ར་བཤད་དོ་བཟུམ་སྦེ་ར་ཨིན་མས་པ། ད་ལྟོ་ཨ་ནི་ཅིག་གི་གནས་སྟངས་ལུ་ལྷོད་མི་འདི་ཡང་ཏེ་ཧེ་མ་འབད་བ་ཅིན་སྒྲིག་གཞི་དང་ཨ་ནི་ཚུ་སྒྲིང་སྒྲི་བཙུགས་དགོཔ་འབད་ནི་འདི་གིས་ཏེ་ཨ་ནི་ཚུ་ཅིག་ཚུ་ཅིག་ཚུ་ཅིག་འདི་གུ་གནམ་མེད་ས་མེད་ཨ་ཙི་ཙི་ཤུགས་ཐལ་སྦེ་སྦེ་དེ་ལས་ག་ཅི་སླབ་སྨོ། ཨ་ནི་གུ་ཨ་ཙི་ཤུགས་ཐལ་སྦེ་དེ་ལས་ཨ་དར་སའིཌ་ནང་ལུ་ཞབས་ཏོག་ཞུ་ནི་དང་ཨ་ནི་ལུ་འཕྲལ་འཕྲལ་སྐབས་སུ་ཨ་ནི་གུ་རྐྱངམ་ཅིག་བརྩོན་ཤུགས་བསྐྱེད་སྦེ་ཕར་ལུ་ནེམ་སྦེ་སྦེ་ཨིན། མ་གཞི་ཏེ་ཞི་གཡོགཔ་ཚུ་གིས་ཏེ་དེ་སྦེ་ར་འབད་ཞིནམ་ལས་ཨ་ནི་ཞབས་ཏོག་འདི་ཚུ་མི་ཕུལ་ཟེར་ཏེ་མེན་སྨོ་ཟེར་མནོ་ཡི། མནོ་བསམ་བཏང་ཤེསཔ་དང་མ་ཤེསཔ་རིག་པ་གིས་ད་བཟུམ་དང་མ་བཟུམ་གྱི་ཁེ་ཕན་གྱིས་སྦེ་ཏེ་ལ་ལུ་ཐད་ཁར་ལུ་ཨ་ནི་སྦེ་ཡར་སོཔ་འོང་། ཨིན་ཏེ་ར་འབད་རུང་ད་རེས་དུས་དང་བསྟུནམ་ད་ཊེཀ་ནོ་ལོ་ཇི་འདི་ཚུ་ཡུཛ་འབད་འབད་སྦེ་མི་མང་གི་ཞབས་ཏོག་ཡོདཔ་ཅིག་ཧ་ལམ་འདི་ཏེ་ཨ་ནི་ཊེཀ་ནོ་ལོ་ཇི་ནང་ལས་ཕར་ཨོན་ལའིན་འདི་སྦེ་བཙུགས་ཞིནམ་ལས་ཧ་ལམ་འདི་ཞབས་ཏོག་འདི་ཚུ་འདི་ལེགས་ཤོམ་སྦེ་ར་ཕུལ་ཚུགསཔ་དོ་བཟུམ་སྦེ་ར་མཇལཝ་མས་ང་ར་གིས། དེ་འབདཝ་ད་ཨིན་ཏེ་ར་འབད་རུང་འཕྲལ་འཕྲལ་སྐབས་སུ་ང་བཅས་ཀྱིས་ཨ་རྟག་ཕུལ་མི་གི་ཞབས་ཏོག་ནང་མེདཔ་བཟུམ། མི་མང་གི་ཞབས་ཏོག་གསརཔ་དགོ་དོ་བཟུམ་འབད་བ་ཅིན་ཨ་ནི་ནང་ལུ་ཏེ་ཁྲིམས་འདི་ཚུ་གིས་དེ་ནང་ལུ་མ་བཏུབ་བཟུམ་སྦེ་ཡང་ཁྲིམས་མེད་དོ་བཟུམ་སྦེ་དེ་བཟུམ་ག་དེ་སྦེ་བྱིན་ན་མ་ཤེས་པའི་སྐབས་ལུ་མེན། ཏེ་ཨ་ཙི་རེ་ཨ་ནི་དེ་གདོང་ལེན་ག་དེ་སྦེ་འབད་ན་གི་འབད་ཤེསཔ་དང་མ་ཤེསཔ་གི་ཁྱད་པར་ད་འདི་ལ་ལུ་གིས་འདི་ལེགས་ཤོམ་སྦེ་གསལ་རི་རི་སྦེ་ཕུལ། ཏེ་ལ་ལུ་གིས་འདི་ཨ་ནི་གདོང་ལེན་འབད་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ཞབས་ཏོག་ལུ་ཨ་ནི་སྦེ་ཨ་ཙི་རེ་དཀའ་ངལ་འདི་བྱུང་བྱུངམ་སྨོ། ཨིན་ཏེ་ར་འབད་རུང་ང་བཅས་ཀྱིས་ད་ཨ་ནི་ཚོང་རིག་དང་འབྲེལ་བའི་ཞབས་ཏོག་ཟེར་ད་ཅི་རྫོང་ཁ་ནང་ཨ་ནི་སྦེ་ནཱ་གིས་ཨ་ནི་སྦེ་གསུངས་བཏང་སྟེ་ཨ་ནི་འབད་ཞིནམ་ལས་ཝའི་ནི་གིས་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་གྱི་གནས་སྟངས་ལུ་ཐུག་པ་ཅིན་ལམ་ལུགས་ཚུ་འགྱུར་བ་འགྱུར་བ་སོང་སྟེ་སྦེ་ཨ་ནི་སྤྲོད་ད་གེ་མེན་ན། ཆོག་ཐམ་ཚུ་སྤྲོད་ད་གེ། ཞབས་ཏོག་འདི་ཚུ་ཕུལ་ད་གེ་ཟེར་བའི་གི་ཏེ་ཨ་ནི་གི་ཚོར་སྣང་འདི་ཚུ་སྦོམ་སྦེ་ར་འོང་། དེ་ལས་ཁོང་རའི་གི་ནང་ལུ་ཞི་གཡོགཔ་ཅིག་གི་ནང་ལྷོད་ཤི་བ་ཅིན་དེ་ནང་ལུ་མ་བཞག་པར་དུས་ཤོང་ལས་རང་གི་ཡང་དབུ་ཁྲིདཔ་འདི་ཚུ་ལུ་གནང་བ་བཀལ་འགྱུར་བ་འགྱུར་བ་འབད་ཚུགས་པ་ཅིན་དེ་ལས་ང་གིས་འབད་བ་ཅིན་འདི་ཨ་ནི་བཟུམ་གྱི་ཞི་གཡོགཔ་འདི་ང་བཅས་ཀྱིས་བརྩོན་ཤུགས་བསྐྱེདཔ་ཨིན་ཟེར་ཞུ་ནི། ལགས་ལགས། ད་ཨམ་ཁྲི་འཛིན་ད་ཅི་ཁྱོད་ར་གིས་གསུངས་དོ་བཟུམ་སྦེ་ད་འཆར་གཞི་ཡིག་ཆ་ནང་ལུ་འདི་དམིགས་གཏད་ཟེར་རུང་འདྲ་འཆར་གཞི་རེ་བ་འདི་གནམ་མེད་ས་མེད་སྦོམ་སྦེ་ར་འདུག་ལགས། ད་འདི་ཚུ་ཡང་ཏེ་རིམ་པ་བཞིན་དུ་སྦེ་འགྲུབ་ཚུགསཔ་འོང་མནོཝ་མས། ཏེ་ད་འཆར་གཞི་དང་ལས་རིམ་ནང་ལུ་ཡོད་མི་གི་དམིགས་ཡུལ་ཚུ་ཏེ་རང་གི་ཐུགས་བསམ་བཞེས་དོ་བཟུམ་སྦེ་འགྲུབ་དགོཔ་འདྲཝ་ཅིག་འབད་བ་ཅིན་མི་ལུ་སེམས་ཤུགས་བསྐྱེད་ནི་ཅིག་དགོ་པས་ལགས། ཏེ་ད་ལཱ་ག་ཅི་ར་འབད་རུང་ཏེ་ཞི་གཡོག་ནང་རྐྱངམ་ཅིག་མེན་མས་ལགས། ཞི་གཡོག་འབད་རུང་འདྲ་སྤྱི་གཡོག་འབད་རུང་འདྲ་སྒེར་སྡེ་ནང་ཕར་ག་ཏེ་ར་འབད་དེ་འབད་རུང་ཏེ་སེམས་ཤུགས་བསྐྱེད་དགོ་པ་ཅིན་གཅིག་འདི་ཟླ་རིམ་གྱི་དངུལ་ཕོགས་འདི་ར་མས། ཏེ་ད་རེས་ཨ་ནེ་སྦེ་མི་གི་ལོ་རྒྱུས་རེ་སླབ་ས་བལྟ་སྦེ་འབདཝ་ད་གཅིག་འདི་ང་བཅས་ར་ཞི་གཡོག་ནང་ལས་ཕར་དགོངས་ཞུ་སྟེ་འབད་དེ་སྦེ་འགྱོ། འཕྲོ་མཐུད་དེ་སྦེ་ཡུན་རིངམོ་སྦེ་ཏེ་ལཱ་མ་འབད་བར་ཉམས་མྱོང་ཡོད་མི་ཚུ་གིས་དགོངས་ཞུ་སྟེ་སྦེ་འགྱོ་ཐངས་བལྟ་སྦེ་འབདཝ་ད་ལུ་ཏེ་ཁོང་གི་ཟླ་རིམ་གྱི་དངུལ་ཕོགས་འདི་ཏེ་དུམ་གྲ་ཅིག་ཉུང་ར་ཉུང་དྲགས་པའི་གི་ཏེ་སྐྱོན་ཅིག་མེན་ན་ཟེར་བའི་གི་ཏེ་ཚ་གྱང་བཞེས་མི་འདུག། དེ་གི་ཐད་ཁར་ལྷོདཔ་ད་ཞི་གཡོག་ལྷན་ཚོགས་ཀྱི་ཁ་ཐུག་ལས་ག་དེ་སྦེ་གཟིགས་དོ་ག་ཟེར་ལགས། ལགས། མ་པ་ཨ་ནི་ཀོ་ཤཱན་ཨ་ནི་དྲི་བ་འདི་ང་བཅས་ཆ་ཁྱབ་ཨ་ནི་གྲོས་བསྡུར་འབད་དགོཔ་གི་དྲི་བ་ཅིག་ར་ཨིན། ག་སྨོ་ཟེར་བ་ཅིན་ཀོ་བིཌ་རྐྱབ་ཀོ་བིཌ་ཀྱི་ཤུལ་ཤུལ་ད་འདི་ང་བཅས་ཞི་གཡོགཔ་རྐྱངམ་ཅིག་ནང་ལུ་ཡང་ཞི་གཡོགཔ་བརྒྱ་ཆ་ལས་འབདན་ཏེ་16་དེ་ཅིག་འགྱངས་ད་ཡི་ཟེར། ལགས། ཏེ་ད་ལྟོ་ཡང་ང་བཅས་ཀྱི་ལྷན་ཁག་ལ་ལུ་དེ་གི་ཤོག་ནང་ལས་ལོང་མི་ང་ཨིན། དེ་ལས་ད་ལྟོ་ར་འདི་ང་བཅས་ཀྱི་ཨེ་ཊི་རི་ཤཱན་ཟེར་སླབ་མི་ཨ་ནི་འདི་བརྒྱ་ཆ་6་གུ་ལྷོད་ཅི། ཏེ་མར་ནོར་མཱལ་གུ་ལྷོད་ཅི། ཨིན་དེ་ར་འབད་རུང་ཚ་གྱང་མེད་ག་ཟེར་བ་ཅིན་ཚ་གྱང་ཡོད་ཟེར་ཞུ་ནི། ལགས། ད་ཚ་གྱང་འདི་ང་བཅས་ཞི་གཡོགཔ་ནང་རྐྱངམ་ཅིག་མེན། དེ་བཟུམ་གྱི་ཚ་གྱང་འདི་ག་ཏེ་གི་ལས་ཁུངས་པ་རའི་བེཊ་ནང་ཡོད། ཨ་དར་པབ་ལིཀ་སེཀ་ཊར་ནང་ཨ་ནི་སྦེ་ར་ཐོན་ཏེ་འདུག། ཨིན་དེ་ར་འབད་རུང་དངུལ་ཕོགས་ཀྱིས་སྦེ་ཞི་གཡོགཔ་འདི་ཚུ་དངུལ་ཕོགས་ཀྱིས་སྦེ་དགོངསམ་ཞུ་འགྱོཝ་མས་ག་ཟེར་བ་ཅིན་ད་ང་གིས་མེན་ཟེར་སླབ་ནི་ཨ་ཙི་ཡང་ཟ་འོང་། ལགས། ག་སྨོ་ཟེར་བ་ཅིན་མི་འདི་ཚུ་གིས་ད་འགྱོ་མི་ལ་ལུ་གིས་འགྱོ་ས་འདི་ང་བཅས་ཕྱི་རྒྱལ་ཁབ་ནང་ཨིན་མས། ཏེ་ཕྱི་རྒྱལ་ཁབ་ནང་འགྱོ་ཡི་ང་ལས་རང་གི་ཨི་ཀོ་ནོ་མིཀ་ཨེསི་པི་རེ་ཤཱན་གྱིས་ར་འགྱོཝ་མས་ཟེར་མནོཝ་མས། ཏེ་ཨ་ནི་སྦེ་འབད་འབདཝ་ད་ལུ་ཨི་ཀོ་ནོ་མིཀ་ཨེསི་པི་རེ་ཤཱན་འདི་ད་འབད་འབད་ཞི་གཡོགཔ་གི་གཡོག་འབད་རུང་འདྲ་ནཱ་འབྲུག་ལུ་མ་གི་སྒེར་གྱི་གཡོག་འབད་རུང་འདྲ་ཨ་ནི་སྦེ་འགྱོ་བ་ཅིན་ཏེ་གཅིག་ལས་བརྟེན་ཏེ་དངུལ་ཕོགས་འདི་ཉུང་སྟེ་གིས་འགྱོ་དོ་བཟུམ་སྦེ་ཚོརཝ་མས། ཏེ་གཅིག་ལས་བརྟེན་དེ་སྦེ་ར་ཨིན་ན་ཟེར་བ་ཅིན་ཏེ་ང་བཅས་ནཱ་ཞི་གཡོགཔ་ནང་ལས་མི་ག་ར་འདི་དེ་སྦེ་འདི་དགོངསམ་ཞུ་མི་འགྱོ་ཟེར། ཏེ་ཞི་གཡོགཔ་ལེ་ཤ་ཡོད། དགོངསམ་མ་ཞུ་བར་རང་གི་རྒྱལ་ཁབ་འདི་རང་གི་ག་ཅི་སླབ་སྨོ་ཀོ་ལིང་སྦེ་ལེན། ང་འདི་ཨིན་ཅི་མིན་ཅི་ཞི་གཡོགཔ་སྦེ་ཕྱག་ཞུ། ང་འདི་སློབ་དཔོན་སྦེ་ར་སྡོད་ནི། ང་བཅས་རྒྱལ་ཁབ་ཀྱི་ཨ་ལུ་འདི་ཚུ་དཔེ་ཆ་ ཡོན་ཏན་ལྕོགས་གྲུབ་བཏང་ནི་ནང་ལུ་ང་ར་གི་སྤྲོ་བ་དེ་སྦེ་ཨིན། མེན་ངལ་གསོ་གི་ཞབས་ཏོག་སྦེ་ར་ཞུ་སྡོད་ནི། འབྲུག་རྒྱལ་ཁབ་ཀྱི་ནདཔ་བཅོས་ཁ་རྐྱབ་ནི་འདི་ང་རའི་འགན་ཁུར་ཨིན། ནི་ང་རའི་གི་ག་ཅི་སླབ་སྨོ་མི་ཚེ་ཅིག་དེ་སྦེ་ར་མཐའ་འཁྱོལ་ནི་ཨིན་ཟེར་མི་མི་ཡོད། ལགས། བཟོ་སྒྲིག་གི་འགོ་དཔོན་ཆུ་ཤ་འདི་ཚུ་ག་ནི་མེད་རུང་ག་ཅི་མི་འདི་ར་འབད་རུང་རྩ་འགེངས་ཏེ་ལམ་བཟོ་ཁྱིམ་རྐྱབ་མི་ཡོད། ཏེ་དེ་བཟུམ་སྦེ་ཞི་གཡོགཔ་གསརཔ་འཛུལ་མི་ཆུ་ཚོད་10 11 ཚུན་ཚོད་ག་དེ་སྦེ་ལཱ་བཀོལ་ཏེ་ར་འབད་རུང་ལཱ་འབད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 ་ཏེ་ང་རའི་རྒྱལ་ཁབ་འདི་ང་རང་གིས་མ་བལྟ་བ་ཅིན་ག་གིས་བལྟ་ནི་ཟེར་སླབ་འབད་འབད་འབད་སྡོད་མི་གི་ཞི་གཡོགཔ་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ། ཏེ་ལགས། འགྱོ་མི་འདི་ཚུ་གིས་འདི་ཏེ་ཨ་ཙི་རེ་ཨ་ནི་སྦེ་བྱོན་དོ་འོང་། ཏེ་སྡོད་མི་ལེ་ཤ་ཡོད། ཏེ་ཨ་ནི་སྡོད་མི་འདི་ཚུ་ལུ་ཏེ་ང་བཅས་ཀྱི་ཧོངས་ལས་འདི་ཏེ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར། ལགས། བཀའ་དྲིན་ཆེ་ལགས། ད་དུས་ཚོད་སྒམ་མེདཔ་ལས་བརྟེན་ཏེ་སྦེ་ཏེ་དྲི་བ་མཇུག་སྦེ་བཞག་དགོ་ནི་མས་ཟེར་ཞུ་ནི། ཏེ་ད་ལྟོ་ནཱ་ཨམ་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཏེ་ད་གོ་སྐབས་འཚོལ་ཏེ་སྦེ་ཕྱི་ཁར་འགྱོ་མི་ཏེ་ད་རེམ་ཉིམ་ག་དེ་སྦེ་ཡོད་དེ་འབད་རུང་ཏེ་གནས་ཚུལ་ལེགས་ཤོམ་འདི་ཏེ་ད་ང་བཅས་ར་གཟིགས་གནང་མི་ཡོངས་ཀྱིས་མཁྱེན་དགོཔ་འདི་ཏེ་ཞི་གཡོག་ལྷན་ཚོགས་ནང་ལུ་རང་གི་རྒྱལ་ཁབ་འདི་རང་གིས་བདག་འཛིན་མ་འབད་བ་ཅིན་ག་གིས་འབད་ནི། ང་བཅས་ར་གི་རྩ་བ་གསུམ་འདི་བལྟ་ས་བཀལ་དགོ་པ་ཅིན་ང་བཅས་ར་ཞི་གཡོགཔ་ཆ་ཁྱབ་ཀྱིས་མ་འབད་བ་ཅིན་ག་དེ་སྦེ་ག་གིས་འབད་ནི་ཟེར། ཏེ་རྒྱལ་ཁབ་ལུ་ཐ་དམ་ཚིག་དང་གཙོ་བོ་བཏོན་ཏེ་སྦེ་ཏེ་ཞི་གཡོགཔ་ནང་ལས་དགོངས་ཞུ་མ་འབད་བར་སྦེ་འཕྲོ་མཐུད་དེ་སྦེ་ཏེ་ལཱ་གི་གནས་སྟངས་ལེགས་ཤོམ་མེད་དེ་འབད་རུང་འདྲ། དངུལ་ཕོགས་ཚུ་ཏེ་གཞན་ཕྱིའི་རྒྱལ་ཁབ་བཟུམ་སྦེ་སྤྲོད་མ་ཚུགས་ཏེ་ར་འབད་རུང་ཏེ་ལྷག་བསམ་རྣམ་དག་དང་ཐ་དམ་ཚིག་དང་ལས་རྒྱུ་འབྲས་གུ་བཀལ་ཏེ་སྦེ་ཏེ་ཕྱག་ལཱ་གནང་མི་ལེ་ཤ་ཡོད་ཟེར་ཏེ་དེ་སྦེ་གསུངས་གནང་མི་འདི་གཟིགས་གནང་མི་ཡོངས་ལུ་གནམ་མེད་ས་མེད་གནས་ཚུལ་དང་ཏེ་སེམས་ཤུགས་བསྐྱེད་དགོ་པའི་གི་གཞི་ཅིག་མས་ཟེར་ཞུ་ནི། ཏེ་ད་རིས་ཨམ་ཁྲི་འཛིན་གྱིས་ནཱ་ལུ་ཏེ་ང་བཅས་ནཱ་མགྱོནམ་སྦེ་བྱོན་སྦེ་འབད་ནི་འདི་གིས་ཏེ་ད་ཞི་གཡོག་ལྷན་ཚོགས་ཀྱི་ཐབས་བྱུས་ཡིག་ཆ་ནང་ལུ་ཏེ་ད་ང་བཅས་ར་གི་འགོ་ཁྲིདཔ་ཚུ་ཁྱད་པར་བཟོ་ཚུགས་མི་གྲུབ་འབྲས་སྟོན་ཚུགས་མི་ཏེ་ཞི་གཡོགཔ་ཚུ་འབད་དེ་འབད་རུང་རྩ་བ་གསུམ་ལུ་ཕན་ཐོགས་ཅིག་ཡོད། རིག་པ་གསརཔ་སྟོན་ཉེན་ཁ་འབག་དགོ་དེ་ར་འབད་རུང་འབག་སྟེ་སྦེ་ཏེ་ཕྱག་ཞུ་ཚུགས་པའི་གི་ཞི་གཡོགཔ་ཚུ་བཟོ་ནི་གི་དོན་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལས་རིམ་ཚུ་ག་ཅི་ར་འགོ་འདྲེན་འཐབ་ཅི་ག། ད་ལས་ཕར་འགོ་འདྲེན་འཐབ་ནི་གི་འཆར་གཞི་ཚུ་ག་དེ་སྦེ་མེན་ན་འདི་ཚུ་མ་བཏུབ་བཏུབ་ཧིང་སངས་ས་སྦེ་གསུངས་གནང་ཡི། ཏེ་ཨམ་ཁྲི་འཛིན་མཆོག་ནཱ་བྱོན་ཏེ་བྱོན་མི་ཁར་ལུ་འདི་ཚུ་ཏེ་ད་ང་བཅས་གཟིགས་གནང་མི་ཡོངས་ལུ་ཆུ་སེར་བ་ཉ་དམ་སྦེ་ཏེ་དེ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ད་ཁྱོད་ར་གི་ཐབས་བྱུས་འཆར་གཞི་ཚུ་ལག་ལེན་འཐབ་སྟེ་སྦེ་ཤུལ་ལས་གྲུབ་འབྲས་ཚུ་ག་དེ་སྦེ་ཐོན་དོ་ག་འདི་ཚུ་བསྐྱར་ཞིབ་འབད་ནི་གི་དོན་ལས་ལོག་སྟེ་ར་ང་བཅས་འབྲུག་རྒྱང་བསྒྲགས་ཁང་ནང་ལུ་བཞུགས་ཏེ་སྦེ་ཏེ་ད་རུང་ལོག་སྟེ་ར་དྲི་བ་དྲིས་ལན་ཏེ་འབད་ནི་གི་རེ་བ་ཡོད་ཟེར་ཞུ་ནི། གཟིགས་གནང་མི་ཆ་མཉམ་ལུ་བཀའ་དྲིན་ཆེ་ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། འབྲུག་མི་ཡོངས་ཀྱི་བཀའ་དྲིན་ཆེན་པོ་གི་བདག་ཉིད་འདི་སློབ་དཔོན་ཆ་ཁྱབ་དང་སློབ་དཔོན་ཆ་ཁྱབ་ཀྱི་རྩ་འགེངས་ག་ར་ཡོན་ཏན་ཏེ་ད་ཨ་ནི་སྦེ་ད་བློ་གྲོས་འདི་ཚུ་ལུ་རྩ་བ་གསུམ་ལུ་ཐ་དམ་ཚིག་བསྟེན་ཡོན་ཏན་འདི་ཕུལ་བཞིན་དུ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཨ་ལུ་འདི་ཚུ་བུ་དང་བུམོ་འདི་ཚུ་ག་ར་དགའ་སྐྱིད་ཀྱི་ངང་ལུ་བཅུག་སྟེ་སྡོད་དེ་འབདཝ་ལས་བརྟེན་ཏེ་སློབ་དཔོན་ཆ་ཁྱབ་ར་འབད་འབད་རུང་ནཱ་ལས་ཕར་ད་ཚུར་ཐ་དམ་ཚིག་དཔང་བཙུགས་ཏེ་འབྲུག་རྒྱལ་ཁབ་ཀྱི་རྩ་བ་གསུམ་ལུ་ཏེ་དད་དང་དམ་ཚིག་འགྱུར་མེད་ལུ་ཕྱག་ཞུ་བཅུག་ཟེར་སྨོན་ལམ་ཕུལ་དོ། དབང་འདུས་རྫོང་ཁག་རྒྱ་ནག་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་གནང་སྲོལ་ཡོད་པའི་གི་བསྟན་འགྱུར་ཐེངས་12པ་དེ་སྤྱི་ཟླ་4པའི་གི་ཚེས་21དང་22། སྤྱི་ཟླ་6པའི་གི་སྤྱི་ཚེས་6དང་7ལུ་ལྷག་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཚུ་དང་མི་མང་ཡོངས་ཀྱིས་རྒྱབ་སྐྱོར་དང་ཐུགས་སྨོན་གནང་སྟེ་བཀའ་དྲིན་བསྐྱང་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ཐིམ་ཕུག་ལས་ལྷ་ས་ལུ་ཉིན་གྲངས་18ཀྱི་རིང་བཱསི་གི་ཐོག་ལས་ཏི་རུ་དངུལ་ཀྲམ་101021་སྦེ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ལ་དྭགས་ལུ་ཡང་ཉིན་གྲངས་11གི་རིང་གནམ་གྲུ་གི་ཐོག་ལས་ཏི་རུ་དངུལ་ཀྲམ་80000་སྦེ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཕུལ་དོ་ཡོདཔ་ལས་མཇལ་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་ཨིན་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་ གོ་ཧ་ཊི་ལུ་དྲོ་པ་ཆུ་ཚོད་8:30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:35ལུ་ལྷོད་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་དང་ཐིམ་ཕུག་རྫོང་ཁག་ཁྲོམ་སྡེ་གཉིས་ཀྱི་དང་འདོད་ཅན་གྱི་འདེམས་ངོ་ཚུ་གི་དོན་ལུ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་ཐོ་བཀོད་ཚུ་སྤྱི་ཟླ་5པའི་སྤྱི་ཚེས་19ཕྱི་རུ་ཆུ་ཚོད་5ཚུན་ཨིནམ་ད་ཡིག་ཐོག་ཆོས་རྒྱུགས་དང་ངག་ཐོག་ཆོས་རྒྱུགས་དེ་སྤྱི་ཟླ་5པའི་སྤྱི་ཚེས་22ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་རང་སོའི་རྫོང་ཁག་བཙག་འཐུ་ཡིག་ཚང་དང་གཅིག་ཁར་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.ecb.bt ནང་ལུ་གཟིགས་གནང་ཟེར་ཨིན་མས། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་ལྕང་རྒེད་འོག་ང་བི་ཕུ་ས་གནས་ས་ཁོངས་འཆར་གཞི་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པ་དེ་སྤྱི་ཟླ་5པའི་སྤྱི་ཚེས་2དྲོ་པ་ཆུ་ཚོད་9:30ལས་ཐིམ་ཕུག་རྒྱལ་འཛིན་མཐོ་རིམ་སློབ་གྲྭའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། གྲོས་བསྟུན་ཞལ་འཛོམས་ནང་ལུ་ག་ར་གིས་མཉམ་འབྲེལ་འབད་དེ་བཅའ་མར་གཏོགས་གནང་ཟེར་ཨིནམ་ད་ཁྱེད་ཀྱིས་འབྲེལ་གཏོགས་འབད་མི་དེ་གིས་གྲོས་ཐག་མ་བཅད་པའི་སྔ་གོང་ལས་བསམ་འཆར་ཚུ་བསྡུ་ལེན་འབད་ཚུགས་ནི་ཨིན་མས་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་ཕོ་སྐྱེས་12དང་ཨམ་སྲུ་8འབདཝ་ད་བསྡོམས་ཀྱིས་དམག་མི་འགོ་དཔོན་སློབ་སྦྱོང་པ་21གི་ས་སྟོང་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་ཁ་གསལ་དང་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt གི་ནང་ལུ་གཟིགས་གནང་ཟེར་མས། ཡོངས་འབྲེལ་ཐོག་ལས་ཐོ་བཀོད་འབད་ནིའི་དུས་ཚོད་འདི་སྤྱི་ཟླ་5པའི་སྤྱི་ཚེས་22ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་2ལས་དབང་འདུས་ཕོ་བྲང་དང་དགེ་ལེགས་ཕུག་གཞུང་ལམ་བདའ་སྟེ་དར་ར་ཆུ་རི་ལང་ཐང་གི་གཞུང་ལམ་རྒྱ་སྐྱེད་ཀྱི་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་རྒྱུན་འགྲུལ་པ་ཡོངས་ཀྱིས་གཤམ་འཁོད་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་ལུ་ཡོད་པའི་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་སྒྲིང་ཁྱིམ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་གི་སྤྱི་ཚེས་5ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་17991626དང་གློག་འཕྲིན་ཁ་བྱང་hemraj.khadka@nppf.org.bt། དེ་ལས་ས་ཁོངས་བརྟག་ཞིབ་ཀྱི་དོན་ལུ་17278819དང་ཡང་ན་sangay.tenzin@nppf.org.bt ནང་ལུ་ཡིག་ཚང་གི་དུས་ཚོད་ཁར་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གནང་བའི་བཀའ་རྒྱ་དང་བསྟུན་ཟ་ཁང་ཕོར་སི་ཊརསི་གི་འོག་འཇུག་ཨིན་མི་ཚུ་གིས་དཔལ་འབྱོར་ལྷན་ཐབས་ཀྱི་མ་དངུལ་གྱི་སྐྱེད་ཕབ་ཆ་སྦེ་ཐོབ་ཚུགས་ཟེར་མས། སྐྱིན་འགྲུལ་གྱི་སྐྱེད་བརྒྱ་ཆ་5ཕབ་འབདཝ་ད་བརྒྱ་ཆ་4གཞུང་གིས་དང་བརྒྱ་ཆ་1འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྤྲོད་ནི་ཟེར་མས། འོས་འབབ་ཡོད་མི་ཟ་ཁང་ཚུ་གིས་སྐྱེད་ཕབ་ཆ་གི་དོན་ལུ་ཞུ་ཡིག་ཚུ་སྤྱི་ཟླ་5པའི་གི་སྤྱི་ཚེས་1ལས་སྤྱི་ཟླ་7པའི་གི་སྤྱི་ཚེས་31ཚུན་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་གནང་ཟེར་མས། ཐིམ་ཕུག་ཀ་ཇ་ཁྲོམ་གྱིས་གསལ་བསྒྲགས་འབད་མི་ནང་སོ་ནམ་པའི་ཤ་ཁང་འདི་ཀརྨ་གླིང་ཤ་ཁང་གི་ཉེ་འདབས་འོག་ཐོག་ལུ་སྒོ་ཕྱེ་སྟེ་ཡོད་ཟེར་ཨིན་མས། ཤ་ཁང་འདི་དར་དཀར་ན་Livestock Aggregator Cooperative་གིས་འཛིན་སྐྱོང་འཐབ་སྟེ་ཕག་ཤ་ཀེ་ཇི་རེ་ལུ་དངུལ་ཀྲམ་450སྦེ་ཐོབ་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་17830281གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་པའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་ རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, a warm welcome to the English service of BBS News. I'm Sonam Pem. These are the headlines. His Majesty the King grants royal kashos for eight more spiritual projects in GMC. And Bhutan's press freedom ranking improves slightly, challenges persist, according to Reporters Without Borders. Now the details. Eight new spiritual projects under the Gelephu Mindfulness City were officially approved by His Majesty the King today. With this, the total number of approved sacred sites now stands at 22. The royal kashos, sacred royal edicts, were officially presented at a ceremony held at Simtokha Dzong in Thimphu. The projects include Peling Dzogchen Lingka, led by Sungtrul Rinpoche, Varahi Mandala, led by Khandro Dorji Phamo, and Jampel Gelbi Dangden, led by the Karma Lekshey Ling Foundation. The Varahi Mandala marks the first project led by a female spiritual leader in GMC. Other spiritual projects include Dewachen Spiritual Center, led by the Tsulha Lopen of the Central Monastic Body, Druk Yoga and Mindfulness Center, led by Gyalwa Dokhampa, Katho Zhitro Kyilkhor, led by Katho Situ Rinpoche, Menjong Healing Garden with Medicinal Buddha, led by Hefu Triku, and Tendrel Nesel Healing Center, led by Chung Triku. These eight projects will feature a 200-foot stupa, a three-dimensional mandala of the Bardo experience, a sacred campus based on Amitabha's Pure Land. They also include healing gardens, a healing center, retreat spaces, a yoga and mindfulness center, and a center for mindfulness and contemplative leadership. The projects draw from different Buddhist traditions, including ancient Himalayan schools, Bhutan's central monastic body, and internationally known teachers. His Majesty declared GMC a Buddhist city with the intention of making it a home for every major Buddhist tradition. This is Sonam Yuden for BBS News. A new CSI market has been opened in Bumthang, creating a dedicated space for local products. The Ministry of Industry, Commerce and Employment inaugurated the market on Thursday. It is designed not just as a retail outlet, but as a collection hub where products from small producers can be gathered and sold in one place. Officials say the market comes at the right time as tourist numbers in Bumthang continue to rise. ལོ་ལྟར་བཞིན་དུ་ནཱ་ལུ་ལྟ་བཤལ་པ་འོང་མི་དེ་ཡར་སེང་འབད་བའི་སྒང་ལས། Although the number of tourists visiting Bumthang is increasing every year, we have not been able to showcase the products made here. Now, this market will allow us to display those products, and it will be very beneficial for everyone. གནམ་མེད་ས་མེད་ཁེ་ཕན་འོང་ནི་མས་ཟེར་ཞུ་ནི། A private entrepreneur with support from the ministry will operate the market. So far, he has collected products from different districts. ད་ལྟོ་འགོ་དང་པ་འདི་ཨ་ཙི་ཙི་ད་ག་ཅི་ར་འབད་རུང་ལཱ་ཁག་འདུག། ཨིན་རུང་ར་ད། Whatever we do, it is always challenging at the beginning, but I will make sure to improve packaging and presentation to make the products more attractive. I am also hoping to participate in international markets and export these products. ཏོ་སྦེ་བཙོང་ཚུགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། For local businesses, better market access has long been a challenge. The CSI market is expected to make a difference. ད་ལྟོ་ཚུན་ཚོད་ང་བཅས་ཀྱིས་ཨ་ནི་ཚོང་འབྲེལ་ནང་ So far, the CSI market has been a major supporter of our business. We have been continuously supplying to the CSI markets in Thimphu, Phuentsholing and Paro. Now, having one in Bumthang will directly benefit us. རྒྱབ་སྐྱོར་བཟུམ་ཅིག་ཨིན་ཟེར་ཞུ་ནི་ཨིན། CSI markets also operate internationally in New York and Perth as Bhutan Store to promote made and grown in Bhutan products, including food items, crafts and apparel. The initiative is part of a wider effort to help small industries grow by improving access to markets and customers. For Thinley Dorji in Bumthang, this is Samten Dolkar, BBS News. After 4 years of steep decline, Bhutan's press freedom ranking has shown a slight improvement. According to the latest World Press Freedom Index by Reporters Without Borders, the ranking moved to 150 from 152 last year. The RSF index was released yesterday. Despite the improvement, Bhutan still falls under the very serious category, indicating a significant challenge to media freedom. The RSF index evaluates press freedom in 180 countries based on five indicators: political, economic, legislative, social, and security. Bhutan's press freedom ranking improvement is driven mainly by the political indicator, where it rose to 133 from 161 last year. Bhutan's social indicator ranking also improved slightly from 174 last year to 173 this time, but it still is a concern. According to the assessment, this highlights self-censorship as a major concern where journalists avoid covering sensitive issues due to social and cultural pressures. Similarly, challenges still persist in the legal framework. Bhutan's legal indicator dropped three places to 172 from 169 last year, reflecting continued constraints on press freedom. The report states that the government-appointed media regulator maintains strong control while journalists face difficulty accessing official information. Defamation and national security laws also make critical reporting risky, limiting press freedom and reducing public access to important information. The security indicator also declined, with Bhutan slipping to 95 this year from 83 last year, indicating growing concerns about the safety of journalists. Over the last 4 years, Bhutan's press freedom ranking has seen a sharp overall decline. From 30th position in 2022, the ranking dropped to 90th in 2023, then moved further to 147th in 2024 and 152nd in 2025 before showing a slight improvement this year. Despite the slight improvement, journalists on the ground describe a more complex reality shaped by social pressure and legal constraints. In the ground, it is always the access to information. So the point I pointed for access to information is it comes to officials, the official informations. Of course, not only officials, even the other agencies. So when they try to talk to media, they have a time frame, they have a protocol. So in this process, we lose time, our story becomes stale, and in some cases, they don't only provide information. Most of the media houses are filled with young reporters, and normally when they cover hard stories, it is difficult for them to get information, and even if they get information, they have to fear legal consequences such as being charged for defamation or getting sued for factual error, because even if they think they have reported all the facts correctly, there can be high chances of other parties manipulating the facts and them getting attacked. Bhutan has made a notable progress when it comes to World Press Freedom Ranking. However, the ground reality is more complex than we imagine. Many journalists still faces more issues when it comes to challenges when it comes to access to informations, which is due to the factors such as bureaucratic hurdles and informations being shared on social medias by the social media users, which directly hampers the credibility of the journalists on the mainstream media. According to the 2026 RSF World Press Freedom Index, the global press freedom situation remains under pressure, with many countries continuing to fall under the difficult category. The report also highlights that media organizations worldwide are increasingly struggling to balance editorial independence with financial sustainability, a challenge that continues to affect smaller media markets like Bhutan. Meanwhile, Norway continues to hold the top position in the index, maintaining strong performance across all five indicators. At the lower end of the ranking, countries such as China, North Korea, and Eritrea remain among the most challenging environments for press freedom. Tashi Dekar, BBS News. Despite challenges, farmers of Chimar Melongkhar and Namthi Yerphel in Trashiyangtse are quietly rewriting the story of self-sufficiency. The communities do not have road access and are losing crops to wild animals. Yet, these have not kept the farmers from their land, particularly in growing their main staple, rice. For the farmers of the two gewogs, rice is not just a crop, it is security. Stored carefully in wooden boxes and sacks, unhusked paddy can last for years. When supplies run low, families process what they need. This is what self-sufficiency looks like. Growing, processing, and consuming what you produce. For many households here, rice from their fields not only feeds their families, but even supports their children. Some of our neighbors even sell their surplus rice, but for us it is different. We produce just enough for our own consumption and to send to our children. The only things we buy are oil and a few other essentials. Everything else we grow, we work the land and live by what it gives us. Production here is rising. Improved irrigation and mechanized farming, such as use of power tillers, have helped farmers increase rice yield. Rice production have now more than doubled, increasing from about 100 to 200 kilograms to over 400 kilograms. It's mainly due to improved irrigation. For many, that surplus has become a vital source of income. But even as production increases, the losses remain substantial. Despite everything, farmers here still lose around 30% of their crops to wild animals. For those on outskirts, the losses are even more. Some lose nearly half their harvest to animals that come in the night and leave nothing behind. If we had chain link fencing, animals can no longer damage our crops. We could harvest the full yield. Right now, monkeys and wild boars cause the most destruction. With proper fencing in place, they would not be able to enter our fields, and we can sell more than half of what we produce. Support has been coming, but slowly. Electric fencing were installed in some areas with assistance from the District Forest Division and the Bhutan Trust Fund for Environmental Conservation. ཁག་འབག་གི་ཐོག་ལས་ཊེན་ཌར་གྱི་ཐོག་ལས་ཏེ་ཁག་འབག་རིལ་བུ། We have requested the district administration for chain link fencing and that the installation work be awarded to our people here. This year, Changputse received the fencing under a similar arrangement. We are hopeful the same support will reach us as well. That is why we have not set aside a budget for fencing this year. བཞག་སྟེ་མེད། སོ་སོ་བགོ་བཀྲམ་འབད་དེ་མེད་ཟེར་ཞུ་ནི་ལགས། Last year, Chema Melongkhar and Namthi Yerphel Chiwogs produced more than 10 truckloads of rice. With around 80 households, the two Chiwogs are frontier communities along the northern border of Trashiyangtse. For Sonam Dargay in Trashiyangtse, this is Sonam Wangdi for BBS News. The pre-season press conference for the BOB Bhutan Women's National League 2026 was held today. The opening match will see defending champions RTC Women FC take on last year's runners-up, Paro Women FC. The match will kick off at 2 PM tomorrow at Changlimithang Stadium. Several clubs are fielding all local squads to promote young talent. These include Gelephu Girls Academy Under 17 and Under 19, Ugyen Academy and RTC Women FC. Other clubs are strengthening their squads with foreign players, with more arrivals expected soon. Most teams say they have been preparing for over 2 months. Tsirang Women FC is the only new team this season. The team's coach said forming the squad was challenging, but they are ready to compete. Almost 95% players are almost engaged in other clubs, like we can say Paro FC, RTC, the one who are studying in UA, and some in Thimphu City Transport, and we had really tough time la to find Bhutanese players la. Somehow we managed at least 16 to 17 players. We have been training for till 1 month, and we are fully prepared for the upcoming tournament, and we are confident and ready to face every matches and give our best to keep our champion title with us. A recap of the headlines. His Majesty the King grants royal kashos for eight more spiritual projects in GMC. And Bhutan's press freedom ranking improves slightly, challenges persist, according to Reporters Without Borders. In the weather forecast from the NCHM, the next 3 days will likely remain mostly cloudy to cloudy, with light to moderate rainfall expected across the country. Thunderstorms accompanied by lightning and gusty winds are likely over the isolated places of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. I, on behalf of the Ministry of Education and Skills Development and the Royal Government of Bhutan, wish all our teachers across the country on Teachers' Day. There is never a day I don't think about my teachers and students. You all are always in my thoughts and in my prayers every day. I love you all, my dear teachers and students. I once again wish Happy Teachers' Day to all our wonderful teachers. Tashi delek. On this Teachers' Day, I offer my deepest respect and gratitude to all the teachers across Bhutan. You inspire values, character, and hope in every child. On behalf of the opposition party, I thank all the teachers for your tireless service and commitment to our country. Happy Teachers' Day to all the respected teachers. In line with the directives of the Royal Monetary Authority of Bhutan, RMA, the Royal Insurance Corporation of Bhutan, RICB, is pleased to announce the rollout of an interest subsidy scheme under the Economic Stimulus Program, ESP, for eligible borrowers in the hotel sector rated 4-star and below. Under this scheme, a total interest subsidy of 5% will be provided, with 4% borne by the government and 1% by RICB. Eligible hotels are invited to submit their applications for the interest subsidy from the 1st of May 2026 to 31st July 2026. For further information, please visit the nearest RICB branch office. The National Pension and Provident Fund invites bids from eligible bidders for the capital maintenance and major repair works for NPPF buildings at Thimphu. Tender documents must be submitted within 5th of May 2026 before 12 noon, and it will be opened on the same day at 2:30 p.m. For more details, please contact Real Estate Division, NPPF in Thimphu at 1799 1626 or email at hemraj.kharka@nppf.org.bt, and site inspection may be done upon prior appointment with the maintenance site in charge at 1727 8819 or email at sangay.tenzin@nppf.org.bt during office hours. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, informs that as part of the local area plan process for Ngabiphu, Thimphu, the second public consultation meeting will be held on 2nd of May 2026 from 9:30 a.m. onwards in the RTC auditorium. The meeting shall present a draft of LAP followed by one-to-one consultation. All relevant stakeholders, including the landowners, residents, gewog officials, community representatives, business owners, and other concerned parties within the plan area, are requested to attend the meeting without fail. Participation and inputs are essential for developing a sustainable and inclusive LAP that reflects the need and aspiration of the community. The Royal Bhutan Police announces the availability of 20 vacancies, 12 male and eight female, for the Officer Cadet Intake 2026. Interested candidates are invited to visit www.rbp.gov.bt for detailed information and to complete the online registration. The online registration portal is open from 29th of April 2026 and will close on 22nd of May 2026. The Department of Surface Transport Regional Office in Sarpang notifies all commuters that the improvement of Darachu Relangthang PNH along Wangdue Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. The Druk Air Corporation Limited announces vacancy for the post of one ramp agent. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 12th May 2026, before close of office at 5 p.m. For further information on eligibility criteria, required documents and other important details of the position, please visit www.drukair.com.bt. The Kaja Drom in Thimphu announces that the farmers' meat shop is now open at the ground floor next to Karmaling Meat Shop. Operated by the Dagana Livestock Aggregator Cooperative, the shop now offers fresh pork at a reasonable price of Ngultrum 450 per kg, directly supporting our local farmers. Visit today for fresh, affordable and locally sourced meat. For more information, please call 1783 0281. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། སྐུ་གཟུགས་བཟང་པོ and a warm welcome to the Leadership Dialogue. We are very pleased to bring you a new program on BBS, a platform specially created to bring on board leaders to exchange ideas in terms of policies, plans, and more importantly, strategies. I'm very honored to be joined by none other than Madam Tashi Pem, Honorable Chairperson of Royal Civil Service Commission. Thank you, Madam, for taking time from your busy schedule and making yourself available for this program. Welcome to the show ལགས. To begin with, I would like to ask a very generic question. I had the opportunity to scan through, read through RCSC's 5-year strategic roadmap, and honestly, I found it quite inspiring ལགས. I only wish we could fulfill or achieve whatever we aspire for through the strategic document, so that Bhutan will have the best service and the best civil servants in place. So I would like Honorable Chairperson to tell us what inspired you to develop this strategic roadmap and what outcomes do you hope to achieve through this strategic roadmap ལགས? Thank you very much, and thank you very much for considering RCSC to be the first speaker on your leadership dialogue. Before I tackle your question on what inspired us and what outcomes do we want to achieve, please give me a few minutes to sort of share why an organization called RCSC exists in the grand scheme of things and in the grand scheme of governance. The work of RCSC, often understood by many and also not understood by many, is also often we are viewed as an organization that is very hefty with rules. Yes. But we would like to believe that we are a strong catalyst, an active one, and an enabler to create a thriving public service, especially, particularly in our case, the civil service in nine ministries, 20 dzongkhags, and around 14 agencies comprising of nearly almost about 30,000 civil service. Now, coming back to your question about what inspired us to come out with this strategic roadmap, which we call it to build an enlightened entrepreneurial bureaucracy by 2035. So, by the vision of the document, you can sort of understand where we drew our inspiration from. Yes. So it starts with the Civil Service Kasho, which was sent out on February 2nd, 2021, which is very fresh on our minds, is the Kasho actually directed the civil servants to honestly look into the systems that we have built and have the courage to transform it. Further, during the 117th National Day Address, His Majesty once again iterated that vision by calling us to become an enlightened entrepreneurial bureaucracy and that we be fit for the Diamond Strategy to converge as one country, one system. And these are the noble directives that we have taken as our calling, as our compass, as our obligation, as well as our line of sight and the North Star to build an enlightened entrepreneurial bureaucracy. So that's the inspiration that we have drawn from. And in our line of work, where we have to build a first-grade civil service system that would propel the progress of this country. As we know that governments are responsible to provide security, be it economic, energy, social, cyber. The government's responsibility is to ensure security, build the right infrastructure, build the right talent, as well as to ensure that the governance is here. And the public service or the civil service actually sits at the heart of delivering these mandates of the government. Therefore, organization like RCSC is there to look after the civil servants who sits at the heart of governance. So our role is to ensure that we drive talent, shape organizations, and the talent that we drive and the organizations that we shape contribute to driving bureaucracy that leads the way towards Bhutan's 10x economy or the 5 billion economy, which we have to deliver at the end of the 13th Five-Year Plan. Yes. So, including contributing to His Majesty's Gelephu Mindfulness City. So, therefore, the strategic roadmap is a roadmap that guides the commission and our clients, which is the civil service, yes, through a five key thrust area, which is building a high-impact leadership. A lot of focus is being put on leadership because it's the leaders who make it or break it. Yes. Then we also believe that the rest of the civil servants should also be highly talented, and they have to embrace the qualities of entrepreneurship. Then we believe in civil service that is high performing, but in doing so, the civil service should be motivated, and we have to also create the culture of innovation. Therefore, the roadmap actually looks at building these five blocks within the civil service. So, yes, I'll leave it here. So that's, yes, what the roadmap should also achieve that outcome. Yes. Oh, okay. Before I forget, you spoke about outcomes. The outcome, we have to leave it to the people to judge it. Yes. While in terms of process, the strategic roadmap has about 25 activities, and we are quite confident that we would be able to tick the 25 boxes by the time we finish our term in 2029. But as far as the impact that has been brought by the strategic roadmap or the transformation is, we leave it to the citizens to actually take a call, and I hope that it would be improved through the citizen satisfaction rating that we will achieve at the end of the 13th Five-Year Plan. Thank you. Thank you, Madam Chairman. Honestly, very inspiring la. You kept mentioning about entrepreneurial bureaucracy, and this is something, this is one component that I'm particularly interested in, and I would like to ask a little more about this. But before getting to this, you have set out a very clear, but it also to me looks a little ambitious in terms of your objectives. And as we know from our experience, developing plans, policies, and strategies are not that difficult, but implementation in reality is often a challenge. So, what gives you the confidence that these goals can be actually met towards the end of your 10 years, you know, time? Yeah, you're right. Often there's always a gap between strategy and the ground realities. So the strategic roadmap also should try and address this gap between expectation and the realities, say. In a sense, as I mentioned earlier, it is very easy for us to tick the 15 activities that we are given in the 13th Five-Year Plan and around 25 activities that we have to fulfill in terms of saying that we have implemented the strategy. But when it really, really comes to how do civil service show up at the end of this strategic roadmap is to a large extent in our influence, but not so much in our control. Yes. Because we talk about enlightenment and we talk about entrepreneurship. That's the kind of bureaucracy that Bhutan has to build to actually really fulfill the aspired output of 10x GDP or 5 billion GDP till now. And business as usual will not get you 5 billion by 2029, or will not get you that 10x economy that we need to achieve. So, in order to achieve that, as I mentioned, business as usual is not going to work. Right now, our GDP is growing at 7.5%. Less. With the GDP growth rate of 7.5%, it may be difficult for us to get to 5 billion by 2029, and which is not very far away. So in order to ensure that we fulfill these ambitious goals, there's nothing but for us to pull up our socks. And how do we actually pull up our socks? Is investing in the civil servants, the people who have the mandate to deliver it la. Yes. So the outcome, therefore, would really depend on whether the Commission, through these strategic interventions, in partnership with all the leaders in the agencies and including the political leadership, are able to actually see a visible behavioral transformation within individual civil servants. Yes, yes. It's only when the behavioral transformation in individual happens, then I would say that the end is achieved. But for us right now, in 3 years, the means can be achieved. Yes. But the end to be achieved, it's a very, very, I would say, a bit ambitious and a daunting task, because here we are actually trying to achieve transformation of individuals into becoming an enlightened. Enlightened, why? Because I think first and foremost, we have to be aware that the development trajectory that we are now trying to pursue is not going to be easy. Yes. It's getting 5 billion, and we need to get additional GDP of 2 to 3% on top of 7.5% to achieve that high goals of 5 billion GDP or a 10x economy, which we desire to fulfill. That awareness has to come in. And then the entrepreneurship part should come in, because with that awareness combined with entrepreneurship is we need to be able to ask ourselves, go into deep reflection and ask ourselves, are we changing? And how can we change? Because governments often, including civil servants, especially civil service, we are quite familiar in terms of very good at safeguarding. Yes. But sometimes we even miss the picture of why are we even safeguarding? Who are we serving? What public value are we creating? Therefore, the entrepreneurship part would come in when we are able to pause and ask ourselves a simple question, which His Majesty always asks us also, what is the return on investment on all your efforts? So when we get that realization and when we take calculated risks and steps to work, think like an entrepreneurial, that's when I think things will start moving, and then bureaucracy would have exhibited a enlightened entrepreneurial bureaucracy. That's very interesting la. When you talked about the leadership, you said leaders are someone who can break or who can make. So on that, I think in your strategy, as one of your main top priorities, you also aspire to create impactful leaders. And I know you have been with the RCSC for some time, although in between you have changed a little bit. I would like to know if we have enough potential leaders in the system. If not, what plans do you have to develop highly competent, someone who are potential enough to become impactful leaders in the future? Yeah, that's a very interesting question, and I would like to share with you and all the viewers here that something that the Commission would really, really want to achieve is grow a talent pool of impactful leaders. But in our strategic, we call it the high impact leaders. Why does the Commission focus give a substantial focus on leadership is because it is only through the leaders that we organize people and resources. Yes. So today we are talking about high goals. So in high goals, what do we do? We have to have leaders who can solve problems, who can lead teams, who can build next generation of leaders. It's not like you show up, take a 5-year leadership term and you leave. Correct. You just don't occupy the chair. But you really require leaders who come and take the responsibility and then who leave the leadership position by creating many, many leaders. So then you have many leaders who could not just replace him, but who could also then multiply the leadership impact. So therefore, to your question of now realizing that leaderships are a critical component in the whole of managing the affairs of the government, how does RCSC intend to build it? So even in the strategic roadmap under the high impact leadership, we have listed about five, six programs. Correct. So our approach is we want to invest in developing leadership talent pool. When we do that, we work with multiple partners and experts from outside, and we work with the leadership team themselves. So we have stacked leadership programs that are mandatory for them to complete if they want to choose, if they foresee that in the future they want to become an executive, then they have to undergo this leadership thing. So it is very, very different from unlike in the past. Yes. In the past, once somebody reached 16 years, we don't even look at whether we have the leadership competency or not. Yes. You think that now you have completed 16 years, I'm good to go as a leader. Yes. But often you may not realize that you may have leadership or you may not have leadership. But I want to also insist and emphasize that leadership is something that we can train. Because often there is also this thinking that you have to be born as a leader. Yes. No, I think you can train as a leader. Yes. So, but we need to ensure that we offer these opportunities to people who aspire to be leaders. So we have program which is called Leadership Development Program, which we give when a civil servant reaches P2. Yes. By then, at P2, he prepares to take on the higher responsibility of a chief at P1. So once somebody again reaches P1, then we give another leadership program, which is called the LCSP, Leadership in Civil Service Program. Yes. So, and both are assessed in a way for the commission to harness the data and to see the potential of the people who have undergone this. And they become the talent pool for leadership positions for directors and director generals. So these are the stacked programs where civil servants who aspire to become leaders should undergo. And it's a mandatory program. After the LDP, we also select a group of high potential people. Yes. So the high potential people are the talent pool where people generally do very well in their annual performance rating. But on that, we also see that they have the potential to become future leaders. So then we create this HiPo talent pool, and we try sort of maintain them, and then we groom them to become future leaders. So that's our approach of building a team of high impact leadership. And I think it has to be done through a lot of developmental input, as well as with the aptitude of the person. Yes. Now, there is so much so we can give in terms of training, but also the individual too has to take up the responsibility in terms of how he shows up as a leader, how he builds his team. So this is also a very critical important. So I would like to believe that it is a combination of an individual's aspiration, potential, and the developmental needs that RCSC puts together. So all these things combined, we are hopeful that we can build, we can support the current leaders as well as build a pool of next generation leaders who would actually deliver a strategic future for the country. That's amazing la. I couldn't agree more with you on this la. You kept on mentioning about entrepreneurial professionals. I would like to come back to this ལགས། And you, I think, you also, your strategy also seemed to emphasize on the attributes such as innovation and risk taking. Yes. And from my opinion, I think entrepreneurship and the bureaucracy is quite different. I think it involves a different set of attributes. So I would like to know from Madam Chairman, how do you plan to encourage this shift, which in my opinion, honestly looks quite ambitious ལགས. Bureaucrats who have been into the system for some time, suddenly wanting to, you know, inherit that entrepreneurial qualities. Yes, when you look at bureaucracy, I think there is a kind of a defined way of looking at bureaucracy. So the moment you hear about civil servant, public servant or bureaucracy, there's this attitude that people think, "Oh, bureaucracy is all about processes, bureaucracy is all about safeguarding. How can they be entrepreneurial?" But I think bureaucracy and entrepreneurial are the two sides of the same coin. Yes. Why? Because in entrepreneurship comes because through entrepreneurship and through the awareness of improving processes, and through the awareness of reducing the cost, and most importantly, through the awareness of debottlenecking and problem solving, that's when entrepreneurial side of the bureaucracy should, I would say, it should come in. And it's not like bureaucrats become risk averse just like that. There's also a reason why, even especially in Bhutan, why we became sort of a risk averse, a bit rigid, is also because when we were laying down our foundation of good governance, I think there has been a lot of emphasis on safeguards and compliance. Yes. So eventually, that has resulted into a culture of becoming a bit of risk averse and not allowing civil servants to be that innovative. Yes. But I think now that we have to achieve these very ambitious goals, and we are also asked to become an enlightened entrepreneurial, there is no way that the old ways of doing business will get us that far. So we have no option but to really weigh the pros and cons and pull up ourselves to what and wear the attitude of an entrepreneur, especially in terms of creating public value. We are here to create public value. Yes. And if you're not creating that, and if you're taking a long time to create that public value, then I would like to think that we may have to, especially for those who are not willing to change, we may have to think of doing things in a better way. So I think it's very, very critical that we come across as a enabler than as a stumbling block. Yes, yes. Maybe to continue a little more on this entrepreneurial bureaucracy. Recently, an article in Kuensel discussed an idea of an entrepreneurial bureaucracy. And in that article, they were suggesting that government systems sometimes focus more on the procedures, rules and regulations than solving the problems. So I thought in such an environment, risk-taking, which is one major attribute of entrepreneurship, and new ideas and innovations, these are some of the dominant qualities of entrepreneurs, I would like to believe. So in such an environment, how can risk-taking, innovation can be pursued, making sure that you also confine yourself within the rules and regulations and the government procedures? Yeah, yeah. The article, I agree to the article in the current scenario where, because of, so in the current scenario, it's very, very different from our past. Yes. In the past, you can imagine who our clients were. Yes. But right now, our clients are intergenerational. You still serve the old people, but you still also serve the younger generation who has no patience. Yes. And then the speed at which we have to deliver the services is also quite high paced. Yes. And around us, things have also become very complex. Yes. So therefore, the old style of delivering service, be it service delivery or creating a policy, it does not hold anymore. Yes. Even when you write a policy, things are changing so fast, evolving so fast. It's almost like your phone's applications, you know, it gets upgraded every, I will not say every day, but it gets upgraded within a certain period of time. So bureaucracy also, we need to be able to say that this was our version 1, now we are in version 2, or perhaps we are this 5G version of the bureaucracy. Yes, So it is inevitable that we have to embrace certain entrepreneurial qualities in the way we deliver our services, in the way we propose, develop and implement the policies and deliver our so-called public services. So I think what is important is that the bureaucrats need to understand that that change is expected from us, but yet at the same time, we are into the business of dispensing public resources through fairness, equity, and uniformity and integrity. We have to uphold the rule of law. Yes. But the ability of a bureaucrat or a civil servant to balance this and do take a calculated risk and take a, you know, approach way of trading off things, I think is a new skill set that a civil servant is required in today's, you know, Yes. very complex world. It's an skill set that one must have. Yes, yes. It's very inspiring to hear from Madam Chairman, from yourself, that your strategic document aspire to create high impact leaders wanting to create entrepreneurial professionals. So these are very amazing ལགས. But at the end of the day, I think motivation comes down to, you know, incentives. And some people feel that current incentives may not be good enough to attract and, most importantly, to retain the professionals that you already have in the system. So is this something that the RCSC is looking into ལགས? Definitely, I think RCSC would like to support our civil servants with a financial safety net, as to put it across as. Yes, yes. Why? Because there is some financial security is needed to run your lives, right? Correct ལགས. And you cannot squeeze a public passion out of a person when the person still has to fix basic necessities in things. Yes. But having said that, when it comes to incentives, I think we all know that there is a deep desire to give incentives handsomely to everybody. But it's just that, again, this is a chicken and egg situation where should we improve our economy first and then ask for a good pay, or should we take the pay and then struggle to fix the economy? So it's a very delicate, but in all honesty, the commission would want civil servants to get good incentives that would drive their motivation to continue to serve the public ཟེར་ཞུ་ནི་སྦེ། Yes, yes. On this note, I would like to end here. I think we have covered quite a range of important topics within just barely half an hour. So I appreciate your time and insights that you have shared with us. Thank you so much. Today's discussion reminds us of the important role played by the RCSC civil servants, and I think we have discussed about, through the strategy document, RCSC's aspiration to build high-impact leaders and entrepreneurial professionals, civil servants who can take risks and somebody who can innovate, going beyond the borders and who can go all out. So on this note, I would like to thank all our viewers. Thank you so much, and I would like to wish our CEC a very best of luck in implementing your strategic roadmap la. Thank you once again. Thank you so much. It was a pleasure to be here with you. Lass, thank you la. ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། In line with the directives of the Royal Monetary Authority of Bhutan, RMA, the Royal Insurance Corporation of Bhutan, RICB, is pleased to announce the rollout of an interest subsidy scheme under the Economic Stimulus Program, ESP, for eligible borrowers in the hotel sector rated 4-star and below. Under this scheme, a total interest subsidy of 5% will be provided, with 4% borne by the government and 1% by RICB. Eligible hotels are invited to submit their applications for the interest subsidy from the 1st of May 2026 to 31st July 2026. For further information, please visit the nearest RICB branch office. The National Pension and Provident Fund invites bids from eligible bidders for the capital maintenance and major repair works for NPPF buildings at Thimphu. Tender documents must be submitted within 5th of May 2026 before 12 noon, and it will be opened on the same day at 2:30 PM. For more details, please contact Real Estate Division, NPPF in Thimphu at 1799 1626 or email at hemraj.kharka@nppf.org.bt, and site inspection may be done upon prior appointment with the maintenance site in charge at 1727 8819 or email at sangay.tenzin@nppf.org.bt during office hours. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 AM, and it will depart from Guwahati at 8:50 AM and arrive in Paro at 10:15 AM on every Wednesday. The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, informs that as part of the local area plan process for Ngabiphu Thimphu, the second public consultation meeting will be held on 2nd of May 2026 from 9:30 AM onwards in the RTC auditorium. The meeting shall present a draft of LAP followed by one-to-one consultation. All relevant stakeholders, including the landowners, residents, gewog officials, community representatives, business owners, and other concerned parties within the plan area, are requested to attend the meeting without fail. Participation and inputs are essential for developing a sustainable and inclusive LAP that reflects the need and aspiration of the community. The Royal Bhutan Police announces the availability of 20 vacancies, 12 male and eight female, for the Officer Cadet Intake 2026. Interested candidates are invited to visit www.rbp.gov.bt for detailed information and to complete the online registration. The online registration portal is open from 29th of April 2026 and will close on 22nd of May 2026. The Department of Surface Transport Regional Office in Sarpang notifies all commuters that the improvement of Darachu-Relangthang PNH along Wangdue-Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. Kuzuzangpo, a warm welcome to the English service of BBS News. I'm Sonam Pem. These are the headlines. His Majesty the King grants royal kashos for eight more spiritual projects in GMC. And Bhutan's press freedom ranking improves slightly, challenges persist, according to Reporters Without Borders. Now the details. Eight new spiritual projects under the Gelephu Mindfulness City were officially approved by His Majesty the King today. With this, the total number of approved sacred sites now stands at 22. The royal kashos, sacred royal edicts, were officially presented at a ceremony held at Simtokha Dzong in Thimphu. The projects include Peling Dzogchen Lingka, led by Sungtrul Rinpoche, Varahi Mandala, led by Khandro Dorji Phamo, and Jampel Gelbi Dangden, led by the Karma Lekshey Ling Foundation. The Varahi Mandala marks the first project led by a female spiritual leader in GMC. Other spiritual projects include Dewachen Spiritual Center, led by the Tsula Lebe of the Central Monastic Body, Druk Yoga and Mindfulness Center, led by Gyalwa Dokhampa, Katho Zhitro Kyilkhor, led by Katho Situ Rinpoche, Menjong Healing Garden with Medicinal Buddha, led by Hefu Triku, and Tendrel Nesel Healing Center, led by Chung Triku. These eight projects will feature a 200-foot stupa, a three-dimensional mandala of the Bardo experience, a sacred campus based on Amitabha's Pure Land. They also include healing gardens, a healing center, retreat spaces, a yoga and mindfulness center, and a center for mindfulness and contemplative leadership. The projects draw from different Buddhist traditions, including ancient Himalayan schools, Bhutan's central monastic body, and internationally known teachers. His Majesty declared GMC a Buddhist city with the intention of making it a home for every major Buddhist tradition. This is Sonam Yuden for BBS News. A new CSI market has been opened in Bumthang, creating a dedicated space for local products. The Ministry of Industry, Commerce and Employment inaugurated the market on Thursday. It is designed not just as a retail outlet but as a collection hub where products from small producers can be gathered and sold in one place. Officials say the market comes at the right time as tourist numbers in Bumthang continue to rise. Although the number of tourists visiting Bumthang is increasing every year, we have not been able to showcase the products made here. Now, this market will allow us to display those products, and it will be very beneficial for everyone. A private entrepreneur with support from the ministry will operate the market. So far, he has collected products from different districts. ད་ལྟོ་འགོ་དང་པ་འདི་ཨ་ཙི་ཙི་ད་ག་ཅི་ར་འབད་རུང་ལཱ་ཁག་འདུག། ཨིན་རུང་ར་ད་ Whatever we do, it is always challenging at the beginning, but I will make sure to improve packaging and presentation to make the products more attractive. I am also hoping to participate in international markets and export these products. ཏོ་སྦེ་བཙོང་ཚུགས་ནི་གི་རེ་བ་སྦོམ་ཡོད་ཟེར་ཞུ་ནི་ལགས། For local businesses, better market access has long been a challenge. The CSI market is expected to make a difference. So far, the CSI market has been a major supporter of our business. We have been continuously supplying to the CSI markets in Thimphu, Phuentsholing and Paro. Now, having one in Bumthang will directly benefit us. CSI markets also operate internationally in New York and Perth as Bhutan's store to promote made and grown in Bhutan products, including food items, crafts and apparel. The initiative is part of a wider effort to help small industries grow by improving access to markets and customers. For Thinley Dorji in Bumthang, this is Samten Dolkar, BBS News. After 4 years of steep decline, Bhutan's press freedom ranking has shown a slight improvement. According to the latest World Press Freedom Index by Reporters Without Borders, the ranking moved to 150 from 152 last year. The RSF index was released yesterday. Despite the improvement, Bhutan still falls under the very serious category, indicating a significant challenge to media freedom. The RSF index evaluates press freedom in 180 countries based on five indicators: political, economic, legislative, social, and security. Bhutan's press freedom ranking improvement is driven mainly by the political indicator, where it rose to 133 from 161 last year. Bhutan's social indicator ranking also improved slightly from 174 last year to 173 this time, but it still is a concern. According to the assessment, this highlights self-censorship as a major concern where journalists avoid covering sensitive issues due to social and cultural pressures. Similarly, challenges still persist in the legal framework. Bhutan's legal indicator dropped three places to 172 from 169 last year, reflecting continued constraints on press freedom. The report states that the government-appointed media regulator maintains strong control while journalists face difficulty accessing official information. Defamation and national security laws also make critical reporting risky, limiting press freedom and reducing public access to important information. The security indicator also declined, with Bhutan slipping to 95 this year from 83 last year, indicating growing concerns about the safety of journalists. Over the last 4 years, Bhutan's press freedom ranking has seen a sharp overall decline. From 30th position in 2022, the ranking dropped to 90th in 2023, then moved further to 147th in 2024 and 152nd in 2025, before showing a slight improvement this year. Despite the slight improvement, journalists on the ground describe a more complex reality shaped by social pressure and legal constraints. In the ground, it is always the access to information. So the point I pointed for access to information is it comes to officials, the official informations. Of course, not only officials, even the other agencies. So when they try to talk to media, they have a time frame, they have a protocol. So in this process, we lose time, our story becomes stale, and in some cases, they don't only provide information. Most of the media houses are filled with young reporters, and normally when they cover hard stories, it is difficult for them to get information. And even if they get information, they have to fear legal consequences such as being charged for defamation or getting sued for factual error, because even if they think they have reported all the facts correctly, there can be high chances of other parties manipulating the facts and them getting attacked. Bhutan has made a notable progress when it comes to World Press Freedom Ranking. However, the ground reality is more complex than we imagine. Many journalists still faces more issues when it comes to challenges when it comes to access to informations, which is due to the factors such as bureaucratic hurdles and informations being shared on social medias by the social media users, which directly hampers the credibility of the journalists on the mainstream media. According to the 2026 RSF World Press Freedom Index, the global press freedom situation remains under pressure, with many countries continuing to fall under the difficult category. The report also highlights that media organizations worldwide are increasingly struggling to balance editorial independence with financial sustainability, a challenge that continues to affect smaller media markets like Bhutan. Meanwhile, Norway continues to hold the top position in the index, maintaining strong performance across all five indicators. At the lower end of the ranking, countries such as China, North Korea, and Eritrea remain among the most challenging environments for press freedom. Tashi Dekar, BBS News. Despite challenges, farmers of Chimar Melongkhar and Namthi Yarphel in Trashiyangtse are quietly rewriting the story of self-sufficiency. The communities do not have road access and are losing crops to wild animals. Yet, these have not kept the farmers from their land, particularly in growing their main staple, rice. For the farmers of the two gewogs, rice is not just a crop, it is security. Stored carefully in wooden boxes and sacks, unhusked paddy can last for years. When supplies run low, families process what they need. This is what self-sufficiency looks like. Growing, processing, and consuming what you produce. For many households here, rice from their fields not only feeds their families, but even supports their children. Some of our neighbors even sell their surplus rice, but for us it is different. We produce just enough for our own consumption and to send to our children. The only things we buy are oil and a few other essentials. Everything else we grow, we work the land and live by what it gives us. Production here is rising. Improved irrigation and mechanized farming, such as use of power tillers, have helped farmers increase rice yield. Rice production have now more than doubled, increasing from about 100 to 200 kilograms to over 400 kilograms. It's mainly due to improved irrigation. For many, that surplus has become a vital source of income. But even as production increases, the losses remain substantial. Despite everything, farmers here still lose around 30% of their crops to wild animals. For those on outskirts, the losses are even more. Some lose nearly half their harvest to animals that come in the night and leave nothing behind. If we had chain link fencing, animals can no longer damage our crops. We could harvest the full yield. Right now, monkeys and wild boars cause the most destruction. With proper fencing in place, they would not be able to enter our fields, and we can sell more than half of what we produce. Support has been coming, but slowly. Electric fencing was installed in some areas with assistance from the District Forest Division and the Bhutan Trust Fund for Environmental Conservation. ཁག་འབག་གི་ཐོག་ལས་ཊེན་ཌར་གྱི་ཐོག་ལས་ཏེ་ཁག་འབག་ཧྲིལ་བུ་སྦེ། We have requested the district administration for chain link fencing and that the installation work be awarded to our people here. This year, Jangputse received the fencing under a similar arrangement. We are hopeful the same support will reach us as well. That is why we have not set aside a budget for fencing this year. བཞག་སྟེ་མེད། སོ་སོ་བགོ་བཀྲམ་འབད་དེ་མེད་ཟེར་ཞུ་ནི་ལགས། Last year, Chema Melongkhar and Namthi Yarphel Chiwogs produced more than 10 truckloads of rice. With around 80 households, the two chiwogs are frontier communities along the northern border of Trashiyangtse. For Sonam Dargye in Trashiyangtse, this is Sonam Wangdi for BBS News. The pre-season press conference for the BOB Bhutan Women's National League 2026 was held today. The opening match will see defending champions RTC Women FC take on last year's runners-up Paro Women FC. The match will kick off at 2 p.m. tomorrow at Changlimithang Stadium. Several clubs are fielding all local squads to promote young talent. These include Gelephu Girls Academy Under 17 and Under 19, Ugyen Academy and RTC Women FC. Other clubs are strengthening their squads with foreign players, with more arrivals expected soon. Most teams say they have been preparing for over 2 months. Tsirang Women FC is the only new team this season. The team's coach said forming the squad was challenging, but they are ready to compete. Almost 95% players are almost engaged in other clubs, like, we can say Paro FC, RTC, the one who are studying in UA, and some in Thimphu City Transport, and we had really tough time la to find Bhutanese players la. Somehow we managed at least 16 to 17 players. We have been training for till 1 month, and we are fully prepared for the upcoming tournament, and we are confident and ready to face every matches and give our best to keep our champion title with us. A recap of the headlines. His Majesty the King grants royal kashos for eight more spiritual projects in GMC. And Bhutan's press freedom ranking improves slightly, challenges persist, according to Reporters Without Borders. In the weather forecast from the NCHM, the next 3 days will likely remain mostly cloudy to cloudy, with light to moderate rainfall expected across the country. Thunderstorms accompanied by lightning and gusty winds are likely over the isolated places of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. On this Teachers' Day, I offer my deepest respect and gratitude to all the teachers across Bhutan. You inspire values, character, and hope in every child. On behalf of the opposition party, I thank all the teachers for your tireless service and commitment to our country. Happy Teachers' Day to all the respected teachers. I, on behalf of the Ministry of Education and Skills Development and the Royal Government of Bhutan, wish all our teachers across the country on Teachers' Day. There is never a day I don't think about my teachers and students. You all are always in my thoughts and in my prayers every day. I love you all, my dear teachers and students. I once again wish Happy Teachers' Day to all our wonderful teachers. Tashi delek. In line with the directives of the Royal Monetary Authority of Bhutan, RMA, the Royal Insurance Corporation of Bhutan, RICB, is pleased to announce the rollout of an interest subsidy scheme under the Economic Stimulus Program, ESP, for eligible borrowers in the hotel sector rated 4 star and below. Under this scheme, a total interest subsidy of 5% will be provided, with 4% borne by the government and 1% by RICB. Eligible hotels are invited to submit their applications for the interest subsidy from the 1st of May 2026 to 31st July 2026. For further information, please visit the nearest RICB branch office. The National Pension and Provident Fund invites bids from eligible bidders for the capital maintenance and major repair works for NPPF buildings at Thimphu. Tender documents must be submitted within 5th of May 2026 before 12 noon, and it will be opened on the same day at 2:30 PM. For more details, please contact Real Estate Division NPPF in Thimphu at 17991626 or email at hemraj.kharka@nppf.org.bt, and site inspection may be done upon prior appointment with the maintenance site in charge at 17278819 or email at sangay.tenzin@nppf.org.bt during office hours. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 AM, and it will depart from Guwahati at 8:50 AM and arrive in Paro at 10:15 AM on every Wednesday. The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, informs that as part of the local area plan process for Ngabiphu Thimphu, the second public consultation meeting will be held on 2nd of May 2026 from 9:30 AM onwards in the RTC auditorium. The meeting shall present a draft of LAP followed by one-to-one consultation. All relevant stakeholders, including the landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fail. Participation and inputs are essential for developing a sustainable and inclusive LAP that reflects the need and aspiration of the community. The Royal Bhutan Police announces the availability of 20 vacancies, 12 male and eight female, for the Officer Cadet Intake 2026. Interested candidates are invited to visit www.rbp.gov.bt for detailed information and to complete the online registration. The online registration portal is open from 29th of April 2026 and will close on 22nd of May 2026. The Department of Surface Transport Regional Office in Sarpang notifies all commuters that the improvement of Darachu Relangthang PNH along Wangdue Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time. The Druk Air Corporation Limited announces vacancy for the post of one ramp agent. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 12th May 2026, before close of office at 5 PM. For further information on eligibility criteria, required documents and other important details of the position, please visit www.drukair.com.bt. the Kaja Drom in Thimphu announces that the farmers' meat shop is now open at the ground floor next to Karmaling Meat Shop. Operated by the Dagana Livestock Aggregator Cooperative, the shop now offers fresh pork at a reasonable price of Ngultrum 450 per kg, directly supporting our local farmers. Visit today for fresh, affordable and locally sourced meat. For more information, please call 17830281. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། སྐུ་གཟུགས་བཟང་པོ and a warm welcome to the Leadership Dialogue. We are very pleased to bring you a new program on BBS, a platform specially created to bring on board leaders to exchange ideas in terms of policies, plans, and more importantly, strategies. I'm very honored to be joined by none other than Madam Tashi Pem, Honorable Chairperson of Royal Civil Service Commission. Thank you, Madam, for taking time from your busy schedule and making yourself available for this program. Welcome to the show la. To begin with, I would like to ask a very generic question. I had the opportunity to scan through, read through RCSC's 5-year strategic roadmap, and honestly, I found it quite inspiring la. I only wish we could fulfill or achieve whatever we aspire for through the strategic document, so that Bhutan will have the best service and the best civil servants in place. So I would like Honorable Chairperson to tell us what inspired you to develop this strategic roadmap and what outcomes do you hope to achieve through this strategic roadmap la? Thank you very much, and thank you very much for considering RCSC to be the first speaker on your leadership dialogue. Before I tackle your question on what inspired us and what outcomes do we want to achieve, please give me a few minutes to sort of share why an organization called RCSC exists in the grand scheme of things and in the grand scheme of governance. The work of RCSC, often understood by many and also not understood by many, is also often we are viewed as an organization that is very hefty with rules. Yes. But we would like to believe that we are a strong catalyst, an active one, and an enabler to create a thriving public service, especially, particularly in our case, the civil service in nine ministries, 20 dzongkhags, and around 14 agencies comprising of nearly almost about 30,000 civil service. Now, coming back to your question about what inspired us, to come out with this strategic roadmap, which we call it to build an enlightened entrepreneurial bureaucracy by 2035. So, by the vision of the document, you can sort of understand where we drew our inspiration from. Yes. So it starts with the Civil Service Kashog, which was sent out on February 2nd, 2021, which is very fresh on our minds, is the Kashog actually directed the civil servants to honestly look into the systems that we have built and have the courage to transform it. Further, during the 117th National Day Address, His Majesty once again iterated that vision by calling us to become an enlightened entrepreneurial bureaucracy and that we be fit for the Diamond Strategy to converge as one country, one system. And these are the noble directives that we have taken as our calling, as our compass, as our obligation, as well as our line of sight and the North Star to build an enlightened entrepreneurial bureaucracy. So that's the inspiration that we have drawn from. And in our line of work, where we have to build a first-grade civil service system that would propel the progress of this country. As we know that governments are responsible to provide security, be it economic, energy, social, cyber. The government's responsibility is to ensure security, build the right infrastructure, build the right talent, as well as to ensure that the governance is here. And the public service or the civil service actually sits at the heart of delivering these mandates of the government. Therefore, organization like RCSC is there to look after the civil servants who sits at the heart of governance. So our role is to ensure that we drive talent, shape organizations, and the talent that we drive and the organizations that we shape contribute to driving bureaucracy that leads the way towards Bhutan's 10x economy or the 5 billion economy, which we have to deliver at the end of the 13th Five-Year Plan. Yes. So, including contributing to His Majesty's Gelephu Mindfulness City. So, therefore, the strategic roadmap is a roadmap that guides the commission and our clients, which is the civil service, yes, through a five key thrust area, which is building a high-impact leadership. A lot of focus is being put on leadership because it's the leaders who make it or break it. Yes. Then we also believe that the rest of the civil servants should also be highly talented, and they have to embrace the qualities of entrepreneurship. Then we believe in civil service that is high performing, but in doing so, the civil service should be motivated, and we have to also create the culture of innovation. Therefore, the roadmap actually looks at building these five blocks within the civil service. So, yes, I'll leave it here. So that's, yes, what the roadmap should also achieve that outcome. Yes. Oh, okay. Before I forget, you spoke about outcomes. The outcome, we have to leave it to the people to judge it. Yes. While in terms of process, the strategic roadmap has about 25 activities, and we are quite confident that we would be able to tick the 25 boxes by the time we finish our term in 2029. But as far as the impact that has been brought by the strategic roadmap or the transformation is, we leave it to the citizens to actually take a call, and I hope that it would be improved through the citizen satisfaction rating that we will achieve at the end of the 13th Five-Year Plan. Thank you. Thank you, Madam Chairman. Honestly, very inspiring la. You kept mentioning about entrepreneurial bureaucracy, and this is something, this is one component that I'm particularly interested in, and I would like to ask a little more about this. But before getting to this, you have set out a very clear, but it also to me looks a little ambitious in terms of your objectives. And as we know from our experience, developing plans, policies, and strategies are not that difficult, but implementation in reality is often a challenge. So, what gives you the confidence that these goals can be actually met towards the end of your 10 years, you know, time? Yeah, you're right. Often there's always a gap between strategy and the ground realities. So the strategic roadmap also should try and address this gap between expectation and the realities, say. In a sense, as I mentioned earlier, it is very easy for us to tick the 15 activities that we are given in the 13th Five-Year Plan and around 25 activities that we have to fulfill in terms of saying that we have implemented the strategy. But when it really, really comes to how do civil service show up at the end of this strategic roadmap is to a large extent in our influence, but not so much in our control. Yes. Because we talk about enlightenment and we talk about entrepreneurship. That's the kind of bureaucracy that Bhutan has to build to actually really fulfill the aspired output of 10x GDP or 5 billion GDP till now. And business as usual will not get you 5 billion by 2029, or will not get you that 10x economy that we need to achieve. So, in order to achieve that, as I mentioned, business as usual is not going to work. Right now, our GDP is growing at 7.5%. Yes. With the GDP growth rate of 7.5%, it may be difficult for us to get to 5 billion by 2029, and which is not very far away. So in order to ensure that we fulfill these ambitious goals, there's nothing but for us to pull up our socks. And how do we actually pull up our socks? Is investing in the civil servants, the people who have the mandate to deliver it la. Yes. So, the outcome, therefore, would really depend on whether the Commission, through these strategic interventions, in partnership with all the leaders in the agencies, and including the political leadership, are able to actually see a visible behavioral transformation within individual civil servants. Yes, yes. It's only when the behavioral transformation in individual happens, then I would say that the end is achieved. But for us right now, in 3 years, the means can be achieved. Yes. But the end to be achieved, it's a very, very, I would say, a bit ambitious and a daunting task, because here we are actually trying to achieve transformation of individuals into becoming an enlightened. Enlightened, why? Because I think first and foremost, we have to be aware that the development trajectory that we are now trying to pursue is not going to be easy. Yes. It's getting 5 billion, and we need to get additional GDP of 2 to 3% on top of 7.5% to achieve that high goals of 5 billion GDP or a 10x economy, which we desire to fulfill. That awareness has to come in. And then the entrepreneurship part should come in, because with that awareness combined with entrepreneurship is we need to be able to ask ourselves, go into deep reflection and ask ourselves, are we changing? And how can we change? Because governments often, including civil servants, especially civil service, we are quite familiar in terms of very good at safeguarding. Yes. But sometimes we even miss the picture of why are we even safeguarding? Who are we serving? What public value are we creating? Therefore, the entrepreneurship part would come in when we are able to pause and ask ourselves a simple question, which His Majesty always asks us also, what is the return on investment on all your efforts? So when we get that realization and when we take calculated risks and steps to walk, think like an entrepreneur, that's when I think things will start moving. and then bureaucracy would have exhibited a enlightened entrepreneurial bureaucracy. That's very interesting. When you talked about the leadership, you said leaders are someone who can break or who can make. So on that, I think in your strategy, as one of your main top priorities, you also aspire to create impactful leaders. And I know you have been with the RCSC for some time, although in between you have changed a little bit. I would like to know if we have enough potential leaders in the system. If not, what plans do you have to develop a highly competent someone who are potential enough to become impactful leaders in the future? Yeah, that's a very interesting question, and I would like to share with you and all the viewers here that something that the Commission would really, really want to achieve is grow a talent pool of impactful leaders. But in our strategic, we call it the high impact leaders. Why does the Commission give a substantial focus on leadership is because it is only through the leaders that we organize people and resources. Yes. So today we are talking about high goals. So in high goals, what do we do? We have to have leaders who can solve problems, who can lead teams, who can build next generation of leaders. It's not like you show up, take a 5-year leadership term and you leave. Correct. You just don't occupy the chair. But you really require leaders who come and take the responsibility and then who leave the leadership position by creating many, many leaders. So then we have many leaders who could not just replace him, but who could also then multiply the leadership impact. So therefore, to your question of now realizing that leaderships are a critical component in the whole of managing the affairs of the government, how does RCSC intend to build it? So even in the strategic roadmap under the high impact leadership, we have listed about five, six programs. Correct. So our approach is we want to invest in developing leadership talent pool. When we do that, we work with multiple partners and experts from outside, and we work with the leadership team themselves. So we have stacked leadership programs that are mandatory for them to complete if they want to choose, if they foresee that in the future they want to become an executive, then they have to undergo this leadership thing. So it is very, very different from, unlike in the past. Yes. In the past, once somebody reached 16 years, we don't even look at whether we have the leadership competency or not. Yes. You think that now you have completed 16 years, I'm good to go as a leader. Yes. But often you may not realize that you may have leadership or you may not have leadership. But I want to also insist and emphasize that leadership is something that we can train. Because often there is also this thinking that you have to be born as a leader. Yes. No, I think you can train as a leader. Yes. So, but we need to ensure that we offer these opportunities to people who aspire to be leaders. So we have program which is called Leadership Development Program, which we give when a civil servant reaches P2. Yes. By then, at P2, he prepares to take on the higher responsibility of a chief at P1. So once somebody again reaches P1, then we give another leadership program, which is called the LCSP, Leadership in Civil Service Program. Yes. So, and both are assessed in a way for the commission to harness the data and to see the potential of the people who have undergone this. And they become the talent pool for leadership positions for directors and director generals. So these are the stacked programs where civil servants who aspire to become leaders should undergo. And it's a mandatory program. After the LDP, we also select a group of high potential people. Yes. So the high potential people are the talent pool where people generally do very well in their annual performance rating. But on that, we also see that they have the potential to become future leaders. So then we create this HiPo talent pool, and we try sort of maintain them, and then we groom them to become future leaders. So that's our approach of building a team of high impact leadership. And I think it has to be done through a lot of developmental input, as well as with the aptitude of the person. Yes. Now, there is so much so we can give in terms of training, but also the individual too has to take up the responsibility in terms of how he shows up as a leader, how he builds his team. So this is also a very critical important. So I would like to believe that it is a combination of an individual's aspiration, potential, and the developmental needs that RCSC puts together. So all these things combined, we are hopeful that we can build, we can support the current leaders as well as build a pool of next generation leaders who would actually deliver a strategic future for the country. That's amazing la. I couldn't agree more with you on this la. You kept on mentioning about entrepreneurial professionals. I would like to come back to this la. And you, I think, your strategy also seemed to emphasize on the attributes such as innovation and risk-taking. Yes. And from my opinion, I think entrepreneurship and the bureaucracy is quite different. I think it involves a different set of attributes. So I would like to know from Madam Chairman, how do you plan to encourage this shift, which in my opinion, honestly looks quite ambitious la. Bureaucrats who have been into the system for some time, suddenly wanting to, you know, inherit that entrepreneurial qualities. Yes, when you look at bureaucracy, I think there is a kind of a defined way of looking at bureaucracy. So the moment you hear about civil servant, public servant, or bureaucracy, there's this attitude that people think, "Oh, bureaucracy is all about processes, bureaucracy is all about safeguarding. How can they be entrepreneurial?" But I think bureaucracy and entrepreneurial are the two sides of the same coin. Yes. Why? Because in entrepreneurship comes because through entrepreneurship and through the awareness of improving processes, and through the awareness of reducing the cost, and most importantly, through the awareness of debottlenecking and problem solving, that's when entrepreneurial side of the bureaucracy should, I would say, it should come in. And it's not like bureaucrats become risk averse just like that. There's also a reason why, even especially in Bhutan, why we became sort of a risk averse, a bit rigid, is also because when we were laying down our foundation of good governance, I think there has been a lot of emphasis on safeguards and compliance. Yes. So eventually, that has resulted into a culture of becoming a bit of risk averse and not allowing civil servants to be that innovative. Yes. But I think now that we have to achieve these very ambitious goals, and we are also asked to become an enlightened entrepreneurial, there is no way that the old ways of doing business will get us that far. So we have no option but to really weigh the pros and cons and pull up ourselves to what and where the attitude of an entrepreneur, especially in terms of creating public value. We are here to create public value. Yes. And if you're not creating that, and if you're taking a long time to create that public value, then I would like to think that we may have to, especially for those who are not willing to change, we may have to think of doing things in a better way. So I think it's very, very critical that we come across as a enabler than as a stumbling block. Yes, yes. Maybe to continue a little more on this entrepreneurial bureaucracy. Recently, an article in Kuensel discussed an idea of an entrepreneurial bureaucracy. And in that article, they were suggesting that government systems sometimes focus more on the procedures, rules and regulations than solving the problems. So I thought in such an environment, risk-taking, which is one major attribute of entrepreneurship, and new ideas and innovations, these are some of the dominant qualities of entrepreneurs, I would like to believe. So in such an environment, how can risk-taking, innovation can be pursued, making sure that you also confine yourself within the rules and regulations and the government procedures? Yeah, the article, I agree to the article in the current scenario where, because of, so in the current scenario, it's very, very different from our past. Yes. In the past, you can imagine who our clients were. Yes. But right now, our clients are intergenerational. You still serve the old people, but you still also serve the younger generation who has no patience. Yes. And then the speed at which we have to deliver the services is also quite high-paced. Yes. And around us, things have also become very complex. Yes. So therefore, the old style of delivering service, be it service delivery or creating a policy, it does not hold anymore. Yes. Even when you write a policy, things are changing so fast, evolving so fast. It's almost like your phone's applications, you know, it gets upgraded every, I will not say every day, but it gets upgraded within a certain period of time. So bureaucracy also, we need to be able to say that this was our version 1, now we are in version 2, or perhaps we are this 5G version of the bureaucracy. Yes, So it is inevitable that we have to embrace certain entrepreneurial qualities in the way we deliver our services, in the way we propose, develop and implement the policies and deliver our so-called public services. So I think what is important is that the bureaucrats need to understand that that change is expected from us, but yet at the same time, we are into the business of dispensing public resources through fairness, equity, and uniformity and integrity. We have to uphold the rule of law. Yes. But the ability of a bureaucrat or a civil servant to balance this and do take a calculated risk and take a, you know, approach way of trading off things, I think is a new skill set that a civil servant is required in today's, you know, Yes. very complex world. It's an skill set that one must have. Yes, yes. It's very inspiring to hear from Madam Chairman, from yourself, that your strategic document aspire to create high impact leaders wanting to create entrepreneurial professionals. So these are very amazing la. But at the end of the day, I think motivation comes down to, you know, incentives. And some people feel that current incentives may not be good enough to attract and, most importantly, to retain the professionals that you already have in the system. So is this something that the RCSC is looking into la? Definitely, I think RCSC would like to support our civil servants with a financial safety net, as to put it across as. Yes, yes. Why? Because there is some financial security is needed to run your lives, right? Correct la. And you cannot squeeze a public passion out of a person when the person still has to fix basic necessities in things. Yes. But having said that, when it comes to incentives, I think we all know that there is a deep desire to give incentives handsomely to everybody. But it's just that, again, this is a chicken and egg situation where should we improve our economy first and then ask for a good pay, or should we take the pay and then struggle to fix the economy? So it's a very delicate, but in all honesty, the commission would want civil servants to get good incentives that would drive their motivation to continue to serve the public session. Yes, yes. On this note, I would like to end here. I think we have covered quite a range of important topics within just barely half an hour. So I appreciate your time and insights that you have shared with us. Thank you so much. Today's discussion reminds us of the important role played by the RCSC civil servants, and I think we have discussed about, through the strategic document, RCSC's aspiration to build high-impact leaders and entrepreneurial professionals, civil servants who can take risks and somebody who can innovate, going beyond the borders and who can go all out. So on this note, I would like to thank all our viewers. Thank you so much, and I would like to wish RCSC a very best of luck in implementing your strategic roadmap ལགས། Thank you once again. Thank you so much. It was a pleasure to be here with you. ལགས། Thank you ལགས། ད་རྒྱལ་བློན་འབངས་གསུམ་ང་བཅས་ག་ར་ཁྱིམ་གཅིག་ནང་གི་བཟའ་ཚང་བཟུམ་ལགཔ་མཐུད་སྨོན་ལམ་བཏབ་རྩ་འགེངས་ཏེ་སྦེ་མ་འོངས་པ་གི་ལམ་ད་གཅིག་ཁར་སྦེ་བཟོ་གེ། In line with the directives of the Royal Monetary Authority of Bhutan, RMA, the Royal Insurance Corporation of Bhutan, RICB, is pleased to announce the rollout of an interest subsidy scheme under the Economic Stimulus Program, ESP, for eligible borrowers in the hotel sector rated 4-star and below. Under this scheme, a total interest subsidy of 5% will be provided, with 4% borne by the government and 1% by RICB. Eligible hotels are invited to submit their applications for the interest subsidy from the 1st of May 2026 to 31st July 2026. For further information, please visit the nearest RICB branch office. The National Pension and Provident Fund invites bids from eligible bidders for the capital maintenance and major repair works for NPPF buildings at Thimphu. Tender documents must be submitted within 5th of May 2026 before 12 noon, and it will be opened on the same day at 2:30 p.m. For more details, please contact Real Estate Division NPPF in Thimphu at 1799 1626 or email at hemraj.kharka@nppf.org.bt, and site inspection may be done upon prior appointment with the maintenance site in charge at 1727 8819 or email at sangay.tenzin@nppf.org.bt during office hours. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, informs that as part of the local area plan process for Ngabiphu, Thimphu, the second public consultation meeting will be held on 2nd of May 2026 from 9:30 a.m. onwards in the RTC auditorium. The meeting shall present a draft of LAP followed by one-to-one consultation. All relevant stakeholders, including the landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fail. Participation and inputs are essential for developing a sustainable and inclusive LAP that reflects the need and aspiration of the community. The Royal Bhutan Police announces the availability of 20 vacancies, 12 male and eight female, for the Officer Cadet Intake 2026. Interested candidates are invited to visit www.rbp.gov.bt for detailed information and to complete the online registration. The online registration portal is open from 29th of April 2026 and will close on 22nd of May 2026. The Department of Surface Transport Regional Office in Sarpang notifies all commuters that the improvement of Darachu Relangthang PNH along Wangdue Gelephu Primary National Highway will commence from 2nd of May 2026. In this regard, all commuters are requested to follow the following road closure and opening time.